ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་གནས་ཚུལ་འདི་ཚུ་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། དེ་ལས་ཕར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ཚུ་ལམ་སྟོན་འབད་ནི་གི་དོན་ལས་མཉམ་འབྲེལ་བཀོད་ཁྱབ་གཙོ་འཛིན་འགོ་དཔོན་གསརཔ་གཉིས་བསྐོས་ཡོདཔ་ཨིན་མས། ཏེ་དེ་ཡང་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་ལིའུ་མན་ལིའུ་འདི་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་ཐོན་མི་ལུ་བརྟེན་ཏེ་དགོངས་ཞུ་འབད་བའི་ཤུལ་ལུ་ཨིན་མས། ད་རེས་ཀྱི་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལི་སིའོ་ཧྱང་དང་པང་ཡི་ཨན་གཉིསཔོ་འདི་མཉམ་འབྲེལ་བཀོད་ཁྱབ་གཙོ་འཛིན་གསརཔ་སྦེ་བསྐོས་ནུག། ལི་གིས་ད་རེས་ཀྱི་གོ་གནས་ཁར་མ་བསྐོས་པའི་ཧེ་མ་སྤྱང་ཀི་ཁ་བྲལ་སྡེ་ཚན་གྱི་ལས་སྡེ་གཞི་བཙུགས་འབད་མི་དང་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ནུག། ཏེ་ཁོ་ར་ཡོངས་གྲགས་ཅན་གྱི་ཇུ་ཝེལ་སྤྱང་ཀི་ཨེར་པོརཊ་ཚུ་བརྩིས་ཏེ་འཛམ་གླིང་ནང་ཁ་བྲལ་གྱི་ལྟེ་བ་དྲག་ཤོས་ཅིག་སྦེ་བཟོ་མི་སྐད་ཅན་མིང་ཅན་ཅིག་ཨིན་མས། དེ་མ་ཚད་ཁོ་གིས་སྤྱང་ཀི་ཨེར་པོརཊ་གི་ཁྲི་འཛིན་དང་སིང་ག་པོར་གྱི་འགོ་ཁྲིདཔ་ཚེ་འདས་ལི་ཀུའན་ཡིའུ་གི་སྐུ་སྒེར་དྲུང་ཆེན་སྦེ་ཡང་ཕྱག་ཞུ་ནུག། དེ་བཟུམ་སྦེ་ར་པང་ཡི་ཨན་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་བཀོད་ཚོགས་ཀྱི་འཐུས་མི་ཅིག་ཨིནམ་ད་ཁོ་གིས་ཁྲོམ་ཚོགས་གོང་འཕེལ་གྱི་ལཱ་ཚུ་ནང་ཁག་ཆེ་བའི་ཕྱག་འགན་ཚུ་གནང་ཡོདཔ་ཨིན་མས། ད་རུང་ཁོ་གིས་ཨེ་ཤི་ཡན་གཞི་རྟེན་མཁོ་ཆས་ཀྱི་མ་རྩ་གཞི་བཙུགས་ཀྱི་དངུལ་ཁང་ནང་འགོ་ཁྲིདཔ་སྦེ་ཕྱག་ཞུ་བའི་ཁར་སུར་བ་ན་ཇོ་རོང་ཀེ་པི་ཊལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ནུག། མཉམ་འབྲེལ་བཀོད་ཁྱབ་གཙོ་འཛིན་འགོ་དཔོན་གསརཔ་གཉིསཔོ་འདི་ཡང་ཧེ་མ་བཀོད་ཁྱབ་གཙོ་འཛིན་འགོ་དཔོན་མིག་ཏོ་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་དགོངས་ཞུ་འབད་བའི་ཤུལ་ལུ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་ལིའུ་མན་ལིའོང་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་གནམ་གྲུ་ཐང་གསརཔ་རྐྱབ་ནི་གི་ལཱ་ཚུ་བརྩིས་ཏེ་གོང་འཕེལ་གྱི་ལཱ་འདི་ཚུ་ནང་རྒྱབ་སྐྱོར་གང་དྲག་འབད་མི་ལུ་དགའ་ཚོར་ཕུལ་ནུག། ཏེ་ཁོང་ར་གཉིས་ཀྱིས་འབད་རུང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དྲན་ཤེས་ཁྲོམ་གྱི་ལས་འགུལ་འདི་འབྲུག་ནང་འཁོད་ཀྱིས་མ་དོ་བར་འཛམ་གླིང་རྒྱལ་ཁབ་ནང་ལུ་ཡང་བློ་གཏད་དང་བརྩི་མཐོང་ཡོདཔ་སྦེ་བཟོ་ནི་ལུ་གཙོ་རིམ་བཟུང་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནིའི་དོན་ལས་ཏེ་ཐིམ་ཕུག་གླིང་བཞི་རྫོང་ནང་སྦེ་གླིང་བཞི་ཚེས་བཅུ་འགོ་དང་པ་འདི་མཇལ་ཁ་གནང་ཡོདཔ་ཨིན། ཏེ་ཉིནམ་གཉིས་ཀྱི་ཚེས་བཅུ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་ཁྱད་དུ་འཕགས་པའི་ཐུགས་ཀྱི་དགོངས་བཞེད་གནང་མི་དང་དབུ་ཁྲིད་བཟང་པོ་ལུ་གུས་བཏུད་ཞུ་ཐབས་ལུ་ཨིན་མས། ཏེ་ཚེས་བཅུ་ཉིནམ་དང་པ་འདི་གླིང་བཞི་གྲྭ་ཚང་གི་དགེ་སློང་ཚུ་གིས་དཔལ་ཡེ་ཤེས་མགོན་པོའི་གསུང་ཆོག་གནང་སྟེ་འགོ་བཙུགས་ནུག། ཏེ་ཚེས་བཅུ་འདི་ཡང་ད་རེས་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་འདི་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ཡོདཔ་ད་ཚེས་བཅུའི་སྐབས་ཞིང་གཤེགས་པདྨའི་སྐུ་འཆམ་དང་ཏེ་ཞབས་ཁྲའི་ལས་རིམ་ཚུ་ཡང་སྤྱན་འབུལ་ཞུ་ཡོདཔ་ཨིན་མས། བསམ་རྩེ་བཀྲ་ཤིས་གླིང་སྨན་ཁང་ནང་སྐྱེས་ལོ་5ལང་མི་བུམོ་ཆུང་ཅིག་ཤི་རྐྱེན་བྱུང་མི་ལུ་བརྟེན་ཏེ་རྒྱལ་ཁབ་ནང་དྲུམ་སོང་མ་ལང་མི་དཀའ་ངལ་ལུ་ཡོད་པའི་སྐོར་ལས་ལོ་རྒྱུས་ཚུ་ལོག་ཐོན་ནི་འགོ་བཙུགས་ཏེ་འདུག། ཏེ་མོ་གི་བཟའ་ཚང་ཚུ་དང་འཁྲིལཝ་ད་ལུ་ཏེ་སྨན་བཅོས་ཀྱི་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་ཐོབ་འབད་བ་ཅིན་བུམོ་ཆུང་འདི་མི་སྦེ་སྡོད་སྡོདཔ་འོང་ཟེར་ཨིན་མས། ཏེ་ཨིན་རུང་འགོ་དཔོན་ཚུ་གིས་སླབ་མི་ནང་ཞིབ་དཔྱད་ཀྱི་སྙན་ཞུ་ཁ་གསལ་གྱི་དོན་ལུ་སྒུག་སྟེ་ར་ཡོད་ཟེར་ཨིན་མས། བཟའ་ཚང་ཚུ་གིས་སླབ་དོ་བཟུམ་འབད་བ་ཅིན་བུམོ་འདི་ཧེ་མའི་ཟླཝ་གི་སྤྱི་ཚེས་19གི་ཕྱི་རུ་ན་སྟེ་དེ་གི་ནངས་པ་དྲོ་པ་བུམོ་འདི་འབྲེལ་བ་རྐྱབ་ཁ་ལས་ཅུ་གནས་སྟངས་ཧེང་སྐལ་ར་སྐྱོ་དྲགས་ཐལ་ཏེ་དྲོ་པ་ཁམས་ཅིག་ཁར་བཀྲ་ཤིས་ཆོས་གླིང་སྨན་ཁང་ནང་བསྐྱལ་ཡོདཔ་ཨིན་མས། ཨིན་རུང་སྨན་ཁང་དེ་ནང་དྲུང་འཚོ་ག་ཡང་མེདཔ་ལས་བུམོ་ཅུང་འདི་སྐར་མ་45དེ་ཅིག་གི་རིང་བརྟག་དཔྱད་དང་ཞིབ་དཔྱད་ག་ནི་ཡང་མེད་པར་དེ་སྦེ་ར་ལུས་སོང་ཡི་ཟེར་ཨིན་མས། ཀའུན་སི་ལིང་ལས་ཌོག་ཊར་ཇི་མི་སླབ་མི་ཅིག་འདུག་ལགས། ཨ་ནི་སྒུག་སྡོད་ནུག་ལགས། ད་གིས་ག་ཅི་སྦེ་ད་མར་45མི་ནིཊ་རྐྱབ་སྨོ་ཟེར། ཧེ་མ་ལིབ་འགྱོ་མི་ཌོག་ཊར་ལུ་ཚར་ཅིག་ཀོལ་རྐྱབ་སྦེ་ཏེ་ཨི་མར་ཇེན་སི་ཡར་ལས་ཧེ་ལི་ཀོབ་ཊར་ཅིག་འབོ་སྦེ་ཏེ་ཨ་ནི་ཅིག་ཁྱེད་ཀྱིས་ག་ཅི་མ་འབད་སྨོ་སླབ་པས། ད་ཕར་ཌོག་ཊར་ཇི་མི་སླབ་མི་འདི་སྒུག་སྡོད་སྦེ་ཏེ་ངེའི་ཨ་ལོ་འདི་ཨ་ནི་སྦེ་ཡར་སོང་ལགས། གསོ་བའི་བློན་པོ་དང་འཁྲིལ་བ་ཅིན་ཉལ་ཁྲི་10འབད་མི་བཀྲ་ཤིས་ཆོས་གླིང་སྨན་ཁང་ནང་དགོས་མཁོ་དང་བསྟུན་དྲུང་འཚོ་གསུམ་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་གསོ་བའི་ལྷན་ཁག་གིས་ཡིག་ཐོག་ལུ་ལན་གསལ་གནང་མི་ནང་དྲུང་འཚོ་གཅིག་དུས་ཅི་སྤྱི་ཟླ་7པའི་ནང་ཡུན་རིང་གི་སྦྱོང་བརྡར་འབད་བར་སོང་ཡོདཔ་ད་གཞན་མི་གཅིག་སྤྱི་ཟླ་10པ་ལས་དགོངསམ་ཞུ་ཡི་ཟེར་བཀོད་ནུག། དེ་གིས་སྦེ་སྨན་ཁང་དེ་ནང་དྲུང་འཚོ་གཅིག་ལས་བརྒལ་མེད་མི་དེ་ཡང་རྐངམ་བཅག་དཔ་ལས་དེའི་སྒང་སྨན་བཅོས་ཀྱི་ངལ་གསོ་ནང་སྡོད་ནུག་ཟེར་ཨིན་མས། ད་ལྟོ་གི་སྔོན་འགོ་གི་ཏེ་ང་ལུ་རི་པོརཊ་ཅིག་ལེན་མི་འདི་ནང་ལུ་ག་དེ་སྦེ་གཏུགས་ཏེ་ཡོད་ཟེར་བ་ཅིན་ཏེ་མར་ལུ་ཨ་ལུ་འདི་མར་འབག་འོང་མི་ག་ལས་ར་ཏེ་གནམ་མེད་ས་མེད་འཚུབ་ཆེན་གུ་ལྷོད་སོང་ནུག་ཟེར། ཏེ་དེ་ནང་ལུ་ཌོག་ཊར་སྡོད་ཡི་ཟེར་ཨིན་མས་ལགས། ཌོག་ཊར་གི་མིང་ཌོག་ཊར་ཇི་མི་ཝའི་ཆོས་འཕེལ་ཟེར་ཨིན་མས་ལགས། ཏེ་ཌོག་ཊར་ཇི་མི་ཝའི་ཆོས་འཕེལ་མར་སྡོད་དེ་སྦེ་ཏེ་ཁོ་གིས་ཨིན་ཀུ་བེ་ཤཱན་ནང་བཙུགས་ཏེ་དེ་ལས་མར་ལུ་ལྷོད་པའི་སྒང་ལས་གནམ་མེད་ས་མེད་ཉེན་ཁ་གུ་ཡར་སོང་ནི་དེ་གིས་ཏེ་ནཱ་ལུ་བཏང་ནི་སྦེ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ལག་ལེན་འཐབ་སྦེ་ཏེ་དེ་ཚུ་འབད་ཚརཝ་ད་ལུ་ཏེ་ཨ་ལུ་འདི་ཁོང་གིས་སྲོག་སྐྱབས་འབད་མ་ཚུགས་ཟེར། ཏེ་དེ་ལུ་སེམས་ཕམ་ཡོད་ཟེར། ཨ་ནི་ཅིག་ཏེ་ནཱ་ལུ་ཞུ་དགོ་མི་འདི་དེ་ཨིན། ཏེ་དེ་འབདཝ་ད་དེ་གི་འདི་ད་རི་པོརཊ་འདི་ཁོང་གིས་མར་ཌི་ཊེལ་ཨིན་ཝེསི་ཊི་གེ་ཤཱན་རྐྱབ་དོ་ལགས། ད་ཨ་ནི་འདི་ལོག་ཕུལ་འོང་ཟེར་ཞུ་ནི། དེ་འབདཝ་ད་བཟའ་ཚང་ཚུ་གིས་འབད་བ་ཅིན་སྐར་མ་45དེ་གི་ནང་འཁོད་ལུ་གནམ་གྲུ་ནང་འབད་ཨིན་རུང་སྐྱེལ་འདྲེན་འབད་བ་ཅིན་བུམོ་ཅུང་འདི་སྲོག་སྐྱབས་འབད་ཚུགས་ཚུགསཔ་འོང་ཟེར་ཨིན་མས། བཀྲ་ཤིས་ཆོས་གླིང་སྨན་ཁང་གི་གསོ་བའི་གཙོ་འཛིན་འགོ་དཔོན་ངོ་ཚབ་ཀྱིས་སླབ་མི་ནང་གསོ་བའི་ཞིབ་དཔྱད་ཀྱི་གྲུབ་འབྲས་དང་འཁྲིལ་བ་ཅིན་བུམོ་ཅུང་འདི་ལུ་གློ་བའི་ཚ་ནད་ནི་མོ་ནི་ཡ་ཡོད་པའི་རྟགས་མཚན་ཐོན་ནུག་ཟེར་ཨིན་མས། ཨིན་རུང་བཟའ་ཚང་ཚུ་གིས་འབད་བ་ཅིན་ཟས་དུག་ཕོག་ཡོད་པའི་དོགས་པ་ཡོདཔ་ཨིན་མས། དེ་མ་ཚད་སྨན་ཁང་གིས་ཚད་ལྡན་ལག་ཁྱེར་བྱིན་ནི་ཡང་ཕྱིས་སོཔ་ཨིན་རུང་གསོ་བའི་གཙོ་འཛིན་འགོ་དཔོན་ངོ་ཚབ་ཀྱིས་གནད་དོན་འདི་ཞིབ་དཔྱད་འབད་བའི་སྒང་ཡོདཔ་སྦེ་ཕམ་ཚུ་ལུ་བརྡ་སྤྲོད་ཡོདཔ་ད་ཨའི་དེ་ལུ་དུས་ཡུན་ཆུ་ཚོད་1གི་རིང་བསླབ་སྟོན་ཚུ་ཡང་བྱིན་ཡི་ཟེར་ཨིན་མས། ཏེ་ཕམ་ཚུ་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ཁོང་རའི་བུམོ་འདི་སྲོག་སྐྱབས་འབད་མ་ཚུགས་རུང་དེ་བཟུམ་གྱི་གནས་སྟངས་ལས་བརྟེན་གཞན་མི་ག་ལུ་ཡང་བར་ཆད་འབྱུང་མ་བཅུག་ཟེར་བའི་རེ་བ་བསྐྱེད་དོ་ཟེར་ཨིན་མས། གསོ་བའི་བློན་པོ་གིས་ད་རེས་ཀྱི་ལས་བྱེད་གཞི་བཙུགས་ལས་རིམ་སྐབས་བཀྲ་ཤིས་ཆོས་གླིང་སྨན་ཁང་འདི་ཉལ་ཁྲི་20འབད་མི་སྨན་ཁང་གི་གནས་ཚད་དང་མཐུན་པའི་མི་སྟོབས་ལངམ་སྦེ་བཟོ་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་དང་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་16གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དབུལ་པོའི་ལག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཞིང་ཁར་སོན་བཏབ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་17གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་འབདཝ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་མནའམ་གཏོང་ལེན་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དུར་བརྡབ་ནི་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་གཅིག་ཁར་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176-11135དང་ཡང་ཅིན་ཡིག་ཚང་ནང་ལུ་ 17942914 དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ལྔ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་གྱེན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒན་ཤོས་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། གྱེན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5253ཀླད་ཀོར་91དང་ཀླད་ཀོར་52549993དེ་ལས་17908137དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2ཀླད་ཀོར་25ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་སྟོང་ཕྲག་20སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱས་ཀྱི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་སྟོང་ཕྲག་45སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱལ་ཁབ་འདི་ཧེ་མ་མུན་པའི་ཡུལ་སྦེ་ལུས་ཏེ་འབད་ས་ཅིག་རུང་དུས་རབས་བརྒྱད་པའི་ནང་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་བྱོན་ཏེ་ས་གནས་ཐེམ་ཐེ་ཁ་ལས་ཕར་བྱིན་གྱིས་བརླབས་གནང་། ནང་པ་སངས་རྒྱས་ཀྱི་ཆོས་ཀྱི་བསྟན་པ་གཞི་བཙུགས་གནང་མི་ལས་བརྟེན་རྒྱལ་ཁབ་ནང་ནང་པའི་ཆོས་ཀྱི་ཤེས་ཡོན་ཅིག་དེ་ལས་ཚུར་བྱུང་ཡོདཔ་ཨིནམ་ད། དེ་གི་ཤུལ་ལས་དུས་རབས་13པའི་ནང་ཀུན་མཁྱེན་ཀློང་ཆེན་རབ་འབྱམས་བྱོན་ཏེ་སྦེ་བུམ་ཐང་ཐར་པ་གླིང་ལུ་ནང་པའི་བཤད་གྲྭ་དང་པ་གཞི་བཙུགས་གནང་མི་དང་སྤྱི་ལོ་1621ལུ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་སྒྲིག་མཐུན་གྱི་སྒོ་ལས་ནང་པའི་བཤད་གྲྭ་ཅིག་ཐིམ་ཕུག་ལྕགས་རི་ལུ་གཞི་བཙུགས་གནང་མི་ལས་ཚུར་འབྲུག་རྒྱལ་ཁབ་ནང་ནང་པའི་ཤེས་ཡོན་འདི་ཚར་གཅིག་བ་ཚར་གཅིག་དྲག་སྦེ་ཡར་རྒྱས་འགྱོ་ཡོདཔ་ཨིནམ་ད། དེ་གི་ཤུལ་ལས་ཡབ་རྗེ་དམ་པ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་གི་རྒྱལ་རབས་དང་པ་སྦེ་དབུ་བརྙེས་ཏེ་ལོ་ངོ་བཅུ་ཕྲག་གཅིག་གི་རྒྱབ་ལས་དེང་སང་ཤེས་རིག་གི་ས་བོན་སློབ་གྲྭ་འགོ་དང་པ་གཞི་བཙུགས་གནང་ཞིནམ་ལས་ཚུར་རིམ་པ་བཞིན་འབྲུག་གི་རྒྱལ་རབས་གསུམ་པ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་ཀྱི་ས་གནས་ལྟེ་བ་ཚུ་ནང་ལས་ཕར་སློབ་གྲྭ་གཞི་བཙུགས་གནང་བ་གིས་མ་ཚད་རྒྱལ་ཁབ་གོང་འཕེལ་གྱི་འགྱུར་བ་དང་བསྟུན་ཤེས་རིག་གི་ལམ་ལུགས་ལེགས་བསྒྱུར་གནང་བའི་གི་གྲས་ལས་གལ་ཆེན་ཅིག་ཧེ་མ་ཆོས་སྐད་ནང་ལྷབ་སྲོལ་ཡོད་མི་དེ་རྫོང་ཁ་ལུ་ལེགས་བསྒྱུར་གནང་ཡོདཔ་ལས་རྒྱལ་ཁབ་ནང་ཤེས་རིག་གོང་འཕེལ་གྱི་ལམ་བཟང་པོ་ཅིག་ལུ་འགྱུར་ནུག། འབྲུག་གི་རྒྱལ་རབས་བཞི་པ་མི་དབང་ཆོས་རྒྱལ་དམ་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་ཁྲི་ཐོག་ལུ་བཞུགས་པའི་གི་རིང་ལུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་སློབ་གྲྭ་ཁག་མ་འདྲཝ་དང་སྦྱོང་བརྡར་སྤེལ་ཁང་ལེ་ཤ་ཅིག་གཞི་བཙུགས་གནང་མི་ལས་ཚུར་འབྲུག་རྒྱལ་ཁབ་ནང་ཤེས་རིག་གོང་འཕེལ་ཡང་མགྱོགས་དྲགས་སྦེ་འགྱོ་ཡོདཔ་ད་ལྷག་པར་དུ་སྤྱི་ལོ་1990ལས་ཚུར་གཞི་རྟེན་ཤེས་ཡོན་གྱི་སློབ་སྦྱོང་ཟེར་འབྲུག་མི་ཤེས་ཡོན་མེད་མི་ཚུ་གི་དོན་ལུ་ཤེས་ཡོན་ལྷབ་ནི་གི་ལས་རིམ་ཅིག་གཞི་བཙུགས་གནང་མི་དེ་ད་རེས་ལོ་ངོ་35ཡི་རྒྱབ་ལས་གྲུབ་འབྲས་སྦོམ་ཅིག་ལུ་འགྱུར་ཡོདཔ་ཨིན་མས། ད་ག་ར་གིས་པར་མཐོངམ་མས་སྨོ། མཐོང་ལགས། ད་ཡི་གོ་ཤིག་པ། ད་ག་ཅི་ག་ཅི་གོ་ལེ་མེན་པ་པ། གཞི་རྟེན་ཤེས་ཡོན་ལས་རིམ་འདི་འབྲུག་མི་ག་ར་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་ཐབས་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་བཞེད་བཟང་པོ་ཅིག་ཨིནམ་ད་ལས་རིམ་འདི་ཡང་དམིགས་བསལ་གྱིས་མི་སྡེ་དང་དཔལ་འབྱོར་གྱི་སྟབས་མ་བདེཝ་ལས་བརྟེན་སྤྱིར་བཏང་སློབ་གྲྭ་ནང་ཤེས་ཡོན་ལྷབ་ནི་གི་གོ་སྐབས་མ་ཐོབ་པར་ལུས་མི་མཐའ་ཟུར་གྱི་མི་སེར་ཚུ་དང་ཨམ་སྲུ་ཚུ་གི་དོན་ལས་སྦེ་འགོ་བཙུགས་གནང་ནུག། ལས་རིམ་འདི་འགོ་དང་པ་འགོ་བཙུགས་པའི་གི་སྐབས་ལུ་སྤྱིར་བཏང་སློབ་གྲྭ་ནང་འགྱོ་མ་ཚུགས་མི་ཨམ་སྲུ་ཚུ་ལུ་གཞི་རྟེན་འབྲི་ལྷག་དང་རྩིས་རྐྱབ་ཐངས་ཀྱི་རིག་རྩལ་དེ་ལས་རྫོང་ཁ་སླབ་ཐངས་ཅིག་སྟོན་ནི་གི་དོན་ལས་སྦེ་འགོ་བཙུགས་ནུག། གཞི་རྟེན་ཤེས་ཡོན་གྱི་ལས་རིམ་འདི་བཟུམ་ཅིག་འབད་བ་ཅིན་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ལས་འཆར་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་སྤྱི་ལོ་འབད་བ་ཅིན་1990ལུ་ཏེ་གཞི་བཙུགས་འབད་ནུག་ལགས། ཏེ་དེ་གི་སྐབས་ལུ་ཏེ་ཨམ་སྲུ་ཚོགས་པ་ཅིག་གིས་སྦེ་དེ་ལས་འགོ་འདྲེན་འཐབ་སྦེ་སྦེ་ཏེ་ཁོང་གིས་ཨ་ནི་སྦེ་འགོ་བཙུགས་ཏེ་གིས་སྦེ་ཨ་ནི་སྦེ་ཏེ་སྡོད་ནུག་ཟེར་ཞུ་ནི། དེ་གི་ཤུལ་ལས་སྤྱི་ལོ་1993ཚུན་རྫོང་ཁ་གོང་འཕེལ་ལྷན་ཚོགས་ཀྱིས་རྒྱུན་སྐྱོང་འཐབ་ཡོདཔ་ད་ཏེ་ལས་རིམ་དེ་ལུ་སྤྲོ་བ་བསྐྱེད་མི་ཨམ་སྲུ་དང་ཕོ་སྐྱེས་ལེ་ཤ་ཅིག་ཐོན་ཡོདཔ་ལས་སྤྱི་ལོ་1993ལས་གཞི་རྟེན་ཤེས་ཡོན་ལས་རིམ་དེ་གི་འགན་དབང་དེ་ཤེས་རིག་ལས་ཁུངས་ལུ་རྩིས་སྤྲོད་ནུག། ཏེ་ཧེ་མ་ཨམ་སྲུ་ཚོགས་པ་གིས་འགོ་འདྲེན་འཐབ་པའི་གི་ཤུལ་ལུ་དེ་ལས་དེ་གི་ཤུལ་ལུ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྦེ་ཏེ་ལོ་ངོ་གཉིས་དེ་ཅིག་ཨ་ནི་སྦེ་འགོ་འདྲེན་འཐབ་སྟེ་སྡོད་ནུག་ལགས། དེ་ནང་ལུ་ལྷབ་སྦྱང་འབད་མི་མང་སུ་མང་སུ་ཐོན་སྦེ་སྦེ་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་སྦེ་ཏེ་ཤེས་རིག་ལྷན་ཁག་ལུ་རྩིས་སྤྲོད་གནང་ནུག་ལགས། ཏེ་ཤེས་རིག་ལྷན་ཁག་ལུ་རྩིས་སྤྲོད་གནང་ཚར་བའི་ཤུལ་ལུ་ལས་ཁུངས་སོ་སོ་ཅིག་ཨིན་སྦེ་སྦེ་ཏེ་ང་བཅས་ཀྱི་ནཱ་ལེནྡྲ་མཐོ་རིམ་ཤེས་ཡོན་ལས་ཁུངས་ཟེར་གཞི་བཙུགས་འབད་སྦེ་ཏེ་དེ་ནང་ལུ་ང་བཅས་ཀྱི་གཞི་རྟེན་ཤེས་ཡོན་གྱི་ཏེ་ཨ་ནཱ་ལུ་གཅིག་ཁར་ལུ་ཨིན་སྦེ་སྦེ་ཏེ་དེ་ནང་ལུ་ལས་རིམ་དང་ལས་འཆར་དེ་ཚུ་ང་བཅས་ཨ་ནཱ་ལས་སྦེ་ཕྱག་བཞེས་བརྩམས་ཏེ་གིས་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལས་རིམ་དང་ལས་འཆར་ཚུ་ཡང་དམིགས་དོན་ཁག་ལེ་ཤ་ཅིག་ལུ་གཞི་བཞག་སྟེ་བརྩམས་ཡོདཔ་ད་དེ་ཡང་ཧེ་མ་ཤེས་ཡོན་སྦྱང་མ་ཚུགས་པར་ལུས་མི་ན་གཞོན་དང་ནཱ་ལེན་ཚུ་ལུ་འབྲི་ལྷག་དང་ཨང་རྩིས་ཤེས་ཡོན་བྱིན་ནི་དང་རྒྱལ་ཁབ་ནང་ནཱ་ལེན་འབྲི་ལྷག་ཤེས་ཡོན་གྱི་ཚད་གཞི་ཡར་སེང་བཏང་ནི་དེ་བཟུམ་སྦེ་ཁ་སྐོང་ཤེས་ཡོན་དང་མི་ཚེའི་རིང་ཤེས་ཡོན་ལྷབ་ནི་གི་ལས་རིམ་བྱིན་ནི། རྒྱལ་ཡོངས་སྐད་ཡིག་རྫོང་ཁ་དང་མི་སྡེའི་བློ་སྟོབས་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་ལས་རིམ་ཚུ་བརྩམས་ཡོདཔ་ཨིན་མས། ཏེ་ད་ཧེ་མ་རོགས་ཆུང་ཀུ་སྦེ་སྡོདཔ་ད་ལུ་སློབ་གྲྭ་ནང་འགྱོ་མ་ཚུགས་སྨོ་ལགས། ལ་ལུ་ཅིག་སློབ་གྲྭ་ཐག་རིང་ནི་འདི་གིས་འགྱོ་མ་ཚུགས། ཏེ་ལ་ལུ་ཅིག་ད་ཧེ་མ་ང་བཅས་ར་ཕམ་གྱི་ངོ་སྒང་ལུ་ཨ་ནི་འདུག་པ་ཏེ་ལགས། ཕོ་སྐྱེས་འདི་དཔེ་ཆ་ལྟ་དགོ། ཏེ་ཨམ་སྲུ་འདི་ཁྱིམ་ནང་ལཱ་འབད་འབད་སྡོད་དགོ་ཟེར་ཁོང་གི་མནོ་བསམ་ཅིག་ཨ་ནི་འདུག་ལགས། ཏེ་ཨ་ནི་འབད་ནི་འདི་གིས་ལ་ལུ་ཨ་ནི་སྦེ་དཔེ་ཆ་ལྷབ་མ་ཚུགས་པར་སྡོད་ནུག་པ་ལགས། ཨ་ནི་འདི་ཚུ་གི་དཀའ་ངལ་སེལ་ནི་གི་དོན་ལུ་མི་དབང་འབྲུག་རྒྱལ་བཞི་པ་གིས་ཧེ་མ་དཔེ་ཆ་མ་ལྟ་མི་འདི་ཚུ་ལུ་ག་ར་ལུ་གོ་སྐབས་གསེར་གྱི་ཐིགས་པ་བཟུམ་ཨིན་པས་ལགས། ད་གཅིག་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ལི་ཊི་རེ་སི་རེཊ་འདི་100%་བཟོ་ནི་གི་ཨིན་པས་པ་ལགས། ཨ་ནི་གཞི་རྟེན་ཤེས་ཡོན་འགོ་བཙུགས་མི་འདི། གཞི་རྟེན་ཤེས་ཡོན་ལས་རིམ་འདི་འགོ་བཙུགས་ཞིནམ་ལས་ཚུར་ཤེས་ཡོན་ལྷབ་ནི་ལུ་སྤྲོ་བ་བསྐྱེད་མི་ཡང་མང་སུ་སྦེ་ཐོན་འོངམ་ལས་ཤེས་ཡོན་ལྷབ་མི་གི་གྱངས་ཁ་དང་འཁྲིལ་ཏེ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གཞི་རྟེན་ཤེས་ཡོན་ལྟེ་བ་ཡང་མང་སུ་སྦེ་བཙུགས་ཡོདཔ་ལས་སྤྱི་ལོ་1990གོ་གྲངས་དང་2000ལོ་གྲངས་ནང་གཞི་རྟེན་ཤེས་ཡོན་ལྷབ་མི་གྱངས་ཁ་ཡང་མཐོ་དྲགས་ཙམ་སྦེ་ཐོན་ཡོདཔ་ཨིན་མས། གཞི་རྟེན་ཤེས་ཡོན་གྱི་ལས་རིམ་འདི་མངམ་ཏེ་ནམ་ལས་ཡོངས་གྲགས་སོང་ནུག་ཟེར་བ་ཅིན་སྤྱི་ལོ་འབད་བ་ཅིན་ཏེ་90གོ་གྲངས་ལས་འགོ་བཙུགས་ཏེ་གི་སྦེ་2008 9གི་ནང་འཁོད་ལུ་ཏེ་གནམ་མེད་ས་མེད་གནམ་མེད་ས་མེད་དར་ཁྱབ་སོང་སྟེ་གི་སྦེ་ཏེ་དེ་ནང་ལུ་ལྟེ་བ་འདི་ཚུ་ཡང་གནམ་མེད་ས་མེད་མངམ་སྦེ། མ་གཞི་གཞི་རྟེན་ཤེས་ཡོན་ལས་རིམ་འདི་གཞི་བཙུགས་འབད་དེ་ལོ་ངོ་ལེ་ཤ་ཅིག་འགྱོ་ཡོདཔ་ཨིན་རུང་ད་ལྟོའི་བར་ན་ཡང་ལྟེ་བ་ལ་ལུ་ཅིག་ནང་ལུ་ལས་རིམ་འདི་འཕྲོ་མཐུད་དེ་ར་འགོ་འདྲེན་འཐབ་དོ་ཡོདཔ་ཨིནམ་ད་དེ་ཡང་རང་རང་སོ་སོ་གི་གནད་དོན་མ་འདྲཝ་ཚུ་ལས་བརྟེན་ད་ལྟོའི་བར་ན་ཡང་འབྲི་ལྷག་ཤེས་ཡོན་ཐོབ་མ་ཚུགས་པར་ལུས་ཏེ་ཡོད་མི་ནཱ་ལེན་ཚུ་གིས་ཤེས་ཡོན་ལྷབ་པར་འོང་དོ་ཡོད་མི་ལུ་བརྟེན་ཏེ་ཨིན་མས། ཨིན་རུང་ཏེ་ལྟེ་བ་ཚུ་ནང་ཤེས་ཡོན་ལྷབ་པར་འོང་མི་གི་གྱངས་ཁ་འདི་ལོ་ལྟར་བཞིན་དུ་མར་བབས་འགྱོ་ས་མཐོངམ་ཨིནམ་ད་དེ་ཡང་ནཱ་ལེན་མང་ཤོས་ཅིག་གིས་ཤེས་ཡོན་ཚུ་ཧེ་མ་ལས་ལྷབ་ཚར་ནི་དེ་གིས་ཨིན་མས། ནཱ་ཁྲོམ་ཁར་འབད་རུང་ཧེ་མ་འདི་གནམ་མེད་ས་མེད་ལེ་ཤ་ར་འདུག་ཡི་ལགས་དཔེ་ཆ་ལྷབ་མི། ཏེ་དེ་ལས་ཤུལ་ལས་ཤུལ་ལས་འབད་སྒང་ལས་ཏེ་རོགས་ག་ར་ད་དཔེ་ཆ་ལྷབ་ཚར་སྦེ་འབད་སྒང་ལས་ད་ད་ལྟོ་འདི་ཡོདཔ་ཅིག་ད་15 16ཨ་ནེམ་ཅིག་འདི་འོང་མས་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ད་སློབ་ཁང་ནང་ཤོང་མ་ཤོང་སྦེ་འོང་ནི་ཨིན་ལགས། སློབ་ཁང་རེ་རེ་ནང་ལུ་མི་30 40 50སྦེ། ཏེ་འདི་སྒང་དཔེ་ཆ་མ་ལྟ་མི་ཨ་ཙི་མང་སུ་ཡོད་པའི་གི་ཨ་ནི་ཨིན་པས་ལགས་ད། ཏེ་ད་རེས་ནངས་པ་འབདཝ་ད་ལུ་ཨ་ཙི་ཙི་ཉུང་སུ་ཉུང་སུ་འགྱོ་མི་འདི་ད་དཔེ་ཆ་ལྷབ་ཅི་ལྷབ་ཅི་སྦེ་རོགས་ཆུང་ཀུ་འདི་ཚུ་འདི་སློབ་གྲྭ་ནང་ཚུད། དེ་ལས་དཔེ་ཆ་མ་ལྟ་མི་མི་ལུས་མས་སྨོ་ལགས། དེ་ལས་སྦོམ་འདི་ཚུ་ག་ར་དཔེ་ཆ་གཞི་རྟེན་ཤེས་ཡོན་ལྷབ་ཅི་ལྷབ་ཅི་སྦེ་བཟོ་འབདཝ་ད་ལུ་ཏེ་གྱངས་ཁ་ཨ་ཙི་ཉུང་སུ་འགྱོ་མི་འདི་ཏེ་དེ་གིས་སྦེ་ཨིན་པས་ཟེར། ཏེ་ཨ་ནི་ལུ་ང་བཅས་ར་སེམས་དགའ་དགོཔ་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ལི་ཊི་རེ་སི་རེཊ་འདི་ཨ་ཙི་ཧའི་འགྱོ་བའི་རྟགས་ཨིན་པས་ལགས། གཞི་རྟེན་ཤེས་ཡོན་ལས་རིམ་འདི་སྐྱེས་ལོ་15ཡན་ཆད་འབད་མི་ཤེས་ཡོན་མ་ལྷབ་མི་ཚུ་གི་དོན་ལས་སྦེ་བཟོ་བཀོད་འབད་ཡོདཔ་ཨིནམ་ད་ཏེ་ལས་རིམ་འདི་ནང་ལུ་གནས་རིམ་གསུམ་སྦེ་འདུག། གནས་རིམ་དང་པ་འདི་རྫོང་ཁའི་འབྲི་ལྷག་ཤེས་ཡོན་གྱི་རིག་རྩལ་བྱིན་ཐབས་ལུ་ཟླ་ངོ་12འབད་མི་གཞི་རིམ་ཤེས་ཡོན་གྱི་ལས་རིམ་འདི་ཨིནམ་ད་འདི་ནང་ལས་མཐར་འཁྱོལ་མི་ཚུ་གིས་ཟླ་ངོ་12འབད་མི་ཁ་སྐོང་ཤེས་ཡོན་ལྷབ་ནི་གི་གོ་སྐབས་འདི་ཐོབ་ཨིན་མས། ཁ་སྐོང་ཤེས་ཡོན་གྱི་སྐབས་ལུ་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ཚུ་དང་དང་འདོད་ཡོད་མི་རྒས་ལོ་དང་ཨ་རྙིངམ་ཚུ་ལུ་ཡང་གོ་སྐབས་བྱིན་མི་མས། དེ་ལས་གནས་རིམ་གསུམ་པ་མི་སྡེ་ཤེས་ཡོན་ལྟེ་བ་འདི་ཁ་སྐོང་ཤེས་ཡོན་ལྷབ་ཚར་མི་དང་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ཚུ་དང་དེ་ལས་རྒས་ལོ་དང་ཨ་རྙིངམ་དེ་བཟུམ་སྦེ་འབྲི་ལྷག་ཤེས་མི་ག་ར་འབད་རུང་རང་སོའི་མི་ཚེ་སྐྱོང་ཚུགས་ནི་གི་དོན་ལས་ཚེམ་རྐྱབ་ཐངས་དང་ཚེམ་དྲུབ་འཐུ་ཐངས་དེ་ལས་ཐགས་འཐག་ནི་དང་ཤིང་བཟོ་རྐྱབ་ནི་ལ་སོགས་པའི་གི་རིག་རྩལ་ཚུ་སྟོན་བྱིན་ཐབས་ལུ་སྤྱི་ལོ་2000ལས་ཚུར་འགོ་བཙུགས་ནུག། རྒྱལ་ཁབ་གོང་འཕེལ་དང་དེང་སང་དུས་ཀྱི་འགྱུར་བ་དང་བསྟུན་སྤྱིར་བཏང་སློབ་གྲྭ་ནང་ལས་ཕར་ལམ་ལུགས་དང་རྩ་གཞུང་ཚུ་བསྒྱུར་བཅོས་འབད་དོ་བཟུམ་སྦེ་གཞི་རྟེན་ཤེས་ཡོན་གྱི་ལམ་ལུགས་དང་རྩ་གཞུང་ཚུ་ཡང་ཧེ་མ་དང་ཕྱདཔ་ད་དུམ་གྲ་རེ་བསྒྱུར་བཅོས་སོང་སྟེ་འདུག། དུས་རབས་21པའི་གི་གནས་སྟངས་དང་འཁྲིལཝ་ད་ལུ་རྫོང་ཁ་རྐྱངམ་གཅིག་གིས་མི་བཏུབ་པས་ཟེར། དེ་ནང་ལུ་ང་བཅས་ཨིང་སྐད་ཀྱི་ཆོས་ཚན་ཅིག་བཙུགས། དེ་ལས་ཌི་ཇི་ཊལ་ཟེར་སྨོ་ལགས། ཨང་གནས་ཅན་གྱི་ཤེས་ཡོན་འདི་ཚུ་བཙུགས། དེ་ལས་མཐའ་འཁོར་གྱི་ཆོས་ཚན་འདི་ཚུ་ཡང་ང་བཅས་ཨ་ནི་སྦེ་གོ་བརྡ་སྤྲོད་དགོ་པའི་ཆོས་ཚན་འདི་ཚུ་ཡང་ག་ར་ཨིང་སྐད་ཀྱི་ཐོག་ལས་སྦེ་བཙུགས་སྦེ་དེ་ལས་རིམ་ལུགས་ཅིག་བཟོ་དོ་ལགས། སིསི་ཊེམ་ནང་སྦེ་ཁོང་གིས་མར་ལས་ཐོ་བཀོད་འདི་ཚུ་ཡང་ཏེ་མར་ལས་ཁོང་ར་གིས་སྦེ་འབད་ཡར་པིརིན་སི་པཱལ་རྒཔོ་ལས་སྦེ་བརྒྱུད་དེ་གིས་སྦེ་དེ་ལས་ཏེ་ཡར་པིརིན་སི་པཱལ་གྱིས་སྦེ་དེ་ལས་ཏེ་མར་རྫོང་ཁག་ནང་རྫོང་ཁག་ལས་སྦེ་དེ་ལས་ནཱ་ང་བཅས་ནང་ཨ་ནི་སྦེ་ཏེ་ཐོ་བཀོད་འདི་ཚུ་ཨ་ནི་སྦེ་སིསི་ཊེམ་གྱི་ཐོག་ལས་སྦེ་ཨ་ནི་སྦེ་བཟོ་སྟེ་ཡོད། དེ་བཟུམ་སྦེ་སློབ་སྟོན་འབད་ཐངས་དང་སློབ་སྟོན་འབད་བའི་སྐབས་ལུ་ཅ་ཆས་ལག་ལེན་འཐབ་ཐངས་ལ་སོགས་པ་ཚུ་ཡང་བསྒྱུར་བཅོས་སོང་སྟེ་འདུག། ཧེ་མ་བཟུམ་ཅིག་འབད་བ་ཅིན་སློབ་གྲྭ་ནང་ར་ཨ་ནི་སྦེ་མཐུན་རྐྱེན་ད་ལྟོ་བཟུམ་ཅིག་མིན་འདུག་སྨོ་ལགས། ཏེ་འདི་དང་གཅིག་ཁར་སྦེ་ང་བཅས་ནཱ་ལུ་གཞི་རྟེན་ཤེས་ཡོན་ནང་འབད་རུང་ཡང་ཧེ་མ་བཟུམ་ཅིག་འབད་བ་ཅིན་ཨ་ནི་སྦྱང་ཤིང་འདི་ཚུ་ར་འདི་བཟུམ་མེད་པ་ལགས། ཨ་ནི་བེལེཀ་བོཌ་ཟེར་བེལེཀ་གི་འདུག། དེ་ལས་འདི་གི་ཤུལ་ལས་གིརིན་བོཌ་སླབ་མི་ཅིག་ཐོན། ཏེ་ད་ལྟོ་འབདཝ་ད་ལུ་ཨ་ནི་ཝའིཊ་བོཌ་སླབ་མི་ཅིག་ཐོན་ཡི་ལགས། ཨ་ནི་འབདཝ་ད་ལུ་ང་བཅས་ཅོག་འདི་ཚུ་ཡུསི་འབད་མི་འོང་པས། མར་ཀར་གྱིས་བྲིས་འབདཝ་ད་ལུ་སྟབས་བདེ་ཏོག་ཏོ་འདུག་ལགས། ཝའིཊ་བོཌ་གིས་མ་ཚད་པར་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཨ་ནི་ཨིན་ཊར་ཨེག་ཊིབ་བོཌ་ཟེར་ཏེ་རོགས་སློབ་གྲྭ་གིས་སྦེ་འབད་ཏེ་ཨ་ནི་བཟུམ་ལག་ལེན་འཐབ་སྦེ་སྦེ་སྟོན་དོ་ཟེར་ཞུ་ནི་ཨིན། དེ་ལས་གཅིག་འདི་ལྷག་དེབ་ཀྱི་ཐད་ཁར་ལུ་ཡར་རྒྱས་ག་ཅི་འགྱོ་ཡི་སླབ་པ་ཅིན་ཧེ་མ་འབད་བ་ཅིན་ཨ་ནི་དོན་ཚན་རེ་རེ་ནང་ལུ་ཀི་དེབ་ཆུང་ཀུ་སྦེ་ཡོདཔ་ལགས། 30 ཨ་ནི་བཟུམ 30 ཏེ་འདི་བདག་འཛིན་འཐབ་ནི་ལཱ་ཁག་བཏང་པས་ལགས་ཁོང་འབག་ནི་གི་ཡང་། ཏེ་ད་ལྟོའི་ཐད་ཁར་འབདཝ་ད་ལུ་ད་ལེ་བཱལ་ཝན་ཊུ་ཐི་རི་ཟེར་ཨ་ནི་སྦེ་དེབ་རིམ་གསུམ་སྦེ་ག་ར་གཅིག་ཁར་སྟབས་གཅིག་གུ་བཟོ་སྦེ་ཡོདཔ་ལགས། ཏེ་ཨ་ནི་གིས་ད་བལྟ་མི་ལུ་འབད་རུང་ཡང་ལྷབ་མི་ལུ་འབད་རུང་ཡང་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར། དེ་འབདཝ་ལས་ད་རེས་གཞི་རིམ་དང་ཁ་སྐོང་ལྷབ་མི་ཚུ་ལུ་ཧེང་སྐལ་གོ་སྐབས་བཟང་པོ་ཅིག་ཨིནམ་ད་ད་ལྟོ་འབད་བ་ཅིན་རྒྱལ་ཁབ་ནང་སློབ་སྟོན་པ་ཡོངས་བསྡོམས་300མ་ལངམ་ཅིག་དང་ཤེས་ཡོན་ལྷབ་མི་ཡོངས་བསྡོམས་2900མ་ལངམ་ཅིག་གི་དོན་ལུ་ལས་རིམ་དེ་འཛིན་སྐྱོང་འཐབ་བཞིན་དུ་འདུག། ད་ད་ལྟོ་གི་གནས་ཚད་ནང་བཟུམ་ཅིག་འབད་བ་ཅིན་ང་བཅས་ཀྱི་གཞི་རིམ་ཤེས་ཡོན་ནང་བཟུམ་ཅིག་འབད་བ་ཅིན་སློབ་སྟོན་པ་156དེ་ཅིག་ཡོད་ལགས། དེ་ལས་ཁ་སྐོང་ཤེས་ཡོན་ནང་འབད་བ་ཅིན་དེ་ལས་ཏེ་140དེ་ཅིག་འདུག་ལགས། བསྡོམས་ཀྱིས་296དེ་ཅིག་ཡོད་ལགས། དེ་ལས་ད་ལྟོ་ལྷབ་སྦྱང་པ་བཟུམ་ཅིག་འབད་བ་ཅིན་ཏེ་ཁོང་ལྷབ་སྦྱང་པ་ཕོ་བཟུམ་ཅིག་འབད་བ་ཅིན་552དེ་ཅིག་འདུག། དེ་ལས་ཁོང་ལྷབ་སྦྱང་པ་ཨམ་སྲུ་བཟུམ་ཅིག་མོ་འདི་ཚུ་འབད་བ་ཅིན་ཁོང་2346འདུག་ལགས། ཨ་ནི་འབདཝ་ད་བསྡོམས་ཀྱིས་ང་བཅས་2894དེ་ཅིག་ཨ་ནེམ་ཅིག་ད་ལྟོ་ལྟེ་བ་ནང་ལུ་ང་བཅས་ཨ་ནེམ་ཅིག་ཁོང་ལུ་འཛིན་སྐྱོང་འཐབ་དོ་ལགས། ཁམས་ལྔ་ལུ་འདི་ཏེ་ད་ཤིང་སྨོ། དེ་ལས་མེ། ཤེས་ཡོན་ལྷབ་པར་འོང་མི་ཚུ་ལུ་ད་ལྟོ་ཚུན་ཚོད་གཞི་རྟེན་ཤེས་ཡོན་ལྷབ་མ་ཚུགས་པར་ག་དེ་སྦེ་ལུས་སོཔ་ཨིན་ན་དྲི་བ་ཚུ་དྲི་བའི་སྐབས་ལུ་ཁོང་གིས་རང་རང་སོ་སོ་གི་གནད་དོན་མ་འདྲཝ་ཚུ་ལས་བརྟེན་ཧེ་མ་གོ་སྐབས་ལེན་མ་ཚུགས་པར་ལུས་ཡོདཔ་ལས་ད་རེས་གོ་སྐབས་འདི་འཕྲོ་མཐུད་དེ་ར་ཡོདཔ་ཨིན་པའི་གི་ལོ་རྒྱུས་ཚུ་གོ་ཡོདཔ་ལས་གོ་སྐབས་ལེན་པར་འོངམ་སྦེ་བཤད་ནི་འདུག། སི་ཀུལ་མཐར་ཕྱིན་འབད་ཞིནམ་ལས་དེ་ལས་སྟབས་ཡང་མ་བདེ། དེ་ལས་པཎ་ཆེན་ནང་ལས་སྦོམ་ཆུང་ང་ར་ཨིན་དེ་གིས། དེ་ལས་ཆུང་ཀུ་ག་ར་ང་ཨ་ལུ་ལྟ་བ་ཨིན་ལགས། ལོ་ཧ་ལམ་དེ་ལས་ཨ་ནི་སྦེ་ར་ནཱ་ཐིམ་ཕུག་ཧེ་ལིམ་འདི་ང་ལོ་ལ་ཆུང་ཀུ་ཅིག་འབད་དོ་ལགས། ཨ་ནི་ལཱ་འབད་འབད་ལོ་ཧ་ལམ་ཡར་སོ་གཉིས་ལོ་གཉིས་གསུམ་དེ་ཅིག་ར་ཡར་སོ་ལགས། ཨ་ནི་ཆ་རོགས་འདི་ཚུ་སླབ་དེ་ལགས་ནཱ་ཨ་ནི་ཟི་ལི་ཁ་ལུ་འཇིག་རྟེན་ཤེས་ལྟེ་བ་ཅིག་འདུག་ཟེར། ཨ་ནཱ་གོ་སྐབས་ཅིག་ཐོབ་ནི་མས་ཟེར་མནོ་སྦེ་ང་ཨ་ནཱ་གཟིགས་ད་གཟིགས་སྦེ་འོང་ཡི་ལགས། ད་ཆུང་ཀུ་འདི་བཙུགས་ནུག་ལགས་ཕམ་གྱིས་ཚར་གཅིག། ཏེ་བཙུགས་འབདཝ་ད་ལུ་ཏེ་ད་དེ་ཁར་དཔེ་ཆ་ལུ་སྤྲོ་བ་མ་སྐྱེས་པས་ལགས་ང་གིས། ཏེ་ད་གཡུས་ཁ་ལཱ་འཐོན། ཏེ་ད་ཕོ་རྒནམ་སྦོམ་འདི་ཚུ་ཨིན་མས། དེ་ཚུ་ད་ག་ར་ཁོང་ར་ལོ་ལཱ་འབད་འབད་ཕྱི་ཁར་ཏེ་ག་ཅི་ལོ་དམག་མི་ནང་ཕར་འགྱོ་འབདཝ་ད་ཏེ་གཡུས་ཁར་ཕམ་གྱིས་ཆ་རོགས་འབདཝ་མེད་པར་ཏེ་སི་ཀུལ་འདི་ང་གིས་སྤྲོ་བ་མ་སྐྱེས་པས་ལགས། ཏེ་གཡུས་ཁ་གི་ལཱ་སྤྲོ་བ་སྐྱེས་ཏེ་ལཱ་འབད་ལུས་སོ་ནུག་ལགས། ང་བཅས་གཡུས་ཡང་ཨ་ཙི་ཅིག་མཐའ་ཟུར་མཚམས་སུ་ཅིག་ཨིན་པས་ལགས། ཧེ་མ་འདི་ཏེ་ཨ་པ་འདི་བླ་མ་ཅིག་ཨིན་ལགས། ཏེ་ཨ་ནི་འབདཝ་ད་ཨ་པ་དང་ཨའི་ལུ་ཆ་བཞག་མི་མེད་པར་ཏེ་ལྟ་མི་མེད་པར་ཅིག་ཕམ་ཉམ་ཆུང་གི་དཀའ་ངལ་ཅིག་ཏེ་དེ་ལས་སི་ཀུལ་ཐག་རིང་འབད་ནི་འདི་གིས་ཏེ་ཨ་ནི་གིས་ལྟ་མ་ཚུགས་ཟེར་ཞུ་དོ་ལགས། ཏེ་ད་སྔོན་ཆད་རྐྱབ་དེ་ལས་ཨ་ནཱ་ལས་ཏེ་ནཱ་ཐིམ་ཕུག་ཧེ་ཏེ་དེ་ལས་ཆ་རོགས་འདི་ཚུ་གིས་ནཱ་ཟི་ལི་ཁ་ལུ་ཨ་ནི་བཟུམ་སྦེ་ཨེན་ཨི་ཕི་གོ་སྐབས་ཅིག་འདུག། སློབ་དཔོན་དབུ་འཛིན་མཆོག་དང་ནཱ་མེ་རམ་གྱི་ཏེ་སྟོང་པ་སྦེ་འདུག། ཨ་ནི་སྦེ་ཏེ་ལོ་རྒྱུས་གོ་སྦེ་ཏེ་ནཱ་འོང་ཡི་ལགས། གཞི་རྟེན་ཤེས་ཡོན་ལྷབ་པར་འོང་མི་ཚུ་རང་རང་སོ་སོ་གི་འགན་ཁུར་དང་འཁྲིལ་ཏེ་ཤེས་ཡོན་ལྷབ་པར་འོང་དགོ་པའི་གི་དམིགས་ཡུལ་མ་འདྲཝ་ལེ་ཤ་ཡོད་དེ་འབད་ས་ཅིག་རུང་མང་ཤོས་ཅིག་གིས་ར་ཁ་ཐུན་ལེགས་ཤོམ་སྦེ་བཏང་ཚུགསཔ་འགྱོ་ནིའི་དོན་ལས་དམིགས་གཏད་བསྐྱེད་དེ་ཤེས་ཡོན་ལྷབ་པར་འོང་དོ་ཡོདཔ་ཨིན་མས། ཁོང་ནཱ་དཔེ་ཆ་ལྟ་བར་འོང་མི་འདི་གཙོ་བོ་ར་དམིགས་ཡུལ་འདི་ད་ཁ་ཐུན་དགེ་སྦྱོར་ཅིག་བཏང་ཚུགས་པ་ཅིན་ཟེར་མནོ་སྦེ་འོངམ་མས་ལགས། ཏེ་ང་བཅས་ཀྱིས་ཐུན་ཡང་བཏོན་ཡོད་ལགས། ཐུན་བཏོན། དེ་ལས་ལ་ལུ་ཅིག་རོགས་ཕྲེང་བ་ནང་འཛུལ། དེ་ལས་ནང་ཆེན་ནང་འཛུལ། སྔོན་འགྲོ་བཏང་སྦེ་ཨ་ནི་སྦེ་ལེ་ཤ་ཡོད་ལགས། ཨ་ནི་བཟུམ་འབད་ཚུགས་མི། ཏེ་ཨ་ནི་སྦེ་ད་རང་ཡང་སློབ་སྟོན་པ་ཅིག་འབད་འབདཝ་ད་ངལ་རངས་མས་ལགས། ཨ་ནི་བཟུམ། ང་ར་འཇིག་རྟེན་ཤེས་ཡོན་ལྷབ་དགོ་མི་དམིགས་ཡུལ་གཙོ་བོ་ར་འདི་ང་ར་ཐུན་བཏང་ནི་གི་དོན་ལུ་ཨིན་ཟེར་ཞུ་དོ་ལགས། ནཱ་ལས་མཐར་འཁྱོལ་ཞིནམ་ལས་ང་ཐུན་འདི་ཚུ་བཏང་ནི་གི་མནོ་བསམ་ཨིན་ལགས། མ་པ་ཚེམ་གྱི་སྦྱོང་བརྡར་གོ་སྐབས་འདུག་ལགས། དོན་འདི་དེ་འབདཝ་ད་ང་འདི་ཨ་ལཱ་ཆུང་ཀུ་ཅིག་ལགས། ཨ་ནི་འབད་ནི་སྟབས་མི་བདེ་མས་ལགས། ང་ར་གླ་འཁོར་བཏང་མི་ཅིག་འབད་ནི་འདི་གིས་ཏེ་ད་གླ་འཁོར་ནང་ལུ་མི་ཨ་ཙི་འདྲ་མིན་སྣ་ཚོགས་སྦེ་འོངམ་མས་པ་ལགས། དཔེ་ཆ་འདི་ཨ་ཙི་ཨིང་སྐད་འབད་རུང་ཏེ་ད་རྫོང་ཁ་འབད་རུང་ཨ་ཙི་ཤེས་པ་ཅིན་ཁོང་དང་གཅིག་ཁར་འབྲེལ་བ་འཐབ་ད་ལུ་ཏེ་ཨ་ནི་འཇམ་མས་ཟེར་མནོ་སྦེ་ཏེ་ང་རའི་ཁ་ཐུག་ལས་ད་དཔེ་ཆ་ལྟ་དགོ་མི་འདི་དུས་ཚོད་བཏོན་སྦེ་འོང་དགོ་མི་འདི་ཏེ་ཨ་ནི་ཟེར་ཞུ་ནི་ལགས། Our king is like a sun who make our country bright. I always pray for him. འདི་ག་གཞི་རྟེན་ཤེས་ཡོན་ལས་རིམ་འདི་འགོ་བཙུགས་པའི་སྐབས་ཨིང་སྐད་སྟོན་སྲོལ་མེད་རུང་ཏེ་སྐབས་ཅིག་ལས་ཨིང་སྐད་ཡང་སྟོན་དོ་ཡོདཔ་ལས་ཏེ་ཤེས་ཡོན་ལྷབ་མི་ལ་ལུ་ཅིག་གིས་ཨིང་སྐད་ཡང་ཧ་ལམ་ཤེས་ཚུགས་ཏེ་འབད་རུང་ལ་ལུ་ཅིག་གིས་ཨིང་སྐད་ལྷབ་ནི་ལུ་གདོང་ལེན་བྱུངམ་ལས་ཏེ་རྫོང་ཁ་ལུ་ར་སྤྲོ་བ་བསྐྱེད་དེ་ཡོད་མི་དེ་གིས་ཨིང་སྐད་དུམ་གྲ་ལས་བརྒལ་མ་ཤེས་ཏེ་འབད་རུང་དེ་གིས་ཡང་ཏེ་ཁོང་ལུ་ཕན་ཐོགས་དོ་ཡོདཔ་སྦེ་བཤདཔ་ཨིན་མས། ད་ཨིང་སྐད་འདི་ཧེ་མ་ལས་ར་མ་བཏང་འདི་གིས་ཏེ་ད་ཨིང་སྐད་ལུ་གནམ་མེད་ས་མེད་ཅིག་ང་གིས་འབད་ར་མི་ཚུགས་པས་ལགས། ད་ཨིང་སྐད་དང་ཕྱདཔ་ད་འདི་རྫོང་ཁ་ར་འཇམ་མས་ཟེར་ཞུ་ནི་ལགས། ཁ་སླབ་ནི་གི་བརྗོད་སྒྲ་མི་དག་པས་པ་ལགས། ཨ་ནི་གི་དཀའ་ངལ་ཅིག་འདུག། དེ་འབདཝ་ད་ཁོང་ཚུ་སྤྲོ་བ་འདི་འདུག་ལགས། གཉིས་ཆ་ར་ནང་འདུག། ཨིང་སྐད་འདི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནངས་པ་ཅིག་ག་ཅི་འདི་སྦེ་ཟེར་ཅི་རུང་ཨིང་སྐད་ནང་ལུ་གནམ་མེད་ས་མེད་སླབ་དགོཔ་འབད་ནི་གིས་ཏེ་ད་ཨིང་སྐད་མ་པ་ལྷབ་ནི་གི་གནམ་མེད་ས་མེད་སྤྲོ་བ་ཡོད་ལགས། ཏེ་ད་ག་དེམ་ཅིག་རྩ་འགེངས་ཚུགསཔ་ཅིག་ལྷབ་དོ་ཟེར་ཞུ་དོ་ལགས། ལྷབ་ནི་འདི་ད་ཨིང་སྐད་ལྷབ་ནི་ཞུ་དོ་ལགས། དེ་འབདཝ་ད་མངམ་འདི་རྫོང་ཁ་ར་ལྷབ་དོ་ཟེར་ཞུ་དོ་ལགས། ང་བཅས་ད་ལྟོ་འདི་བརྒྱུད་འཕྲིན་ནང་ཨ་ནི་ཚུ་བལྟ་ཚུགས་པས་པ་ལགས། ང་བཅས་ཨིང་སྐད་ད་ཨ་ནི་འདི་ཕན་ཐོགས་པས་ཟེར་ཞུ་དོ་ལགས། གཞི་རྟེན་ཤེས་ཡོན་གྱི་ཆོས་ཚན་ནང་ཡི་གུ་འབྲི་ལྷག་རྐྱངམ་ཅིག་མ་དོ་བར་གཙང་སྦྲ་དང་མི་ཚེའི་ལམ་སྟོན་ལ་སོགས་པའི་ཐབས་དང་གནས་སྐབས་ཚུ་ཡང་ལེ་ཤ་ཅིག་ར་ལྷབ་དོ་ཡོདཔ་ད་ལྷབ་སྦྱོང་པ་ཚུ་སྤྲོ་བ་འབྱུང་ཚུགས་ནིའི་དོན་ལས་དོན་ཚན་རེ་རེ་ནང་ལུ་ཏེ་དོན་ཚན་དང་འཁྲིལ་ཏེ་ཞབས་ཁྲ་གི་ཐོག་ལས་གོ་བ་བརྡ་སྤྲོད་ཚུ་ཡང་སྤེལ་དོ་ཡོདཔ་ལས་ཐ་ན་ཞབས་ཁྲ་ཚུ་ལས་ཡང་ཏེ་ཡོན་ཏན་ལེ་ཤ་ཐོབ་དོ་ཡོདཔ་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ང་གིས་སྲུང་ཅིག་ལྷབ་ནི་ཨིན་ལགས། ཧེ་མ་ནགས་ཚལ་སྦོམ་ཅིག་ནང་བུམོ་བཟང་མོ་ཟེར་མི་ཅིག་དང་ཆ་རོགས་རྒྱ་པའི་ནོར་བུ་དེ་ལས་རོ་ཁྱི་སེང་འབྲུག་ཟེར་མི་ཁོང་གསུམ་ཆུང་ཀུ་སྒང་ལས་ར་འཆམ་ཏོག་ཏོ་སྦེ་སྡོད་དོ་ཡོདཔ་ཨིན་མས། གཞི་རྟེན་ཤེས་ཡོན་ལས་རིམ་འདི་ལས་བརྟེན་ཤེས་ཡོན་ལྷབ་མི་ཚུ་ལུ་ཁ་སྐོང་ཤེས་ཡོན་འདི་མཇུག་མ་བསྡུ་ལས་ར་འབྲི་ལྷག་ཤེས་ཡོན་གྱིས་མ་དོ་བར་ནང་གི་བསམ་སྤྱོད་དང་ལྟ་རྒྱ་མཐོང་རྒྱ་ལས་འབད་རུང་ཡར་དྲག་འགྱོ་དོ་ཡོདཔ་ལས་ཉིན་ལྟར་གྱི་ལཱ་འབད་ཐངས་ལས་འགོ་བཙུགས་ཁོང་རའི་བཟའ་ཚང་སྐྱོང་ཐངས་ཚུན་བསྒྱུར་བཅོས་འགྱོ་ནི་ལུ་ཕན་ཐོགས་ཏེ་འདུག། ཐུན་ལས་འགོ་བཟུང་སྟེ་དེ་མ་ཚད་ནང་ཆོས་ཀྱི་གུ་རུབ་ནང་ཡང་ཚུད་ཡི། དེ་ནང་ལུ་གོ་སྐབས་གནམ་མེད་ས་མེད་བཟང་པོ་འདུག། ཏེ་ཨ་ནཱ་འདི་ཐུན་འདི་ཚུ་ཡང་བཏོན་ཏེ་ནཱ་མེ་རམ་གྱི་བཀའ་དྲིན་ལས་གིས་སྦེ་ཏེ་དཔེ་ཆ་འདི་ཚུ་ཡང་ལྷབ་འབདཝ་ད་ལུ་ད་ག་ཅི་ཐད་ལས་འབད་རུང་ཐ་ན་ཕྱི་ཁ་གི་ལཱ་འབད་དེ་འབད་ཟེར་ཅི་རུང་ནང་འཁོད་ནང་གི་ལཱ་འབད་དེ་འབད་ཟེར་ཅི་རུང་འགན་ཁུར་ག་ཅི་ཨིན་ན་ཏེ་ཕྱི་ཁ་གཡུས་ཁ་ལུ་ལཱ་འབད་དེ་འབད་ཟེར་ཅི་རུང་སོ་ནམ་ཞིང་ལམ་གྱི་ལཱ་བཏོན་ཐངས་ག་དེ་སྦེ་ཨིན་ན་ཏེ་ཨ་ནི་འདི་ཚུ་པུ་ར་ལྷབ་ནི་ཨིན། འདི་ཏེ་ཁེ་ཕན་འདི་སྦོམ་སྦེ་ར་འདུག་ཟེར་ཞུ་དོ་ལགས། ད་ཧེ་མ་བཟུམ་ཅིག་འབད་བ་ཅིན་ད་མ་པ་ལས་ར་མི་ཤེས་ལགས། ང་ཕྲང་སྟེ་ར་ཞུ་དགོ་པས། ཏེ་ད་ད་ལྟོ་ལྟོ་འབདཝ་ལས་ཨ་ནི་འཇིག་རྟེན་ཤེས་ཡོན་འདི་བལྟ་ཞིནམ་ལས་ཏེ་སའིན་བོཌ་འབད་རུང་ཡང་ཏེ་ད་ཧེ་མ་ལྷབ་མི་ཤེས་ལགས་ང་གིས། ཏེ་ད་ལྟོ་ག་ཏེ་ར་མི་སྐྱེལ་བར་འགྱོ་འབད་རུང་ཡང་ཏེ་ད་སའིན་བོཌ་འདི་ཚུ་ལྷབ། ཏེ་ད་ཨ་ནི་སྦེ་བལྟ་སྦེ་ང་གིས་ཨ་ནི་སྦེ་སྐད་ཅིག་སྐྱེལ་དོ་ལགས། ད་ཨ་ནི་སྐྱེལ་ཨ་ཙི་ཨ་ནི་དཔེ་ཆ་བལྟ་སྦེ་ཏེ་ད་ཨ་ནི་ཤེས་ཅི་ཟེར་ཞུ་ནི་ལགས། ཧེ་མ་འདི་ཀ་ཁ་ག་ང་ག་ཅི་མི་ཤེས་སྨོ་ལགས། ད་ལྷབ་སྦེ་གནམ་མེད་ས་མེད་ཡར་སོ་ཡི་ལགས། དཔེ་མ་ཡིག་འབད་བ་ཅིན་110་པའི་བར་ནང་འདི་ལས་ཕྱི་མའི་ཡིག་འབད་བ་ཅིན་ཏེ་131་གི་བར་ནང་ལགས། ཕན་ཐོགས་ཡི་ལགས། ཨ་ནི་རྩིས་རྐྱབ་ནི་གི་ཨ་ནི་འདི་ཚུ་ཡི་གུ་འབྲི་ནི་ཨ་ནི་མིང་འདི་ཚུ་འབྲི་ནི་གི་རོགས་ཀྱིས་ཨ་ནི་ཅ་ལ་འདི་ཚུ་བང་གི་ཨ་ནི་བར་དོ་ལུ་ཨ་ནི་མིང་འདི་ཚུ་འབྲི་ནི་གི་འདི་ཚུ་ཕན་ཐོགས་ཡི་ཟེར་ཞུ་ནི་ལགས། ཧེ་མ་ད་ང་གིས་ཨ་ནི་ཐུན་ཚུ་མ་པ་ར་བཏང་མི་ཤེས་ལགས་སྨོ། ད་ཐུན་འདི་ཚུ་ང་པུ་ར་མཐར་ར་བཏང་ཚུགས་ཟེར་ཞུ་དོ་ལགས། ཨེ་མ་ཧོ། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནས། སྣང་བ་མཐའ་ཡས་ཐུགས་རྗེས་བྱིན་བརླབས་པའི། སྤྲུལ་སྐུ་པདྨ་འབྱུང་གནས་བྱིན་རླབས་ཏེ། འཛམ་གླིང་བོད་ཀྱི་སེམས་ཅན་དོན་ལ་བྱོན། འགྲོ་དོན་རྒྱུན་ཆད་མེད་པའི་ཐུགས་རྗེ་ཅན། ཨོ་རྒྱན་པདྨ། དེ་ལས་ང་བཅས་ར་ཕར་ཚུར་འགྱོཝ་ད་ཡང་དཀའ་ངལ་མིན་འདུག་ཟེར་ཞུ་དོ་ལགས། སྨན་ཁང་ནང་ལུ་ཕར་འགྱོཝ་ད་སྨོ་ག་ར་ཨ་ནི་བལྟ་ཚུགས་པས་ཟེར་ཞུ་དོ་ལགས་ང་བཅས། ད་ང་ར་ག་ཅི་འབད་བ་ཅིན་འདི་ཏེ་སྔོན་མ་དང་ཕྱདཔ་ད་ཏེ་ད་རེས་ནངས་པ་འདི་གཞན་དང་མ་འདྲཝ་ཅིག་ར་ཡར་སོ་ཡི་ཟེར་ཞུ་དོ་ལགས། ཏེ་སྔོན་མ་འབད་ཟེར་ན་ག་ཏེ་འགྱོ་རུང་ར་ཏེ་ཕར་ཕྱི་ཁ་ལས་ཕར་བརྡ་བྱང་ནང་ལས་ཕར་བྲིས་བཞག་བཞག་ཡོད་རུང་ར་ང་ག་ཅི་ཟེར་མི་འདི་ཨིན་ན་ཟེར་ཨ་ནི་བཟུམ་མནོ་བསམ་བཏང་སྦེ་ག་ཏེ་འགྱོ་རུང་ར་ཏེ་ཧ་མ་ཤེས་པར་ཨ་ནི་སྦེ་ལུས་ཡི་ཟེར། ཏེ་ང་བཅས་ཡར་དཔེ་ཆ་ལྟ་བར་འགྱོ་བའི་ཉིནམ་འདི་ལས་འགོ་བཙུགས་ཏེ་ང་བཅས་འདི་ག་ཏེ་འགྱོ་རུང་ར་ཨ་ཙི་ཙི་ཕན་ཐོགས་ཡི་ཟེར་ཞུ་དོ་ལགས། ཤེས་ཅི་ཟེར་ཞུ་དོ་ལགས། རོགས་ཡར་ལས་སློབ་དཔོན་འདི་ཚུ་གིས་དཔེ་ཆ་ཧོམ་ཝརཀ་འདི་ཚུ་རེ་ཁྱིམ་ནང་བཏང་སྦེ་འབདཝ་ད་ཏེ་རོགས་ཨ་ལུ་འདི་ཚུ་གིས་མ་ཤེས་པར་སྦེ་འབདཝ་ད་ཏེ་ང་ར་གིས་ཨ་ཙི་རེ་དཔེ་ཆ་བཏོན་བྱིན་ནི་གི་ཨ་ཙི་ཙི་ཆ་རོགས་འབད་ཚུགས་པས་ཟེར་ཞུ་དོ་ལགས། ཁ་སྐོང་ཤེས་ཡོན་མཇུག་བསྡུ་མི་མང་ཤོས་ཅིག་གིས་རང་གི་སྤྲོ་བ་ཡོད་མི་རིག་རྩལ་ཚུ་ལྷབ་ནི་གི་དོན་ལས་མི་སྡེའི་ཤེས་ཡོན་ལྟེ་བ་ཚུ་ནང་སྦྱོང་བརྡར་འབད་དོ་ཡོདཔ་ཨིནམ་ད་ཏེ་ཨམ་སྲུ་ཚུ་འབད་བ་ཅིན་མང་ཤོས་ཅིག་ར་ཚེམ་གྱི་སྦྱོང་བརྡར་འབད་ནི་ལུ་སྤྲོ་བ་བསྐྱེད་དེ་དེ་ནང་བཅའ་མར་གཏོགས་དོ་ཡོདཔ་ཨིན་མས། རྒྱལ་ཁབ་ནང་མི་སྡེའི་ཤེས་ཡོན་ལྟེ་བ་ལེ་ཤ་ཅིག་ཡོད་པའི་གི་གྲས་ལས་ཚེམ་གྱི་སྦྱོང་བརྡར་འབད་ས་གི་མི་སྡེའི་ཤེས་ཡོན་ལྟེ་བ་ཅིག་ཐིམ་ཕུག་རིན་ཆེན་ཀུན་འཕེལ་སློབ་གྲྭ་ཆུང་བའི་གི་ས་གོ་ནང་ལུ་སྒོ་ཕྱེ་སྟེ་ཡོད་འདུག། ནཱ་རིན་ཆེན་ཀུན་འཕེལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་སྦྱོང་བརྡར་འབད་བ་ཅིན་གནམ་ལོ་2018ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ནཱ་ལུ་འབད་བ་ཅིན་ལྷབ་ནི་གི་འབད་བ་ཅིན་སྟོད་གོ་འོག་འཇུག་དེ་ལས་དཀྱི་ར། དེ་ལས་གོ། དེ་ལས་ཕྱེ་ཟས་ཀྱི་རིགས་བཏབ། དེ་ལས་ཨ་ནི་སྡོམ་མཁྱེན་རྒྱ་འདི་ཚུ་ག་ར་ཡོད་ཟེར་ཞུ་ནི་ལགས། ག་ར་ཨ་ནི་ལྷབ་ནི་གི། དེ་ལས་ལོ་འབད་བ་ཅིན་ང་བཅས་ལོ་གཅིག་དང་ཟླཝ་དྲུག་གི་ཡུན་རིང་ནང་ལུ་ཨ་ནི་ལྷབ་ནི་འདི་ཚུ་དེམ་ཅིག་ཨ་ནི་མཇུག་བསྡུ་དགོ་ཟེར་ཞུ་ནི་ལགས། 2023ནང་ནཱ་དཔེ་ཆ་ཡང་ནཱ་ར་ལྷབ་ཚར་སྦེ་ནཱ་ཊེ་ནིང་རྐྱབ་དོ་ལགས། གཞི་རིམ་ཤེས་ཡོན་དང་ཁ་སྐོང་ཤེས་ཡོན་འདི་མར་འཇིགས་མེད་བློ་གསལ་ལས་ལྷབ་མཇུག་བསྡུ་ད་ནཱ་ཨ་ནི་ཆུ་ཚེམ་ལྷབ་ནི་སྦྱོང་བརྡར་འབད་ནི་གི་གོ་སྐབས་ཅིག་ཐོབ་ད་ལྟོ་ནཱ་ལྷོད་སྦེ། ད་ལྟོ་མཇུག་བསྡུ་ད་ལུ་ཤོག་སྟེ་བཞི་མཇུག་བསྡུ་འོང་ཟེར་ཞུ་ནི་ལགས། ཧེ་མ་ཤོག་སྟེ་གསུམ་མཇུག་བསྡུ་ཡི་ལགས། ཤོག་སྟེ་གསུམ་མཇུག་བསྡུ་ད་ཏེ་མི་འདི་ཧ་ལམ་50གི་རྩིས་ཨ་ནེམ་ཅིག་དེ་ཅིག་ཨ་ནི་ནཱ་ལས་པཱས་ཨའུཊ་ཡར་སོ་ཡི་ལགས། ནཱ་ལས་མཇུག་བསྡུ་སྦེ་འགྱོ་ཡི་ལགས། ཏེ་ད་རེས་འབད་བ་ཅིན་ཁོང་ལྷབ་མི་ཨམ་12ཡོད་ལགས། ཏེ་ད་རེས་དབྱིན་ཟླ་12པ་ནང་ལུ་མཇུག་བསྡུ་འོང་ལགས་ནཱ་ལས། གཞི་རྟེན་ཤེས་ཡོན་ལས་རིམ་འདི་ལས་བརྟེན་ཤེས་ཡོན་ལྷབ་མི་ཚུ་ལུ་ཕན་ཐོགས་མ་འདྲཝ་ལེ་ཤ་སྦེ་བྱུང་ཡོདཔ་ཨིནམ་ད་དེ་ཚུ་གི་གྲས་ལས་གཅིག་ཕོ་སྐྱེས་དང་ཨམ་སྲུ་ཚུ་ས་གནས་གཞུང་གི་བཙག་འཐུ་ནང་བཅའ་མར་གཏོགས་ནི་གི་སེམས་ཤུགས་ཚུ་ཐོབ་ཡོདཔ་མ་ཚད་བཅའ་མར་གཏོགས་པའི་གི་སྐབས་ལུ་ཡང་ཏེ་མང་ཤོས་ཅིག་གིས་ས་གནས་གཞུང་གི་བཙག་འཐུ་ནང་ལས་རྒྱལ་ཁ་ཐོབ་དོ་ཡོད་མི་འདི་ཨིན་མས། ཏེ་དེ་ཡང་དཔེར་ན་སྤྱི་ལོ་2016ལོ་ལུ་གཞི་རྟེན་ཤེས་ཡོན་ལྷབ་མི་ཚུ་གིས་རྒཔོ་དང་དམག་མི་དེ་བཟུམ་སྦེ་ཚོགས་པའི་གི་བཙག་འཐུ་ནང་བཅའ་མར་གཏོགས་ཡོདཔ་ད་དེ་གི་སྐབས་མང་ཤོས་ཅིག་གིས་ར་བཙག་འཐུ་གྲུབ་ཚུགས་ཏེ་ཡོདཔ་ལས་མི་སྡེ་ལུ་ཕན་ཐོགས་པ་གིས་ཡང་མ་ཚད་ཁོང་ར་གི་བཟའ་ཚང་འཛིན་སྐྱོང་འཐབ་ནི་ལུ་ཡང་ཕན་ཐོགས་ཏེ་འདུག། གཞི་རྟེན་ཤེས་ཡོན་ལས་བརྟེན་མི་ཚེ་ནང་ལུ་ཁེ་ཕན་སྦོམ་བྱུང་དོ་ཡོད་མི་ལེ་ཤ་ཡོད་པའི་གི་གྲས་ལས་གཅིག་སྐྱེས་ལོ་58ལང་མི་ཚོགས་པ་ཨོ་རྒྱན་འདི་ཨིན་མས། ཁོ་ར་གཞུང་དང་མི་སེར་ལུ་ཞབས་ཏོག་ལེགས་ཤོམ་སྦེ་ཞུ་མི་ཅིག་ཨིནམ་ལས་མི་སེར་ཚུ་གིས་ཡང་ཁོ་ལུ་བློ་གཏད་དང་ངོས་ལེན་སྦོམ་ཡོདཔ་ལས་སྤྱི་ལོ་2011ལས་ཐིམ་ཕུག་ཁྲོམ་སྡེ་གི་མངའ་འོག་ལུ་རྟ་བ་བདེ་ཆེན་ཆོས་གླིང་འདེམས་ཁོངས་ཀྱི་ཁྲོམ་སྡེ་འཐུས་མི་སྦེ་ཕྱག་ཞུ་ནི་གི་འགོ་བཙུགས་ནུག། ཏེ་སྤྱི་ལོ་2017ལས་ལོ་ངོ་གཉིས་ཀྱི་རིང་ལུ་ཁོ་གིས་གཞི་རྟེན་ཤེས་ཡོན་ལས་རིམ་ནང་བཅའ་མར་གཏོགས་ནུག། ཏེ་མ་གཞི་ཁོ་གིས་རྫོང་ཁ་ཡི་གུའི་འབྲི་ལྷག་ཤེས་ཡོན་འདི་ཧེ་མ་ལས་ཤེས་ཏེ་འབད་རུང་ཨིང་སྐད་ལྷབ་ནི་གི་དོན་ལས་ལས་རིམ་འདི་ནང་བཅའ་མར་གཏོགས་ཡོད་བཞིན་དུ་ཁ་སྐོང་ཤེས་ཡོན་འདི་མཇུག་བསྡུ་ཡི་གི་ཤུལ་ལས་ཁོ་གིས་ཨིང་སྐད་ཡང་ཧ་ལམ་ཅིག་ཤེས་ཚུགས་ཏེ་ཡོདཔ་ལས་ལཱ་འབད་ནི་ལུ་ཧེང་སྐལ་སྟབས་བདེ་ཏོག་ཏོ་སོང་ཡོདཔ་ཨིན་མས། རོགས་ཀྱིས་ཕར་ལས་ད་ག་དེམ་ཅིག་སྦེ་ཏེ་ཨིང་སྐད་ནང་གསུངས་པ་ཅིན་ང་ཨ་ནི་ཧ་གོ་ཚུགས་ཟེར། ཏེ་ཧ་གོ་ཡི་གོ་ལས་ཏེ་ནཱ་ལས་ཕར་ང་བཅས་ཀྱིས་ཏེ་ཞུ་ནི་འདི་ཚུ་ཏེ་ད་རང་གིས་ལྕོགས་གྲུབ་ག་ལྕོགས་གོ་ཆོད་ཅིག་ཏེ་ད་རྒྱལ་ཁབ་ཀྱི་དོན་ལས་རང་གི་ཐིམ་ཕུག་རྒྱལ་ས་ལྟེ་བ་གི་རང་གི་ད་རྟ་བ་བདེ་ཆེན་ཆོས་གླིང་གི་འདེམས་ཁོངས་ནང་གི་མི་སེར་གྱི་དོན་ལས་ཁག་ཆེ་བའི་གི་ཏེ་ད་ཞུ་དགོཔ་བཅར་དགོཔ་འདི་ཚུ་ཏེ་ང་གིས་ཏེ་ད་རང་གིས་ཧ་གོ་ཞིནམ་ལས་ཞུ་ཚུགས་པས། ཞུ་ཚུགས་པའི་སྒོ་ལས་དེ་ནང་གི་མི་སེར་གྱི་དཀའ་ངལ་འདི་ཏེ་རང་བཞིན་གྱིས་ར་སེལ་འགྱོཝ་མས་ཟེར། དཔེ་ཆ་ཅིག་རང་གིས་ཤེས་པ་ཅིན་རང་གི་ཨ་ལུ་འདི་ལས་རང་གིས་སྟོན་ཚུགས་པས་པ་ལགས། ཤེལ་རྫི་སྟབས་ཟེར་མི་འདི་ག་ཅི་ཨིན་ན། བཞེས་སྒོ་ཟ་རནམ་ད་ར། ཤེལ་རྫི་སྟབས་ཟེར་སྨོ་ཤིག། ཤེལ་བ་འོང་དོ་བཟུམ་སྦེ་བཟོ། ཝའི་ག་དེ་སྦེ་འབད་དོ་ཟེར། ག་དེ་སྦེ་ཡོདཔ་ཟེར། ཨ་ནི་བཟུམ་སྦེ་དྲིས་ཞིནམ་ད་སྦེ་ཤེལ་བ་འོང་དོ་མས། ཏེ་ཁྱིམ་ནང་འོང་པའི་སྒང་ལས་ཏེ་ད་རུང་བཞེས་སྒོ་ཟ་བའི་གི་དུས་ཚོད་གུ་ཨིན་མས། ཝའི་ལྟོ་ཟ་བ་ཅིན་ལྟོ་ཟ་ཟེར་སླབ་འོང་། ཇ་འཐུང་མི་དགོ་པ་ཅིན་ཇ་འཐུང་ཟེར་སླབ་འོང་ཏེ། ཨ་ནི་སྦེ་ཨིན། ཏེ་ཨ་ནི་ཚུ་ཁྱེད་ཀྱིས་ཡི་གུ་ལྷབ་པའི་གི་ནམ་དུས་འདི་ལུ་ལེགས་ཤོམ་སྦེ་ཨ་ནི་དོན་དག་འདི་ཧ་གོ་དགོ། ཏེ་ང་ལུ་ཨ་ནེམ་ཅིག་གི་ཏེ་ཁེ་ཕན་ཅིག་ཨ་ནི་སྦེ་བྱུང་སྟེ་ཡོད་ཟེར་ཨ་ནི་ཞུ་ནི་ལགས། ད་རེས་འབདཝ་ད་ཁོ་གིས་ཐིམ་ཕུག་ཁྲོམ་སྡེ་གི་འཐུས་མི་སྦེ་ཕྱག་ཞུ་སྟེ་ར་ལོ་ངོ་14ལང་ཡོདཔ་ད་ཏེ་ད་ལྟོ་འབད་བ་ཅིན་འཐུས་མི་གི་གྲས་ལས་ཁྲོམ་སྡེ་ཚོགས་སྡེའི་ཁྲི་འཛིན་འོག་མའི་གོ་གནས་ལུ་ལྷོད་དེ་འདུག་ཟེར་ཞུ་ནི། དེ་བཟུམ་སྦེ་ཁ་སྐོང་ཤེས་ཡོན་ལྷབ་ཞིནམ་ན་མི་སྡེའི་ཤེས་ཡོན་མཇུག་བསྡུ་མི་ཚུ་བཟུམ་ཅིག་འབད་བ་ཅིན་ཤེས་ཡོན་འདི་ལྷབ་ཚར་ཞིནམ་ལས་ཁོང་རའི་མི་ཚེ་ནང་ལུ་ག་ཅི་གི་ཐད་ལས་འབད་རུང་འགྱུར་བཅོས་དང་ཡར་དྲག་སྦོམ་སྦེ་ར་འགྱོ་སྟེ་འདུག། ལ་ལུ་ཅིག་ཚེམ་ཁང་ནང་ལཱ་འབད་ཚེམ་ཁང་ཚུ་ དེ་ལས་ལ་ལུ་ཅིག་རང་གི་ཁྱིམ་ནང་སྦེ་ཨ་ནི་ཚེམ་རྐྱབ་སྦེ་ཁོང་ར་གི་མི་ཚེ་ནང་ལུ་འགྱུར་བ་སྦོམ་འོང་ས་མཐོང་ཡི་ལགས། ཨ་ནི་འདི་སྐྱེས་ལོ་46ལང་མི་སྐལ་བཟང་ལྷ་སྒྲོན་ཨིནམ་ད་མོ་ར་འབད་བ་ཅིན་བཀྲ་ཤིས་སྒང་ཁྲིམས་ཤིང་ལས་མས། ཏེ་མོ་གིས་གཞི་རྟེན་ཤེས་ཡོན་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་གཞི་རིམ་དང་ཏེ་ཁ་སྐོང་ཤེས་ཡོན་གཉིས་ཆ་ར་ལེགས་ཤོམ་སྦེ་མཐར་འཁྱོལ་གྱི་ཤུལ་ལས་མི་སྡེ་ཤེས་ཡོན་ལྟེ་བ་ནང་ལུ་ལོ་ངོ་གཅིག་དང་ཟླཝ་དྲུག་ཚེམ་གྱི་སྦྱོང་བརྡར་འབད་ནུག། ཚེམ་གྱི་སྦྱོང་བརྡར་འདི་མཇུག་བསྡུ་ཞིནམ་ལས་མོ་གིས་ཚེམ་ཁང་ཆུང་ཀུ་ཅིག་འགོ་བཙུགས་ཚུགས་ཏེ་ཡོདཔ་ལས་ད་རེས་འབདཝ་ད་འབྲི་ལྷག་ཤེས་ཡོན་ཡང་ལེགས་ཤོམ་སྦེ་ཤེས་པའི་གི་ཁར་ལུ་མོ་ར་གི་བཟའ་ཚང་ནང་ལུ་ཧེ་མ་དང་ཕྱདཔ་ད་དཔལ་འབྱོར་གྱི་གནས་སྟངས་ཡང་ཡར་དྲག་སོང་སྟེ་འདུག། དེ་ཡང་ཧེ་མ་ཁྱིམ་ཆུང་ཀུ་ཅིག་ནང་ལུ་སྡོད་ཡོདཔ་ཨིན་རུང་ད་རེས་ཁྱིམ་སྦོམ་ཅིག་ནང་ལུ་ཁང་གླ་སྤྲོད་དེ་སྦེ་སྡོད་དོ་ཡོདཔ་མ་ཚད་ཨ་ལུ་ཚུ་ལུ་ཟད་འགྲོ་ཡང་མ་བཏུབ་བཏུབ་སྦེ་བཏང་ཚུགས་པའི་གི་གནས་ས་ཁར་ལྷོད་དེ་འདུག། ཧེ་མ་ག་ཅི་ཡང་མི་ཤེས་ལགས། ཕམ་ཉམ་ཆུང་སྦེ་དཔེ་ཆ་ཡང་ག་ནི་ཡང་མ་ཤེས། ད་ལྷབ་ནི་གི་གོ་སྐབས་ཡང་མ་ཐོབ། ཨ་ནི་སྦེ་ར་ད་ཨ་ནཱ་ལས་འདི་ཨ་ལུ་གི་ཨའི་འབད་ད་ཨ་ནི་སྦེ་ར་ང་གི་མི་ཚེ་འདི་ནཱ་དུ་ནཱ་ར་ལུས་ཅི་ཟེར་ཞུ་དོ་ལགས། ད་ཨ་ནི་གོ་སྐབས་གནང་མི་འདི་ལུ་འདི་གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་གིས་ང་འདི་ད་གནམ་མེད་ས་མེད་འཛམ་གླིང་ནང་མེ་ཏོག་དེ་བཟུམ་སྦེ་ར་ཡར་སོ་ཡི་ཟེར་ཞུ་དོ་ལགས། ང་གི་མི་ཚེ་ནང་ཧེ་མ་འདི་ང་ནང་གི་ཨམ་སྦེ་ཏེ་ད་མ་སྐྱིད་ཙམ་ཅིག་འབདཝ་ད་ད་ཨ་ཙི་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ད་ཨ་ལུ་འདི་ལེ་ཤ་འབད་ད་ལྟོ་ད་གོ་སྐབས་ཨ་ནི་བཟུམ་ཅིག་ཐོབ། དེ་ལས་ང་གིས་ཚེམ་ཁང་ཆུང་ཀུ་ཅིག་སྒོ་ཕྱེ། ཨ་ནི་འབདཝ་ད་ད་ཨ་ཙི་མ་སྐྱིད་ལང་མ་ཚུགསཔ་ད་ང་གིས་ཨ་ཙི་རེ་འཐོན། ད་ད་ལྟོ་འདི་སྟབས་བདེ་ཏོག་ཏོ་ཡར་སོ་ཡི། ད་ཨ་ལུ་འདི་ཚུ་ད་སི་ཀུལ་ནང་བཏང་འབདཝ་ད་ཧེ་མ་འདི་ཏེ་སི་ཊི་བཱས་ནང་བཏང་དགོ་ལགས། ད་འདི་ཊེག་སི་ནང་བཏང་སྦེ་ཨ་ནི་སྦེ་འབད་ཚུགས་པས་ཟེར་ཞུ་དོ་ལགས། གཞི་རྟེན་ཤེས་ཡོན་ལས་རིམ་འདི་ལས་བརྟེན་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་མི་254000 དེ་ཅིག་ལུ་འབྲི་ལྷག་ཤེས་ཡོན་ཐོབ་ཚུགས་ཏེ་ཡོདཔ་མ་ཚད་འབྲུག་རྒྱལ་ཁབ་ནང་ལུ་ནཱ་ལེནྡྲ་ཤེས་ཡོན་ཡོད་མི་གི་ཚད་གཞི་ཡར་སེང་འབད་ནི་ལུ་ལྷན་ཐབས་སྦོམ་སྦེ་ར་བྱུང་ཡོདཔ་ད་དེ་ཡང་སྤྱི་ལོ་2017 ཚུན་གྱི་ནང་འཁོད་ལུ་ར་ནཱ་ལེནྡྲ་ཤེས་ཡོན་ཡོད་མི་གི་ཚད་གཞི་དེ་བརྒྱ་ཆ་66.6 ལུ་ལྷོད་ཚུགས་ཏེ་ཡོདཔ་ཨིན་མས། ད་རེས་ལོ་ངོ་35ཡི་རྒྱབ་ལས་ནཱ་ལེནྡྲ་ཤེས་ཡོན་ཡོད་མི་གི་ཚད་གཞི་དེ་ཧེང་སྐལ་ར་ཡར་སེང་སོང་ཡོདཔ་ད་ཏེ་གྲུབ་འབྲས་དེ་བཟུམ་ཅིག་ཐོན་མི་དེ་གཙོ་བོ་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཐུགས་རྗེ་བཟང་པོ་ལུ་བརྟེན་ཏེ་གིས་བྱུང་བྱུངམ་ཨིནམ་ལས་གཞི་རྟེན་ཤེས་ཡོན་སློབ་སྟོན་པ་དང་ཤེས་ཡོན་ལྷབ་ཚར་མི་ཚུ་གིས་ཡང་མི་དབང་མཆོག་ལུ་བཀའ་དྲིན་བསམ་ཨིན་མས། ཏེ་ཁོང་ལྷབ་མི་ལུ་འབད་རུང་ཡང་གོ་སྐབས་ཨིན་པས། ང་བཅས་ལུ་ཡང་གོ་སྐབས་ཨིན་པས། ཨ་ནི་འབདཝ་ད་ད་ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཡོན་ཏན་མ་ཤེས་མི་འདི་ཚུ་ལུ་ཡོན་ཏན་གནང་། ད་རུང་དཔེ་ཆ་ལྷབ་ཚར་ཞིནམ་ལས་ཨ་ནི་བཟུམ་ཚེམ་རྐྱབ་ནི་གོ་སྐབས་ཅིག་གནང་། ཨ་ནི་འབདཝ་ད་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། འབྲུག་རྒྱལ་བཞི་པ་མཆོག་ལུ། ང་བཅས་ར་འབྲུག་རྒྱལ་བཞི་པ་གི་སྐུ་དྲིན་ལས་ང་བཅས་ཏི་རུ་ཤི་ཀི་ཅིག་སྤྲོད་མ་དགོ་པར་ཨ་ནི་བཟུམ་གྱི་གོ་སྐབས་ང་བཅས་ཨམ་སྲུ་ག་ནི་ཡང་མ་ཤེས་མི་འདི་ཚུ་ལུ་ཧེ་མ་ཆོས་ཡོན་ཏན་ག་ནི་ཡང་མ་ཤེས། དང་པ་ཆོས་ཡོན་ཏན་ལྷབ་ནི་ཐོབ། དེ་ལས་འདི་མཇུག་བསྡུ། དེ་ལས་ང་བཅས་ར་རང་གྲོང་ཤེས་ཏེ་སླབ་མས་པ། རང་གྲོང་ཤེས། ཏེ་ང་བཅས་རང་དབང་རང་འགྲུབ་འབད་ས་ནི་གི་དོན་ལས་ཨ་ནི་བཟུམ་ཅིག་ཐོབ་སྦེ་གནམ་མེད་ས་མེད་སེམས་དགའ། འབྲུག་རྒྱལ་བཞི་པ་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཁོང་གི་ཧོངས་ལས་མི་དབང་མཆོག་གི་དམ་པ་མཆོག་སྐུ་ཚེ་རིངམོ་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཚུ་ཡང་སེམས་ཀྱི་གཏིང་ལས་ར་ཕུལཝ་ཨིན་མས། སྐུ་ཚེ་ཆུ་ལས་རིང་བཅུག་ཟེར་སྨོན་ལམ་འདི་སྐར་མ་ཅིག་ཕུལ་རུང་ག་ཅི་ར་འབད་རུང་ད་ཆེ་ཤམ་ནང་ཅིག་འགྱོ་རུང་ད་སྨོན་ལམ་འདི་ཨ་ནི་ར་བཏབ་དོ་ཟེར་ཞུ་དོ་ལགས། ང་བཅས་འབྲུག་རྒྱལ་བཞི་པ་དུས་ཅི་འབད་བ་ཅིན་དགུང་ལོ་70བཞེས་མས་སྨོ་ལགས། ད་ལས་ཕར་འབད་རུང་སྐུ་ཚེ་རིངམོ་སྦེ་བཞུགས་བཅུག་ཟེར་སྨོན་ལམ་བཏབ་ནི་ལགས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལ་ཌི་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་གྱེན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒྱན་ཤོག་ཚད་འཛིན་གྱི་མི་སྡེ་བརྡ་སྦྱོར་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། གྱེན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5253་ཀླད་ཀོར་91དང་ཀླད་ཀོར་525493དེ་ལས་179_8137དང་ཡང་ན་སྤྱི་ཁྲལ་དགོངས་ཡངས་ཨང་2_25ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176_1135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་21000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་178_5735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོད་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབང་མོ་གིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་འདི་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་དགོངས་ཞུ་འབད་བའི་ཤུལ་མ་མཉམ་འབྲེལ་བཀོད་ཁྱབ་ཀྱི་གཙོ་འཛིན་འགོ་དཔོན་ཚུ་བསྐོས་ནུག། བསམ་རྩེ་ལུ་སྐྱེས་ལོ་ལྔ་ལང་མི་བུམོ་ཅིག་སྨན་བཅོས་ཀྱི་རྒྱབ་སྐྱོར་ལུ་སྒུག་པའི་བར་ན་གྱོངས་སོངམ་ལས་ཏེ་རྒྱལ་ཁབ་ནང་དྲུང་འཚོ་མ་ལང་མི་ཚ་གྱང་ཚུ་བཤལ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་ལས་ཕར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ཚུ་ལུ་ལམ་སྟོན་འབད་ནི་གི་དོན་ལས་ཏེ་མཉམ་འབྲེལ་བཀོད་ཁྱབ་གཙོ་འཛིན་འགོ་དཔོན་གསརཔ་གཉིས་བསྐོས་ཡོདཔ་ཨིན་མས། ཏེ་དེ་ཡང་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་ལིའུ་མན་ལིའུ་འདི་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་ཐོན་མི་ལུ་བརྟེན་ཏེ་དགོངས་ཞུ་འབད་བའི་ཤུལ་ལུ་ཨིན་མས། ད་རེས་ཀྱི་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལི་སིའོ་ཧྱང་དང་པང་ཡི་ཨན་གཉིསཔོ་འདི་མཉམ་འབྲེལ་བཀོད་ཁྱབ་གཙོ་འཛིན་གསརཔ་སྦེ་བསྐོས་ནུག། ལི་གིས་ད་རེས་ཀྱི་གོ་གནས་ཁར་མ་བསྐོས་པའི་ཧེ་མ་སྤྱང་ཀི་ཁ་བྲལ་སྡེ་ཚན་གྱི་ལས་སྡེ་གཞི་བཙུགས་འབད་མི་དང་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ནུག། ཏེ་ཁོ་ར་ཡོངས་གྲགས་ཅན་གྱི་ཇུ་ཝེལ་སྤྱང་ཀི་ཨེར་པོརཊ་ཚུ་བརྩིས་ཏེ་འཛམ་གླིང་ནང་ཁ་བྲལ་གྱི་ལྟེ་བ་དྲག་ཤོས་ཅིག་སྦེ་བཟོ་མི་སྐད་ཅན་མིང་ཅན་ཅིག་ཨིན་མས། དེ་མ་ཚད་ཁོ་གིས་སྤྱང་ཀི་ཨེར་པོརཊ་གི་ཁྲི་འཛིན་དང་སིང་ག་པོར་གྱི་འགོ་ཁྲིདཔ་ཚེ་འདས་ལི་ཀུའན་ཡིའུ་གི་སྐུ་སྒེར་དྲུང་ཆེན་སྦེ་ཡང་ཕྱག་ཞུ་ནུག། དེ་བཟུམ་སྦེ་ར་པང་ཡི་ཨན་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་བཀོད་ཚོགས་ཀྱི་འཐུས་མི་ཅིག་ཨིནམ་ད་ཁོ་གིས་ཁྲོམ་ཚོགས་གོང་འཕེལ་གྱི་ལཱ་ཚུ་ནང་ཁག་ཆེ་བའི་ཕྱག་འགན་ཚུ་གནང་ཡོདཔ་ཨིན་མས། ད་རུང་ཁོ་གིས་ཨེ་ཤི་ཡན་གཞི་རྟེན་མཁོ་ཆས་ཀྱི་མ་རྩ་གཞི་བཙུགས་ཀྱི་དངུལ་ཁང་ནང་འགོ་ཁྲིདཔ་སྦེ་ཕྱག་ཞུ་བའི་ཁར་སུར་བར་ན་ཇུ་རོང་ཀེ་པི་ཊལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ནུག། མཉམ་འབྲེལ་བཀོད་ཁྱབ་གཙོ་འཛིན་འགོ་དཔོན་གསརཔ་གཉིསཔོ་འདི་ཡང་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་མིག་ཏོ་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་དགོངས་ཞུ་འབད་བའི་ཤུལ་ལུ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་ལིའུ་མན་ལིའུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་གནམ་གྲུ་ཐང་གསརཔ་རྐྱབ་ནི་གི་ལཱ་ཚུ་བརྩིས་ཏེ་གོང་འཕེལ་གྱི་ལཱ་འདི་ཚུ་ནང་རྒྱབ་སྐྱོར་གང་དྲག་འབད་མི་ལུ་དགའ་ཚོར་ཕུལ་ནུག། ཏེ་ཁོང་ར་གཉིས་ཀྱིས་འབད་རུང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དྲན་ཤེས་ཁྲོམ་གྱི་ལས་འགུལ་འདི་འབྲུག་ནང་འཁོད་ཀྱི་མ་དོ་བར་འཛམ་གླིང་རྒྱལ་ཁབ་ནང་ལུ་ཡང་བློ་གཏད་དང་བརྩི་མཐོང་ཡོདཔ་སྦེ་བཟོ་ནི་ལུ་གཙོ་རིམ་བཟུང་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་འབད་ནིའི་དོན་ལས་ཐིམ་ཕུག་གླིང་བཞི་རྫོང་ནང་སྦེ་ཏེ་གླིང་བཞི་ཚེས་བཅུ་འགོ་དང་པ་འདི་མཇལ་ཁ་གནང་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ཚེས་བཅུ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་ཁྱད་དུ་འཕགས་པའི་ཐུགས་ཀྱི་དགོངས་བཞེད་གནང་མི་དང་དབུ་ཁྲིད་བཟང་པོ་ལུ་གུས་འདུད་ཞུ་ཐབས་ལུ་ཨིན་མས། ཏེ་ཚེས་བཅུ་ཉིནམ་དང་པ་འདི་གླིང་བཞི་གྲྭ་ཚང་གི་དགེ་སློང་ཚུ་གིས་དཔལ་ཡེ་ཤེས་མགོན་པོའི་གསུང་ཆོག་གནང་སྟེ་འགོ་བཙུགས་ནུག། ཏེ་ཚེས་བཅུ་འདི་ཡང་ད་རེས་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་འདི་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ཡོདཔ་ད་ཚེས་བཅུའི་སྐབས་ཞིང་གཤེགས་པདྨའི་སྐུ་འཆམ་དང་ཏེ་ཞབས་ཁྲའི་ལས་རིམ་ཚུ་ཡང་སྤྱན་འབུལ་ཞུ་ཡོདཔ་ཨིན་མས། བསམ་རྩེ་བཀྲ་ཤིས་གླིང་སྨན་ཁང་ནང་སྐྱེས་ལོ་ལྔ་ལང་མི་བུམོ་ཅིག་ཤི་རྐྱེན་བྱུང་མི་ལུ་བརྟེན་ཏེ་རྒྱལ་ཁབ་ནང་དྲུང་འཚོ་མ་ལང་མི་དཀའ་ངལ་ཡོད་པའི་སྐོར་ལས་ལོ་རྒྱུས་ཚུ་ལོག་ཐོན་ནི་འགོ་བཙུགས་ཏེ་འདུག། ཏེ་མོ་གི་བཟའ་ཚང་ཚུ་དང་འཁྲིལཝ་ད་སྨན་བཅོས་ཀྱི་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་ཐོབ་འབད་བ་ཅིན་བུམོ་དེ་མ་ཤི་འོང་ཟེར་ཨིན་མས། ཏེ་ཨིན་རུང་འགོ་དཔོན་ཚུ་གིས་སླབ་མི་ནང་ལུ་ཞིབ་དཔྱད་ཀྱི་སྙན་ཞུ་ཁ་གསལ་གྱི་དོན་ལུ་སྒུག་སྟེ་ར་ཡོད་ཟེར་ཨིན་མས། བཟའ་ཚང་ཚུ་གིས་སླབ་དོ་བཟུམ་འབད་བ་ཅིན་བུམོ་འདི་ཧེ་མའི་ཟླཝ་གི་སྤྱི་ཚེས་19གི་ཕྱི་རུ་ན་སྟེ་དེ་གི་ནངས་པ་དྲོ་པ་བུམོ་འདི་དྲོ་པ་རྐྱབ་ཁ་ལས་བཅུག་གནས་སྟངས་ཧེང་སྐལ་ར་སྐྱོ་དྲགས་ཐལ་ཏེ་དྲོ་པ་ཁམས་ཅིག་ཁར་བཀྲ་ཤིས་ཆོས་གླིང་སྨན་ཁང་ནང་བསྐྱལ་ཡོདཔ་ཨིན་མས། ཨིན་རུང་སྨན་ཁང་དེ་ནང་དྲུང་འཚོ་ག་ཡང་མེདཔ་ལས་བུམོ་འདི་སྐར་མ་45དེ་ཅིག་གི་རིང་བརྟག་དཔྱད་དང་ཞིབ་དཔྱད་ག་ནི་ཡང་མེད་པར་དེ་སྦེ་ར་ལུས་སོང་ཡི་ཟེར་ཨིན་མས། ཀའུན་སི་ལིང་ལས་ཌོག་ཊར་ཇི་མི་སླབ་མི་ཅིག་འདུག་ལགས། ཨ་ནི་སྒུག་སྡོད་ནུག་ལགས། ད་གིས་ག་ཅི་སྦེ་ད་མ་45མི་ནིཊ་རྐྱབ་སྨོ་ཟེར། ཧེ་མ་ལིཕ་འགྱོ་མི་ཌོག་ཊར་ལུ་ཚར་གཅིག་ཀོལ་རྐྱབ་སྦེ་ཏེ་ཨི་མར་ཇེན་སི་ཡར་ལས་ཧེ་ལི་ཀོབ་ཊར་ཅིག་འབོ་སྦེ་ཏེ་ཨ་ནི་ཅིག་ཁྱེད་ཀྱིས་ག་ཅི་མ་འབད་སྨོ་སླབ་ཨིན། ད་ཕར་ཌོག་ཊར་ཇི་མི་སླབ་མི་འདི་སྒུག་སྡོད་སྦེ་ཏེ་ངེའི་ཨ་ལོ་འདི་ཨ་ནི་སྦེ་ཡར་སོང་ལགས། གསོ་བའི་བློན་པོ་དང་འཁྲིལ་བ་ཅིན་ཉལ་ཁྲི་10འབད་མི་བཀྲ་ཤིས་ཆོས་གླིང་སྨན་ཁང་ནང་དགོས་མཁོ་དང་བསྟུན་དྲུང་འཚོ་གསུམ་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་གསོ་བའི་ལྷན་ཁག་གིས་ཡིག་ཐོག་ལུ་ལན་གསལ་གནང་མི་ནང་དྲུང་འཚོ་གཅིག་དུས་ཅི་སྤྱི་ཟླ་7པའི་ནང་ཡུན་རིང་གི་སྦྱོང་བརྡར་འབད་བར་སོང་ཡོདཔ་ད་གཞན་མི་གཅིག་སྤྱི་ཟླ་10པ་ལས་དགོངསམ་ཞུ་ཡི་ཟེར་བཀོད་ནུག། དེ་གིས་སྦེ་སྨན་ཁང་དེ་ནང་དྲུང་འཚོ་གཅིག་ལས་བརྒལ་མེད་མི་དེ་ཡང་རྐངམ་བཅག་དཔ་ལས་དེ་སྒང་སྨན་བཅོས་ཀྱི་ངལ་གསོ་ནང་སྡོད་ནུག་ཟེར་ཨིན་མས། ད་ལྟོ་གི་སྔོན་འགོ་གི་ཏེ་ང་ལུ་རི་པོརཊ་ཅིག་ལེན་མི་འདི་ནང་ལུ་ག་དེ་སྦེ་གཏུགས་ཏེ་ཡོད་ཟེར་བ་ཅིན་ཏེ་མར་ལུ་ཨ་ལུ་འདི་མར་འབག་འོང་མི་ག་ལས་ར་ཏེ་གནམ་མེད་ས་མེད་ཚབས་ཆེན་གུ་ལྷོད་སོང་ནུག་ཟེར། ཏེ་དེ་ནང་ལུ་ཌོག་ཊར་སྡོད་ཡི་ཟེར་ཨིན་མས་ལགས། ཌོག་ཊར་གི་མིང་ཌོག་ཊར་ཇི་མི་ཝའི་ཆོས་འཕེལ་ཟེར་ཨིན་མས་ལགས། ཏེ་ཌོག་ཊར་ཇི་མི་ཝའི་ཆོས་འཕེལ་མར་སྡོད་དེ་སྦེ་ཏེ་ཁོ་གིས་ཨིན་ཀུ་བེ་ཤཱན་ནང་ཚུ་ ཏེ་དེ་ལས་མར་ལུ་ལྷོད་པའི་སྒང་ལས་གནམ་མེད་ས་མེད་ཉེན་ཁ་གུ་ཡར་སོང་ནི་འདི་གིས་ཏེ་ནཱ་ལུ་བཏང་ནི་སྦེ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཡང་ལག་ལེན་འཐབ་སྦེ་ཏེ་དེ་ཚུ་འབད་ཚརཝ་ད་ལུ་ཏེ་ཨ་ལུ་འདི་ཁོང་གིས་སྲོག་སྐྱབས་འབད་མ་ཚུགས་ཟེར་ཏེ་དེ་ལུ་སེམས་ཕམ་ཡོད་ཟེར། ཨ་ནི་ཅིག་ཏེ་ནཱ་ལུ་ཞུ་དགོ་མི་འདི་དེ་ཨིན། ཏེ་དེ་འབདཝ་ད་དེ་གི་འདི་ད་རི་པོརཊ་འདི་ཁོང་གིས་མར་ཌི་ཊེལ་ཨིན་ཝེསི་ཊི་གེ་ཤཱན་རྐྱབ་དོ་ལགས། ད་ཨ་ནི་འདི་ལོག་ཕུལ་འོང་ཟེར་ཞུ་ནི། དེ་འབདཝ་ད་བཟའ་ཚང་ཚུ་གིས་འབད་བ་ཅིན་སྐར་མ་45འདི་གི་ནང་འཁོད་ལུ་གནམ་གྲུ་ནང་འབད་ཨིན་རུང་སྐྱེལ་འདྲེན་འབད་བ་ཅིན་བུམོ་འདི་སྲོག་སྐྱབས་འབད་ཚུགས་ཚུགསཔ་འོང་ཟེར་ཨིན་མས། བཀྲ་ཤིས་ཆོས་གླིང་སྨན་ཁང་གི་གསོ་བའི་གཙོ་འཛིན་འགོ་དཔོན་ངོ་ཚབ་ཀྱིས་སླབ་མི་ནང་གསོ་བའི་ཞིབ་དཔྱད་ཀྱི་གྲུབ་འབྲས་དང་འཁྲིལ་བ་ཅིན་བུམོ་འདི་ལུ་གློ་བའི་ཚ་ནད་ནི་མོ་ནི་ཡ་ཡོད་པའི་རྟགས་མཚན་ཐོན་ནུག་ཟེར་ཨིན་མས། ཨིན་རུང་བཟའ་ཚང་ཚུ་གིས་འབད་བ་ཅིན་ཟས་དུག་ཕོག་ཡོད་པའི་དོགས་པ་ཡོདཔ་ཨིན་མས། དེ་མ་ཚད་སྨན་ཁང་གིས་ཚད་ལྡན་ལག་ཁྱེར་བྱིན་ནི་ཡང་ཕྱིས་སོཔ་ཨིན་རུང་གསོ་བའི་གཙོ་འཛིན་འགོ་དཔོན་ངོ་ཚབ་ཀྱིས་གནད་དོན་འདི་ཞིབ་དཔྱད་འབད་བའི་བསྒང་ཡོདཔ་སྦེ་ཕམ་ཚུ་ལུ་བརྡ་སྤྲོད་ཡོདཔ་ད་ཨའི་དེ་ལུ་དུས་ཡུན་ཆུ་ཚོད་1གི་རིང་བསླབ་སྟོན་ཚུ་ཡང་བྱིན་ཡི་ཟེར་ཨིན་མས། ཏེ་ཕམ་ཚུ་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ཁོང་རའི་བུམོ་འདི་སྲོག་སྐྱབས་འབད་མ་ཚུགས་རུང་དེ་བཟུམ་གྱི་གནས་སྟངས་ལས་བརྟེན་གཞན་མི་ག་ལུ་ཡང་བར་ཆད་འབྱུང་མ་བཅུག་ཟེར་བའི་རེ་བ་བསྐྱེད་དོ་ཟེར་ཨིན་མས། གསོ་བའི་བློན་པོ་གིས་ད་རེས་ཀྱི་ལས་བྱེད་གཞི་བཙུགས་ལས་རིམ་སྐབས་བཀྲ་ཤིས་ཆོས་གླིང་སྨན་ཁང་འདི་ཉལ་ཁྲི་20འབད་མི་སྨན་ཁང་གི་གནས་ཚད་དང་མཐུན་པའི་མི་སྟོབས་ལངམ་སྦེ་བཟོ་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་དང་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་སྡེ་འབྲེལ་གཏོགས་ཀྱི་ལས་རིམ་འདི་ས་གནས་ཀྱི་མི་ཚུ་གཅིག་ཁར་འཛོམས་ཚུགས་པའི་གི་ཐབས་ཇུས་ཅིག་ཨིན་མས། ཏེ་དེ་གིས་སྦེ་ཉིན་ལྟར་གྱི་མི་ཚེ་གནས་སྟངས་ལུ་དོ་ཕོག་མི་དང་དཀའ་ངལ་ཚུ་སེལ་ནི་དེ་ལས་གནད་དོན་དེ་ཚུ་གུ་ལུ་གྲོས་ཐག་བཅད་ནི་ནང་ལུ་ཕན་ཐོགས་བྱུང་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་ལས་རིམ་འདི་པདྨ་དགའ་ཚལ་གྱི་ཟླ་སྒོར་སྤྱི་འོག་ནང་ཡང་མཐོང་ཚུགས་དོ་ཡོདཔ་ད་ལས་རིམ་འདི་དུས་ཅི་ལོ་འགོ་བཙུགས་ཁམས་ཅིག་ལས་འགོ་བཙུགས་ཡོདཔ་ཨིན་མས། ད་རེས་པདྨ་དགའ་ཚལ་ཟླ་སྒོར་སྤྱི་འོག་ནང་ས་གནས་ཀྱི་མི་སེར་སྡེ་ཚན་ཅིག་འཛོམས་ས་མཐོང་ཚུགསཔ་ཨིན། ཏེ་དེ་སྦེ་འཛོམས་དགོ་མི་འདི་ཡང་ཁོང་ཆ་ཁྱབ་ཀྱིས་མི་སྡེ་ལྷ་ཁང་ཅིག་གི་དོན་ལུ་ཐབ་ཚང་ཅིག་རྐྱབ་པར་འོང་ཡོདཔ་ད་འཆར་གཞི་འདི་ཡང་ཟླཝ་གཉིས་ཀྱི་ཧེ་མ་ཞལ་འཛོམས་ཅིག་ཚོགས་པའི་སྐབས་གྲོས་ཐག་ཆོད་ནུག། ཧེ་མ་འབད་བ་ཅིན་ག་ར་གཞུང་ལུ་བརྟེན་སྡོདཔ་ཨིན་རུང་ལས་རིམ་འདི་གི་སྐོར་ལས་ཧ་གོ་བའི་ཤུལ་ལུ་ང་བཅས་ཀྱིས་ཡང་ཕན་ཐོགས་ཚུགས་ནི་མས་ཟེར་མནོ་ཡི། དེ་མ་ཚད་འཕྲལ་ཁམས་ཅིག་ཁར་ཞལ་འཛོམས་ཅིག་ཚོགས་ཏེ་ཐབ་ཚང་འདི་ང་བཅས་ར་གིས་ར་རྐྱབ་ནི་སྦེ་ཐག་བཅད་ཡོདཔ་ད་འདི་ཡང་ཧ་ལམ་འགྲུབ་དོ། འདི་བཟུམ་མའི་ལས་རིམ་ཚུ་གིས་མི་སྡེའི་མཐུན་རྐྱེན་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབདཝ་མ་ཚད་མི་སེར་ཚུ་གི་ནང་འཁོད་ལུ་མཐུན་འབྲེལ་དང་བདག་དབང་སྒྲིང་སྒྲིང་བཟོ་ཚུགསཔ་ཨིན་མས། འདི་གིས་སྡེ་ཚན་ནང་ལཱ་འབད་ནི་དང་འགན་ཁུར་འབག་ནི་དེ་ལས་མ་འོངས་སྒྲིང་སྒྲིང་བཟོ་ནི་གི་དོན་ལས་གྲོས་ཐག་བཅད་ནི་གི་ནང་སེམས་ཤུགས་བྱིན་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གསུངས་ལ་མེན་ན། ཕི་ཀ་དང་མ་ཕི་ཀ་ཁེ་པ་ལོ་དང་རེ་བ་དང་མ་རེ་བ་མང་གི་དང་ཨེ་མི་སེར། མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་དོ་བཟུམ་ལཱ་འདི་འབད་ཚུགས་མ་ཚུགས་མེན་པར་འབད་མ་འབད་ལུ་རག་ལསཔ་ལས་ང་བཅས་ཚུ་ཡང་གཅིག་ཁར་འཛོམས་ཏེ་ལཱ་འགོ་བཙུགས་ཅི། མ་གཞི་འབྱུང་ངེས་ཀྱི་གདོང་ལེན་ཚུ་བྱུང་ཡོདཔ་ལས་གལ་སྲིད་གཞུང་གིས་རྒྱབ་སྐྱོར་ཅིག་གནང་པ་ཅིན་ང་བཅས་ཀྱི་ཁ་ཐུག་ལས་འདི་རྒྱབ་སྐྱོར་ཕུལ་ཆོག་ཆོག་སྦེ་ར་ཡོད། ཕི་ལི་ག་ཐེབས་པོ་པ་ཉམས་ཀྱི་གནམ་མེད་ས་མེད་ལེགས་པ་ར་བྱུང་མ། ཏེ་ང་ཡང་གནམ་མེད་ས་མེད་ཏེ་ལཱ་འཇམ་ཡི་ལགས། ག་ཅི་སྨོ་ཟེར་བ་ཅིན་ཁྲི་འཛིན་གཉིས་ཀྱིས་དེ་གི་ནང་འཛོམས་རྐྱབ་སྦེ་ང་བཅས་ར་དཀའ་ངལ་འདི་ཚུ་ག་ཅི་ཨིན་དེ་སྦེ་འབད་དེ་འབད་ས་ཅིག་རུང་ར་ཏེ་ཁོང་གཉིས་ཀྱིས་བསྟུན་གྲོས་འབད་དེ་གིས་སྦེ་ང་ལུ་འབད་ཞིནམ་ལས་ཏེ་ང་གིས་ཡང་བསྟུན་གྲོས་འབུལ་ལུ་ཚུགས་ཏེ་གིས་སྦེ་འབདཝ་ད་གནམ་མེད་ས་མེད་སྟབས་བདེ་ཟེར་ཞུ་ནི། ཏེ་ས་གནས་འདི་ཁའི་མི་སེར་ཚུ་གིས་བུང་གི་རྒྱབ་སྐྱོར་རྐྱངམ་ཅིག་མེན་པར་ཅ་ཆས་ཚུ་ཡང་རྒྱབ་སྐྱོར་འབད་དོ་ཡོདཔ་ད་ཁོང་གིས་མ་འོངས་པའི་ནང་ལུ་ཡང་དེ་བཟུམ་མའི་མི་སྡེའི་ལས་སྣ་ཚུ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། དེ་མ་ཚད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2023-24ཅན་མ་དང་འཁྲིལཝ་ད་ལས་སྡེ་ཆ་མཉམ་གྱི་གྲས་ལས་རྒེད་འོག་བདག་སྐྱོང་ནང་ལུ་ངན་ལྷད་དང་འབྲེལ་བའི་སྙན་ཞུ་འབད་མི་འདི་མཐོ་ཤོས་ཅིག་སྦེ་བཀོད་ནུག། ཏེ་ནང་སྲིད་ལྷན་ཁག་གིས་འགོ་འདྲེན་འཐབ་མི་ལས་རིམ་འདི་གིས་ངན་ལྷད་ལུ་གདོང་ལེན་འབད་ནི་དང་ས་གནས་གཞུང་གི་ཡིག་ཚང་ཚུ་ནང་དྭངས་གསལ་བཟོ་ཚུགས་པའི་རེ་བ་བསྐྱེདཔ་ཨིནམ་ད་ལཱ་ཚུ་ཡང་འབད་ནི་འགོ་བཙུགས་ཡོད་མི་དང་བསྟུན་གྲུབ་འབྲས་ཚུ་ཡང་ལེགས་ཤོམ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་འདི་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་དགོངས་ཞུ་འབད་བའི་ཤུལ་ལུ་མཉམ་འབྲེལ་བཀོད་ཁྱབ་གཙོ་འཛིན་འགོ་དཔོན་ཚུ་བསྐོས་ནུག། བསམ་རྩེ་ལུ་སྐྱེས་ལོ་ལྔ་ལང་མི་བུམོ་ཅིག་སྨན་བཅོས་ཀྱི་རྒྱབ་སྐྱོར་ལུ་སྒུག་པའི་བར་ན་གྲོངས་སོཔ་ལས་རྒྱལ་ཁབ་ནང་དྲུང་འཚོ་མ་ལང་མི་ཚ་གྱང་ཚུ་བཤལ་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་16གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དབྱིབས་ལ་གཏོརམ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཞིང་ཁར་སོན་བཏབ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། ཏེ་ཨིན་རུང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་17གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་འབདཝ་ལས་ཏེ་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་མནའམ་གཏོང་ལེན་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དུར་བཏབ་ནི་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱེད་ཀ་བཏང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་10དང་སྐར་མ་25ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176012135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་178057351ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་གྱེན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒན་ཤོས་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། གྱེན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt་ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་05-253-0991དང་05-254-993དེ་ལས་179-8137དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2-25ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡིག་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཏིང་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་1743 1416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་ཏིང་དངུལ་ཀྲམ་20000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱས་ཀྱི་ཐོག་ལས་ཏིང་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏིང་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རའི་སྐྱབས་རྗེ་ཡིད་བཞིན་ནོར་བུ་རྗེ་མཁན་ཁྲི་རབས་70པའི་མཛད་བྱ་དང་མཛད་ཤུལ་གུ་གཞི་བཟུང་སྦེ་གཞོན་དྲི་ལན་གྱི་ལས་རིམ་ཅིག་དམིགས་བསལ་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་སྐྱབས་རྗེ་ཡིད་བཞིན་ནོར་བུའི་མཛད་བྱ་དང་མཛད་ཤུལ་ཟེརཝ་ད་ལུ་ང་བཅས་ར་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་མཆོག་གིས་སྤྱིར་བཏང་ལུང་རྟོགས་ཀྱི་བསྟན་པ་རིན་པོ་ཆེ་ འཛིན་སྐྱོང་སྤེལ་གསུམ་གནང་བའི་གི་མཛད་བྱ་དང་མཛད་ཤུལ་ཨིན་པས་ཟེར་ཞུ་ནི་ཨིན་ལགས། ད་དེ་བ་ཁག་ཆེཝ་འདི་དཔལ་ལྡན་འབྲུག་པའི་གི་བསྟན་པ་རིན་པོ་ཆེ་འདི་ཡར་དྲག་དང་གོང་འཕེལ་གནང་བའི་གི་མཛད་བྱ་དང་མཛད་ཤུལ་ཨིན་པས་ཟེར་ཞུ་ནི། དེ་གི་ནང་དོན་ནི་ལས་སེམས་ཅན་གྱི་འགྲོ་དོན་ཚུ་བསམ་གྱིས་མ་ཁྱབ་པའི་མཛད་ནི་དེ་གིས་ད་ལྟོ་དུས་ཚོད་ཐུང་ཀུ་ཅིག་ནང་ཞུ་དགོ་ཞུ་མེད་ས་ཟེར་ཞུ་ནི་ཨིན་ལགས། ཨིན་རུང་བཀའ་དྲིན་རྗེས་དྲན་གྱི་རྟེན་འབྲེལ་ལུ་དམིགས་ཏེ་གི་སྦེ་སྐྱབས་རྗེ་རིན་པོ་ཆེ་མཆོག་གི་མཛད་ཤུལ་རྒྱ་མཚོའི་ནང་ལས་ཐིགས་པ་ཅིག་ནཱ་ལས་ཕར་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་དེ་གི་དོན་ལུ་ང་ར་གི་སྐུ་མགྲོན་འདི་མཁན་ཆེན་རྟ་མགྲིན་ཚེ་ཐོབ། ཏེ་སྐྱབས་རྗེ་རིན་པོ་ཆེ་གི་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ནང་ཨིནམ་འདྲཝ་ཅིག་འབད་བ་ཅིན་མཁན་ཆེན་འཇིགས་མེད་ལེགས་པའི་བློ་གྲོས་ཟེར་ཞུཝ་ཨིན་པས་ཟེར། མཁན་ཆེན་དང་གཅིག་ཁར་གོ་སྐབས་ཅིག་ནམ་ཐོབ་ག་ཟེར་ད་རེས་ཐིམ་ཕུག་ཧོད་ལུ་མེདཔ་གནམ་མེད་ས་མེད་ཨེབ་ད་རྐྱབ་དགའ་ཐོ་རྐྱབ་སྟེ་གི་སྦེ་གནམ་མེད་ས་མེད་ཨུ་ཚུགས་བསྐྱེད་དགོཔ་ཐོན་ཅི་ཟེར། ཨིན་རུང་མཁན་ཆེན་གྱིས་དུས་ཚོད་བཏོན་ཏེ་གི་སྦེ་ཞལ་གྱིས་བཞེས་གནང་བ་མ་ཚད་ནཱ་ཞབས་ཀྱིས་བཅགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ར་རྒྱང་མཐོང་གི་ལས་རིམ་བཟོ་མི་ཅིག་སྦེ་རྫོང་ཁག་20ནང་ལས་ཕར་ལྟ་བཤལ་འགྱོ་ནི་གི་གོ་སྐབས་རེ་ཐོབ། འཕྲལ་འཕྲལ་ཡིག་ཚང་གི་ལཱ་རེ་འབད་ནི་གོ་སྐབས་རེ་ཐོབ་འབདཝ་ད་རྫོང་ཁག་གི་བླམ་གནས་བརྟན་ཟེརཝ་འབད་ནི་མིན་འདུག། རྫོང་བདག་ཟེརཝ་འབད་ནི་མིན་འདུག་ལགས། དེ་ཚུ་ལུ་ག་ཅི་ཅིག་ཞུ་དོ་ཟེརཝ་ད་ང་བཅས་ར་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན། ཁྱེད་ཀྱི་རྫོང་ཁག་ནང་ལུ་ཏེ་ཆོས་དང་ལམ་སྲོལ་གྱི་ལས་རིམ་རྩ་ཆེ་ཏོག་ཏོ་ཅིག་ལོ་ལྟར་བཞིན་དུ་ག་ཅི་གནང་ནི་ཡོད་ཟེརཝ་ད་ག་ར་གིས་སྨོན་ལམ་ཆེན་མོ་འདི་ར་ཨིན་ཟེར་བཀའ་གནངམ་ཨིན་པས་ཟེར། དེ་འབདཝ་ལས་ད་རེས་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གི་སྦེ་མཁན་ཆེན་ལུ་དང་པ་ར་ང་སྨོན་ལམ་ཆེན་མོ་སྐྱབས་རྗེ་རིན་པོ་ཆེ་མཆོག་གིས་སྤྱི་ལོ་2000ལས་འགོ་བཙུགས་རྫོང་ཁག་ཐེམ་ཐེ་ཁ་ལས་ཕར་ལུང་ཕྱོགས་ཀྱི་དབྱེ་བ་མེད་པར་འགོ་བཙུགས་གནངམ་ལས་བརྟེན་ཏེ་གི་སྦེ་ད་རེས་ང་བཅས་ར་རྫོང་ཁག་20ནང་ལུ་སྨོན་ལམ་ཆེན་མོ་ཟེར་མི་འདི་ཆོས་དང་ལམ་སྲོལ་གྱི་ལས་རིམ་སྡིག་ཤོས་རྩ་ཆེ་ཤོས་ཅིག་སྦེ་འགྱུར་ཏེ་འདུག་ཟེར། གནས་ཚུལ་དང་འདྲཝ་སྦེ་གནས་སྟངས་འདི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ང་བཅས་ར་སྐྱབས་རྗེ་རིན་པོ་ཆེ་མཆོག་གིས་འདི་འགོ་བཙུགསཔ་ད་ལུ་འདི་གི་དགོས་པ་དང་ད་རེས་འདི་གི་ཕན་ཐོགས་ཅིག་ག་དེ་སྦེ་ར་འབྱུང་དོ་ཡོད་ག་ཟེར་མི་ཅིག་དེ་ལུ་ང་བཅས་ར་གིས་བཀའ་དྲིན་བསམ་དགོ་ག་དེ་སྦེ་བརྩམ་ནི་ཨིན་ན་ཟེར་མི་ཅིག་ལས་འགོ་བཙུགས་དགོ་འདྲས་ཟེར་ལགས། ཨ་ལུ་ཕུན་ཚོགས། ཏེ་དང་པ་ར་ནཱ་སློབ་དཔོན་ཁྱོད་ར་གིས་གཙོས་པའི་གི་ཏེ་འབྲུག་རྒྱང་བསྒྲགས་ནང་ལཱ་འབད་མི་གི་བུ་དང་བུམོ་ག་ར་ཏེ་ང་བཅས་གནམ་མེད་ས་མེད་ཉམས་མྱོང་འདི་མེད། མེད་དེ་འབད་རུང་ཏེ་རྒྱལ་ཁབ་འདི་ཆུང་ཀུ་ཅིག་ནང་ལུ་ད་རུང་ཤེས་ཡོན་འདི་ཀུན་ཚང་དགོ་པས། ཆོས་འཇིག་རྟེན་གོངམ་འོགམ་ད་འདི་ཚུ་གི་སྲིད་ཆབ་སྲིད་དམག་སྲིད་ད་འདི་ཚུ་གི་ཐོག་ལས་མི་ཉུང་ཀུ་ཅིག་འདི་གིས་ག་ར་མ་ཆད་མ་ལུས་སྦེ་དྲི་བ་གནངམ་མས། ཏེ་དེ་ལུ་ང་ར་བཟུམ་ཅིག་འབད་རུང་སྙིང་ཐག་པ་ནས་རྗེས་སུ་ཡི་རང་ཕ་བཟང་གི་བུ་ཨིན་མས། རྒྱལ་ཁབ་ཡར་རྒྱས་འགྱོ་ནི་ཨིན་པས་ཟེར་མི་གི་ཡིད་ཆེས་ཡོད། སློབ་དཔོན་ཁྱོད་ར་བཟུམ་འབད་རུང་ང་བཅས་ཀྱིས་མཇལ་དོ་ལགས། ཕུན་ཚོགས་མས་ཟེར་བ་ཅིན་དེ་གི་དྲི་བ་ནང་ཀ་ཀ་བཀོདཔ་ཨིན་མས་ཟེར། ཏེ་བཀོདཔ་ད་ལུ་ཏེ་ཕྲ་དགོ་ས་ཕྲ་སྦོམ་དགོ་ས་སྦོམ་སྦེ་ཏེ་གནམ་མེད་ས་མེད་ཏེ་ཆོ་ག་བཟུམ་སྦེ་མཚམས་སྦྱོར་རནམ་ཏོག་ཏོ་སྦེ་བཀའ་དྲིན་དགའ་ཚོར་ཡོད། དེ་བཟུམ་སྦེ་འབྲུག་རྒྱང་བསྒྲགས་ཀྱི་ད་མདོ་ཆེན་ལས་གཙོས་པའི་ཅིག་ཕྱག་ལས་གནང་མི་ག་ལུ་ཏེ་ཉེ་རང་སྦོམ་ཡོད་ལགས། མི་འདི་ཉུང་ཀུ་ཅིག་མས། ད་རེས་ལྕང་གླིང་མི་ཐང་ལས་རྫོང་ཁག་20ནང་ལས་ད་ལྟོ་ར་ཅིག་ཨ་ནེམ་ག་ར་ཏེ་ཅིག་མ་ཆད་མ་ལུས་པར་རྩ་འགེངས་གནང་དོ་འདི་ཡ་མཚན་མས་པ་ལགས། ཏེ་དེ་ལུ་ཕ་བཟང་གི་བུ་ཨིན་པས། བཀའ་དྲིན་ཆེ་ལགས། དེ་ནང་ལས་ཏེ་ད་རུང་ད་རེས་འདི་ཏེ་ང་བཅས་རྒྱལ་ཁབ་ནང་ལུ་ལུགས་གཉིས་ཟེར་ཏེ་རུང་ཆོས་ཀྱི་ལུགས་དང་སྲིད་ཀྱི་ལུགས། ཏེ་སྲིད་ཀྱི་ལུགས་ནང་ལས་ཏེ་རྗེ་མཁན་པོ་ཏེ་ཁྲི་རབས་79ལྷོདཔ་མས། ཏེ་ཁྲི་རབས་70པ་ཏེ་སྐྱབས་རྗེ་ཡིད་བཞིན་ནོར་བུ་ཏེ་རྗེ་མཁན་པོའི་70པའི་ནང་ལས་དུས་འཚུབ་དྲགས་ཨ་ནེམ་ཅིག་ནང་ལུ་མི་གི་ཏེ་ང་བཅས་ཉིན་མོ་སྙིགས་མ་ཟེར་སླབ་པས། ཉིན་མོ་སྙིགས་མ་ཨ་ནེམ་ཅིག་ནང་ལུ་ཏེ་བླམ་སངས་རྒྱས་བཟུམ་ཅིག་སྦེ་བྱོན། སྟོན་པ་བཅོམ་ལྡན་འདས་བ་ལྷགཔ་ཅིག་སྦེ་ཏེ་མཛདཔ་ཨིན་པས། ཏེ་ཨ་ནི་གི་མཛད་བྱ་དེ་ཏེ་ཁྱེད་རྣམ་པ་གིས་ཨ་ནི་སྦེ་ག་དེ་སྦེ་མཛདཔ་སྨོ་ག་དེ་སྦེ་སྨོ་ཟེར་དྲི་བ་བཀོད་མི་འདི་ལུ་ཧ་ལས་སི་སི་ཅིག་དང་ཁྱེད་ཤེས་རབ་ཅན་ཨིན་ཟེར་ཞུ་ནི་ལགས། ཏེ་དེ་ལས་ད་ལྟོ་ཏེ་ད་ང་བཅས་ལོག་ལེ་ཤ་སླབ་པ་ལུ་དུས་ཚོད་མི་ལང་མས། ཏེ་ཁྱེད་ར་གིས་གསུངས་དོ་བཟུམ་སྦེ་སྨོན་ལམ་འདི་བདེ་ཤོས་ར་དེ་ཨིན་པས། ཏེ་འདི་ག་དེ་སྦེ་ཨིན་ན་ཟེར་ཏེ་གནམ་མེད་ས་མེད་བཀའ་དྲིན་ཆེ། གནམ་མེད་ས་མེད་དྲི་བ་གནད་འགག་ཅིག་ཨ་ནི། ཨ་ནི་ཁར་ལུ་ཆོས་ཡོད། སྲིད་ཡོད། དཔལ་འབྱོར་ཡོད། མི་སྡེ་གི་མཐུན་ལམ་ཡོད། ལེ་ཤ་ར་ཡོད་ལགས། ད་ཨ་ནི་ད་ཏེ་རྩ་བ་བཟུམ་འདི་འགོ་བཙུགས་པ་ཅིན་དང་པོ་དང་པོ་ར་འབྲུག་གི་རྒྱལ་རབས་བཞི་པ་ཏེ་ཆོས་རྒྱལ་ཡིད་བཞིན་ནོར་བུ་དཔལ་འཇིགས་མེད་སེང་གེ་དབང་ཕྱུག་གིས་ཆོས་དང་ལམ་སྲོལ་གྱི་ཀ་ཆེན། གཞུང་སྐྱོང་ལས་དོན་གྱི་ཀ་ཆེན། དཔལ་འབྱོར་གོང་འཕེལ་གྱི་ཀ་ཆེན། དེ་ལས་རང་བཞིན་གནས་སྟངས་ཀྱི་ཀ་ཆེན་ཟེར། ད་ཨ་ནི་ཀ་ཆེན་བཞི་པོ་འདི་གནམ་མེད་ས་མེད་གོ་རྒྱུ་མེད་པ་ལགས། ང་བཅས་ཀྱིས་དཔེ་ཅིག་བཞག་པ་ཅིན་སིང་ག་པོར་བཟུམ་འདི་ཚུ་ཏེ་དཔལ་འབྱོར་གོང་འཕེལ་ཀ་ཆེན་མ་གཏོགས་ཏེ་གཞུང་སྐྱོང་ལས་དོན་ལོ་ཆོས་དང་ལམ་སྲོལ་ལོ་ཟེར་མི་ཚུ་ཏེ་བརྗེད་ར་བརྗེད་སོ་ནུག་པ། ཨ་མི་རི་ཀ་དང་ར་ཤི་ཡ་བཟུམ་འབད་བ་ཅིན་ཏེ་ཅིག་ག་ཅི་སླབ་དགོ་ད་ཁོང་ དཔལ་འབྱོར་གོང་འཕེལ་གཞུང་སྐྱོང་ལས་དོན་འདི་མ་གཏོགས་ཅིག་པོ་ལུ་ད་རུང་ཆོས་དང་ལམ་སྲོལ་དང་རང་བཞིན་གནས་སྟངས་ཟེར་མི་འདི་ཁོང་བརྗེད་ར་བརྗེད་སོ་ནུག་པ། རྒྱལ་ཁབ་སྟོབས་ཅན་ཨ་ནི་མི་གི་འདི་ཚུ་གིས་ཏི་རུ་གུ་མནོ་བསམ་བཏང་འགྱོ་བའི་སྒང་ལས་ཆོས་དང་ལམ་སྲོལ་སྦྱང་། ཏེ་ལ་ལུ་ཅིག་ཏེ་ཆོས་དང་ལམ་སྲོལ་ལུ་གཙོ་བོ་བཏོན་སྡོད་སྦེ་སྦེ་ཏེ་དཔལ་འབྱོར་གོང་འཕེལ་གཏོང་མ་ཚུགས་མི་ཏེ་དཔེར་ན་ཨ་མི་རི་ཀ་ལུ་རེཌ་ཨིན་ཌི་ཡན་ལོ་ཟེར་མི་ཚུ་རང་གི་ཆོས་དང་ལམ་སྲོལ་ར་ཟེར་སྡོད་སྦེ་སྦེ་ཏེ་དམག་མནོ་བསམ་བཏང་མ་ཚུགས་པས། དེ་བཟུམ་སྦེ་ཏེ་ཁ་ཐུག་ཞུ་བ་ཅིན་ང་བཅས་ཁྱིམ་མཚེས་ལ་ལུ་ཅིག་ནང་ཡང་ཆོས་འདི་ར་གཙོ་བོ་བཏོན་སྡོད་སྦེ་དཔལ་འབྱོར་མནོ་བསམ་བཏང་མ་ཚུགས་པས། དམག་མནོ་བསམ་བཏང་མ་ཚུགས། ད་ང་བཅས་ཀྱི་རྒྱལ་ཁབ་ཆུང་ཀུ་འདི་ནང་ལུ་རྒྱལ་འབངས་འདི་གིས་དམག་ལོ་རྒྱུས་དཔལ་འབྱོར་ཆབ་སྲིད་རིག་གནས་ཆ་ཚང་རྒྱལ་ཡོངས་བཀའ་དགོངས་པ་སེང་བཞི་ཟེར་འོངམ་ད་ལུ་རྩ་ཁྲིམས་ཆེན་པོ་དང་བཅས་པ་བསྣམས་ད་ལུ་ད་རིས་ནངས་པ་གི་འཛམ་བུ་གླིང་གི་དཔལ་འབྱོར་གོང་འཕེལ་གཏོང་མི་གི་པྲོ་ཕེ་སར་འདི་ཚུ་ཡང་ང་བཅས་འདི་ཆ་མ་ཚངམ་སྦེ་སྨོ་ཟེར། དམག་སྲིད་གནམ་མེད་ས་མེད་ཡར་རྒྱས་གཏོང་མི་ཨ་མི་རི་ཀ་འདི་ཚུ་ཡང་ཡ་ང་བཅས་འདི་ཆ་མ་ཚངམ་སྦེ་སྨོ་ཟེར། ད་རྒྱལ་ཁབ་ཆུང་ཀུ་ཅིག་ནང་ལས་དམག་དཔལ་འབྱོར་ཆོས་སྲིད་ལམ་སྲོལ་རང་གི་ཆ་ཚང་སྟོན་ནི་ཡོད་མི་ཅིག་ལགས། ཏེ་ཨ་ནི་བགོ་བཤའ་རྐྱབ་ད་ལུ་ད་ཆོས་དང་ལམ་སྲོལ་འདི་ག་གིས་འབད་དགོ། ཏེ་སྐྱབས་རྗེ་ཡིད་བཞིན་ནོར་བུ་ཁོ་ཆོས་དང་ལམ་སྲོལ་གྱི་དབུ་ཁྲིད་ཨིན་པས་སྨོ་ལགས། ཏེ་ཆོས་ཁོ་གིས་འབད་དགོ། ལམ་སྲོལ་ཁོ་གིས་འཛིན་དགོ། ཏེ་ཨ་ནི་ང་བཅས་རྒྱལ་ཡོངས་བཀའ་དགོངས་དཔེ་འཛོམས་ཀྱི་ཀ་ཆེན་བཞི་ནང་ལས་ཆོས་དང་ལམ་སྲོལ་ཟེར་མི་འདི་ཕར་རྩ་ཁྲིམས་ཆེན་མོ་ནང་བཙུགས་ཏེ་ར་གནང་ནུག་པ་ལགས། ཆོས་ཟེར་མི་ཨ་ནི་ཨིན་སྨ་རེ་ཟེར། ལམ་སྲོལ་ཟེར་མི་འདི་ཨ་ནི་ཨིན་སྨ་རེ་ཟེར། ཨ་ནི་ལུ་ཐོབ་ཐང་ཨ་ནི་སྦེ་ཡོད་ཟེར། ཨ་ནི་བཙུགས་གནང་ད་ཞིནམ་ལས་ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཆོས་འདི་ཁོ་ར་གི་རྫོང་འདི་རྐྱངམ་ཅིག་གསེར་ཏོག་གི་དབུ་གུ་ལུ་བཀལ་སྦེ་སྤུ་ན་རྫོང་ནང་མ་བཞུགས་པས་པ་ལགས། དེ་ལས་ཡ་ད་འབདན་མནོ་བསམ་ཅིག་བཏང་དགོ་པས་ཟེར། ཏེ་ཨ་ནི་མནོ་བསམ་བཏངམ་ད་ལུ་ཏེ་གཉིས་དོན་མདོར་བསྡུ་བ་ཅིན་ཁོ་གིས་ཕྱི་ལྟར་དགའ་སྐྱིད་དཔལ་འཛོམས་ཀྱི་དོང་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་ལྡན་གྱི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུ་ཟེར། ཏེ་ཆོས་དང་ལམ་སྲོལ་གྱི་རྩ་བ་འདི་ཨ་ནཱ་འདུས་པས་ལགས། ད་ཕྱི་ལྟར་དགའ་སྐྱིད་དཔལ་འཛོམས་ཀྱི་དོ་ར་ཟེར། ཏེ་ཕྱི་ཁར་ལྟ་བ་ཅིན་སྨོན་ལམ་ཆེན་མོ་བཙུགས་པའི་སྐབས་སུ་ལུ་ཏེ་གོ་གྱོན། དེ་ལས་ཞབས་ཁྲ་རྐྱབ། གསོལ་ཇ་བཞེསཔ་ད་ལུ་ཏེ་གཞུང་གྲྭ་འཐེན། དེ་ལས་ཏེ་འགོ་བཙུགསཔ་ད་ལུ་ཡང་ཏེ་ཅིག་གཡུས་ཀྱི་གཡུས་བཤད་རྐྱབ། བྱོན་པ་ལེགས་སོ་གི་གསུང་བཤད་བཏང་བཅུག། ཏེ་དེ་ལས་ཏེ་ཕ་མ་བུ་ཚུ་འཛོམས་བཅུག། སྨོན་ལམ་བཏབ། མཇུག་བཀྲ་ཤིས་ལེགས་པའི་སྒོ་ཆང་ས་སྒོ་མོ་བཏང་། ཨ་ནི་འབད་སྒང་ལས་ཏེ་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར་ངོ་མ་ཅིག་ཨིན་ལགས། ཏེ་ནང་དུ་འབད་བ་ཅིན་ཏེ་མི་ལུ་བསོད་ནམས་བསག་དགོ་པས། ཏེ་མཆོདཔ་ཕུལ་ནི་འདི་ད་རྩ་བ་འདི་ཨ་ནི་ག་གིས་ཤེས་པ་ཅིན་རྩ་བ་འདི་ཨ་ནི་ཨིན་ལགས། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་ལྡན་གྱི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར་ཨ་ནི་སྦེ། ད་དེ་ལས་དེ་གི་ཟུར་ཁ་ལས་ཕར་སྦེ་ད་གནས་ཚུལ་ཅིག་ཏེ་དགག་བྱ་དགོས་པ་ཕུལ་ཏེ་ཤེས་དགོཔ་ཁག་ཆེ་ལགས། ཏེ་ང་བཅས་ར་བླམ་ཆོསཔ་ཚུ་འབད་རུང་ཁོང་བཟུམ་གྱི་ཐུགས་ཀྱི་མཁྱེན་རྒྱ་དང་འདི་འདི་ག་ལུ་ཡང་ང་མ་མཇལ་ལགས། ཁོང་གི་བཞུགས་སྟངས་འདི་བལྟ་བ་ཅིན་དྲི་བའི་མི་གཟིགས་པས། གནས་ཚུལ་ཡང་མི་ཉན་པས། ག་དེ་དེ་འབདཝ་ད་ལུ་མི་མཁྱེན་ག་ཟེར་བ་ཅིན་སློབ་དཔོན་ཁྱོད་ར་ལས་འགོ་བཟུང་སྟེ་བི་བི་ཨེསི་ནང་ག་ཅི་འབད་དོ་ག། རྫོང་བདག་ཅིག་ལས་འགོ་བཟུང་སྟེ་འདི་གི་རྫོང་བདག་སྦེ་སྡོདཔ་ད་ག་ཅི་འབད་དོ་ག། རྒྱལ་པོའི་གཟིམ་དཔོན་ཅིག་ལས་འགོ་བཟུང་སྟེ་གཟིམ་དཔོན་དེ་གིས་ག་ཅི་མཛད་དོ་ག། སློབ་དཔོན་བཞིཔ་ཅིག་སྐྱེ་བ་ཅིན་སློབ་དཔོན་བཞིཔ་དེ་འཇིག་རྟེན་ཆོས་བརྒྱད་ཚུ་ཨིན་ན་ཏི་རུ་ཚུ་ཨིན་ན། བླམ་གནས་བརྟན་ཅིག་ལས་འགོ་བཟུང་སྟེ་རྒྱལ་ཁབ་ལུ་ཕན་མི་ཅིག་ཨིན་ན་འདི་མི་རྩ་འགེངས་ཅིག་ཨིན་ན། ཆ་ཚང་མཁྱེན་ཚུགས་མི་ཅིག་ཧ་ལས་སུ་ཟིན་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དེ་ཁར་ལུ་ཁོང་གིས་སྨོན་ལམ་འདི་འགོ་བཙུགས་པའི་སྐབས་ལུ་ང་བཅས་བླམ་ཆོསཔ་ཚུ་གིས་དང་པ་ར་དུར་ཁྲོད་ལུ་བཟུམ་ཅིག་འབད་བ་ཅིན་བླམ་ཆོསཔ་ལུ་འབུལ་བ་ཕུལ་དགོ་ཟེར། གཤིན་པོ་ལུ་དགེ་རྩ་གི་ཕན་དགོ། རྒྱབ་དྲང་དགོ་ཟེར། ཏེ་མི་ལ་ལུ་གཟི་བཙོང་ལ་ལུ་ལྟོ་གཞི་བཙོང་སྦེ་ཕ་མའི་རོ་བསྡུ་དགོ། ཨ་ནི་གུ་བྱོན་ཞིནམ་ལས་ཨ་ནི་མི་དགོ་ཟེར། ཤིཝ་ད་འདི་བཅའ་སྒྲིག་མེད་པའི་ཨ་ནི་མེན། ཨ་ནི་ག་ར་འབད་རུང་ཡར་དུར་ཁྲོད་ཁར་བསྐྱལ་བླམ་ཆོསཔ་གིས་འབད་དགོ་ཟེར་བཀའ་གནངམ་ད། དེ་སྒང་ལུ་བྱམས་ཤིང་ཚུ་གིས་ག་དེ་སྦེ་སླབ་ཅི་ཟེར་བ་ཅིན་བོ་དྷི་ཛམ་ཟེར་མི་འདི་ཤིཝ་ད་ལུ་ཨ་ནི་ཚུན་ཚོད་ཀྱི་འགྲོ་སོང་གཏང་དགོ་ཟེར། ཁྱིམ་ནང་ལུ་མཆོད་བཤམ་སྒྲིག་དགོ་ཟེར། དེ་ལས་ནེ་པཱལ་གྱི་སྐུ་བཙུགས་དགོ་ཟེར། ཏེ་བོ་དྷི་གི་ཕྲེང་བ་སྟོང་ཕྲག་50་60་འབད་མི་དེ་གུ་གསེར་དང་བྱུ་རུ་བརྒྱན་པའི་རྒྱན་ཆ་བཏང་དགོ། ཆོ་ག་བཏངམ་ད་ལུ་བླམ་ཆོསཔ་གདན་འདྲེན་ཞུ་མི་པར་ཌོ་དགོ། ཝའིན་ཨ་མི་རི་ཀ་གི་ཝའིན་དགོ་ཟེར། ཤ་དང་ཆང་སྣ་ཁ་བདུན་བདུན་བརྒྱད་བརྒྱད་སྒྲིག་འབད་དགོ། ཨ་ནི་མི་སེར་ཉམ་ཆུང་གི་ཆོས་ར་མེན་མས། ཁྱེད་ར་མི་སེར་ཉམ་ཆུང་ཚུ་ང་བཅས་དང་ཆ་ཤོག། ཁྱེད་ཆོས་འདི་ཁྱེད་ཀྱིས་འབད་མི་ཚུགས་ཟེར། ཨ་ནི་མི་གི་དགག་པ་ཡོད་ལགས། དེ་བཟུམ་སྦེ་ང་བཅས་ར་འབད་རུང་ས་ཆ་རུ་རྒྱུན་དུ་ང་བཅས་བཤད་ཐོ་བཏང་དོ་བཟུམ་ཅིག་ལོ་མཆོད་ཟེར་མི་ཅིག་ཤར་ཕྱོགས་ཟེར་ནི་མེད། དབུས་ཕྱོགས་ཟེར་ནི་མེད། ནུབ་ཕྱོགས་ཟེར་ནི་མེད། དེ་ཁར་འབད་བ་ཅིན་ཏེ་ལོ་མཆོད་བཏང་རནམ་ད་ལུ་ཞིང་ཁ་ལས་ཏེ་ལོ་ཐོག་འདི་ཚུ་ག་ར་ཡར་བསྡུ། ཏེ་ཅིག་སྡིག་པ་ལུ་མ་བལྟ་བར་ཕགཔ་ཅིག་སོ་བསད། དེ་ལས་ཐིམ་ཕུག་སྡོད་མི་འདི་བོ་རྒྱལཔོ་འདི་ཁྱོད་ཀྱིས་དྲངས་ཤིག་ཟེར། ཏེ་རྒྱལཔོ་འདི་ཐིམ་ཕུག་སྡོད་མི་འདི་གིས་དྲངས། ཏེ་ང་བཅས་ཕར་ཕགཔ་ཅིག་བསད་ཟེར་འབདཝ་ད་ལུ་ཏེ་ཕགཔ་འདི་གི་ཏེ་ལག་མགོ་ཅིག་དང་ཏེ་ཆུམ་དོ་ག་གོ་ཅིག་དང་ཨ་ཅོ་ཐིམ་ཕུག་ལུ་ཏེ་བསྣམས་བྱོན་ཡི་ཟེར། ཁྱོད་ཀྱི་སྐུ་སྐྱེ་ཨིན་ཟེརཝ་ད་ལུ་རང་བཞིན་གནས་སྟངས་ཀྱི་བི་ཛི་ནེསི་ཡོད་ལགས། ཡོདཔ་ཅིག་ཁ་ལས་ང་བཅས་ཕགཔ་བསད་མི་ཆོག། གཡུས་བཙོག་དྲགས་འགྱོཝ་མས་སྦེ་ཟེར་ཆོ་ག་བཏང་ར་མི་སྒང་ལས་ཤ་འདི་ཁྱོད་ཕར་ལས་འོངམ་ད་སྲབ་རྐྱབ་ས་ལུ་ཉོ་འབག་ཤོག་སྨ་རེ་ཟེར། རྒྱལཔོ་འདི་ཁྱོད་དྲང་དགོ། ང་བཅས་གཡུས་ཁ་ལུ་ཤིང་འབྲས་ཨ་ནེམ་ཅིག་ར་མིན་འདུག། ད་རིས་ཕར་ཕུན་ཚོགས་གླིང་ལས་ཤིང་འབྲས་མ་འདྲཝ་ལེ་ཤ་འདུག། ཤིང་འབྲས་འདི་ཁྱོད་ཀྱིས་འབག་ཤོག་སྨ་རེ་ཟེར། ཁྱོད་ཐིམ་ཕུག་སྡོད་མི་འབད་དོ་བ་ཟེར། ཐིམ་ཕུག་སྡོད་མི་གི་འགྲོ་སོང་དང་ཁྱིམ་གྱི་ཁང་གླ་ག་རི་གི་གླ་འདི་གཡུས་ཁ་སྡོད་མི་ཨ་པ་ཟེར་སླབ་ནི་མེད། ཨ་ཅོ་ཟེར་སླབ་ནི་མནོ་བསམ་རྩ་ལས་མི་གཏོང་པར་ཤ་མར་གསར་འགྱུར་བ་ཛ་ལས་འབག་ཆོག་ཆོག། ཤིང་འབྲས་གསར་འགྱུར་རྫོང་གི་ཚོད་བསྲེ་བཙོང་མི་ནང་ལས་འཐུ་འབག་ཆོག་ཆོག་བཟུམ་སྦེ། ཨ་ནི་འབད་སྒང་ལས་ཁྱོད་ར་བཟུམ་གྱི་ཨ་ལུ་ལ་ལུ་ཅིག་ཟླཝ་གསུམ་གསུམ་བཞི་བཞི་གི་ལྟོ་ལོག་ས་ས་འདི་ཆོ་ག་ལེན་དོ་ཅིག་ནང་འགྱོཝ་མས་ཟེར། མ་འབད་བ་ཕམ་གྱི་ལུགས་སྲོལ་མས་ཟེར། ཏེ་ཨ་ནི་མི་གི་དཀའ་ངལ་ལགས། ཏེ་ཨ་ནི་ཚུ་གི་དགག་བྱ་དགོས་པ་ལེ་ཤ་གཟིགས། རྫོང་ནང་ལུ་འབུམ་སྡེ་ཅིག་བཏངམ་ད་ང་བཅས་ར་སྒྲིག་ལམ་མེད་ཟེར་སྒང་ལས་རྫོང་ནང་ལུ་འོང་པ་ཅིན་གོ་གྱོན་དགོ་ཟེར། ཁྱོད་ལྷམ་ཕུད་དགོ་ཟེར། བཀབ་ནི་བཀབ་དགོ་ཟེར། ཏེ་དེ་ལས་ལ་ལུ་ཅིག་ཡར་ལྷོདཔ་ད་འགྱོ་སྒོ་བཀབ་སྙན་དར་ཅིག་ཕུལ་བར་འགྱོ་དགོ་མནོ་རུང་བཀབ་ནི་མ་ཚུགས། གོ་མ་གྱོན་པར་ད་འགྲིག་ཚར་ཡི། ད་འབད་མི་ཚུགས་པས་ཟེར། ཏེ་ཡར་ལུ་ཕྱག་འཚལ་མ་ཚུགས། དེ་ལས་སྐྱབས་རྗེ་ཡིད་བཞིན་ནོར་བུ་ཨ་ནི་ཚུ་གི་དགག་བྱ་དགོས་པ་ག་ར་གསན་ཞིནམ་ལས་ཡ་ད་དེ་མེན་པས། ད་རྫོང་ཁག་རེ་རེ་བཞིན་དུ་བསོད་ནམས་བསག་དགོ་པས། སྨོན་ལམ་ཆེན་མོ་ཅིག་བཙུགས་པ་ཅིན་ད་ང་བཅས་ར་ད་ཅིག་མཐོ་ཤོས་ར་རྗེ་མཁན་པོ་ཁོ་ར་མས། ཁོ་ར་ར་བྱོན། ཏེ་དེ་ལས་ད་ཆོ་ག་བཏངམ་མས་པ། ཏེ་སྨོན་ལམ་ཆེན་མོ་ཟེར་རུང་ལགས། ཏེ་ཆོ་ག་བཏང་། དེ་ལས་ང་བཅས་ར་གཡུས་ཀྱི་ཏེ་གསོལ་ཁ་འདི་ཚུ་ཧ་འབདན་ཏེ་ཆུང་དུས་ཏེ་གཡུས་རང་རང་སོ་སོ་ནང་གི་ཏེ་ང་བཅས་ཕར་འབདན་དགའ་རབ་དབང་ཕྱུག་ཚོང་ཚོང་མ་གཏེར་བདག་རང་རང་སོ་སོ་གི་གཡུས་ནང་ལྷོདཔ་ད་ལུ་ཨ་ནི་ཚུ་ག་ར་བཏང་། ཏེ་དེ་ལས་ད་བསླབ་བྱ་རྐྱབ་ཤིག་ཟེར། ཨིན་ཅི་མིན་ཅི་ལོ་མཆོད་ཨིན་ཟེར་བཅའ་སྒྲིག་རྐྱབ་དེ་སྦེ་འབད་དགོཔ་ཅིག་མེད་ཟེར། ཁྱོད་ལོ་མཆོད་བཏངམ་ད་ལུ་ཆོ་གཔ་འདི་ཚོགས་འགོཔ་འདི་དང་ཆོ་གཔ་འདི་དང་དེ་ཚུན་ཚོད་ཀྱི་གསང་སྔགས་ཀྱི་བསྙེན་པ་མཐར་ཕྱིན་མི་སྦྱིན་བདག་གི་བར་ཆད་སེལ་ཚུགས་མི་བླམ་ཆོསཔ་ཅིག་འདུག་ག། ཏེ་མེད་པ་ཅིན་དེ་ཚུན་ཚོད་འོ་བརྒྱལ་དགོཔ་ཅིག་མེད་ཟེར། ཏེ་ཡར་ལྟཝ་ད་ལ་ལུ་ཅིག་ནང་ཏེ་ཆོས་བྱེད་ན་མཆོད་བཤམ་མིན་འདུག། ཆོས་བྱེད་ན་རྔ་མིན་འདུག། ཨ་ནི་མི་གི་རྩོད་འགྲན་འབད་སྡོད་དེ་རྒྱལཔོ་གཉིས་ཀྱི་མིན་འདུག། ཨ་ནི་མི་ཁུངས་མེད་ཟེར། ཨ་ནི་སྨོན་ལམ་ནང་ཚར་གཅིག་བཅའ་མར་གཏོགས་ཟེར། ཕྱག་འཚལ་ཟེར། མཆོད་པ་འབུལ། གསོལ་ཇ་དྲང་། བསྔོ་ཞུ། རང་གི་བཀའ་སྲུང་འདི་ཚུ་ལུ་སྙན་དར་ཕུལ་འབད་ད་པ་ཅིན་ཁྱོད་ལོ་འཁོར་མ་གཅིག་གི་ལོ་མཆོད་དེ་ནང་ཐུབ་པས། ག་ར་དེ་ནང་ཐུབ་པས། དེ་དང་གཅིག་ཁར་ལགས། གཡུས་ཁར་སྡོད་མི་ལ་ལུ་ཅིག་གིས་རྒཔོ་བགྲེསཔ་ཟེར་ནི་མིན་འདུག། རྒཔོ་ཟེར་ནི་མིན་འདུག། རྫོང་བདག་ཟེར་ནི་མིན་འདུག། རྫོང་རབ་ཟེར་ནི་མིན་འདུག། ཚོང་དཔོན་ཟེར་ནི་མིན་འདུག། ཏེ་ལ་ལུ་ཅིག་གིས་ད་མཁན་པོ་མཁན་ཆེན་ཅིག་བྱོན་དོ། ད་ཁོ་གིས་ནངས་པ་དབང་ཅིག་བཙུགས་དགོ་ལོ། ཏེ་ཏི་རུ་བསྡུ་དགོ་པས་ད། ད་སྤྲུལ་སྐུ་ཅིག་བྱོན་དོ། ཞིང་སྒྲུབ་བཙུགས་དགོ་ལོ། ཏི་རུ་བསྡུ་དགོ་པས། ད་རུང་དགེ་བཤེས་ཅིག་བྱོན་དོ། བླམ་ཅིག་བྱོན་དོ། བཛྲ་གུ་རུ་བཙུགས་དགོ་པས། ཏེ་ཨ་ནེམ་རྫོགས་ནི་མེདཔ་ཅིག་མུ་མཐུད་དེ་འོང་མི་སྒང་ལས་ཏེ་མི་སེར་ལ་ལུ་ཅིག་ཁ་ལས་ཐོནམ་མས་པ། ལ་ལུ་ཅིག་འདི་ཨའོ་ང་བཅས་འདི་ཆོས་འབད་མི་ཚུགས་པས་སྨ་རེ་ཟེར། ཏེ་ཡིག་ཚང་ནང་འོང་རུང་ཟེར་གོངམ་ལུ་ཏེ་ལྟོ་ལོགཔ་ནང་ལས་ཏེ་ཅིག་ཞལ་འདེབས་ཕུལ་ཕུལ་བ་གིས་ར་ད་འུ་སྡུག་ཤེས་ཡི་ཟེར། ཏེ་ཨ་ནེམ་ཁ་ཐོན་མི་སྒང་ལས་ཏེ་འུ་ཐུག་པས་ཟེར་ཧ་མས། ཏེ་བླམ་ཆོསཔ་འདི་བསམ་བློ་མི་འཁོར། ཏེ་སྦྱིན་བདག་ཚུ་དང་ཁ་བསྡོམ། ཁྱོད་དད་པ་མིན་འདུག་ཟེར་ཏེ། རོགས་ཁོ་གིས་བཏངམ་མས་ཟེར་ཏེ། ཁྱོད་ཏེ་ཨ་ནེམ་འབདཝ་ད་ལུ་ཏེ་ཁོ་གིས་ཨ་ནི་ཚུ་གནད་འགག་ཨ་ནི་སྒང་ལས་མཁྱེན་ཚར་ནུག་ལགས། ཨ་ནི་ད་རིས་ནངས་པ་ཏེ་ད་དབང་ཅིག་གནང་རུང་གཟབ་གཟབ་མ་འབད་བ་ཅིན་བླམ་ཆོསཔ་གིས་ངན་ལྷད་བཏངམ་མས་ཟེར། ཏི་རུ་ཨ་ནི་སྦེ་བསྡུ་འབགཔ་མས་ཟེར། ཏེ་འབྲུག་ལུ་འདི་ད་ལྟོ་དྲང་ཞུ་བ་ཅིན་རྒྱལ་པོའི་གཟི་བརྗིད་བླ་མའི་བྱིན་རླབས་ཀྱིས་ཁ་ལས་མི་ཐོན་པས། སེམས་ལུ་དྲན་ཏེ། བོད་ལུ་བཟུམ་འབད་བ་ཅིན་ད་ཟླཝ་དང་པའི་ནང་གཅིག་ཟླཝ་གཉིས་པའི་ནང་གཅིག་མུ་མཐུད་དེ་ཆོས་དང་ལམ་སྲོལ་ལུ་ངོ་རྒོལ་ཐོན་དོ་ཟེར་ཞུ་ནི་ལགས། ད་ཨ་ནི་གི་དགག་བྱ་དགོས་པ་སེལ་ནིའི་ཆེད་དུ་ལུ་སྨོན་ལམ་ཆེན་མོ་བཙུགས་བཙུགསཔ་ཨིན། ད་འདི་སློབ་དཔོན་ཁྱོད་ར་གིས་མཁྱེན་མཁྱེན་འདུག། གནམ་མེད་ས་མེད་དགོས་པ་སྦོམ་ཨིན་ལགས། ཕུགས་གནམ་མེད་ས་མེད་རིངམོ་སྦེ་འགྱོ་བཏུབ་པའི་གི་ཏེ་ཐབས་ཤེས་ཆོས་དང་ལམ་སྲོལ་མ་ཉམས་པའི་ཀ་ཆེན་ངོ་མ་ཨ་ནི་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་གི་གྲས་ཁར་ཁག་ཆེ་ཤོས་ཅིག་ཆོས་དང་ལམ་སྲོལ་འདི་ཨིན་ཟེར། ཆོས་དང་ལམ་སྲོལ་མི་ཉམས་པ་སོར་ཆུད་དང་མི་ཉམས་གོང་འཕེལ་གྱི་ཞབས་ཏོག་ཚུ་ཨ་ནི་སྦེ་སྒྲུབ་གནང་ཡི་ཟེར་རྗེ་རིན་པོ་ཆེ་གིས་བཀའ་དྲིན་ཆེ་ལགས། ཐུགས་བདེན་ཐུགས་བདེན། ད་ཅི་འདི་ནཱ་མཁན་ཆེན་གྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར། སྐྱབས་རྗེ་རིན་པོ་ཆེ་གི་མཛད་བྱ་དང་མཛད་ཤུལ་ཚུ་ལུ་དཔྱད་དགོ་ནི་འདི་ཏེ་ཞུ་དགོ་ཞུ་ཡང་མི་ཚར། ཞུ་ནི་གི་འོས་འབབ་ཡང་རང་ལུ་མིན་འདུག་ཟེར། ཨིན་རུང་དག་པ་ཅིག་དཔེ་སྦེ་སྐྱབས་རྗེ་རིན་པོ་ཆེ་གིས་དབང་ལུང་ཁྲིད་གསུམ་བསམ་གྱིས་མ་ཁྱབ་པ་གནང་མི་དག་པ་ཅིག་དཔེ་སྦེ་ཞུ་དགོ་ནི་མས་ཟེར། དེ་ཚུ་ཡང་བཀའ་དྲིན་རྗེས་སུ་དྲན་ནི་གི་དོན་ལུ་དམིགས་ཏེ་གིས་སྦེ་ཨིན་ལགས། དཔེ་འབད་སྤྱི་ལོ་1970་97་ལུ་ཨིན་པས་ལགས། ད་ གདམས་ངག་སྡོང་པོ་གསུམ་དྲིལ་གྱི་དབང་ལུང་ཁྲིད་གསུམ་གནང་ནུག་ཟེར། སྤྱི་ལོ་2012ལུ་ཡི་དམ་བདེ་མཆོག་འཁོར་ལོ་སྡོམ་པའི་གི་དབང་ཆེན་གནངམ་ཨིན་པས་ཟེར། སྤྱི་ལོ་2017ལུ་བཀའ་འགྱུར་གྱི་ལྗགས་ལུང་ཨིན་པས་ཟེར། སྤྱི་ལོ་2021ལུ་ནད་ཡམས་ཀྱི་འཇིགས་པ་སེལ་ཐབས་ལུ་སངས་རྒྱས་སྨན་བླ་གི་སྒྲུབ་ཆེན་ཚུ་ཨ་ནི་སྦེ་ད་འདི་ཚུ་མདོར་བསྡུས་ཅིག་ཨིན་ལགས། བསམ་གྱིས་མ་ཁྱབ་པའི་གི་ཆོས་ཀྱི་འཁོར་ལོ་དེ་སྦེ་བསྐོར་མི་འདི་ཚུ་ལུ་ཡང་ད་རེས་གོ་སྐབས་ཅིག་ཐོབ་འབདཝ་ད་ང་བཅས་ར་གིས་བཀའ་དྲིན་རྗེས་དྲན་ཞུ་ནི་འདི་ཁག་ཆེ་ཏོག་ཏོ་ཅིག་སྦེ་མཇལཝ་ཨིན་པས་ཟེར། མཁན་ཆེན་གྱིས་ཨ་ནི་ཅིག་བཅུད་བསྡུས་སུ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ད་འདི་ད་སློབ་དཔོན་ཁྱོད་ར་གི་དྲི་བ་འདི་ཏེ་གནམ་མེད་ས་མེད་གཏིང་ཟབ་དྲགས་ཨིན་མས་ལགས། ཏེ་དྲི་བ་ཏེ་ལན་རྐྱབ་མ་ཚུགསཔ་བཟུམ་སྦེ་ར་འདུག། ད་འབད་དེ་འབད་རུང་ཏེ་ད་ལན་མ་རྐྱབ་ཀ་མེད་ཨིན་མས། དང་པ་ར་ཧེ་མ་འབད་བ་ཅིན་ཏེ་གདམས་ངག་སྡོང་པོ་གསུམ་པའི་ཁྲིད་འདི་ཚར་གཅིག་གིས་གནང་མི་མེད། འདི་རུང་སྤུ་ན་ཁ་དང་ཐིམ་ཕུག་ནང་མས། ང་བཅས་གཞན་མི་ཚུ་གིས་དབང་ལུང་ཁྲིད་གསུམ་མི་ཐོབ་མས་ལགས། ཏེ་སྐྱབས་རྗེ་ཡིད་བཞིན་ནོར་བུ་ཁོ་ར་གསེར་ཁྲི་གུ་བྱོན་ཞིནམ་ལས་ཝའི་ཏེ་དེ་ཁྲིད་འདི་ཏེ་དད་པ་ཡོད་མི་ཀུན་ལུ་གནང་དགོཔ་མ་གཏོགས་ཅིག་པོ་ལུ་སྤུ་ན་ཁ་དང་ཐིམ་ཕུག་རྐྱངམ་གཅིག་གི་སྐལ་བ་སྦེ་མི་བཏུབ་ཟེར་ཞིནམ་ལས་ཏེ་ཁོང་རའི་ཁྱེད་རའི་བཀའ་གནང་བ་ལྟར་དུ་རྫོང་ཁག་20ཐམ་པ་ནང་སྐོར་ར་རྐྱབ་བྱོན། དད་པ་ཡོད་མི་ཡོད་ཚད་ཐམས་ཅད་ལུ་དབང་ལུང་ཁྲིད་ཏེ་གནང་ཚར་ཡི་ལགས། ད་འདི་ཚུ་འདི་ཏི་རུ་ཐོབ་ནི་གི་དོན་དག་ཡང་མེན་པས། སྐད་གྲགས་འབྱུང་ནི་གི་དོན་དག་ཡང་མེན་པས། ཁོ་འདི་ཐད་རི་བ་རི་ཏེ་དད་པ་ཅིག་ཡོད་པ་ཅིན་རང་མི་ཟེར་མི་འདི་ལུ་ཏེ་རྩ་འདུག་སྨོ་ལགས། རླུང་འདུག་སེམས་འདུག། ཏེ་ཨ་ནི་རྩ་དང་རླུང་སེམས་གསུམ་འདི་བདག་འཛིན་འབད་བའི་ངོ་མ་ང་བཅས་སངས་རྒྱས་ཨིན་མས་པ། ལགས། ཏེ་ཨ་ནི་མི་ཚེ་འདི་ནང་ར་སངས་རྒྱས་པའི་ངོ་འཕྲོད་ནི་གི་ཐབས་ཤེས་ལུ་ཏེ་གདམས་ངག་སྡོང་པོ་གསུམ་ཟེར་མིང་བཏགས་མས། ཏེ་ལ་ལུ་ཅིག་རུང་ཤི་ཁ་ལ་ཁ་ལུ་ངོ་འཕྲོད། ལ་ལུ་ཅིག་བར་དོ་ལུ་ངོ་འཕྲོད་པས། གལ་ཆེ་དྲགས་ཅིག་ཨིན་པས། ཏེ་ལ་ལུ་ཅིག་འདི་ཏེ་དབུགས་འདི་མ་ཐོན་པའི་སྒང་ལས་ར་ངོ་འཕྲོད་འབདཝ་ད་ལུ་ཏེ་འདི་ཕྱི་བར་དོ་གསུམ་གྱི་སྐྱབས་གནས་འབད་ཞིནམ་ལས་ཏེ་ཨ་ནི་དེ་སྦེ་གནང་འདུག། ཏེ་དེ་ལས་བཀའ་འགྱུར་ལྗགས་ལུང་བཟུམ་ཅིག་འབད་རུང་ཏེ་ནང་པ་ཆོས་ལྡན་གྱི་རྒྱལ་ཁབ་མས། ཏེ་ཆུ་འགོ་གངས་དང་ཆོས་འགོ་སངས་རྒྱས་ཟེར་ཏེ་སངས་རྒྱས་ལུ་ཐུག་དགོ་པས། ཏེ་ཨ་ནི་གི་ཅིག་ལུང་རྒྱུན་འདི་ཚུ་ཡང་གཙང་ཏོག་ཏོ་ཁོ་ར་ལུ་ཡོད་ཞིནམ་ལས་ང་བཅས་ཀྱིས་པོ་ཏི་གཅིག་ལྷག་པ་ལུ་ཡང་དཀའ་ངལ་གནམ་མེད་ས་མེད་འདུག། ཁོང་ར་གི་བཀའ་འགྱུར་འགོ་ལས་མཇུག་ཚུན་ཚོད་ཚར་ལྔ་གནང་ཚརཝ་མས། ད་འདི་ཚུ་ཡང་ཁོ་ར་ལུ་འོ་བརྒྱལ་བ་མ་གཟིགས་པར་སངས་རྒྱས་ཀྱི་བསྟན་པ་དང་སེམས་ཅན་ལུ་བདེ་སྐྱིད་ལུ་མནོ་བསམ་བཏང་འབུལ་བ་ཟེར་ག་ཅི་མ་ཤེས་པས་ད་དེ་སྦེ་གནང་འདུག། ཏེ་ལྷག་དོན་དུ་ཏེ་ད་ང་བཅས་ར་རྒྱལ་ཁབ་ཀྱི་ཡི་དམ་འདི་ཐུན་མོང་མ་ཡིན་པ་ཏེ་རོགས་བདེ་མཆོག་ཨིན་པས། ཏེ་སྤུ་ན་ཁ་དུ་བདེ་མཆོག། ཏེ་ང་བཅས་ཡབ་འཇིགས་མེད་རྣམ་རྒྱལ་བཟུམ་ཅིག་འབད་རུང་ཁོ་ཕྱི་ཁ་ལས་དཔོན་ཨིན་པས། ནང་ན་འདི་ཆོས་པ་ཡི་དམ་བདེ་མཆོག་འབད་ནི་འདི་གིས་ཀྲོང་གསར་རྫོང་ནང་ལུ་ད་བདེ་མཆོག་གི་ཏེ་ཅིག་སྒྲུབ་པ་དང་ལྷ་ཁང་འདི་ཚུ་ཏེ་གལ་ཆེ་དྲགས་འབད་ཞིནམ་ལས་ཁོ་རའི་བུ་བརྒྱུད་འདི་ཚུ་ཡང་ག་དེམ་ཅིག་འབད་དེ་ཨ་ནི་འབད་ཞིནམ་ལས་ཏེ་སྤུ་ན་ཁ་ལུ་བདེ་མཆོག་གི་དབང་ཆེན་ཏེ་དེ་སྦེ་བཙུགས་གནང་། ད་ཨ་ནི་ཚུ་ལས་མནོ་བསམ་བཏང་པ་ཅིན་ཏེ་ད་བཀའ་དྲིན་འདི་ང་བཅས་ཀྱིས་ག་དེ་སྦེ་བསམ་དགོ་ལགས། དབང་ལུང་ཁྲིད་ཏེ་ཅིག་ཆ་ཚང་ང་བཅས་ཀྱིས་ཐོབ་སོང་མས། ད་ཅི་ཞུ་དོ་བཟུམ་སྦེ་ཐད་རི་བ་རི་ནམ་ཅིག་ཚེ་ཌོག་ཊར་གྱིས་ཝའེ་ང་གིས་ཁྱོད་སྐྱབས་མི་ཚུགས་མས་སོ་རི་ཟེར་མི་ཅིག་སླབ་ནི་འདུག་པ་ལགས་ཌོག་ཊར་གྱིས། ད་ཨ་ནི་ཚེ་ལུ་གནག་ཐུམ་བཏང་འབད་ནི་མེན་པར་ཞིནམ་ལས་ཡ་ད་ཏེ་ཡོད་ཚད་མེད་ཚད་སྤང་སྦེ་ཁ་བྱལ་འགྱོ་དགོ་པས། ད་ཨིན་ན་ཏེ་རྩ་བའི་བླ་མ་མཁྱེན་ནོ་ཟེར་ཨ་ནི་སྒང་ལུ་ཐག་ཅིག་བཅད་རུང་ཏེ་དཀའ་ངལ་སྦོམ་ཅིག་སེལ་སོང་མས་ལགས་ནཱ་ལུ། ད་འདི་སྒང་ལུ་ཡང་ཨ་ཙི་ཅིག་ཝའེ་ད་འདི་ད་ཐོབ་ཐོབ་བཏང་སྟེ་ག་ཅི་མནོ་བསམ་བཏང་མ་ཚུགས་རུང་ཏེ་བར་དོ་ཟེར་མི་ནང་ལྷོདཔ་ད་ལུ་ཏེ་བླ་ཅིག་བཀུག་པའི་སྒང་ལས་ད་ཁྱོད་ཤི་ཚར་ཡི་སྨ་རེ། བར་དོ་ལུ་འཁྱམས་ཏེ་ཡོད་ཟེརཝ་ད་དེ་ལས་ཡ་ད་ངེའི་རྩ་བའི་བླ་མ་ལས་ང་དབང་ཞུ་ཡི་ལུང་ཞུ་ཡི་ཁྲིད་ཞུ་ཡི། ད་འབདན་དབང་ལུང་ཁྲིད་གསུམ་འདི་ཟེརཝ་ཅིག་དྲན་པ་དགུ་འགྱུར་གྱིས་གསལ་ཟེར་མས་པ། དེ་ལས་བླ་མའི་གི་གསུང་འདི་ཚུ་ཡང་སྔར་མ་དྲན་མི་འདི་ཚུ་ཡང་དྲན། སྔར་མ་མཐོང་མི་འདི་མཐོང་སྦེ་སྦེ་ཏེ་ཨ་ནི་ཁ་ལས་ཏེ་ཁོང་དང་འཕྲད་རེ་འཕྲད་ཟེར་ཁོང་ལས་བུམ་པ་དགུ་ཐོག་ཁར་རེག་རེ་རེག་ཟེར་ཏེ་ག་ར་ངལ་གསོ་མེད་པར་ཏེ་མ་སྒོམ་སངས་རྒྱས་པའི་སངས་རྒྱས་པའི་ཐབས་ཤེས་ལས་བརྟེན་ཏེ་ཏེ་དབང་ལུང་ཁྲིད་གསུམ་གནང་གནངམ་ཨིན་པས། ད་ཨ་ནི་ཚུ་འདི་ད་ཏེ་བཀའ་དྲིན་འདི་ཏེ་ག་དེ་སྦེ་བསམ་དགོ། ཏེ་ཁོ་ར་གི་ད་ཅིག་བླ་མའི་དམ་ཚིག་ཟེར་སླབ་མས་སྨོ། ཅིག་ཏེ་དམ་ཚིག་དང་ཐ་ཚིག་གུ་ལྷོདཔ་མས་ལགས་ཨ་དེམ་ཅིག་ཏེ། ཏེ་ཕྱོགས་གཅིག་ལས་འབད་བ་ཅིན་དམ་ཚིག་དང་ཐ་ཚིག་ཚུ་ག་ར་གནམ་མེད་ས་མེད་མ་འདྲཝ་ཅིག་སྦེ་མཐོང་མི་འདི་ཕྱོགས་གཅིག་ལས་འབད་བ་ཅིན་འདི་དཀའ་ལས་ཁག་དྲགས་ཅིག་ག་ཅི་ཡང་མེན་མས། ཁོང་རའི་གི་བཟུམ་མས། སློབ་དཔོན་ཁྱོད་ར་བཟུམ་མས། ཏེ་ག་གིས་གིས་ང་བཅས་ཀྱིས་སྐྱབས་རྗེ་ཡིད་བཞིན་ནོར་བུ་ཁྱོད་ཀྱི་བཀའ་དྲིན་ག་དེ་སྦེ་དྲན་དགོ་ག་ག་དེ་སྦེ་གསབ་དགོ་ག་ཟེར། ཏེ་ང་བཅས་བཟུམ་མས་མནོཝ་མས་སྨོ་ལགས་ཁྲེ་ཁྲེ། ཨ་མནོཝ་ད་ལུ་ག་ཅི་གསུངམ་མས་ཏེ། ངེའི་བཀའ་དྲིན་བསམ་ནི་གི་དོན་དག་ལུ་ཁྱོད་དཀའ་ལས་ཁག་དགོཔ་ག་ཅི་སྦེ། ང་ལུ་ཏི་རུ་ཡང་འབག་འོང་མི་དགོ། གསེར་ཡང་འབག་མི་དགོ། ཕྱག་ཡང་འཚལ་མི་དགོ། ང་གིས་སླབ་མི་འདི་ཉན་སྦེ་ཨ་ནི་འབད་ནི་ཟེར། ཏེ་ང་གིས་སླབ་མི་འདི་དབང་ལུང་ཁྲིད་གསུམ་ཞུ་ཚར་ཞིནམ་ལས་རང་གིས་གོངམ་ཅིག་ཡོད་པ་ཅིན་ཁྱོད་ལས་འབྲས་ཀྱིས་བཀོད་བཀོད་པའི་གོངམ་ཨིན། གོངམ་སྦེ་རྩིས། ཁྱོད་ར་གི་འོགམ་ཅིག་ཡོད་པ་ཅིན་ལས་འབྲས་ཀྱིས་བཀོད་བཀོད་པའི་འོགམ་ཨིན། ཁྱོད་ར་གིས་འོངམ་སྦེ་བརྩི་ཟེར། ཁྱོད་ར་གཉེན་ཅིག་རྐྱབ་སྟེ་སྡོད་པ་ཅིན་ཁྱོད་རའི་ཕོ་དང་མོ་འདི་ལས་འབྲས་ཀྱི་ཚེ་སྔ་མ་ལས་ལས་སྨོན་ལམ་འཛོམས་ཐུབ་ཐུབ་ཨིན། མཐུན་ལམ་སྦེ་སྡོད་ཟེར། ཁྱོད་ར་གི་བུ་དང་བུམོ་ཅིག་ཡོད་པ་ཅིན་ཁྱོད་ར་ལས་འབྲས་ཀྱི་ཁོག་ཁོག་མས། དེ་ལུ་བྱམས་སྐྱོང་བརྩེ་གདུང་འབད། ཏེ་བླམ་ཆོསཔ་ཅིག་ཡོད་པ་ཅིན་ནི་ཏེ་མགུ་སྟོན་པའི་གི་ད་ལྟོ་ཁོ་གནམ་མེད་ས་མེད་ཅིག་མེད་རུང་འདི་ཕྱི་བར་དོ་ལུ་ཕན་ཐོགས་པའི་གི་གནས་ཅིག་དེ་ལུ་གུས་ཞབས་འབད། དམིགས་བསལ་དུ་ལགས། ཏེ་ད་འབྲུག་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་གི་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་ཆུང་ཀུ་ཅིག་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷོང་། ཏེ་ནིའུ་ཡོག་ད་ཅི་འཛམ་གླིང་རྒྱལ་སྤྱི་ནང་ལུ་གཏམ་བཤད་གནང་པར་འགྱོ་ཆོག་པའི་གི་ཀན་ཊི་བཙུགས་བཞག་ནུག་སྨོ་ལགས། ནིའུ་ཡོག་ཝརལཌ་ཊེཌ་སེན་ཊར་ནང་ལུ་ཚོང་རྐྱབ་ཆོགཔ་བཟོ་བཞག་ནུག་སྨོ་ལགས། ཡུ་རོབ་ཕྱི་གླིང་མགོ་སེར་གྱི་ཡུལ་དཔལ་འབྱོར་གནམ་མེད་ས་མེད་ཡོད་མི་ནང་ལུ་ཨོ་ལིམ་པིག་གི་གེམ་བརྗོད་མ་ཅན་རྩེ་ཆོགཔ་བཟོ་བཞག་ནུག་སྨོ་ལགས། རྒྱ་གར་ལྡི་ལི་ལུ་གཏམ་བཤད་གནང་པར་འགྱོ་ཆོགཔ་བཟོ་བཞག་ནུག་སྨོ་ལགས། ཏེ་ཨ་ནི་ཚུ་ཏེ་ཡབ་རྗེ་དམ་པ་ཏེ་ང་བཅས་ར་གི་ད་ཅི་གོངམ་ཡབ་སྲས་འདི་ཚུ་ཧ་ལས་པའི་གི་ད་ཅི་ཞུ་དོ་བཟུམ་སྦེ་ཅིག་མ་ཏེ་ཨ་ནི་ཚུ་གི་ལས་བཀའ་ལས་མ་འགལ་དམ་ཚིག་མ་ཉམས། ཏེ་ཨ་ནི་གིས་ར་བཏུབ། ང་ལུ་ཁོ་གི་དབང་ལུང་ཁྲིད་གསུམ་ནང་ཨ་ནི་ཨ་ནེམ་ཅིག་མ་གཏོགས་གི་ཁོ་ལུ་ག་ཅི་ཡང་མི་དགོ་འབག་མི་དགོ། ཨ་ནི་ཉན་ཟེར། མདོར་བསྡུ་བ་ཅིན་ཏེ་གོངམ་འདི་མགུ་ཏོ་གི་ཞྭ་ཅིག་བཟུམ་ཅིག་སྦེ་བཀུར་ཟེར། ཆ་རོགས་འདི་སློང་མོ་དོ་གི་སློང་ཆ་སྤྱོད་པ་ཨ་ནི་བཟུམ་སྦེ་ཟ་ད་ཟ་མཉམ་སློང་མོ་ན་མོ་མཉམ་ཐག་པ་འཐེན་ན་འཐེན་མཉམ་ཨ་ནི་སྦེ། ཏེ་རང་གི་བུམོ་འདི་ཏེ་རང་གི་གི་ད་གྱི་ཅུང་ཅིག་བཟུམ་སྦེ་ཏེ་ག་དེ་མ་གཏོགས་མ་ཆགས་པར་བདག་འཛིན་འབད། ཨ་ནེམ་ཅིག་ཨིན་ཟེར་གསུངས་ཡི་ལགས། ལགས་སོ་བཀའ་དྲིན་ཆེ་ལགས། འབྲུག་པའི་གི་ཁྱད་ཆོས་ཐ་དམ་ཚིག་དང་ལས་རྒྱུ་འབྲས་འདི་སེམས་ལས་མ་བརྗེདཔ་ཅིག་སྦེ་འབད་ནི་ཨིན་པས་ཟེར། བཀའ་དྲིན་བྱམས་མགོན་བཀའ་དྲིན་ཆེ་ལགས། ད་ཅི་མཁན་ཆེན་གྱིས་གསུངས་མི་བཟུམ་སྦེ་དབང་ལུང་ཁྲིད་གསུམ་ག་ཏེ་གནང་ས་ལུ་ཏི་རུ་གི་དོན་ལུ་མེན་ཟེར། རྒྱུ་གི་དོན་ལུ་མེན། མིང་གཏམ་གྱི་དོན་ལུ་མེན་ཟེར། ང་བཅས་ཀྱིས་མཇལ་ཏེ་གི་སྦེ་འབད་རུང་རྗེ་རིན་པོ་ཆེ་གི་མཛད་བྱ་འདི་ཏེ་འདི་གི་དོན་ལུ་མེན་པས་ཟེར་མི་འདི་དཔེ་ཅིག་སྦེ་ཞུ་དགོ་ནི་མས་ཟེར། དཔྱེ་སྦེ་སྨོན་ལམ་ཆེན་མོ་ཅིག་འགོ་འདྲེན་འཐབ་ས་ལུ་སྦྱིན་བདག་འབྱོར་པ་ཅན་ཅིག་གིས་གཏོང་ཕོད་ཀྱི་སྒོ་ལས་སྦེ་ཏེ་དད་པ་དང་མོས་གུས་སྦོམ་སྦེ་བསྐྱེད་དེ་གི་སྦེ་སྐྱབས་རྗེ་རིན་པོ་ཆེ་ལུ་རྒྱུ་དངོས་དངུལ་གསུམ་ག་དེ་སྦེ་ར་ཕུལ་ཏེ་གི་སྦེ་འབད་རུང་སྐྱབས་རྗེ་རིན་པོ་ཆེ་གིས་དེ་ཚུ་མ་པ་ལས་ཁོ་ར་གི་དོན་ལུ་མ་བཞེས་མི་བཞེས་པས་ཟེར། དེ་ཚུ་མཛད་བྱ་དང་མཛད་ཤུལ་ང་བཅས་ཀྱིས་ངོ་མ་སྦེ་མཇལཝ་ཨིན་པས། དཔྱེ་སྦེ་ལ་ལུ་ཅིག་སྨོན་ལམ་ཆེན་མོ་གི་རྟེན་གཞི་མ་བརྩམས་པས། ཨ་ནི་སྦེ་བདག་འཛིན་འབད་ད་ཟེར་རྫོང་ཁག་ལུ་ར་གནངམ་ཨིན་པས་ཟེར། ལ་ལུ་ཅིག་སྐྱབས་རྗེ་རིན་པོ་ཆེ་གིས་དབང་ལུང་ཁྲིད་གསུམ་གནང་ས་གི་མ་དངུལ་ཏི་རུ་འདི་ཚུ་ཏེ་སྨན་ཁང་གི་དོན་ལུ་ནདཔ་གི་དོན་ལུ་མཁོ་སྒྲུབ་འབད་ད་ཟེར། འཕྲུལ་ཆས་ཉོ་ད་ཟེར་གྱི་བཀའ་སློབ་དང་ལམ་སྟོན་དང་གཅིག་ཁར་སྦེ་གནང་ས་མཇལཝ་ད་ལུ་ང་བཅས་འབྲུགཔ་ཚུ་གིས་འདི་ཚུ་བཀའ་དྲིན་སེམས་ལུ་དྲན་ཏེ་གི་སྦེ་དྲིན་ལན་འཇལ་ཚུགས་པ་འདི་ལཱ་ཁག་ཨིན་པས་ཟེར། ཨིན་རུང་རྗེ་རིན་པོ་ཆེ་གི་བཀའ་དྲིན་སེམས་ལུ་དྲན་ཏེ་གི་སྦེ་གུས་བཏུད་ཞུ་ནི་གི་དོན་ལུ་ང་བཅས་ར་གིས་མནོ་ཐངས་བྱ་ཐངས་ཅིག་བཀའ་དྲིན་བསམ་ཐངས་ཅིག་ག་དེ་སྦེ་བསམ་པ་ཅིན་དྲག་ག་ཟེར་མི་ཅིག་ང་བཅས་ར་གིས་ཤེས་དགོ་ནི་ཨིན་པས་ཟེར། ལགས་སོ་སློབ་དཔོན་ཚུ། ད་སློབ་དཔོན་ཚུ་ད་ཅི་ཞུ་དོ་བཟུམ་སྦེ་སློབ་དཔོན་ཚུ་གི་དྲི་བ་འདི་ཏེ་ཟབ་དྲགས་ཙང་ཙང་འབདཝ་ད་ལན་འཇོག་མི་ཚུགས་པས་མེན་ལགས། དེ་ར་འབད་རུང་ཡ་ད་ང་ཏེ་ཁྱོད་ར་གིས་གསུངས་དོ་བཟུམ་སྦེ་རེད། ཏེ་རོགས་ཀྱིས་ཆོས་ཀྱི་ཐོག་ལས་དབང་ལུང་ཁྲིད་གསུམ་ཞུ་འབད་ཞིནམ་ལས་ཏེ་བླམ་གིས་ཏེ་བླམ་འདི་རྩ་བའི་བླམ་ཆགས། སློབམ་འདི་རྩ་བའི་སློབམ་ཆགས་སྦེ་ཏེ་རྩ་བ་བདེ་སྡུག་ཐམས་ཅད་འབྱུང་ས་གི་སེམས་ལུ་ལྷོད་དེ་ངོ་འཕྲོད་པའི་ངང་ལས་ཏེ་འཁོར་བ་འདི་ར་བཏང་སྟེ་སྟོང་སྦེ་སྦེ་ཏེ་རྒྱལ་པོ་ཨིནྡྲ་བོ་དྷི་གིས་ཏེ་གུ་རུ་པདྨ་འབྱུང་གནས་ཀྱི་ལོ་རྒྱུས་འདི་ཚུ་སླབ་ད་ཏེ་རུང་འཁོར་བ་ཁོ་ར་སྟོང་དག་པའི་ཞིང་དུ་ལ་ལུ་ཅིག་ལུས་རྟེན་ནང་འདི་ར་ཏེ་དག་པའི་ཞིང་དུ་འགྱོ་བའི་གི་བླམ་དེ་སྦེ་འདུག་ལགས། ཏེ་ཨ་ནི་སྦེ་ཡོད་དོ་ཞིནམ་ལས་དབང་ལུང་ཁྲིད་གསུམ་འདི་གཙོ་རུ་གཙོ་ཟེར་ཁོང་ལུ་ཏེ་འབུལ་བ་འདི་ཏེ་ཕུལ་ལུགས་སྲོལ་འདི་སྦོམ་སྦེ་ར་འདུག་ལགས། ད་འདི་ཤན་འདི་ཤུགས་ཆེ་དྲགས་སྦེ་ར་འདུག། འབད་དེ་འབད་རུང་ད་འདི་ད་ཁོང་གུ་ལྷོདཔ་ད་འདི་མ་པ་ལས་ར་སོ་སོ་ཅིག་ཡོད་ལགས། ད་ང་བཅས་ཀྱིས་རྩ་ལས་བདའ་མ་ཚུགས་མི་ཅིག། དང་པ་ར་ཁོ་གིས་ག་ཅི་གསུངམ་སྨོ་ཟེར་བ་ཅིན་ཏེ་བསྟན་པ་ཉམས་མས་བསྟན་པ་ཉམས་མས་ཟེར་སླབ་མས། ཨ་ནི་མི་བདེན་ཟེར། གཞན་ཁར་ལོ་རྒྱུས་ཕར་བཞག། འབྲུག་རྒྱལ་ཁབ་ཅིག་ནང་ལུ་བཤད་གྲྭ་ག་དེམ་ཅིག་འདུག། སྒྲུབ་ཁང་ག་དེམ་ཅིག་འདུག། དབང་གནང་མི་བླམ་ག་དེམ་ཅིག་འདུག། ཕྱོགས་རིས་ཕྱེ་སྦྱིན་བདག་སློབ་པ་ག་དེམ་ཅིག་འདུག། ཏེ་རང་རང་སོ་སོ་གི་གནམ་མེད་ས་མེད་ཨ་ནི་འབདཝ་ད་བསྟན་པ་ཉམས་མས། ཨ་ནི་འདི་མ་པ་ལས་མེན། ཏེ་བསྟན་པ་འདི་ད་ལྷ་ཁང་ལས་མཆོད་རྟེན་ལས་བླམ་ལས་དབང་ལས་ལུང་དེ་འབདཝ་ད་ཁོང་གིས་གཟིགས་པ་ཅིན་ཉེན་ཁ་ཚ་ཡི་ཟེར། ད་ཨ་ནི་ཉེན་ཁ་ཚ་མི་འདི་ག་དེ་སྦེ་ཚ་དགོ་ལགས། ད་ཏེ་དབང་ལུང་བཙུགསཔ་ད་ལུ་ཏི་རུ་ལེ་ཤ་འདུག་འབད་བ་ཅིན་ད་མ་བུ་ཚུ་ག་ར་རིག་པ་ཅན་མས། དེ་ཚུ་ག་པར་ཟེར་ཨིན་སྨ་རེ། ཏི་རུ་ཡང་བཅོམ་ད། ད་མ་རང་གི་བུམོ་དང་ཨམ་དང་པུ་ར་བཅོམ་ད་འོང་སྨ་རེ་ཟེར། ཨ་ནི་མི་གཏམ་ངན་ཁྱབ། ཏེ་མི་ངོ་ཡོད་མི་ཅིག་གིས་ག་དེ་འབད་བ་ཅིན་ཉིནམ་གཅིག་ནང་ར་པུ་ར་ངོ་ལོག་ཡར་ནུག་ལགས། ཨ་ནེམ་གུ་ལྷོད་དེ་ཟེར། ཨ་ནི་འབད་ཞིནམ་ལས་སྤུ་ན་ཁ་གི་ མཎྜལ་རྩ་ལས་ཕུལ་མི་དགོ་ཟེར་ཚར་ཅིག་དགོངསམ་ཁྲེལ་ཏེ་ར་གསུངས་ཡི་ལགས། ཏེ་དེ་སྒང་རྒྱ་ནག་ལས་མར་རྒྱ་གར་ཀ་ལིང་པུར་ནེ་པཱལ་ལས་ལེ་ཤ་འདུག་སྨོ་ལགས། ཏེ་ཨ་ནི་སྦེ་མེན་པ་ཅིན་ད་མ་རོགས་ཀྱིས་འབྲུག་ལུ་ཁ་ཡང་བཏང་ནི་མས། ཏེ་ང་བཅས་གསོལཝ་བཏབ་ཅི་ལགས། ད་མཎྜལ་གྱི་དབང་ལུང་ལུ་མ་ནུམ་ཅིག་མཎྜལ་ཕུལ་ནི་ཡོདཔ་ཅིག་བཞག་དགོ། ད་མ་འབྲུགཔ་འདི་ག་ཅི་ཁོང་ཡང་མིན་འདུག་ཟེར་ཁ་བཏང་པ་ཅིན་ཡ་ཏེ་དེ་སྦེ་བཏུབ་ཟེར། ཏེ་བཞེས་ཞིནམ་ད་ལུ་ཏེ་དབང་ལུང་ཚར་གཅིག་བཞེས་སྦེ་ཏེ་ཏི་རུ་འདི་འབུམ་135་སྨན་ཁང་ལུ་གནང་ཡི། ཨ་ཕི་གནང་ཡི་ཏེ་ལགས། ཏེ་དེ་ལས་ཏེ་འབུམ་50་ཐམ་30་10་འབད་མི་ག་ཏེ་ཁུ་ཏེ་ཧང་རེ་ཧང་སེ་སྒོམ་དགོན་པ་མེད་ལྟ་ཟེར་ཁྱོད་ར་གསུང་དོ་བཟུམ་སྦེ་གནང་ཚར་ཡི་ལགས། ཏེ་དེ་ལས་སྦེ་དབང་སྨོན་ལམ་འགོ་བཙུགས་ནི་ནི་ད་ཅི་ཁྱོད་རའི་བཀའ་གནང་དོ་བཟུམ་སྦེ་ཁོ་རའི་ནང་ལས་མི་གིས་ཨ་ཙི་རེ་ཕུལ་འོང་པ་ཅིན་དེ་ཡང་མནན་སྦེ་རྐྱབ་སྦེ་སྦེ་མི་གིས་ཞལ་འདེབས་ཕུལ་མི་འདི་ཚུ་ག་ར་སྨོན་ལམ་གྱི་རྟེན་རྩ་བཙུགས། ད་ཅི་ཞུ་ཡི་སྨོ་ལགས། དགག་བྱ་དགོས་པ་ཨ་ནི་ཡོད་ནི་ལགས། དེ་ལུ་གནང་ཚར་ཡི། དེ་ལས་ཀུན་གསལ་ཕོ་བྲང་ལུ་ལྗགས་ལུང་བཙུགསཔ་ད་ལུ་ད་རུང་དབང་ལུང་ཁྲིད་གསུམ་ཏེ་ཨ་ནི་སྦེ་ཕུལ་མི་ལེ་ཤ་ཐོན་ཡི་ལགས། ཨ་ནི་ཐོནམ་ད་ལུ་དེ་ལས་ཡོདཔ་ཅིག་ཁ་ལས་མི་ཟེར་མི་འདི་ཕུལ་ཧོངས་ལས་ཕྱོགས་གཅིག་ལས་མཎྜལ་སྐུ་གསུང་ཐུགས་རྟེན་བྲེ་ཕུལ་མི་ཅིག། ཕྱོགས་གཅིག་ཧོངས་ལས་སྐྱིད་སྡུག་ཞུ་མི་ཅིག། དེ་ལས་ང་བཅས་ལུ་གསུངས་ཏེ་ད་ཨ་ནི་ལཱ་འདི་མི་བཏུབ་པས་ཟེར། ད་ཆོས་འདི་ཆབ་སྲིད་ནང་འགྱོ་དོ་སྨ་རེ་གསུངས་ཏེ། ཕྱོགས་གཅིག་ཧོངས་ལས་མི་སེར་ཉམ་ཆུང་ལས་ཏེ་ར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 ེ་མགོ་ཁྲིད་མི་ལྔ་ལྔ་སྦེ་བཟོ་དྲུག་དྲུག་སྦེ་བཟོ་ཏེ་ག་ར་ཁ་འཐབ་མི་སེར་ཉམ་ཆུང་ཚུ་འདྲོག་སྦེ་ཏི་རུ་བསྡུ། ཡར་ཅིག་བླམ་ལུ་ཕུལ་ཡི་ཟེར། ཕྱོགས་གཅིག་ཧོངས་ལས་སྐྱིད་སྡུག་ཞུ་ཡི་ཟེར། ད་ཨ་ནི་བཟུམ་ཏེ་ཡར་ལས་བླམ་འདི་སྦེ་མར་ལས་མཁན་པོ་ཅིག་སྦེ་སྦྱིན་བདག་ཅིག་སྦེ་ཨ་ནི་བཟུམ་འགོ་བཙུགས་པ་ཅིན་ཨ་ནི་ཁ་ལུ་མི་རིག་རྩལ་ཅན་ཅིག་འོང་སྦེ་ཆོསཔ་ཆ་ཁྱབ་ཀྱིས་གཡོ་སྒྱུ་འབདཝ་མས་མས་ཟེར། ཉིནམ་གཅིག་ཚེ་གནག་ཐུམ་བཏངམ་མས་ཟེར། ཨ་ནི་མི་ཉམ་ཆུང་གིས་གནང་མི་ཚུགས་མས། མི་རིག་པ་ཅན་དབང་ཡོད་ཅན་ཅིག་གིས་བཏང་འོང་། ཁྱེད་ཨ་ནི་གཟབ་གཟབ་འབད་ཟེར། ལགས་སོ། ཨ་ནི་བཟུམ་སྦེ་ང་བཅས་ཤར་ཕྱོགས་ལུ་དབང་བཙུགསཔ་ད་ལུ་ཡང་རོགས་རྫོང་བདག་འདི་ཚུ་གིས་གང་ལ་གང་འཚམ་གྱི་ཏི་རུ་བསྡུ་འབད་ཞིནམ་ལས་མཎྜལ་ཚར་གསུམ་ཕུལ་ཡི་ལགས། ད་འགོ་བཙུགསཔ་ད་རྟེན་འབྲེལ་སྦེ་ཕུལ་ཡི་ཟེར། ད་བར་ན་ཁོ་ཏེ་ཚར་གཅིག་ཕུལ་ད་ཏེ་མཇུག་བསྡུ་ད་ཨིན་པས། ལམ་སྲོལ་ཅིག་མ་ཉམས་པར་དགོ་པས། ཏི་རུ་བསྡུ་ཨ་ནི་ཚར་ཁ་མི་ཚུགས་མས། ལགས་སོ། བསྡུ་ར་མི་དགོ། ད་འདི་ཚུ་འདི་ང་ད་ཅི་ཞུ་དོ་བཟུམ་སྦེ་ཁོང་བཞུགས་ནི་འདི་ཚུ་ཁྲི་གུ་མཉམ་བཞག་སྦེ་ར་བཞུགས་མས་སྨོ་ལགས། ཏེ་ཨ་ནི་ཚུ་གནས་ཚུལ་ཤེས་ས་བལྟ་བ་ཅིན་ནངས་པ་ཟླ་མཇུག་ཅིག་བཟུམ་སྦེ། ཏེ་ཁོང་གིས་ཨ་ནི་སྦེ་མངོན་ཤེས་མཁྱེན་ཚར་བའི་སྒང་ལས་དེ་གི་ལོ་རྗེས་མ་འདི་ཁ་ལས་ཏེ་བོད་དང་རྒྱ་གར་ནང་ལས་ཏེ་ཀྲིག་ཀྲི་སྦེ་སླབ་མི་ཅིག་ཐོན་མས་ཏེ། ཏེ་ད་ལྟོ་འབྲུག་ལུ་འདི་མ་ཐོན་ལགས། ཏེ་སྐྱབས་སུ་མཆི། ཁོང་རའི་ཐུགས་རྗེ་བྱིན་རླབས་དང་ནི་མས། ཏེ་ང་བཅས་ཨ་ནི་ཚུ་འདི་ཕུན་ཚོགས་ཏེ་ཁྱེད་ཀྱིས་ཏི་རུ་ག་ཅི་སྦེ་ཕུལ་ན་ཟེར་ཏེ་གཅིག་འདི་ཁོ་ར་ལུ་འདོད་པ་མིན་འདུག། ག་ཅི་སྨོ་ཟེར་བ་ཅིན་ཆ་ཤས་མིན་འདུག་སྨོ་ལགས། ཏེ་གཅིག་འདི་བསྟན་པ་ལུ་ཐུགས་བསམ་བཞེསཔ་མས་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་ཨ་ནི་མས་ཀྱི་ཏེ་གཅིག་འདི་བླམ་སྤྲུལ་སྐུ་ཚུ་གི་དཔེ་ལྟ་གུ་སྦོམ་འདུག། དེ་འོག་ལས་བླམ་སྤྲུལ་སྐུ་འོག་ལས་མཁན་པོ་ཨིན་ལོ་གཟིམ་དཔོན་ཨིན་ལོ་གསོལ་དཔོན་ཨིན་ལོ་ཕྱག་མཛོད་ཨིན་ལོ་དྲུང་ཆེན་ཨིན་ལོ་སྦྱིན་བདག་ཨིན་ལོ་ཟེར་འདུག་པ། ཨ་ནི་ཚུ་མགུ་འཐོམ་ཞིནམ་ད་ལུ་མི་སེར་འདི་ག་དེ་སྦེ་ཅུ་རི་རྐྱབ་དོ་ག་འདི་ནཱ་ཏེ་མ་བལྟ་བ་ཅིན་ཉེན་ཁ་སྦོམ་ཡོད་ཟེར། ད་རེས་ནངས་པ་གནས་ཚུལ་ག་ར་གསལ་མི་ལང་ཨིན་མས་ལགས། ཏེ་ད་ལྟོ་ར་ཁོ་ར་ཡོད་མི་འདི་ཚུ་ཡང་ཐམས་ཅད་གཞུང་ལུ་ཨིན་མས་ལགས། ལགས། ད་ལྟོ་ཕར་ལུ་གནང་མི་ཆ་ཁྱབ་འདི་ཨའུ་སོ་དབུ་འཛིན་ང་ཨིན་མས། ང་གིས་ང་སྒེར་བདག་སྦེ་ང་ཏི་རུ་ང་བདག་འཛིན་འབད་ནི་མེད། ཚོགས་པ་བཟོ་དེའི་སྦུག་ལུ་བཙུགས། ག་ཏེ་བཞག་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་ཆ་ཚང་བཙུགས། ཟླ་རིམ་བཞིན་དུ་རྩིས་སྤྲོད་ལོ་རིམ་བཞིན་དུ་བྱིན་ལེན་འབདཝ་མ་གཏོགས་ཅིག་པོ་བླམ་ལགས། དུས་གསུམ་སངས་རྒྱས་ཨ་ནེམ་ཅིག་ནང་ལུ་ང་གིས་འཁྲབ་སྡོད་པ་ཅིན་ཏེ་བིལ་ཌིང་གཉིས་གསུམ་ཅིག་བཟོ་ཚུགས་ནི་མས། བར་དོ་ཅིག་བདའ་ཚུགས་ནི་མས། དེ་འབད་རུང་ཏེ་ཨ་ནི་ཚུ་མ་འབད་བར་བླམ་ཨ་ནེམ་ཅིག་མཇལཝ་ད་ལཱ་ཨ་ནི་སྦེ་འབད་ཡི་ལགས། གནད་འགག་ཨ་ནེམ་ཅིག་གུ་ཡོད་ལགས། གདུལ་བྱའི་གི་གནས་སྟངས་དང་བསྟུན་ཏེ་སྦེ་གི་མཛད་བྱ་བསམ་གྱིས་མ་ཁྱབ་ཅིག་ཨིན་པས། ཐུགས་བདེན་ཐུགས་བདེན། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་མཁན་ཆེན་ལས་མཇུག་གི་གོ་སྐབས་ཅིག་ང་ར་གིས་གནམ་མེད་ས་མེད་དྲི་བ་གུ་འགྱོ་སྟེ་གི་སྦེ་མེན་ལགས། སྤྱིར་བཏང་གི་ལོ་རྒྱུས་ཅིག་སྦེ་དེ་འབདཝ་ད་མཁན་ཆེན་གྱིས་ཏེ་གཏིང་ཟབ་དྲགས་སྦེ་ར་གསུངས་གནང་མི་གནམ་མེད་ས་མེད་བཀའ་དྲིན་ཆེ་ཟེར། ད་སྐྱབས་རྗེ་རིན་པོ་ཆེ་གི་བཀའ་དྲིན་དྲན་དགོ་ཟེརཝ་ད་ལུ་དྲན་ཚར་བའི་གི་དུས་ཚོད་འདི་མི་འོང་ཟེར། ཞུ་ཚར་བའི་གི་དུས་ཚོད་མི་འོང་ཟེར། ཨིན་རུང་ལགས་ལས་རིམ་གཟིགས་མི་ཚུ་ལུ་མཁན་ཆེན་གྱི་ཁ་ཐུག་ལས་ད་སྐྱབས་རྗེ་རིན་པོ་ཆེ་གི་བཀའ་དྲིན་སེམས་ཁར་དྲན་དགོ་ན་ཨ་ནི་ཚུ་འདི་མཁྱེན་དགོཔ་ངེས་ཏིག་འདུག་ཟེར་བ་ཅིན་བཀའ་སློབ་དང་ལམ་སྟོན་ཅིག་མཇུག་གི་གོ་སྐབས་ཅིག་ང་སྐར་མ་ལྔ་དེ་ཅིག་གོ་སྐབས་ཕུལ་གེ་ཟེར། ཏེ་ད་བི་བི་ཨེསི་ནང་བཅའ་སའི་སྐབས་ལུ་ཕུན་ཚོགས་ཁྱོད་ར་ད་ནི་ཁྱོད་ཨ་ལུ་རིག་པ་ཡོད་མི་ཚུ་གི་ཐབས་ཤེས་ཅིག་མེན་པ་ལགས། མཇུག་འདི་ཁར་ལུ་ཨ་ད་ནི་དྲོ་ར་འབདཝ་མས། ཏེ་ད་རེས་ཨ་ནི་དྲི་བ་འདི་འོང་ཟེར་ར་མནོ་ཡི་པ་ལགས། ད་ཨ་ནི་འབདཝ་ད་ལུ་སྐྱབས་རྗེ་ཡིད་བཞིན་ནོར་བུ་གི་རྣམ་ཐར་གྱི་མཇུག་ཏུ་ལུ་ཚིགས་བཅད་བརྒྱད་འབད་མི་ཅིག་ཡོད། ཏེ་ང་ཨ་ནི་མ་ལྷག་སུ་ཅིག་སྦེ་ལགས། དུས་ཚོད་དང་བལྟ་སྟེ་སྦེ་འབད་དེ། ཨ་ནི་ཅིག་ཞུ་བ་ཅིན་ཁོང་རའི་རང་ཚུལ་གང་ཤར་གཏམ་གྱི་ཕྲེང་བ་ཟེར་མི་ནང་ལུ་ཆོས་འཇིག་རྟེན་གྱི་ལོ་རྒྱུས་ལེ་ཤ་ཡོད་ལགས། ཏེ་མཇུག་འདི་ཁར་ལུ་ཁོ་གང་ཞིག་ཡིད་འོང་བ་འདོད་པའི་ཡོན་ཏན་ལ། ཤིན་ཏུ་ཆགས་ཤིང་བག་མེད་སྤྱོད་པ་དེ། གནམ་མེད་སྲིན་མོའི་འཛུམ་གྱིས་བསླུས་པའི་མཐར། དེ་ཡི་སྲོག་རྩ་གཅོད་དོ་སྙིང་གཏམ་ཡིན་ཟེར། སྲིན་པོ་ཅིག་བུམོའི་གཟུགས་སུ་སྤྲུལ་ཏེ་ཁྱོད་བུ་ཅིག་ལུ་ཏེ་གནམ་མེད་ས་མེད་རྣམ་པ་མཛེས་པོ་སྦེ་སྟོན་སྡོད་པ་ཅིན་མཐའ་མ་སྲིན་པོ་འདི་མི་ཟ་ནི་ཨིན་མས་པ་ཏེ་སྨོ་ལགས། དྲུག་པ་ཏེ་བུམོ་འཇའ་རིསམོ་ཅིག་གི་ཆེད་དུ་བརྩེ་གདུང་ཅིག་ཅིག་སྦེ་ར་ཁྱོད་མགུ་སྐོར་བཏང་སྟེ་ཕྱི་རུ་ཁྱོད་ཐུག་ས་བཞགཔ་མས། ཏེ་ཨ་ནི་བཟུམ་སྦེ་ང་བཅས་ར་ད་ལྟོ་བླམ་ཆོསཔ་མ་ཚད་ཏེ་འཇིག་རྟེན་ག་འབད་ས་ཅི་རུང་ཧ་ཅང་གི་གཏམ་སྙན་གྲགས་ལུ་ཞེན། ཧ་ཅང་གི་རྒྱུ་དཔལ་འབྱོར་ལུ་ཆགས་པ་ཅིན་ཏེ་ཤི་བའི་ཚེ་ངན་སོང་ལུ་འབྱུང་། ཏེ་སྲིན་པོ་གིས་ཏེ་ཨ་ནི་མི་བུམོ་ལུ་སྤྲུལ་ཏེ་མགུ་སྐོར་བཏང་དོ་བཟུམ་ཅིག་ཨིན། དེ་ཡི་སྲོག་རྩ་གཅོད་དོ་སྙིང་གཏམ་ཡིན་ཟེར་ཅིག་གསུངས་འདུག་ལགས། གང་ཞིག་འཁོར་བ་སྡུག་བསྔལ་ཀུན་གྱི་གཞི། མཐོང་ནས་ཆགས་མེད་སྐྱོ་བར་གྱུར་པ་དེ། ངེས་འབྱུང་ལམ་ལ་ཞུགས་ནས་ཐར་གླིང་དུ། བགྲོད་པའི་སྐལ་བ་ལྡན་ནོ་སྙིང་གཏམ་ཡིན། ད་ལྟོ་གཏམ་སྙན་གྲགས་གོ་ས་ག་ཅི་ཐོབ་རུང་ཨའོ་སྡུག་བསྔལ་གྱི་རྒྱུ་ཨིན་སྨ་རེ། ཨའོ་སྡུག་བསྔལ་གྱི་རང་བཞིན་ཨིན་སྨ་རེ་ཟེར་ཨ་ནེམ་ཅིག་སེམས་ལུ་མ་དྲན་པར་ལྟ་བུ་ར་སྙན་གྲགས་ཐོབ་རུང་ཏི་རུ་ཐོབ་རུང་གོ་ས་ཐོབ་རུང་སྡུག་བསྔལ་ཨིན་ཟེར་སྡོད་པ་ཅིན་ནམ་ཞིག་ཐར་པ་ཐོབ་པའི་གི་རྟེན་འབྲེལ་ཅིག་ཨ་ནཱ་ལས་འགྲིགཔ་ཨིན། ཨ་ནི་ཐར་པ་ཐོབ་ནི་གི་ལམ་འགོ་བཙུགས་པའི་སྙིང་གཏམ་ཨིན་ཟེར་གསུངས་འདུག་ལགས། བག་ཡོད་པ་ནི་བདུད་རྩིའི་གནས་ཡིན་ཏེ། བག་མེད་འཆི་བའི་གནས་སུ་རྒྱལ་བས་གསུངས། དེ་ཕྱིར་སྒོ་གསུམ་བག་དང་ལྡན་པ་ཡིས། ཐབས་ལ་འབད་པར་རིགས་སོ་སྙིང་གཏམ་ཡིན། ད་བག་མེད་ད་ང་བཅས་ར་ད་ལྟོ་ཏེ་ང་གིས་ཕར་སློབ་དཔོན་ལུ་ལན་ཞུ་རུང་ཁྲེ་ཁྲེ་བག་མེད་ཀྱི་ལན་ཞུ་ནི་ཉེན་ཁ་འདུག། ཏེ་གོ་ལ་ཅིག་གྱོན་རུང་བག་མེད་ཀྱི། ཟས་ཅིག་འབད་རུང་བག་མེད། ཏེ་ང་བཅས་བག་མེད་ཀྱི་ལོངས་སྤྱོད་ལེ་ཤ་འདུག་པ། ཏེ་ཨ་ནི་བག་མེད་འབད་བ་ཅིན་ཏེ་ཁུངས་ཅིག་མེད། ཨ་ནི་འབདཝ་ད་ལུ་ལུས་ཡང་བག་དང་ལྡན་པ། ངག་བག་དང་ལྡན་པ། སེམས་བག་དང་ལྡན་པ། བག་དང་ལྡན་པ་ཅིན་ཤི་བ་མེད་པ་སྙན་གྲགས་ཉམས་པ་མེད་པ་བདུད་རྩི་ཨིན། བག་མེད་པའི་སྤྱོད་པ་ཅིན་ཏེ་དུག་དང་འདྲ་ཟེར་ཨ་ནེམ་ཅིག་གསུངས་འདུག་ལགས། ཕྱིའི་ད་བག་མེད་དེ་བཤད་པ་ཅིན་ཕྱིའི་བག་མེད་ལུས་ཀྱི་གོས་དང་བྲལ། ནང་གི་བག་མེད་ཁྲེལ་དང་ངོ་ཚ་བྲལ། དེ་ཕྱིར་བཟང་པོ་ཡོན་ཏན་ཐམས་ཅད་དང་། བྲལ་བའི་སྔ་ལྟས་ཡིན་ནོ་སྙིང་གཏམ་ཡིན་ཟེར། བག་མེད་བག་མེད་ཟེར་ག་ཅི་སླབ་སྨོ། ཕྱི་ཁ་ལས་རང་གི་གོ་མི་གྱོན། ད་རེས་ནངས་པ་ཏེ་བུ་འབད་རུང་ཏེ་ཅིག་དྲག་ཤོས་སུ་འབད་རུང་ཡོན་ཏན་ཨ་ཙི་སྦྱང་མི་ཟེརཝ་ཅིག་རོགས་ཕར་ཕར་ཕྱི་གླིངཔ་མགོ་སེར་གྱི་ག་བཟུམ་གྱོན་མི་འདི་གོ་ལ་ཡང་ཕྱི་གླིང་པའི་གོ་ལ་གྱོན། ཁ་ཡང་ཕྱི་གླིང་པའི་ཁ་རྐྱབ། ལྟོ་ཡང་ཕྱི་གླིང་པའི་ལྟོ་ཟ་འབདཝ་ད་ལུ་ཏེ་རོགས་ཕྱི་གླིངཔ་བཟུམ་གྱི་ཡོན་ཏན་ཕྱི་གླིངཔ་བཟུམ་གྱི་རྒྱལ་ཁབ་ང་བཅས་ལུ་འདུག་ག། ད་མདོར་བསྡུ་བ་ཅིན་ནཱ་ལས་ཕར་གོངམ་གིས་འབད་རུང་ཕར་ཅིག་ཏེ་ཕྱི་གླིང་པའི་གཡུས་ཁར་དཔེ་ཆ་བལྟ་སྟོན་བཏང་མི་ཏེ་ཕར་ལས་ཡོད་ཞིནམ་ལས་ཏེ་ཨ་ནི་བག་མེད་ཏེ་རང་གི་གོ་ལ་མི་གྱོན། རང་གི་ཟས་མི་ཟ། རང་གི་གཏམ་མི་བཤད། ད་འདི་ཚུ་འདི་ཏེ་ད་ཁུངས་མེད་སར་འགྱོ་ཡི་གི། ད་འདི་བག་མེད་གོས་དང་མ་བྲལ་ཟེར། དཔེར་ན་དཔེ་བཞག་པ་ཅིན་ཏེ་རོ་ཁྱི་གཅིག་གུ་གཟིག་གི་པགས་ཀོ་གྱོན་དོ་བཟུམ་འགྱོ་ནི་མས་པ་ཏེ་ལགས། ཨ་ནི་འབད་ནི། དེ་ལས་ཕྱི་ལུས་ཡན་ལག་ཆ་རྣམས་བརྒྱན་པར་འདོད། ནང་སེམས་ཉོན་མོངས་རང་སེམས་བརྒྱན་པར། དེ་ནི་མི་གཙང་གང་ཡིན་བུམ་པ་བཞིན། བླུན་ངོར་མཛེས་ཀྱང་དོན་མེད་སྙིང་གཏམ་ཡིན། ཏེ་ཕྱི་གླིངཔ་གི་རྣམ་པ་བཟུམ་སྦེ་བཟོ་སྟེ་བླུན་པོ་འདི་ཚུ་གིས་ཏེ་མཛའ་ཡི་ཁོ་འཇིགས་སུ་མེད་མས་ཟེར་མནོ། མཁས་པ་ཅིག་གིས་བལྟ་བ་ཅིན་ཨོ་མི་འདི་རྩ་འགེངས་ཅིག་མེན་སྨོ། ཏེ་ཨ་ནི་སྦེ་དྲན་འོང་ཟེར་མས། མདོར་བསྡུ་བ་ཅིན་ཏེ་ཨ་ཝ་ལུ་ལུ་སྦེ་གི་བུམ་པ་ཅིག་བཟུམ་ར་ཨིན་ཟེར། མདོར་ན་སེམས་ཅན་ཉོན་མོངས་རྒྱུད་ལྡན་ཕྱིར། དེ་ཉིད་འཕེལ་བའི་ལས་ལ་ཀུན་ཀྱང་སྤྲོ། སྐྲ་སེར་སྐྱེ་བོའི་སྒྱུ་ཐབས་རིག་རྩལ་ལ། ཧ་ཅང་ཞེན་པ་མ་བྱེད་སྙིང་གཏམ་ཡིན་ཟེར། ད་རེས་ནངས་པ་ནི་འདོད་ཡོན་དང་ཨ་ནི་མི་ཆགས་ཞེན་སྐྱེ་ནི་འདི་ཨ་འདི་ཡར་འཕེལ་ནི་གི་ར་ཁྱིམ་བཟོ་ནི་གི་ག་རི་ཉོ་ནི་གི་སྙན་གྲགས་བཟོ་ནི་གི་ཨ་འདི་ལུ་གནམ་མེད་ས་མེད་བརྩོན་པ་འབད། ཏེ་གཙོ་བོ་ཨ་འདི་ཚུ་ཏེ་གཙོ་བོ་ར་ཕྱི་གླིངཔ་ནང་ལས་འོངམ་ཅིག་མས། ཏེ་ག་ཅི་ར་ཏེ་ཨ་ནི་སྐྲ་སེར་པོ་གི་ཏེ་ལི་ཨ་ཁ་ཉན་འབད་བ་ཅིན་ད་མ་རང་སྐྲ་གནགཔོ་འདི་ཏེ་ག་ཅི་མེདཔ་ཅིག་ས་ཁར་ལུས་འོང་། ཁོང་གི་སྒྱུ་ཐབས་པ་འདི་ཚུ་ལུ་དམངས་གཙོ་ཨིན་ལོ། འདྲ་མཉམ་ཨིན་ལོ། ཕོ་མོ་འདྲ་མཉམ་ཨིན་ལོ། གཏམ་གང་བྱུང་མང་བྱུང་བཤད་ཆོག་ལོ། ཁྱོད་མི་ཨིན་ལོ། དཀྲོག་གཏམ་འབད་དོ། ཨ་ནི་སྦེ་འབད་བ་ཅིན་ཧ་ཅང་ཞེན་ན་ཐམས་ཅད་འཁྲུག་འབྱུང་ཟེར། ཕྱི་ལུས་ཚུལ་མཐུན་གོས་དང་རྒྱན་གྱིས་མཛེས། ནང་སེམས་དད་དང་གཙང་མའི་རྒྱན་གྱིས་མཛེས། དེ་ནི་ཚེ་རབས་ཀུན་ཏུ་ཡོན་ཏན་གྱིས། མཛེས་པའི་རྟེན་འབྲེལ་རེ་སོ་སྙིང་གཏམ་ཡིན། ཁྱོད་ཏེ་ཕྱི་ཁར་རང་གི་གི་གོ་གི་ར་ནང་ན་ལས་དད་པ་དང་འདི་ཁྱོད་ཏེ་ཚེ་རབས་ཀུན་ཏུ་ཏེ་གནམ་མེད་ས་མེད་ཨིན་ཟེར། ཏེ་མདོར་ན་འདི་ནི་སྙིང་གཏམ་ཚིགས་སུ་བཅད་པ་བརྒྱད། གང་གིས་སྙིང་ལ་བསམ་པར་གྱུར་པ་དེ། གནས་སྐབས་ལྷ་དང་མིའི་ནང་ན་མཛེས། མཐར་ཐུག་དུས་གསུམ་རྒྱལ་བའི་སྲས་སུ་འགྱུར། ཏེ་ཁོ་གིས་སླབ་མི་སྙིང་གཏམ་ཚིགས་བཅད་བརྒྱད་ཨ་འདི་གསན་ད་པ་ཅིན་གནས་སྐབས་ཁྱོད་མི་སྡོད་པའི་སྐབས་སུ་ཡང་མི་གི་ཆ་བཞག་ཚུགས། ལྷ་ལུ་སྐྱེཝ་ད་ཡང་ལྷ་གི་ཆ་བཞག་ཚུགས། དུས་གསུམ་སངས་རྒྱས་ཐམས་ཅད་ཀྱི་སྲས་སྦེ་འབྱུང་གསུངས་འདུག་ལགས། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། མཁན་ཆེན་ནཱ་བྱོན་ར་ཟེར་དུས་ཚོད་སྦ་སེམས་འཇོམས་ཏོག་ཏོ་སྦེ་ཕུལ་མ་ཚུགས་ཟེར། ཨིན་རུང་ང་ར་གི་རྣམ་ཅོ་ཁར་གནམ་མེད་ས་མེད་འཇེབས་ཅི་ཟེར། མི་མང་ཡང་དེ་སྦེ་ར་སྤྲོ་བ་ཐོན་ཐོན་འོང་། དད་པ་ཡང་ཡིད་ཆེས་སྐྱེ་སྐྱེ་འོང་མནོ་བའི་གི་རེ་བ་བསྐྱེད་དོ་ཟེར་ལགས། ད་ད་རེས་མཁན་ཆེན་ནཱ་བཞུགས། མཁན་ཆེན་དང་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་གིས་གནམ་མེད་ས་མེད་སྐལ་བ་བཟང་ཡི་ཟེར་གིན། ལྷག་པར་དུ་ཡང་དམིགས་བསལ་དུ་སྐྱབས་རྗེ་རིན་པོ་ཆེ་གི་མཛད་བྱ་དང་མཛད་ཤུལ་དུམ་གྲ་ཅིག་ཏེ་ནཱ་ལས་ཕར་ལོ་རྒྱུས་དང་དྲི་ལན་འབད་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སྐལ་བ་བཟང་ཡི། མཁན་རིན་པོ་ཆེ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་གྱེན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒྱུན་ཤོག་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། གྱེན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱུན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱུན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱུན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5253་0991དང་ཀླད་ཀོར་525493དེ་ལས་179_8137དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2_25ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176_1135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་སྟོང་ཕྲག་20སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་གི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་སྟོང་ཕྲག་45སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་178_5735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་གེ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་དེ་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་དགོངས་ཞུ་འབད་བའི་ཤུལ་མ་མཉམ་འབྲེལ་བཀོད་ཁྱབ་གཙོ་འཛིན་འགོ་དཔོན་ཚུ་བསྐོས་ནུག། འབྲུག་དང་འཇར་མ་ནི་གི་གཤག་བཅོས་སྡེ་ཚན་གཅིག་གིས་རྒྱལ་ཁབ་ནང་ད་རེས་འགོ་དང་པ་ཕོ་སྐྱེས་ཅིག་ལུ་ཁོ་རའི་རྐངམའི་མཛུབ་མོ་ཅིག་བཏོག་སྟེ་ཨམ་ཐེ་བོང་གི་ཚབ་སྦེ་བཙུགས་ནུག། བསམ་རྩེ་ལུ་སྐྱེས་ལོ་ལྔ་ལང་མི་བུམོ་ཅིག་སྨན་བཅོས་ཀྱི་རྒྱབ་སྐྱོར་ལུ་སྒུག་པའི་བར་ན་གྲོངས་སོངམ་ལས་རྒྱལ་ཁབ་ནང་དྲུང་འཚོ་མ་ལང་མི་ཚ་གྱང་ཚུ་ཤེས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་ལས་ཕར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ཚུ་ལུ་ལམ་སྟོན་འབད་ནི་གི་དོན་ལས་མཉམ་འབྲེལ་བཀོད་ཁྱབ་གཙོ་འཛིན་འགོ་དཔོན་གསརཔ་གཉིས་བསྐོས་ཡོདཔ་ཨིན་མས། ཏེ་དེ་ཡང་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་ལིའུ་མན་ལིའུང་དེ་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་ཐོན་མི་ལུ་བརྟེན་ཏེ་དགོངས་ཞུ་འབད་བའི་ཤུལ་ལུ་ཨིན་མས། ད་རེས་ཀྱི་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལི་སིའོ་ཧིང་དང་པང་ཡི་ཨན་གཉིསཔོ་འདི་མཉམ་འབྲེལ་བཀོད་ཁྱབ་གཙོ་འཛིན་གསརཔ་སྦེ་བསྐོས་ནུག། ལི་གིས་ད་རེས་ཀྱི་གོ་གནས་ཁར་མ་བསྐོས་པའི་ཧེ་མ་སྤྱང་ཀི་ཁ་བྲལ་སྡེ་ཚན་གྱི་ལས་སྡེ་གཞི་བཙུགས་འབད་མི་དང་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་ནུག། ཏེ་ཁོ་ར་ཡོངས་གྲགས་ཅན་གྱི་ཇུ་ཝེལ་སྤྱང་ཀི་ཨེར་པོརཊ་ཚུ་བརྩིས་ཏེ་འཛམ་གླིང་ནང་ཁ་བྲལ་གྱི་ལྟེ་བ་དྲག་ཤོས་ཅིག་སྦེ་བཟོ་མི་སྐད་ཅན་མིང་ཅན་ཅིག་ཨིན་མས། དེ་མ་ཚད་ཁོ་གིས་སྤྱང་ཀི་ཨེར་པོརཊ་གི་ཁྲི་འཛིན་དང་སིང་ག་པོར་གྱི་འགོ་ཁྲིདཔ་ཚེ་འདས་ལི་ཀུའན་ཡིའུ་གི་སྐུ་སྒེར་དྲུང་ཆེན་སྦེ་ཡང་ཕྱག་ཞུ་ནུག། དེ་བཟུམ་སྦེ་ར་པང་ཡི་ཨན་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་བཀོད་ཚོགས་ཀྱི་འཐུས་མི་ཅིག་ཨིནམ་ད་ཁོ་གིས་ཁྲོམ་ཚོགས་གོང་འཕེལ་གྱི་ལཱ་ཚུ་ནང་ཁག་ཆེ་བའི་ཕྱག་འགན་ཚུ་གནང་ཡོདཔ་ཨིན་མས། ད་རུང་ཁོ་གིས་ཨེ་ཤི་ཡན་གཞི་རྟེན་མཁོ་ཆས་ཀྱི་མ་རྩ་གཞི་བཙུགས་ཀྱི་དངུལ་ཁང་ནང་འགོ་ཁྲིདཔ་སྦེ་ཕྱག་ཞུ་བའི་ཁར་སུར་བ་ན་ཇོ་རོང་ཀེ་པི་ཊལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ནུག། མཉམ་འབྲེལ་བཀོད་ཁྱབ་གཙོ་འཛིན་འགོ་དཔོན་གསརཔ་གཉིསཔོ་འདི་ཡང་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་མིག་ཏོ་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་དགོངས་ཞུ་འབད་བའི་ཤུལ་ལུ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་ལིའུ་མན་ལིའུང་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་གནམ་གྲུ་ཐང་གསརཔ་རྐྱབ་ནི་གི་ལཱ་ཚུ་བརྩིས་ཏེ་གོང་འཕེལ་གྱི་ལཱ་འདི་ཚུ་ནང་རྒྱབ་སྐྱོར་གང་དྲག་འབད་མི་ལུ་དགའ་ཚོར་ཕུལ་ནུག། ཏེ་ཁོང་ར་གཉིས་ཀྱིས་འབད་རུང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དྲན་ཤེས་ཁྲོམ་གྱི་ལས་འགུལ་འདི་འབྲུག་ནང་འཁོད་ཀྱིས་མ་དོ་བར་འཛམ་གླིང་རྒྱལ་ཁབ་ནང་ལུ་ཡང་བློ་གཏད་དང་བརྩི་མཐོང་ཡོདཔ་སྦེ་བཟོ་ནི་ལུ་གཙོ་རིམ་བཟུང་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་འདི་བརྩི་སྲུང་ཞུ་ནིའི་དོན་ལས་ཏེ་ཐིམ་ཕུག་གླིང་བཞི་རྫོང་ནང་སྦེ་གླིང་བཞི་ཚེས་བཅུ་འགོ་དང་པ་འདི་མཇལ་ཁ་གནང་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ཚེས་བཅུ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་ཁྱད་དུ་འཕགས་པའི་ཐུགས་ཀྱི་དགོངས་བཞེད་གནང་མི་དང་དབུ་ཁྲིད་བཟང་པོ་ལུ་གུས་བཏུད་ཞུ་ཐབས་ལུ་ཨིན་མས། ཚེས་བཅུ་ཉིནམ་དང་པ་འདི་གླིང་བཞི་གྲྭ་ཚང་གི་དགེ་སློང་ཚུ་གིས་དཔལ་ཡེ་ཤེས་མགོན་པོའི་གསུང་ཆོག་གནང་སྟེ་འགོ་བཙུགས་ནུག། ཏེ་ཚེས་བཅུ་འདི་ཡང་ད་རེས་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་འདི་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ཡོདཔ་ད་ཏེ་ཚེས་བཅུའི་སྐབས་ཞིང་གཤེགས་པདྨའི་སྐུ་འཆམ་དང་ཞབས་ཁྲའི་ལས་རིམ་ཚུ་ཡང་སྤྱན་འབུལ་ཞུ་ཡོདཔ་ཨིན་མས། འབྲུག་དང་འཇར་མ་ནི་གི་གཤག་བཅོས་སྡེ་ཚན་ཅིག་གིས་རྒྱལ་ཁབ་ནང་ད་རེས་འགོ་དང་པ་སྐྱེས་ལོ་24ལང་མི་ཕོ་སྐྱེས་ཅིག་ལུ་ཏེ་ཁོ་རའི་རྐངམའི་མཛུབ་མོ་ཅིག་བཏོག་སྟེ་ཨམ་ཐེ་བོང་གི་ཚབ་སྦེ་བཙུགས་ནུག། ཏེ་ཕོ་སྐྱེས་འདི་གིས་ཨམ་ཐེ་བོང་བརྩིས་ཏེ་ལགཔ་གི་མཛུབ་མོ་གསུམ་ཏེ་ལཱ་འབད་ས་གི་ས་གོ་ནང་ལུ་བཏོག་བཏང་ཡོདཔ་ཨིན་མས། ཀརྨ་བསོད་ནམས་དབང་གྲགས་འདི་སྒེར་གྱི་ལས་སྡེ་ཅིག་ནང་ལཱ་འབད་མི་ཅིག་ཨིནམ་ད་བདུན་ཕྲག་གཉིས་ཀྱི་ཧེ་མ་བཟོ་ལཱ་འབད་བའི་སྐབས་ལགཔ་གཡསཔ་གི་ཨམ་ཐེ་བོང་བརྩིས་ཏེ་མཛུབ་མོ་གསུམ་བཏོག་བཏང་ནུག། དེ་གིས་སྦེ་ཁ་ཙ་གཤག་བཅོས་མཁས་མཆོག་ཚུ་གིས་ནདཔ་འདི་གི་རྐངམའི་མཛུབ་མོ་འདི་བཏོག་སྟེ་ཨམ་ཐེ་བོང་གི་ཚབ་སྦེ་བཙུགས་ཡོདཔ་ཨིན་མས། དེ་ཡང་གཞན་མི་མཛུབ་མོ་ཚུ་དང་ཕྱདཔ་ད་ཨམ་ཐེ་བོང་འདི་ཁག་ཆེ་ཤོས་ཅིག་འབད་ནི་དེ་གིས་ཨིན་མས། སོ་མིལ་ནང་ལུ་པླེ་ནར་མེ་ཤིན་དང་གཅིག་ཁར་ལཱ་འབདཝ་ད་ལུ་ཏེ་རྐྱེན་ངན་འདི་བྱུང་ནུག་ལགས། ཏེ་རྐྱེན་ངན་འདི་ཁོ་ར་གི་ཨམ་ཐེ་བོང་ལུ་རྐྱངམ་ཅིག་མེན་པར་མཛུབ་མོ་སོ་སོ་གཉིས་ལུ་ཡང་བྱུང་ནུག། ཏེ་ཨ་ནི་མཛུབ་མོ་ཚུ་ལོག་མཐུད་ནི་གི་ང་བཅས་ཀྱིས་པར་ཙམ་འབདཝ་ད་ལུ་ཨ་ནི་མཛུབ་མོ་ཚུ་མཐུད་ནི་གི་གནས་སྟངས་ནང་མིན་འདུག་ལགས། To the other fingers, you will see that the joint architecture in the thumb is completely different. ཨམ་མཐེ་བོང་འདི་གཞན་མི་མཛུབ་མོ་ཚུ་དང་ཕྱདཔ་ད་ཚིགས་མཐུད་འབྲེལ་འདི་ཨ་ཙི་མ་འདྲཝ་སྦེ་ཡོད། ཏེ་ཨམ་མཐེ་བོང་འདི་མཛུབ་མོ་གཞན་ཚུ་དང་ཕྱདཔ་ད་ཁག་ཆེ་ཤོས་ཅིག་ཨིནམ་མ་ཚད་ཁོ་ཁོ་ར་གིས་ར་གིས་ཚུགསཔ་ཨིན། དེ་མ་ཚད་ཨམ་མཐེ་བོང་འདི་གཞན་མི་མཛུབ་མོ་ག་ར་དང་གཅིག་ཁར་མཐུད་ཚུགསཔ་ཨིན། To the little finger, to the ring finger, to the middle finger, and to the index. ཏེ་དྲུང་འཚོ་ཚུ་གིས་བཤད་མི་ནང་རྐངམའི་མཛུབ་མོ་གཉིས་པ་བཏོག་མི་འདི་གིས་ལམ་རྒྱུག་ནི་དང་བང་རྒྱུག་ནི་དེ་ལས་མཆོང་ནི་གི་དོན་ལས་ཐོ་ག་ནི་ཡང་མི་ཕོག་ཟེར་ཨིན་མས། ང་བཅས་ར་རྐངམ་གི་མཛུབ་མོ་ང་བཅས་ར་རྐངམ་འདི་ལམ་རྒྱུག་ནི་རྐྱངམ་ཅིག་གི་དོན་ལུ་དགོ་པས་ལགས། ང་བཅས་ར་མཛུབ་མོ་འདི་ལགཔ་གི་མཛུབ་མོ་བཟུམ་སྦེ་ལག་འདི་གཡོག་བཀོལ་ནི་མེད་ལགས། ཏེ་ཨ་ནི་འབདཝ་ད་ལུ་རྐངམ་གི་མཐེ་བོང་འདི་ཡང་རྐངམ་གི་མཛུབ་མོ་གཉིས་པ་འདི་ལགས། དང་པ་འདི་འབད་བ་ཅིན་རོགས་ཀྱིས་བལྟཝ་ད་ལུ་ཕྲང་ཕྲང་མཐོངམ་མས་ཟེར། གཉིས་པ་འདི་འབད་བ་ཅིན་ང་བཅས་ར་གྱངས་ཁ་རྐྱབ་པ་ཅིན་རྐྱངམ་ཅིག་ཤེས་མ་ཤེས་དེ་མེན་གནམ་མེད་ས་མེད་སྐྱོན་མི་མཐོང་ལགས། ཏེ་ལམ་རྒྱུག་ནི་ནང་སྟབས་མ་བདེཝ་ག་ནི་ཡང་མེད། ཏེ་ཨ་ནི་གིས་སྦེ་མཛུབ་མོ་འདི་མ་གི་མཛུབ་མོ་གཉིས་པ་འདི་མར་ལས་བཏོན་ཞིནམ་ལས་སྦེ་ཡུན་རིངམོ་སྒུག་སྟེ་གིས་སྦེ་ཨོ་པ་རེ་ཤཱན་རྐྱབ་དགོ་མི་ཅིག་ལགས། ཏེ་གཤག་བཅོས་འདི་འབད་ཚར་ཚར་ལུ་དུས་ཡུན་ཆུ་ཚོད་7དེ་ཅིག་འགོར་ཡོདཔ་ད་གཤག་བཅོས་འདི་འབད་བའི་སྐབས་རྩ་ཚུ་ལེགས་ཤོམ་སྦེ་ཐོན་དགོ་དོ་ཡོདཔ་ཨིན་མས། This guy is 24 years old, and for the rest of his life, ཁོ་སྐྱེས་ལོ་24ཨིནམ་ད་ཚེ་ཐེངས་གཅིག་གི་རིང་ལུ་ཨམ་མཐེ་བོང་དང་ཡང་ན་ཚབ་མ་བཙུགས་པ་ཅིན་གནས་སྟངས་འདི་ཨ་ཙི་ལཱ་ཁག་འོང་། མ་གཞི་ཚབ་བཙུགས་ནི་འདི་ཡོད་རུང་ཁོ་རའི་རྩ་ཁམས་འདི་དང་མཐུན་མི་ཚུགས་པས། ཨིན་རུང་རྩ་འདི་ཚུ་ཡང་ཚེམ་རྐྱབ་ཡོདཔ་ལས་ཨམ་མཐེ་བོང་གསརཔ་འདི་གིས་ཚོར་བ་ཚུ་མྱོང་ཚུགས་ཏེ་འདུག། Suture the nerves also that he has sensibility in his new thumb. ནདཔ་འདི་གིས་བཤད་མི་ནང་གཤག་བཅོས་སྡེ་ཚན་འདི་གིས་ཁོ་གི་གཤག་བཅོས་འདི་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་མ་ཚད་ལེགས་ཤོམ་སྦེ་ར་དྲག་དོ་ཡོདཔ་ལས་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཏེ་དྲུང་འཚོ་ཚུ་གིས་འབད་བ་ཅིན་ཁོང་ར་ལེགས་ཤོམ་སྦེ་དྲག་སྟེ་ཨམ་མཐེ་བོང་གསརཔ་དང་གཅིག་ཁར་གོམས་གཤིས་ཚུད་ཚུད་ལུ་ཟླཝ་3དང་6གི་བར་ན་འགོར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ཏེ་དྲུང་འཚོ་བསོད་ནམས་རྒྱ་མཚོ་དང་གཅིག་ཁར་དངོས་མཐོང་སྦེ་དྲི་ལན་ཅིག་ཕུལ་གེ་ལགས། ལགས་ད་དང་པ་ར་ནཱ་ལུ་ད་ཨ་ནི་བཟུམ་ང་བཅས་ར་འབྲུག་རྒྱལ་ཁབ་ནང་ལུ་འགོ་དང་པ་སྨོ་ལགས། ཏེ་ཨ་ནི་བཟུམ་གྱི་གཤག་བཅོས་ཏེ་ཨ་རྟག་ར་འབད་ར་མ་འབད་མི་གི་གཤག་བཅོས་ཅིག་དེ་སྦེ་ང་བཅས་ར་མཐའ་འཁྱོལ་ཅན་ཅིག་ལུ་འགྱུར་མི་འདི་ལུ་ཏེ་ནཱ་འཇར་མན་གྱི་ཏེ་གཤག་བཅོས་སྡེ་ཚན་དེ་ལས་ང་བཅས་ར་ནཱ་རྒྱལ་ཡོངས་གཙུག་མཐུན་སྨན་ཁང་གི་ཏེ་གཤག་བཅོས་ནཱ་དང་ཏེ་གཤག་བཅོས་སྡེ་ཚན་ལུ་ག་ར་ལུ་ང་བཅས་ཁ་ཐུག་ལས་རྗེས་སུ་ཡི་རང་ཅིག་ཕུལ་གེ་ལགས། དང་པ་ར་ད་དེ་དང་གཅིག་ཁར་ད་མ་པ་གཤག་བཅོས་འདི་གནམ་མེད་ས་མེད་ད་ང་བཅས་ར་ཏེ་རྐྱེན་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་ཡར་སོང་ནུག། ད་ནདཔ་འདི་གི་ཐད་ཁར་ལྷོདཔ་ད་ལུ་ད་ལྟོ་ག་དེ་སྦེ་ར་ཡོད་ལགས། ད་གཤག་བཅོས་འདི་འབད་ཚར་སྦེ་འབད་ཞིནམ་ལས། ལགས་སོ། དང་པ་ར་འབྲུག་རྒྱང་བསྒྲགས་ལུ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ང་བཅས་རྒྱལ་ཡོངས་གཙུག་མཐུན་སྨན་ཁང་ནང་ལུ་གཤག་བཅོས་ཀྱི་ལས་སྡེ་གི་འོག་ལུ་སླར་བཟོ་དང་ལེགས་བཅོས་ཀྱི་གཤག་བཅོས་ཀྱི་སྡེ་ཚན་པི་ལཱསི་ཊིཀ་དང་རི་ཀོན་སི་ཊྲག་ཊིབ་སར་ཇ་རི་འདི་འགོ་བཙུགས་སྦེ་ལོ་གཅིག་ལྷགཔ་ཅིག་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་མི་མང་གིས་མ་ཤེས་མི་ཡང་ལེ་ཤ་འོང་སྟེ་འདི་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ད་ལྟོ་ཐད་ཀར་དུ་ནདཔ་གི་སྐོར་ལས་ཞུ་དགོ་པ་ཅིན་ད་ནདཔ་འདི་ཨོ་པ་རེ་ཤཱན་གཤག་བཅོས་འདི་ཁ་ཙ་མཇུག་བསྡུ་ཡི་ལགས། ཏེ་ལེགས་ཤོམ་སྦེ་ཡར་སོ་ཡི། ཏེ་ད་རེས་ཡང་ནདཔ་གི་གནས་སྟངས་འདི་ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་དེ་བ་ཡང་ལྷག་སྦེ་ཁོ་ར་གི་ཏེ་རྐངམ་གི་མཛུབ་མོ་ཡང་ཨམ་མཐེ་བོང་སྦེ་བཙུགས་མི་འདི་ཡང་ཏེ་ལེགས་ཤོམ་སྦེ་ར་ཡོད། ཏེ་ང་བཅས་ཀྱིས་ཕར་ལུ་ད་ལྟོ་ཡང་ཨའི་སི་ཡུ་ནང་བཙུགས་ཏེ་གིས་ཏེ་ཞིབ་དཔྱད་དང་བརྟག་དཔྱད་འབད་ག་ར་ཡོད་ལགས། ལགས། ད་མ་པ་གཤག་བཅོས་ཟེརཝ་ད་ལུ་ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་གཤག་བཅོས་ཟེར་བ་ཅིན་ཨ་ནི་ཚིག་གཅིག་འདི་སྦེ་གོ་དོ་མས་པ་ལགས། དེ་འབདཝ་ད་དེ་ནང་ལུ་འབདཝ་ད་ལུ་རོགས་རྣམ་པ་མ་འདྲཝ་ལེ་ཤ་ཅིག་ར་ད་ག་ར་གོ་རིམ་སྦེ་འབད་དགོཔ་འབདཝ་ད་ལུ་ད་ད་རེས་ཀྱི་ཨ་ནི་བཟུམ་གྱི་གཤག་བཅོས་དེ་ནང་ལུ་ཏེ་གནམ་མེད་ས་མེད་ལཱ་ཁག་ད་དཀའ་ངལ་ཆེ་ཤོས་གདོང་ལེན་ཆེ་ཤོས་འདི་ར་ག་ཅི་ཟེར་མི་འདི་དེ་ཡོད་ག་ལགས། གསུངས་ཏེ་ལགས། ང་བཅས་ཀྱི་གཤག་བཅོས་ཟེརཝ་ད་ལུ་མ་པ་གཤག་བཅོས་ཀྱི་ནང་ན་ཡང་རྣམ་པ་ལེ་ཤ་ཡོད་ནི་དེ་གིས་ལགས། ད་ལྟོ་གི་ཐད་ཁར་ལྷོདཔ་ད་ལུ་ལེགས་བཅོས་དང་སླར་བཟོ་གི་གཤག་བཅོས་འདི་པི་ལཱསི་ཊིཀ་དང་རི་ཀོན་སི་ཊྲག་ཊིབ་ཀྱི་སར་ཇ་རི་འདི་ཏེ་ཨ་ནི་གི་རྣམ་པ་ནང་ལས་ཨ་ནི་གཅིག་ཨིན་ལགས། ཏེ་ཨ་ནི་ནང་ལུ་ང་བཅས་ཀྱིས་འདི་གི་ནང་ལུ་ཡང་འགྲེལ་བཤད་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱིས་ད་རྐྱེན་ངན་ཐུགས་རྐྱེན་འདྲཝ་བྱུང་སོང་པ་ཅིན་ཏེ་འདི་ལུ་ལེགས་བཅོས་བཟོ་ནི་གི་གཤག་བཅོས། དེ་ལས་འདི་དང་འདྲཝ་སྦེ་ཏེ་ནད་གཞི་ཀེན་སར་ཐོབ་མི་འདི་ཚུ་ལུ་འདི་ལུ་ལེགས་བཅོས་ཀྱི་གཤག་བཅོས། ཏེ་འདི་དང་འདྲཝ་སྦེ་ཏེ་ལགཔ་གི་རྐྱེན་ངན་བྱུང་པ་ཅིན་འདི་ལུ་གཤག་བཅོས། མིག་གི་ཚིགས་ཏེ་ཡང་ཅིན་དབང་པོ་མ་ཚང་པ་སྦེ་སྐྱེ་ཡང་བཟུམ་འདི་ཚུ་ལུ་གཤག་བཅོས་ཀྱི་རིམ་པ་འདི་ཚུ་ལེ་ཤ་ཡོད་པ་ལགས། ད་འདི་ཚུ་གི་ནང་ལས་ཡང་ཏེ་སླར་བཟོ་དང་ལེགས་བཅོས་ཀྱི་གཤག་བཅོས་ཀྱི་ནང་ལས་ཏེ་གཤག་བཅོས་ལཱ་ཁག་ཤོས་ཅིག་དེ་ལས་སྦོམ་ཤོས་ཅིག་འདི་ཏེ་ང་བཅས་ཀྱི་གཟུགས་ཁ་གི་ཡན་ལག་ཚུ་ཕར་དང་ཚུར་སྤོ་སོར་འབད་ནི་གི་གཤག་བཅོས་འབད་དོ་བ་ལགས། ཏེ་ཨ་ནཱ་ལུ་ང་བཅས་ཀྱི་པགས་ཀོ་སོར་ནི་ཡོད། ཤ་སོར་ནི་ཡོད། རུ་ཏོ་འདི་དང་བཟུམ་སྦེ་རྩ་པགས་ནི་གི་རྩ་ཚོར་བའི་གི་རྩ་ཁྲག་གི་རྩ་འདི་ཚུ་ཏེ་ཨ་ནི་ཚུ་ཡང་ཨ་ནི་སོར་འབདཝ་ད་ལུ་ཏེ་ད་ལྟོ་ནི་མཛུབ་མོ་ མར་ལས་སྦེ་ཡར་བཀལ་མི་འདི་ཏེ་ཨ་ནཱ་ལུ་འདི་ག་ར་ཚང་མི་གི་གཤག་བཅོས་ཅིག་ཨིན་ལགས། ཏེ་ང་བཅས་ཀྱི་རྒྱང་ཤེལ་གྱི་འོག་ལུ་སྦེ་ཏེ་མའི་ཀོརོ་སི་ཀོ་པིག་སར་ཇི་རི་ཟེར་སླབ་ཨིན་ལགས། ཏེ་ཨ་ནི་མའི་ཀོརོ་སི་ཀོ་པིག་སར་ཇི་རི་སྦེ་འབད་དགོ་ནི་འདི་གིས་འདི་ལུ་མཁས་མཆོག་དང་དེ་ལས་འདི་ལུ་ཅ་ཆས་འདི་ཚུ་ཚང་དགོ་ནི་འདི་གིས་ད་ང་བཅས་རའི་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ད་ལྟོ་ལེགས་བཅོས་དང་སླར་བཟོ་གི་གཤག་བཅོས་ཀྱི་ལས་རིམ་འདི་འགོ་བཙུགས་ཏེ་ག་མ་འགྱོ་ལས་བརྟེན་ཏེ་གིས་ད་མི་སྟོབས་ཀྱི་ཐད་ཁར་དང་ཏེ་འདི་དང་འདྲཝ་སྦེ་ཏེ་འཕྲུལ་ཆས་དང་ཏེ་རིག་རྩལ་འདི་ཚུ་ཏེ་རུང་རྒྱལ་ཁབ་གཞན་བཟུམ་སྦེ་མེད་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ཀྱི་ཐད་ཀར་དུ་འབད་བ་ཅིན་ཏེ་རུང་འཇར་མ་ནི་ལས་ཌོག་ཊར་ཧའིནས་དང་ཌོག་ཊར་ཕྲའུ་ཀེ་ཟེར་ཕར་ལས་འཇར་མན་ཨིན་ཊར་པ་ལཱསི་གི་ནང་ལས་སྦེ་ཏེ་ཁོང་གིས་ང་བཅས་ར་རྒྱལ་ཁབ་ནང་ལུ་ཞབས་ཏོག་གི་དོན་ལུ་ད་རེས་ཟླཝ་གཅིག་ནང་ང་བཅས་དང་གཅིག་ཁར་ལཱ་འབད་དེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ཁོང་ནཱ་ཡོད་འབད་ནི་འདི་གིས་གཅིག་འདི་ད་རེས་ཀྱི་གཤག་བཅོས་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཚུགས་མི་འདི་ཏེ་ཁོང་གི་ཆ་རོགས་ལས་བརྟེན་ཏེ་ཨིན་ལགས། ལགས། ད་མ་པ་ད་ལྟོ་གི་འདི་ཏེ་རུང་མ་འཇར་མན་ལས་རོགས་གཤག་བཅོས་སྡེ་ཚན་ཅིག་འོང་སྦེ་སྦེ་ཏེ་ག་ར་ཏེ་རབ་རུབ་བཏང་སྦེ་སྦེ་ཏེ་མཉམ་འབྲེལ་གྱི་ཏེ་དེ་བཟུམ་གྱི་གྲུབ་འབྲས་ཅིག་ཨིན་པས། ད་ནཱ་ལས་ཕར་ཏེ་རུང་ད་འཇར་མན་གྱི་ཏེ་གཤག་བཅོས་སྡེ་ཚན་འདི་མེད་པར་སྦེ་ང་བཅས་ར་ད་རྒྱལ་ཡོངས་ཚོགས་འདུ་སྨན་ཁང་ནང་གི་ཏེ་ད་དྲུང་འཚོ་དང་རོགས་སྡེ་ཚན་ཚུ་གི་གཤག་བཅོས་སྡེ་ཚན་འདི་ཚུ་གི་ཁ་ཐུག་ལས་ད་ཨ་ནི་བཟུམ་གྱི་གནད་དོན་ད་རུང་ར་ཨ་ནི་བཟུམ་ཅིག་ཐོནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་མཐར་འཁྱོལ་ཅན་ཅིག་སྦེ་ར་ཏེ་གཤག་བཅོས་འབད་ཚུགས་ནི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ལགས། ལགས་སོ། ད་རེས་ཨ་ནི་གོ་བ་བརྡ་སྤྲོད་འབད་ནི་གི་གོ་སྐབས་ལེགས་ཤོམ་ཅིག་མས་ཟེར་ཞུ་མི་དོན་དག་འདི་ར་ཨ་ནི་ལགས། ང་བཅས་ར་མི་སེར་གྱིས་ཤེས་དགོཔ་གནམ་མེད་ས་མེད་ཁག་ཆེ་བས་ལགས། ད་ང་བཅས་ར་གི་ཕྱི་གླིངཔ་གིས་སྦེ་ནཱ་ལུ་སྡེ་ཚན་ལེ་ཤ་འོང་ནི་ཡོད་ལགས། ནཱ་ལུ་གཤག་བཅོས་ཀྱི་ཞབས་ཏོག་གནང་པ་ལགས། ཏེ་ད་རེས་ཀྱི་འདི་དམིགས་བསལ་གྱིས་ཁོང་གིས་ང་བཅས་ལུ་ཏེ་ཡོན་ཏན་བརྗེ་སོར་དང་ཏེ་དེ་བཟུམ་སྦེ་ཏེ་ཅ་ཆས་ཀྱི་ཁ་ཐུག་ལས་རྒྱབ་སྐྱོར་འབད་ནི་གི་དོན་ལུ་སྦེ་ཁོང་ཕར་ལས་ཨ་ནི་སྦེ་འོང་ནུག་ལགས། ཏེ་ཨ་ནི་འབདཝ་ད་ལུ་ད་ལས་ཕར་དེ་བཟུམ་མའི་གི་སྟབས་མ་བདེཝ་ཐོན་རུང་ར་ང་བཅས་ར་འབྲུག་ནང་འཁོད་ནང་ཡོད་མི་གི་གཤག་བཅོས་ཀྱི་སྡེ་ཚན་གྱིས་ར་འབད་ཚུགསཔ་སྦེ་ཁོང་གིས་ཏེ་གནས་སྟངས་དང་གནས་ཚད་ཨ་ནེམ་ཅིག་གུ་ལྷོད་དེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་གཤག་བཅོས་སླར་བཟོ་དང་ལེགས་བཅོས་ཀྱི་གཤག་བཅོས་ལེ་ཤ་ཅིག་ང་བཅས་ར་ནཱ་ར་འབད་ཚུགས་ལགས། དེ་འབདཝ་ད་ལུ་ཏེ་ད་ལས་ཕར་ཡང་འབད་དགོཔ་ལེ་ཤ་ཅིག་ར་ཡོད། ཏེ་རུང་རྒྱལ་ཁབ་ཡར་རྒྱས་འགྱོ་ཚར་ཚར་བའི་རྒྱལ་ཁབ་ USA ཨོསི་ཊྲེ་ལི་ཡ་ལོ་འཇར་མ་ནི་འདི་ཚུ་ལུ་འདི་ཚུ་གི་མཁས་མཆོག་ལུ་ཡང་ཏེ་རེ་དགོ་པའི་ལེ་ཤ་ར་ཡོད་ལགས། ད་ཅི་འདི་ད་ལྟོ་མ་པ་རུང་ང་བཅས་ནདཔ་འདི་ཏེ་གཤག་བཅོས་འདི་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་མཐར་འཁྱོལ་ཅན་ཅིག་སྦེ་ཡར་སོང་ནུག། ཏེ་ལེགས་ཤོམ་སྦེ་ར་དྲག་དོ་ཡོད་པའི་གི་ལོ་རྒྱུས་ཨིན་པས། ད་ནཱ་ལས་ཕར་ད་ཏེ་ཁོ་གིས་ད་ལེགས་ཤོམ་སྦེ་ད་ཁ་བ་ཧྲིལ་བ་སྦེ་དྲག་ནི་གི་དོན་ལུ་ཏེ་ནཱ་ལས་ཕར་བདག་འཛིན་འབད་དགོ་སྨན་བཅོས་གཞན་མི་གི་ཞབས་ཏོག་འདི་ཚུ་ཏེ་ག་ཅི་ར་འདི་ནང་ལུ་འབད་དགོཔ་བྱ་དགོཔ་ཅིག་ཡོད་ག་ལགས། ལགས་སོ། མ་པ་ད་གཤག་བཅོས་འདི་ཅ་ཆས་འབད་བ་ཅིན་ད་ཅ་དང་པ་འདི་གཤག་བཅོས་འབད་ད་པ་ལགས། དེ་ལས་ད་ལས་ཕར་ཁོ་ར་ཧེ་མ་ག་ཨིནམ་བཟུམ་སྦེ་ཏེ་ལཱ་དང་གཡོག་འབད་དགོ་པ་ཅིན་ཏེ་འདི་ལུ་འབད་དགོཔ་འདི་ལེ་ཤ་ཡོད་ལགས། ད་དང་པ་ར་ཁོ་ར་གི་ད་ལྟོ་གི་གཤག་བཅོས་ཀྱི་རྨ་འདི་དྲག་དགོ་ལགས། ཏེ་ཨ་ནི་བདུན་ཕྲག་གཅིག་ཀ་ཀོ་ཅིག་འགོར་འོང་ལགས། ཏེ་འདི་གི་ཤུལ་མ་ཏེ་ད་ཁ་ཙ་གཤག་བཅོས་འབད་བའི་ད་རིས་ར་སྤར་ནི་འགོ་བཙུགས་ཡི་ལགས། ཏེ་སྤར་ནི་དང་སྦྱང་ནི་ཚུ་འབད་ཚུགསཔ་འབད་ཞིནམ་ལས་ཏེ་ཟླཝ་གཅིག་ཀ་ཀོ་འདི་ཞིནམ་ལས་ཏེ་ཁོ་ར་ཧེ་མ་འབད་ཚུགས་མི་གི་ཏེ་ཅ་ལ་བཤེད་ནི་ཏེ་ལགཔ་གིས་བཟུང་ནི་འདི་ཚུ་འབད་ཚུགསཔ་ཟེར་ཞུ་ནི་ལགས། ད་ཅི་འདི་ཨ་ནི་ཞུ་དགོ་པས་ལགས། ད་ཨ་ནི་བཟུམ་གྱི་གཤག་བཅོས་འདི་ང་བཅས་ར་ནཱ་རྒྱལ་ཁབ་ནང་ལུ་འགོ་དང་པ་འབདཝ་མས། ཏེ་ཐལ་མོ་ཅིག་གུ་ལུ་ཏེ་ཨ་ནི་བཟུམ་གྱི་གཤག་བཅོས་ཅིག་འབད་དགོ་པས་ཟེརཝ་ད་ལུ་ཏེ་ནཱ་ད་ནཱ་གི་གཤག་བཅོས་སྡེ་ཚན་གྱི་ཁ་ཐུག་ལས་ཏེ་ག་དེ་སྦེ་ར་ཐུགས་བསམ་ཅིག་བཞེས་ཏེ་གིས་སྦེ་ཏེ་ད་གཤག་བཅོས་འདི་འགོ་བཙུགས་ད་ནི་ཟེར་མི་ཅིག་ཐུགས་བསམ་ཅིག་ག་དེ་སྦེ་ནཱ་ཏེ་ལགས་སོ། ཐུགས་ཐག་བཅད་ཡི་ག་ཅི་ལགས། ད་ང་བཅས་རའི་རྒྱལ་ཁབ་ནང་འདི་ཧེ་མ་མ་འབད་ནི་འདི་གིས་འགོ་དང་པ་འབད་ནི་འདི་གིས་ལགས། ཨ་ཙི་ཅིག་ག་ར་ཚེ་སྲོག་ཅིག་དེ་ལས་ཡང་ནདཔ་ཁོ་ར་འབད་རུང་ར་ཨ་ཙི་ཚེ་སྲོག་ཅིག་འདུག་པ་ལགས། ལགས། དེ་འབདཝ་ད་ལུ་ང་བཅས་ལུ་གོ་སྐབས་འདི་ག་ཅི་ཐོབ་ཅི་ཟེར་བ་ཅིན་ཁོང་ར་འཇར་མན་གྱི་མཁས་མཆོག་འདི་ཚུ་ནཱ་འོང་ཧབ་ཏ་གཅིག་མཇུག་ཅིག་ནདཔ་ནཱ་ལྷོད་ཅི་ལགས། ཏེ་འདི་གི་ཤུལ་མ་ལས་ར་ང་བཅས་ཀྱིས་ནདཔ་དང་གཅིག་ཁར་ཡང་བསྟུན་གྲོས་ཤ་ར་ར་འབད་ནི་དང་འདྲཝ་སྦེ་ཁོང་འཇར་མན་གྱི་མཁས་མཆོག་གཉིས་དང་ང་བཅས་ཡང་འདི་གི་སྐོར་ལས་བསྟུན་གྲོས་མ་བཏུབ་བཏུབ་སྦེ་འབད་ཡི་ལགས། བསྟུན་གྲོས་མ་བཏུབ་བཏུབ་སྦེ་འབད་དེ་ལས་འདི་དང་གཅིག་ཁར་ཏེ་ཧེ་མ་ལས་ར་པི་ལཱན་འབད་དགོཔ་འདི་ཚུ་ག་ར་འབད་འབད་ཞིནམ་ལས་ཏེ་ཨ་ནི་འགྲོ་གི་འགྲོ་གི་ད་ད་རེས་དེ་སྦེ་གི་ཧབ་ཏ་གསུམ་ནང་ལུ་བསྟུན་གྲོས་འབད་དེ་སྦེ་གི་ཧབ་ཏ་གསུམ་ནང་ལུ་གྲ་སྒྲིག་འབད་འབད་གི་གྲུབ་འབྲས་འདི་ཁ་ཙ་ཉིནམ་ཅིག་ནང་ལུ་ཐོན་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། བསམ་རྩེ་བཀྲ་ཤིས་གླིང་སྨན་ཁང་ནང་སྐྱེས་ལོ་5་ལང་མི་བུམོ་11་ཤི་རྐྱེན་བྱུང་མི་ལུ་བརྟེན་ཏེ་རྒྱལ་ཁབ་ནང་དྲུང་འཚོ་མ་ལང་མི་དཀའ་ངལ་ཡོད་པའི་གི་སྐོར་ལས་ལོ་རྒྱུས་ཚུ་ལོག་ཐོན་ནི་འགོ་བཙུགས་ཏེ་འདུག། ཏེ་མོ་གི་བཟའ་ཚང་ཚུ་དང་འཁྲིལཝ་ད་སྨན་བཅོས་ཀྱི་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་ཐོབ་འབད་བ་ཅིན་བུམོ་10་དེ་མ་ཤིཝ་འོང་ཟེར་ཨིན་མས། ཏེ་ཨིན་རུང་འགོ་དཔོན་ཚུ་གིས་སླབ་མི་ནང་ཞིབ་དཔྱད་ཀྱི་སྙན་ཞུ་ཁ་གསལ་གྱི་དོན་ལུ་སྒུག་སྟེ་ར་ཡོད་ཟེར་ཨིན་མས། བཟའ་ཚང་ཚུ་གིས་སླབ་དོ་བཟུམ་འབད་བ་ཅིན་བུམོ་འདི་ཧེ་མའི་ཟླཝ་གི་སྤྱི་ཚེས་19་གི་ཕྱི་རུ་ན་སྟེ་དེ་གི་ནངས་པ་དྲོ་པ་བུམོ་འདི་དྲེག་པ་རྐྱབ་ཁ་ལས་སྐྱུག་གནས་སྟངས་ཧེང་སྐལ་ར་སྐྱོ་དྲགས་ཐལ་ཏེ་དྲོ་པ་ཁམས་ཅིག་ཁར་བཀྲ་ཤིས་ཆོས་གླིང་སྨན་ཁང་ནང་བསྐྱལ་ཡོདཔ་ཨིན་མས། ཨིན་རུང་སྨན་ཁང་འདི་ནང་དྲུང་འཚོ་ག་ཡང་མེདཔ་ལས་བུམོ་ཅུང་འདི་སྐར་མ་45དེ་ཅིག་གི་རིང་བརྟག་དཔྱད་དང་ཞིབ་དཔྱད་ག་ནི་ཡང་མེད་པར་དེ་སྦེ་ར་ལུས་སོང་ཡི་ཟེར་ཨིན་མས། ཀའུན་སི་ལིང་ལས་ཌོག་ཊར་ཇི་མི་སླབ་མི་ཅིག་འདུག་ལགས། ཨ་ནི་སྒུག་སྡོད་ནུག་ལགས། ད་གིས་ག་ཅི་སྦེ་ད་མར་45མི་ནིཊ་རྐྱབ་སྨོ་ཟེར། ཧེ་མ་ལིཕ་འགྱོ་མི་ཌོག་ཊར་ལུ་ཚར་གཅིག་ཀོལ་རྐྱབ་སྦེ་ཏེ་ཨེ་མར་ཇེན་སི་ཡར་ལས་ཧེ་ལི་ཀོབ་ཊར་ཅིག་འབོ་སྦེ་ཏེ་ཨ་ནི་ཅིག་ཁྱོད་ཀྱིས་ག་ཅི་མ་འབད་སྨོ་སླབ་པས། ད་ཕར་ཌོག་ཊར་ཇི་མི་སླབ་མི་འདི་སྒུག་སྡོད་སྦེ་ཏེ་ངེའི་ཨ་ལོ་འདི་ཨ་ནི་སྦེ་ཡར་སོང་ནུག་ལགས། གསོ་བའི་བློན་པོ་དང་འཁྲིལ་བ་ཅིན་ཉལ་ཁྲི་10འབད་མི་བཀྲ་ཤིས་ཆོས་གླིང་སྨན་ཁང་ནང་དགོས་མཁོ་དང་བསྟུན་དྲུང་འཚོ་གསུམ་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་གསོ་བའི་ལྷན་ཁག་གིས་ཡིག་ཐོག་ལུ་ལན་གསལ་གནང་མི་ནང་དྲུང་འཚོ་གཅིག་དུས་ཅི་སྤྱི་ཟླ་7པའི་ནང་ཡུན་རིང་གི་སྦྱོང་བརྡར་འབད་བར་སོང་ཡོདཔ་ད་གཞན་མི་གཅིག་སྤྱི་ཟླ་10པ་ལས་དགོངསམ་ཞུ་ཡི་ཟེར་བཀོད་ནུག། དེ་གིས་སྦེ་སྨན་ཁང་འདི་ནང་དྲུང་འཚོ་གཅིག་ལས་བརྒལ་མེད་མི་འདི་ཡང་རྐངམ་བཅག་དཔ་ལས་དེའི་སྒང་སྨན་བཅོས་ཀྱི་ངལ་གསོ་ནང་སྡོད་ནུག་ཟེར་ཨིན་མས། ད་ལྟོ་གི་སྔོན་འགོ་གི་ཏེ་ང་ལུ་རི་པོརཊ་ཅིག་ལེན་མི་འདི་ནང་ལུ་ག་དེ་སྦེ་བཙུགས་ཏེ་ཡོད་ཟེར་བ་ཅིན་ཏེ་མར་ལུ་ཨ་ལུ་འདི་མར་འབག་འོང་མི་ག་ལས་ར་ཏེ་གནམ་མེད་ས་མེད་ཚབས་ཆེན་གུ་ལྷོད་སོང་ནུག་ཟེར། ཏེ་དེ་ནང་ལུ་ཌོག་ཊར་སྡོད་ཡི་ཟེར་ཨིན་མས་ལགས། ཌོག་ཊར་གི་མིང་ཌོག་ཊར་ཇི་མི་ཝའི་ཆོས་འཕེལ་ཟེར་ཨིན་མས་ལགས། ཏེ་ཌོག་ཊར་ཇི་མི་ཝའི་ཆོས་འཕེལ་མར་སྡོད་དེ་སྦེ་ཏེ་ཁོ་གིས་ཨིན་ཀུ་བེ་ཤཱན་ནང་བཙུགས། ཏེ་དེ་ལས་མར་ལུ་ལྷོད་པའི་སྒང་ལས་གནམ་མེད་ས་མེད་ཉེན་ཁ་གུ་ཡར་སོང་ནི་འདི་གིས་ཏེ་ནཱ་ལུ་བཏང་ནི་སྦེ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ལག་ལེན་འཐབ་སྦེ་ཏེ་དེ་ཚུ་འབད་ཚརཝ་ད་ལུ་ཏེ་ཨ་ལུ་འདི་ཁོང་གིས་སྲོག་སྐྱབས་འབད་མ་ཚུགས་ཟེར། ཏེ་དེ་ལུ་སེམས་ཕམ་ཡོད་ཟེར། ཨ་ནི་ཅིག་ཏེ་ནཱ་ལུ་ཞུ་དགོ་མི་འདི་དེ་ཨིན། ཏེ་དེ་འབདཝ་ད་དེ་གི་འདི་ད་རི་པོརཊ་འདི་ཁོང་གིས་མར་ཌི་ཊེལ་ཨིན་ཝེསི་ཊི་གེ་ཤཱན་རྐྱབ་དོ་ལགས། ད་ཨ་ནི་འདི་ལོག་ཕུལ་འོང་ཟེར་ཞུ་ནི། དེ་འབདཝ་ད་བཟའ་ཚང་ཚུ་གིས་འབད་བ་ཅིན་སྐར་མ་45འདི་གི་ནང་འཁོད་ལུ་གནམ་གྲུ་ནང་འབད་ཨིན་རུང་སྐྱེལ་འདྲེན་འབད་བ་ཅིན་བུམོ་ཅུང་འདི་སྲོག་སྐྱབས་འབད་ཚུགས་ཚུགསཔ་འོང་ཟེར་ཨིན་མས། བཀྲ་ཤིས་ཆོས་གླིང་སྨན་ཁང་གི་གསོ་བའི་གཙོ་འཛིན་འགོ་དཔོན་ངོ་ཚབ་ཀྱིས་སླབ་མི་ནང་གསོ་བའི་ཞིབ་དཔྱད་ཀྱི་གྲུབ་འབྲས་དང་འཁྲིལ་བ་ཅིན་བུམོ་ཅུང་འདི་ལུ་གློ་བའི་ཚ་ནད་ནི་མོ་ནི་ཡ་ཡོད་པའི་རྟགས་མཚན་ཐོན་ནུག་ཟེར་ཨིན་མས། ཨིན་རུང་བཟའ་ཚང་ཚུ་གིས་འབད་བ་ཅིན་ཟས་དུག་ཕོག་ཡོད་པའི་དོགས་པ་ཡོདཔ་ཨིན་མས། དེ་མ་ཚད་སྨན་ཁང་གིས་ཚད་ལྡན་ལག་ཁྱེར་བྱིན་ནི་ཡང་ཕྱིས་སོཔ་ཨིན་རུང་གསོ་བའི་གཙོ་འཛིན་འགོ་དཔོན་ངོ་ཚབ་ཀྱིས་གནད་དོན་འདི་ཞིབ་དཔྱད་འབད་བའི་སྒང་ཡོདཔ་སྦེ་ཕམ་ཚུ་ལུ་བརྡ་སྤྲོད་ཡོདཔ་ད་ཨའི་དེ་ལུ་དུས་ཡུན་ཆུ་ཚོད་1གི་རིང་བསླབ་སྟོན་ཚུ་ཡང་བྱིན་ཡི་ཟེར་ཨིན་མས། ཏེ་ཕམ་ཚུ་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ཁོང་རའི་བུམོ་འདི་སྲོག་སྐྱབས་འབད་མ་ཚུགས་རུང་དེ་བཟུམ་གྱི་གནས་སྟངས་ལས་བརྟེན་གཞན་མི་ག་ལུ་ཡང་བར་ཆད་འབྱུང་མ་བཅུག་ཟེར་བའི་རེ་བ་བསྐྱེད་དོ་ཟེར་ཨིན་མས། གསོ་བའི་བློན་པོ་གིས་ད་རེས་ཀྱི་ལས་བྱེད་གཞི་བཙུགས་ལས་རིམ་སྐབས་བཀྲ་ཤིས་ཆོས་གླིང་སྨན་ཁང་འདི་ཉལ་ཁྲི་20འབད་མི་སྨན་ཁང་གི་གནས་ཚད་དང་མཐུན་པའི་མི་སྟོབས་ལངམ་སྦེ་བཟོ་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་དང་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་སྡེ་འབྲེལ་གཏོགས་ཀྱི་ལས་རིམ་འདི་ས་གནས་ཀྱི་མི་ཚུ་གཅིག་ཁར་འཛོམས་ཚུགས་པའི་གི་ཐབས་ཇུས་ཅིག་ཨིན་མས། ཏེ་དེ་གིས་སྦེ་ཉིན་ལྟར་གྱི་མི་ཚེ་གནས་སྟངས་ལུ་ཐོ་ཕོག་མི་དང་དཀའ་ངལ་ཚུ་སེལ་ནི་དེ་ལས་གནད་དོན་འདི་ཚུ་གུ་ལུ་གྲོས་ཐག་བཅད་ནི་ནང་ལུ་ཕན་ཐོགས་བྱུང་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་ལས་རིམ་འདི་པདྨ་དགའ་ཚལ་གྱི་ཟླ་སྒོར་སྤྱི་འོག་ནང་ཡང་མཐོང་ཚུགས་དོ་ཡོདཔ་ད་ཏེ་ལས་རིམ་འདི་དུས་ཅི་ལོ་འགོ་བཙུགས་ཁམས་ཅིག་ལས་འགོ་བཙུགས་ནུག། ད་རེས་པདྨ་དགའ་ཚལ་ཟླ་སྒོར་སྤྱི་འོག་ནང་ས་གནས་ཀྱི་མི་སེར་སྡེ་ཚན་ཅིག་འཛོམས་ས་མཐོང་ཚུགསཔ་ཨིན། ཏེ་དེ་སྦེ་འཛོམས་དགོ་མི་འདི་ཡང་ཁོང་ཆ་ཁྱབ་ཀྱིས་མི་སྡེ་ལྷ་ཁང་ཅིག་གི་དོན་ལུ་ཐབ་ཚང་ཅིག་རྐྱབ་པར་འོང་ཡོདཔ་ད་འཆར་གཞི་འདི་ཡང་ཟླཝ་གཉིས་ཀྱི་ཧེ་མ་ཞལ་འཛོམས་ཅིག་ཚོགས་པའི་སྐབས་གྲོས་ཐག་ཆོད་ནུག། ཧེ་མ་འབད་བ་ཅིན་ག་ར་གཞུང་ལུ་བརྟེན་སྡོདཔ་ཨིན་རུང་ལས་རིམ་འདི་གི་སྐོར་ལས་ཧ་གོ་བའི་ཤུལ་ལུ་ང་བཅས་ཀྱིས་ཡང་ཕན་ཐོགས་ཚུགས་ནི་མས་ཟེར་མནོ་ཡི། དེ་མ་ཚད་འཕྲལ་ཁམས་ཅིག་ཁར་ཞལ་འཛོམས་ཅིག་ཚོགས་ཏེ་ཐབ་ཚང་འདི་ང་བཅས་ར་གིས་ར་རྐྱབ་ནི་སྦེ་ཐག་བཅད་ཡོདཔ་ད་འདི་ཡང་ཧ་ལམ་འགྲུབ་དོ། འདི་བཟུམ་མའི་ལས་རིམ་ཚུ་གིས་མི་སྡེའི་མཐུན་རྐྱེན་ཚུ་ཡར་དྲག་བཏང་ནི་ལུ་ལྷན་ཐབས་འབདཝ་མ་ཚད་མི་སེར་ཚུ་གི་ནང་འཁོད་ལུ་མཐུན་འབྲེལ་དང་བདག་དབང་སྒྲིང་སྒྲིང་བཟོ་ཚུགསཔ་ཨིན་མས། འདི་གིས་སྡེ་ཚན་ནང་ལཱ་འབད་ནི་དང་འགན་ཁུར་འབག་ནི་དེ་ལས་མ་འོངས་སྒྲིང་སྒྲིང་བཟོ་ནི་གི་དོན་ལས་གྲོས་ཐག་བཅད་ནི་གི་ནང་སེམས་ཤུགས་བྱིན་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གསུངས་ལ་མེན། ཕི་ཀ་དང་མ་ཕི་ཀ་ཁྱད་པར་དང་རེ་བ་དང་མ་རེ་བ་མང་གི་དང་ཨེ་མི་སེར། མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་དོ་བཟུམ་ལཱ་འདི་འབད་ཚུགས་མ་ཚུགས་མེན་པར་འབད་མ་འབད་ལུ་རག་ལསཔ་ལས་ང་བཅས་ཚུ་ཡང་གཅིག་ཁར་འཛོམས་ཏེ་ལཱ་འགོ་བཙུགས་ཅི། མ་གཞི་རྒྱུ་དངོས་ཀྱི་གདོང་ལེན་ཚུ་བྱུང་ཡོདཔ་ལས་གལ་སྲིད་གཞུང་གིས་རྒྱབ་སྐྱོར་ཅིག་གནང་པ་ཅིན་ང་བཅས་ཀྱི་ཁ་ཐུག་ལས་འདི་རྒྱབ་སྐྱོར་ཕུལ་ཆོག་ཆོག་སྦེ་ར་ཡོད། ཕི་ལི་ག་ཐེབས་པོ་པ་ཉམས་ཀྱི་གནམ་མེད་ས་མེད་ལེགས་པ་ར་བྱུང་མ། ཏེ་ང་ཡང་གནམ་མེད་ས་མེད་ཏེ་ལཱ་འཇམ་ཡི་ལགས། ག་ཅི་སྨོ་ཟེར་བ་ཅིན་ཁྲི་འཛིན་གཉིས་ཀྱིས་དེ་གི་ནང་འཛོམས་རྐྱབ་སྦེ་ང་བཅས་ར་དཀའ་ངལ་འདི་ཚུ་ག་ཅི་ཨིན་དེ་སྦེ་འབད་དེ་འབད་ཟེར་ཅི་རུང་ར་ཏེ་ཁོང་གཉིས་ཀྱིས་བསྟུན་གྲོས་འབད་དེ་གིས་སྦེ་ང་ལུ་འབད་ཞིནམ་ལས་ཏེ་ང་གིས་ཡང་བསྟུན་གྲོས་འབུལ་ཚུགས་ཏེ་སྦེ་འབདཝ་ད་གནམ་མེད་ས་མེད་སྟབས་བདེ་ཟེར་ཞུ་ནི། ཏེ་ས་གནས་འདི་ཁའི་མི་སེར་ཚུ་གིས་བོང་གི་རྒྱབ་སྐྱོར་རྐྱངམ་ཅིག་མེན་པར་ཅ་ཆས་ཚུ་ཡང་རྒྱབ་སྐྱོར་འབད་དོ་ཡོདཔ་ད་ཁོང་གིས་མ་འོངས་པའི་ནང་ལུ་ཡང་དེ་བཟུམ་མའི་མི་སྡེའི་ལས་སྣ་ཚུ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། དེ་མ་ཚད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2023དང་24ཅན་མ་དང་འཁྲིལཝ་ད་ལས་སྡེ་ཆ་མཉམ་གྱི་གྲས་ལས་རྒེད་འོག་བདག་སྐྱོང་ནང་ལུ་ངན་ལྷད་དང་འབྲེལ་བའི་སྙན་ཞུ་འབད་མི་འདི་མཐོ་ཤོས་ཅིག་སྦེ་བཀོད་ནུག། ཏེ་ནང་སྲིད་ལྷན་ཁག་གིས་འགོ་འདྲེན་འཐབ་མི་ལས་རིམ་འདི་གིས་ངན་ལྷད་ལུ་གདོང་ལེན་འབད་ནི་དང་ས་གནས་གཞུང་གི་ཡིག་ཚང་ཚུ་ནང་དྭངས་གསལ་བཟོ་ཚུགས་པའི་རེ་བ་བསྐྱེདཔ་ཨིནམ་ད་ལཱ་ཚུ་ཡང་འབད་ནི་འགོ་བཙུགས་ཡོད་མི་དང་བསྟུན་གྲུབ་འབྲས་ཚུ་ཡང་ལེགས་ཤོམ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་དེ་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་དགོངས་ཞུ་འབད་བའི་ཤུལ་མ་མཉམ་འབྲེལ་བཀོད་ཁྱབ་གཙོ་འཛིན་འགོ་དཔོན་ཚུ་བསྐོས་ནུག། འབྲུག་དང་འཇར་མ་ནི་གི་གཤག་བཅོས་སྡེ་ཚན་ཅིག་གིས་རྒྱལ་ཁབ་ནང་ད་རེས་འགོ་དང་པ་ཕོ་སྐྱེས་ཅིག་ལུ་ཁོ་རའི་རྐངམ་གི་མཛུབ་མོ་བཏོག་སྟེ་ཨམ་མཐེ་བོང་གི་ཚབ་སྦེ་བཙུགས་ནུག། བསམ་རྩེ་ལུ་སྐྱེས་ལོ་5ལང་མི་བུམོ་ཅིག་སྨན་བཅོས་ཀྱི་རྒྱབ་སྐྱོར་ལུ་སྒུག་པའི་བར་ན་གྱོངས་སོངམ་ལས་རྒྱལ་ཁབ་ནང་དྲུང་འཚོ་མ་ལང་མི་ཚ་གྱང་ཚུ་བཤལ་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུངས་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་16གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དབྱིབས་ལྷག་གཏོང་ངན་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཞིང་ཁར་སོན་བཏབ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ཏེ་ཨིན་རུང་ཉིན་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་17གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་འབདཝ་ལས་ཀླུ་མཆོད་ནི་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་མནའམ་གཏོང་ལེན་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དུར་བརྡབ་ནི་ཏེ་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་10དང་སྐར་མ་25ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་གྱེན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒན་ཤོས་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། གྱེན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒན་ཤོས་ཚུ་ རྒྱལ་ཁབ་ནང་གནང་བ་ཡོད་པའི་རྒྱན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5253་ཀླད་ཀོར་91དང་ཀླད་ཀོར་5254་993དེ་ལས་179་8137དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2་ཀླད་ཀོར་25ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176་1135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་སྟོང་ཕྲག་20སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་གི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་སྟོང་ཕྲག་45སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17717304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། ད་ང་བཅས་རའི་གི་རྒྱལ་ཁབ་ནང་ད་རེས་རྒྱལ་རབས་ཅན་གྱི་མཛད་རིམ་རིས་མེད་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་འདི་ཚོགས་བཞིན་པ་ཡོདཔ་ང་བཅས་ར་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། ད་འཛམ་གླིང་ཞི་བདེ་གི་སྨོན་ལམ་ཆེན་མོའི་གི་ནང་ལུ་ལས་རིམ་ཁག་བཞི་ཡོད་ཟེར། ཏེ་ཁག་གཅིག་འདི་ཁ་ཙ་ང་བཅས་ར་ལྕང་གླིང་མའི་གི་ཐང་ནང་ལུ་མ་བཏུབ་བཏུབ་སྦེ་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་མི་མང་གིས་ལེགས་ཤོམ་སྦེ་ར་མཁྱེན་ཟེར། ག་ནི་བ་ཁག་ཆེཝ་ཅིག་འདི་ལྕང་གླིང་མའི་ཐང་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་དང་དུས་སྟབས་གཅིག་ཁར་སྦེ་ནཱ་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་གི་སྐུ་མདུན་ལུ་ཏེ་ད་ལྟོ་གནང་བཞིན་པ་ཡོད་མི་གི་བརྒྱ་བཞི་མདོས་ཆོག་གི་སྐུ་རིམ་འདི་ཨིན་ཟེར་ཞུ་ནི་ལགས། ད་ད་རིས་ང་བཅས་ལས་རིམ་བཟོ་མི་ཚུ་ནཱ་རྒྱབ་ཤུད་སྐུ་རིམ་གྱི་མདོས་ཆོག་གི་རིམ་པ་ཅིག་ག་དེ་སྦེ་ར་འགྱོ་དོ་ག་ནཱ་གི་ས་གོ་གི་གནས་སྟངས་ཅིག་མི་མང་ལུ་གཟིགས་འབུལ་ཕུལ་ནི་གི་དོན་ལུ་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་གི་སྐུ་མདུན་ལུ་སྐྱབས་རྗེ་རྡོ་རྗེ་སློབ་དཔོན་རིན་པོ་ཆེ་མཆོག་དབུ་བཞུགས་ཐོག་ལུ་སྦེ་གསུང་ཆོག་གི་རིམ་པ་ཚུ་གནང་མི་གི་མཐོང་སྣང་དང་ཏེ་ལས་རིམ་ནང་དེ་གི་རིམ་པ་ཚུ་ག་དེ་སྦེ་ར་འགྱོ་དོ་ག་མི་མང་ལུ་གཟིགས་འབུལ་ཕུལ་ནི་གི་དོན་ལུ་ཀུན་གསལ་ཕོ་བྲང་ལུ་ལྷོད་དེ་གི་སྦེ་ཡོད་ཟེར། ཨ་ནི་འབདཝ་ད་ང་བཅས་ཀུན་གསལ་ཕོ་བྲང་ནང་ལུ་རྒྱབ་ཤུད་ཀྱི་གསུང་ཆོག་འདི་གནངམ་ད་ལུ་དང་པ་ར་དེ་གི་བྱུང་རབས་དེ་ནང་ལུ་བཅའ་མར་གཏོགས་ཐངས་ཀྱི་བཅའ་མར་གཏོགས་པའི་གི་གཏོགས་ཐངས་དེ་ལས་དེ་དང་འདྲཝ་སྦེ་རང་གི་སྨོན་ལམ་བཏབ་ཐངས་དེ་གི་ཕན་པ་དང་ནུས་པ་ཚུ་ག་ཅི་ར་ཐོན་འོང་ག་ཟེར་ང་བཅས་ར་ནཱ་སྤང་རི་ཛམ་བྷ་རྩིས་གཞུང་མཐོ་རིམ་སློབ་གྲྭ་གི་དབུ་འཛིན་དང་གཅིག་ཁར་དྲི་ལན་ཅིག་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། དེ་གི་རིམ་པ་སྒྲིག་སྟེ་གི་སྦེ་ནཱ་སྤྱིར་བཏང་མི་མང་བཅའ་མར་གཏོགས་མི་གི་མཐོང་སྣང་དེ་ལས་རྒྱབ་ཤུད་ཀྱི་མདོས་ཆོག་གི་མཐོང་སྣང་ཚུ་ང་བཅས་ཀྱིས་ནཱ་ལས་ཕར་ཕུལ་འབདཝ་ད་ག་ར་གིས་སྨོན་ལམ་གཅིག་ཁར་བཏབ་སྟེ་གི་སྦེ་ནཱ་ལས་ཕར་ག་ཅི་ར་འབད་རུང་རྟེན་འབྲེལ་ཕུན་སུམ་ཚོགས་ཏོག་ཏོ་འགྱོ་བའི་གི་ཐབས་ཤེས་གནས་སྐབས་ཅིག་ང་བཅས་ནཱ་ལས་ཕར་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་མ་པ་ང་བཅས་ར་ལྕགས་རི་འདི་མདོས་ཆོག་གི་དོན་ལུ་ལྕགས་རི་འདི་དུས་ཚོད་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ནམ་ལས་འགོ་བཙུགས་ཅི་ག་ཟེར་ཞུ་འདྲཝ་ཅིག་འབད་བ་ཅིན་ལགས། ལྕགས་རི་འདི་སྤྱིར་བཏང་ང་བཅས་ར་གི་ད་ཆུང་ས་གི་ལྕགས་ལས་འགོ་བཙུགས་ཏེ་རྩིཝ་འདྲཝ་ཅིག་འབད་བ་ཅིན་ཟླཝ་ང་བཅས་ར་གི་འབྲུག་ཟླ་འབད་བ་ཅིན་ཟླཝ་དྲུག་པའི་གི་ཉེ་ར་ལས་འགོ་བཙུགས་ཅི་ཟེར་ཞུ་ནི་ལགས། དེ་ལས་ཏེ་འདི་གི་ཏེ་ལཱ་ངོ་མ་ཤུགས་འདི་འབད་བ་ཅིན་ཟླཝ་བདུན་པའི་གི་21ལས་ད་ཨ་ནེམ་ཅིག་ལས་འགོ་བཙུགས་ཏེ་ཏེ་ད་ལྟོ་ཚུན་ཚོད་ནང་ན་ལུ་ཏེ་ལཱ་ད་ཨ་ནེ་སྦེ་འགོ་བཙུགས་ཏེ་ཨ་ནེ་སྦེ་འབད་ཡི་ཟེར་ཞུ་ནི་ལགས། ང་བཅས་ར་འཛམ་གླིང་ཞི་བདེ་གི་སྐུ་རིམ་ཏེ་གཅིག་ཏེ་དྲི་མེད་ཀྱི་སྨོན་ལམ་ཆེན་མོ་ཨིན་མས། གཅིག་ཏེ་ང་བཅས་ར་རྒྱབ་ཤུད་ཀྱི་མདོས་ཆོག་འདི་ཨིན་མས་ལགས། ཨ་ནི་འབདཝ་ད་ཏེ་ནཱ་གི་འདི་གསུང་ཆོག་འདི་ང་བཅས་ར་སྐྱབས་རྗེ་རྡོར་སློབ་རིན་པོ་ཆེ་མཆོག་གིས་འབད་ཞིནམ་ལས་ཏེ་དབུ་བཞུགས་ཨ་ནེ་སྦེ་མཛད་གནང་ཡི་ཟེར་ཞུ་ནི་ལགས། ཏེ་མ་པ་ང་བཅས་ཁ་ཙ་འདི་ཆུ་ཚོད་9ལུ་འདི་ཏེ་ང་བཅས་བཙུགས་མ་ཚུགས་ལགས། ག་ཅི་སྨོ་ཟེར་བ་ཅིན་ཏེ་སྐྱབས་རྗེ་རྡོར་སློབ་རིན་པོ་ཆེ་མཆོག་མ་གི་མཛད་རིམ་ནང་བྱོན་དགོཔ་འབདཝ་ད་ཨ་ཙི་ཅིག་ཏེ་ག་འདྲ་ཅིག་གིས་ཨ་ཙི་ཅིག་རྒྱབ་ཁར་ཤུགས་ཡར་ཤི་ལགས། ཨ་ནི་འབདཝ་ད་10འདི་ཅིག་ལས་ཏེ་ང་བཅས་ཀྱིས་10ཏེ་སྐར་མ་10ཐེབས་ཅིག་ནང་འགོ་བཙུགས་ཚུགས་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་འདི་ཏེ་མ་པ་ཆོ་ག་འདི་ཕར་ཕྱི་སོ་སྟེ་འབད་རུང་ཡང་མ་ཚང་ཚངམ་སྦེ་ར་ཏེ་ག་ར་ཨ་ནེ་སྦེ་གནང་ཡི་ཟེར་ཞུ་ནི་ལགས། ང་བཅས་ཀྱིས་ཕྱི་རུ་གི་འདི་ཆུ་ཚོད་ཧ་ལམ་ཆུ་ཚོད་ཕྱེད་དང་6ཚུན་ཚོད་ཨ་ནེམ་ཅིག་ཕར་རྒྱབ་ཁར་བལྟ་སྟེ་ཨ་ནེ་སྦེ་བཏང་ཡི་ལགས། མ་པ་ཁོ་ར་གི་མཛད་རིམ་གྱི་རེའུ་མིག་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆུ་ཚོད་4ལས་ཏེ་ཨ་ནེ་སྦེ་མཇུག་བསྡུ་ནི་སྦེ་ཨ་ནེ་སྦེ་ཨིན་ལགས། ཏེ་ང་བཅས་ཀྱིས་ཕར་བལྟ་སྟེ་དྲོ་པ་ཕྱི་བ་ཅིན་ཏེ་ཕྱི་རུ་ཡང་ཕར་ཆུ་ཚོད་ཙམ་ཅིག་སྦེ་ཨ་ནེ་སྦེ་བཞག་སྟེ་ཡོད་ཟེར་ཞུ་ནི། ཏེ་མ་པ་གསུང་ཆོག་གི་རིམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་གུ་རུ་དྲག་དམར་ཏེ་ཨ་ནེ་སྦེ་གནངམ་ཨིན་ཟེར་ཞུ་ནི་ལགས། དེ་ལས་ཏེ་འདི་དང་གཅིག་ཁར་ལུ་དེ་ལས་ང་བཅས་ར་ད་ཆོས་སྐྱོང་འདི་ཚུ་ལུ་དེ་ལས་འཁྲུན་ཆོད་ཀྱི་དོན་ལུ་དེ་ལས་གསོལ་ཁ་ཏེ་དཔལ་ཡེ་ཤེས་མགོན་པོ་ལྕམ་དྲལ་གསུམ་ཨ་ནེ་སྦེ་གནང་དོ་ཟེར་ཞུ་ནི། ཏེ་འདི་དང་གཅིག་ཁར་དེ་ལས་ཏེ་རྒྱབ་ཤུད་ཁོ་ར་གི་གཞུང་ཆོག་ཏེ་གསུང་ཆོག་རྒྱབ་ཤུད་འདི་ཏེ་ཨ་ནེ་སྦེ་གནང་དོ་ཟེར་ཞུ་ནི། སྤྱིར་བཏང་ང་བཅས་ར་རྒྱབ་ཤུད་ཀྱི་ད་བྱུང་རབས་དང་ཅིག་འདི་ཚུ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་སྤྱིར་བཏང་རྒྱབ་ཤུད་འདི་ང་བཅས་ར་མི་ཕལ་པ་ཅིག་གིས་ཏེ་གང་བྱུང་མང་བྱུང་སྦེ་ཨ་ནེ་སྦེ་གསུང་གསུངམ་རྩ་ལས་མེན་མས་ཞུ་ནི་ལགས། ད་རྒྱབ་ཤུད་འདི་ཨིནམ་འདྲཝ་ཅིག་འབད་བ་ཅིན་ད་བརྒྱ་བཞི་ཟེར་སླབ་དགོ་མི་འདི་ར་སྤྱིར་བཏང་ང་བཅས་ར་གི་ད་བཤལ་ཆུ་བརྒྱ་གཏོར་མ་བརྒྱ་ངར་གླུད་བརྒྱ་ཚ་ཚ་བརྒྱ་དེ་ལས་ཏེ་སྣང་གསལ་བརྒྱ་ཟེར་མི་འདི་མར་མེ་མས་སྨོ་ལགས། ད་ཨ་ནི་བཞི་ལུ་ཏེ་རྒྱབ་ཤུད་ཟེར་ཨ་ནེ་སྦེ་ཞུཝ་ཨིན་མས་ལགས། དེ་ཡང་མ་པ་ག་དེ་སྦེ་བྱུངམ་སྨོ་ཟེར་བ་འདྲཝ་ཅིག་འབད་བ་ཅིན་ལགས། ཏེ་སྔོན་ཧེ་མ་སངས་རྒྱས་བཅོམ་ལྡན་འདས་ཀྱིས་ད་བྱ་རྒོད་ཕུང་པོའི་རི་ལུ་དེ་ལས་ཏེ་མར་ལུ་ཆོས་གསུངས་པའི་བཞུགསཔ་ད་ལུ་ལྷ་ཡུལ་ལུ་དེ་ལས་ནད་ཡམས་གདུག་དྲགས་ཅིག་བྱུང་། ན་ཚ་གདུག་དྲགས་ཅིག་བཏབ། ཏེ་མ་པ་ལས་ར་ཏེ་ཡར་ལུ་ལྷ་ཡུལ་ལུ་དེ་ལས་རིམ་གྲོ་ག་ཅི་ར་མཛད་དེ་འབད་རུང་ཡང་ཏེ་མ་པ་ལས་དྲག་མ་ཚུགས། ཐབས་རིམ་གྲོ་ག་ཅི་འབད་དེ་འབད་རུང་ཡང་དེ་ལུ་གླགས་ཁེལ་མ་ཚུགས་པར་ཏེ་ཨ་ནི་ནད་ཡམས་འདི་གིས་འབད་རུང་འདྲ། དེ་ལས་ཏེ་ངོ་མ་འདི་ན་ཚ་བྱུང་སྟེ་མས་པ་ཡར་ལུ། ད་ཨ་ནི་བཟུམ་འབདཝ་ད་ལུ་དེ་ལས་ཏེ་ཡར་ཏེ་ལྷ་ཡུལ་ལུ་དེ་ལས་ཏེ་ཕྱག་ན་རྡོ་རྗེ་དང་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་དེ་ལས་ཏེ་བསྟན་པ་ལུ་ཞུཝ་ད་ལུ་འདི་དྲག་པའི་གི་ད་ལྷ་ཡུལ་ལུ་ན་ཚ་ཨ་ནི་བཟུམ་ཅིག་བྱུང་སྟེ་འདུག། འདི་གི་ཐབས་དྲག་ནི་གི་ཐབས་འདི་ག་ཅི་ཡོད་ག་ཟེར་ཨ་ནེ་སྦེ་ཞུཝ་ད་ལུ་འདི་དྲག་པའི་གི་ཐབས་ཨིན། ད་ལྷ་ཡུལ་ལུ་གནོད་པ་བྱུང་མི་འདི་ཀླུ་ས་བདག་གི་གནོད་པ་མེན་མས། གདོན་བགེགས་འབྱུང་པོ་གི་གནོད་པ་ཡང་མེན་མས་ཟེར། ད་ཁོང་ལུ་གནོད་མི་འདི་ངོ་མ་འདི་ང་བཅས་ར་བདུད་བཞི་འདི་མས་ཟེར་མས་པ་ལགས། ད་བདུད་བཞི་སེལ་བ་ལུ་དེ་ལས་ཏེ་ལྷ་ཡི་བདུད་སེལ་བ་ལུ་དེ་ལས་ཏེ་གཏོར་མ་བརྒྱ་ཕུལ་དགོ་པས། ད་ཨ་ནི་བཟུམ་སྦེ་ཉོན་མོངས་ཏེ་འཆི་བདག་གི་བདུད་སེལ་བ་ལུ་ཏེ་ངར་ལི་བརྒྱ་ལ་ཨ་ནི་བཟུམ་སྦེ་ཏེ་བརྒྱ་བརྒྱ་ཨ་ནི་སྦེ་ཕུལཝ་ད་ལུ་ཏེ་ཨ་ནི་འདི་མ་པ་ངོ་མ་འདི་བརྒྱ་བཞི་བདེ་མཆོག་ཟེར་རུང་མ་པ་མཆོད་སྦྱིན་འདི་མས་པ་ལགས་མར། ཨ་ནི་བདུད་བཞི་ལུ་དེ་ལས་ཏེ་ཁོང་ལུ་སྦྱིན་པ་ཏེ་ཁོང་ལུ་བཏང་པ་ཅིན་འདི་གིས་ཕན་ཚུགས་པས་ཟེར། ཏེ་ཨ་ནི་འབད་ནི་འདི་གིས་དེ་ལས་ལྷ་གིས་སངས་རྒྱས་ཀྱིས་ག་གསུངས་དོ་བཟུམ་སྦེ་ལྷ་ཡུལ་ལུ་ཡང་ཁོང་གིས་ཨ་ནི་བཟུམ་སྦེ་བཏང་ཞིནམ་ལས་ཏེ་དེ་ལས་བརྟེན་པའི་དེ་ལས་ཏེ་ལྷ་ཡུལ་ལུ་ཡང་ཏེ་ནད་ལས་གྲོལ་ནད་ལས་ཐར་འབད་ཞིནམ་ལས་དེ་ལས་ལྷ་ཡི་རྒྱལ་པོ་གི་མཚན་འདི་ཡང་ཏེ་བརྒྱ་བྱིན་ཟེར་ཨ་ནི་སྦེ་བཏགས་བཏགསཔ་ཨིན་ཟེར། ད་ཨ་ནི་སྦེ་ཁོ་ར་གི་ད་འབྱུང་ཁུངས་ནང་ལུ་འབད་བ་ཅིན་བརྒྱ་བཞི་གི་འདི་འབྱུང་ཁུངས་ཨ་ནི་སྦེ་འདུག་ཟེར་ཞུ་ནི་ལགས། སྤྱིར་བཏང་ང་བཅས་ར་ད་བརྒྱ་བཞི་གི་བརྒྱ་བཞི་ཅིག་གནང་ཚུགས་པ་ཅིན་ཏེ་ཕན་པ་མེད་པའི་འདི་དཔེ་མ་པ་ལས་མི་སྲིད་ནི་མས་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ར་གི་མི་གཅིག་ལུ་ཏི་རུ་ལྔའམ་དྲུག་ཅིག་བཅུ་ཐམ་ཨ་ནི་སྦེ་སྦྱིན་ད་དེ་འབད་རུང་མི་ལུ་དགའ་བ་མ་འདྲཝ་ཅིག་འབྱུངམ་མས་པ་སྨོ་ལགས། ཏེ་ད་རིས་ཀྱི་འདི་བརྒྱ་བརྒྱ་སྦྱིན་པའི་སྒང་ལས་འདི་ཕར་ཕྱི་སྦྱིན་པ་ཨ་ནི་སྦེ་གནང་མི་སྒང་ལས་འདི་ཏེ་ཕན་པ་མ་པ་ལས་མི་འོང་མི་དཔེ་མི་སྲིད་ནི་མས་པ་ལགས། ཕན་པ་གནམ་མེད་ས་མེད་རྒྱ་ཆེན་པོ་སྦེ་འོང་ནི་མས་ཞུ་ནི་ལགས། ད་འདི་གིས་དཔེར་ན་ང་བཅས་ར་གི་ཏེ་ག་ཅི་ལོ་ཏེ་མར་མེ་བརྒྱ་ཕུལ་བ་ཅིན་མ་རིག་པའི་མུན་པ་སངས་པར་འགྱུར་ཟེར་ཁོ་ར་གི་ཚིག་ནང་ལུ་ཕར་ཨ་ནི་སྦེ་འདུག་ལགས། གཏོར་མ་བརྒྱ་ཕུལ་བའི་བྱིན་རླབས་ཀྱིས་རང་གི་བསོད་ནམས་བསགས་ནི་གི་ད་ཨ་ནི་བཟུམ་སྦེ་གི་ཁོ་ར་གི་ད་བརྒྱ་བཞི་ཁོ་ར་གི་ད་དཔེ་ཆ་ཚུ་ནང་འབད་བ་ཅིན་ཏེ་ཕན་ཡོན་བསམ་གྱིས་མི་ཁྱབ་པ་ཅིག་ཨ་ནི་སྦེ་འདུག་ཟེར་ཞུ་ནི་ལགས། དེ་ལས་འདི་དང་བསྟུན་པའི་གི་ཏེ་ང་བཅས་ར་གི་སྤྱིར་གྱི་ཏེ་འཛམ་གླིང་ཞི་བདེ་འབྱུང་ནི་གི་ཐབས་ལམ་གནམ་མེད་ས་མེད་ལེགས་ཤོམ་ཨིན་མས་ལགས་བརྒྱ་བཞི་འདི་ལས། དེ་ལས་ད་ལྷག་པར་དུ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ཞི་བདེ་འབྱུང་ནི་གི་ཐབས་ལམ་གནམ་མེད་ས་མེད་ལེགས་ཤོམ་འདུག། དེ་ལས་ང་བཅས་ར་མི་རང་སོ་སོ་གི་ངོ་རྐྱང་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ནོར་ཕྱུགས་འདི་ཚུ་ལུ་རྒྱལ་ཁ་འབྱུང་ནི་འདི་ཚུ་ཨ་ནི་ཚུ་ཡང་ད་ག་ར་ཞི་ནི་གི་རྒྱལ་ཁ་འབྱུང་འབྱུངམ་འབད་བ་ཅིན་དཔེར་ན་ལུ་ད་གཟའ་སྐར་ངན་པ་དེ་ལས་མི་ཤི་རྐྱེན་ཅན་ལ་སོགས་པ་གཟའ་སྐར་ངན་པ་ལུ་ཤི་མི་ཨ་ནི་ཚུ་ག་ར་འདི་གིས་བཟློག་ཐབས་ཨ་ནི་ཨིན་མས་ཟེར་ཞུ་ནི་ལགས། དེ་ལས་འདི་རྒྱལ་ཁ་ཕུར་ཁ་ཨ་ནི་ཚུ་ཚུ་ལས་འདི་བརྒྱ་བཞི་གིས་འདི་གིས་བཟློག་ཚུགས་པས་ཟེར་ཞུ་ནི། དེ་ལས་ཅིག་ང་བཅས་ར་གི་ད་ལོ་གཅིག་ནང་ལུ་ད་དཔེར་ན་གནམ་ལོ་འབྲུག་ཕོག་མི་ཨིནམ་བཟུམ་ཅིག་འབད་བ་ཅིན་འདི་གིས་ལོ་ཐོག་ཞི་ནི་གི་ལོ་ཐོག་ལས་འབྲས་ཚུགས་ནི་གི་དེ་ལས་ཏེ་ལོའི་སྐག་ལོ་ཟླ་བའི་སྐག་དུས་ཚོད་ཀྱི་སྐག་གཟའ་སྐར་ངན་པ་འདི་ཚུ་ག་ཅི་ར་ཨིན་རུང་བརྒྱ་བཞི་ཅིག་གནང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཁྱིམ་ནང་ལུ་འབད་དེ་འབད་རུང་འདྲ་རྒྱལ་ཁབ་ནང་འབད་དེ་འབད་རུང་འདྲ་གཡུས་སྒོ་ནང་དེ་ལས་ཏེ་རྫོང་ཁག་ནང་ཨ་ནི་བཟུམ་ཅིག་གནང་ཚུགས་ཏེ་འབད་རུང་ཏེ་འདི་གིས་མ་བཟློག་པའི་ཐབས་མ་པ་ལས་མིན་འདུག་ལགས། འདི་བཟློག་ཚུགས་ར་ཚུགས་པས་ཞུ་ནི་ལགས། བརྒྱ་བཞི་འདི་ལས་བརྟེན་པའི། ད་མ་པ་སྤྱིར་བཏང་ད་རབ་འབད་བ་ཅིན་ང་བཅས་ར་ས་གོ་འདི་ནང་ལས་ར་བྱོན་ཞིནམ་ལས་ར་ཏེ་གནང་ཚུགས་པ་ཅིན་འདི་ཏེ་རབ་འདི་འདི་ར་ཨིན་མས་ཞུ་ནི་ལགས། ཏེ་ལ་ལུ་ཅིག་ང་བཅས་ར་གི་དེ་ལས་ཏེ་ལ་ལུ་ཅིག་རོགས་ཀྱིས་རང་གིས་ཕར་བྱོན་མ་ཚུགས་སྨོ། དེ་ལས་ཏེ་ས་གོ་གནས་སྟངས་ཀྱི་སྟབས་མ་བདེ། ཨ་ནི་བཟུམ་འབད་བ་ཅིན་རང་གི་ངོ་མ་ཅིག་འདི་སྨོན་ལམ་འདི་མས་པ་ལགས། རང་གིས་ཕར་གནང་ས་ནང་གི་ས་གོ་འདི་ནང་ལུ་ལྷོད་པའི་གི་རང་གི་མནོ་བསམ་དང་སྨོན་ལམ་བཏབ། ད་ནི་འབད་བ་ཅིན་འདི་གིས་ཡང་ཏེ་རོགས་མ་རང་གི་སྨོན་ལམ་གྱི་ད་ནི་གི་བཏབ་ཐངས་ཀྱི་ཁྱད་པར་ཅིག་ཨིན་ལགས། ད་ང་ར་རང་གི་ནང་ཡིད་བདེ་བའི་གི་སྒོ་ནས་ར་ཏེ་བཏབ་བཏབ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ན་ས་གོ་ནང་འོང་སྦེ་ནི་སྦེ་བྱོན་དགོཔ་མིན་འདུག་ལགས། ཏེ་ཧ་ལམ་ཅིག་རང་གིས་སྨོན་ལམ་བཏབ་མ་ཤེས་པ་ཅིན་རང་གི་ངོ་ནང་ས་གོ་ནང་བྱོན་སྦེ་ནི་སྦེ་བཏབ་ཚུགས་པ་ཅིན་འདི་ལེགས་ཤོམ་མས་ཞུ་ནི་ལགས། ད་ང་བཅས་མ་པ་ད་ཕར་གྱི་ད་གསོལ་ཚོགས་ཀྱི་ནང་ཚུ་ནང་འདི་ད་མ་པ་ང་བཅས་འགོ་འདྲེན་འདི་ད་ང་བཅས་ཀྱི་ཁོངས་སོ་སོ་འདུག་ལགས། ཨིན་རུང་ད་ལྟོ་ང་གིས་ནཱ་ལུ་ད་ཕར་གྱི་ཨ་ནི་སྦེ་བལྟཝ་ད་ལུ་གནས་སྟངས་བལྟཝ་ད་ལུ་ང་གིས་ནཱ་ལུ་ཞུ་བཞག་གེ་ལགས། ཏེ་ང་བཅས་ར་མི་སེར་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཏེ་མི་སེར་ཆ་ཁྱབ་འདི་ཏེ་ཆོས་སེམས་མེདཔ་འདི་མེན་པ་ལོ། ག་ར་རོགས་ཏེ་ཆོས་སེམས་ཅན་གྱི་བྱང་སེམས་ཅན་གྱི་རྒྱལ་པོ་གི་འོག་ལུ་ཆོས་སེམས་ཅན་གྱི་མི་སེར་ཙང་ཙ་ར་བྱུང་ནུག་ཞུ་ནི་ལགས། ཏེ་ང་བཅས་ར་དང་ཤ་བཅའ་སྒྲིག་རྐྱབ་པའི་གི་ནམ་དེ་ལས་ར་འགོ་བཙུགས་ཏེ་ཏེ་ནཱ་ལུ་རོགས་གསོལ་ཚོགས་དྲང་མི་གསོལ་ཇ་དྲང་མི་བཞེས་ཐོག་དྲང་མི་མ་ཆད་པར་ར་བྱོན་ཏེ་འདུག་ཞུ་ནི་ལགས། ད་དེ་བཟུམ་སྦེ་ད་རིས་ནཱ་ང་བཅས་ར་གི་ད་གསུང་ཆོག་ནཱ་སྦོམ་སོབ་ཅིག་ནི་གནང་མི་ནམ་དུས་ལས་ཡང་ཏེ་མི་སེར་ཚུ་གིས་ཏེ་མར་ལས་ཡར་ད་སྣུམ་འཁོར་མ་བཏང་སྟེ་འབད་རུང་རོགས་སྒལ་ཏོ་གུ་འབད་རུང་འབག་སྟེ་ནཱ་ནི་སྦེ་བཀོད་སྦེ་བཀོདཔ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ནཱ་གནམ་བྱོནམ་ད་ལུ་ཡང་ཏེ་འབག་ས་ས་གོ་འདི་འབད་བ་ཅིན་སྟོན་པ་གི་འབད་བ་ཅིན་སྟོན་པ་གི་ཕྱག་གཡོན་ཁ་ཐུག་ལུ་ཨིན་ལགས། ཕར་ཁ་ཐུག། ཨ་ཕི་ནཱ་ཐབ་ས་ཨིན། གཉེར་ས་ཡང་ཨ་ཕི་ས་གོ་ནང་ཨིན། ད་ཨ་ཕི་ནང་འབད་ཞིནམ་ལས་ཏེ་གནམ་བྱོན་པ་ཅིན་རོགས་ཕར་ས་གོ་ནང་ལུ་འགོ་ཁྲིད་རང་སོ་སོ་གི་ད་གཉེར་ཚང་གི་འབད་བ་ཅིན་གཉེར་ཚང་གི་འགོ་ཁྲིདཔ་སོ་སོ་འདུག་ལགས། ད་ཨ་ནི་ཁོང་ལུ་འབྲེལ་བ་ཟེར་ད་པ་ཅིན་རོགས་ཁོང་གིས་ག་ར་ཁོང་གིས་གསལ་ཏོག་ཏོ་སྦེ་ནི་སྦེ་འབད་འོང་ཟེར་ཞུ་ནི་ལགས། ཏེ་འདི་དང་བསྟུན་པའི་གི་དེ་ལས་ང་བཅས་ར་ཞལ་འདེབས་ཕུལ་མི་ཨིན་མས། དེ་ལས་ཏེ་ཆང་ཁེབས་དྲང་མི་ཨིན་མས། ཨ་ནི་ཚུ་ང་བཅས་ར་གི་སྟོན་པ་གི་ཕྱག་གཡོན་ཁ་ཐུག་ལུ་ དབུ་གུར་ཕུབ་སྟེ་ཨ་ཕི་ནང་ལུ་ཞལ་འདེབས་ཕུལ་མི་རྡོ་སི་རུ་ཕུལ་མི་ཏེ་ག་ཅི་རེ་མཛད་དགོཔ་ཅིག་ཨ་ཕི་ས་གོ་ཨ་ཕི་ནང་ལུ་ཏེ་འབྲེལ་བ་མཛད་དཔ་འདྲཝ་ཅིག་འབད་བ་ཅིན་ཁོང་གིས་ཧིང་སངས་སངས་སྦེ་ཏེ་ཨ་ནེ་སྦེ་གསུང་འོང་ཟེར་ཞུ་ནི་ལགས། མ་པ་སྤྱིར་བཏང་ང་བཅས་ར་ད་བརྒྱ་བཤིག་བདེ་མཆོག་འདི་ཏེ་ང་བཅས་ཀྱི་བརྒྱ་བཤིག་གི་ཁོ་ར་གི་དཔེ་ཆ་ལྟར་དུ་ཏེ་ཡར་ལས་ཏེ་ང་བཅས་ཟིན་བྲིས་ཀྱི་ཁོ་ར་གི་བསམ་འཆར་ནང་མཇལཝ་འདྲཝ་ཅིག་འབད་བ་ཅིན་ཕན་ཡོན་གནམ་མེད་ས་མེད་བསམ་གྱིས་མི་ཁྱབ་པ་འདུག་ཟེར་ཞུ་ནི་ལགས། ད་སྤྱིར་བཏང་ང་བཅས་ར་མི་སེར་ཚུ་གིས་སྨོན་ལམ་བཏབ་ནི་འབད་རུང་ཡང་ཏེ་ང་བཅས་ར་དང་པ་འཛམ་གླིང་ཞི་བདེ་གི་དམིགས་ཡུལ་འདི་འདི་མས་པ། ཏེ་ང་བཅས་རྒྱལ་ཁབ་ཀྱི་ཁ་ཐུག་ལས་འཛམ་བུ་གླིང་གི་མི་སེར་ར་ལེ་ཤ་ཅིག་ད་རེས་ང་བཅས་རྒྱལ་ཁབ་ནང་ལུ་བླམ་བླ་ཆེན་ལས་འགོ་བཙུགས་ཏེ་ནཱ་ལུ་འཛོམས་ཏེ་ཏེ་རྒྱལམ་འབད་དེ་འབད་རུང་སྐུ་དྲིན་ཆེ་འབྲིང་ཆུང་གསུམ་ག་ར་ང་བཅས་ར་གི་ད་རེས་ནཱ་འབྲུག་རྒྱལ་ཁབ་ནང་ལུ་འཛོམས་ཏེ་ཐིམ་ཕུག་ལུ་འཛོམས་ཏེ་འདུག་སྨོ་ལགས། ཨ་ནི་འབདཝ་ད་ལུ་ང་བཅས་ར་ད་སྨོན་ལམ་བཏབ་དགོཔ་ཅིག་ག་ཅི་སྨོ་ཟེརཝ་འདྲཝ་ཅིག་འབད་བ་ཅིན་ལགས། འཛམ་གླིང་འདི་ཞི་བདེ་འབྱུང་ནི། ཏེ་འཛམ་གླིང་འདི་ཞི་བདེ་འབྱུངམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་ཏེ་རང་བཞིན་གྱིས་ར་ཏེ་ཞི་བདེ་ཨ་ནེ་སྦེ་འབྱུང་སྲིད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་འབད་ཞིནམ་ལས་ད་ལྷག་པར་དུ་ང་བཅས་ར་གི་ཏེ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་གི་ཏེ་དྲན་ཤེས་ཁྲོམ་ཚོགས་འདི་མས་སྨོ་ལགས། དྲན་ཤེས་ཁྲོམ་ཚོགས་འདི་ད་ལྟོ་འབད་ས་ཏེ་ང་བཅས་ར་གི་མར་ལུ་ཏེ་འགོ་བཙུགསཔ་ད་ལུ་ཨ་ཙི་ཅིག་ཏེ་མི་འདི་ཚུ་གིས་འབད་དེ་འབད་རུང་ཡང་ཏེ་མར་ལུ་སྨོན་ལམ་བཏབ་དགོཔ་གནམ་མེད་ས་མེད་ཁག་ཆེ་ལགས། མར་ས་གོ་འདི་མ་འོངས་པ་ནང་ལུ་ང་བཅས་ར་བུ་གཞི་ཚུ་གིས་དེ་ལས་ཏེ་རྒྱུ་ནོར་མེད་པ་ལགས། མར་གྱི་ས་གོ་འདི་ལགས། ཨ་ནི་འབདཝ་ད་ལུ་ག་ར་གིས་འབད་དེ་འབད་རུང་ཡང་ཏེ་ཐུན་མིན་མཉམ་རུབ་ཀྱི་ཐོག་ལས་ཨ་ནེ་སྦེ་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་མར་གྱི་དྲན་ཤེས་ཁྲོམ་ཚོགས་འདི་དུས་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་ཏེ་མི་གཅིག་གིས་ང་བཅས་ར་གི་མིག་འཕྲུལ་རྐྱབ་དོ་བཟུམ་སྦེ་ཏེ་ད་ལྟོ་མི་ང་བཅས་ར་གི་མེ་ཏོག་པདྨ་ཨ་ནི་སྦུག་ལས་ཤར་དོ་བཟུམ་སྦེ་ཨ་ནི་བཟུམ་སྦེ་གི་ཏེ་རང་གི་སྨོན་ལམ་འདི་ཨ་ནེ་སྦེ་བཏབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ང་བཅས་མི་སེར་ག་ར་གི་སྤྱི་མཐུན་གྱི་བསོད་ནམས་ལས་འབད་ཞིནམ་ལས་ཏེ་ལེགས་ཤོམ་སྦེ་འགྱོ་ཚུགས་ནི་གོ་སྐབས་སྦོམ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ག་ར་གིས་ཨ་ནེ་སྦེ་ཐུགས་སྨོན་གནང་དགོ་ཟེར་ཞུ་ནི་ལགས། ད་རིས་ང་བཅས་ར་ཏེ་འཛམ་གླིང་གི་ཏེ་འཛམ་གླིང་ཞི་བདེ་གི་ཏེ་སྨོན་ལམ་ཆེན་མོ་ཏེ་གནངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ཀུན་གསལ་ཕོ་བྲང་བཟུམ་ཅིག་ནང་ལུ་འབད་བ་ཅིན་ང་བཅས་ར་བརྒྱ་བཞི་བདེ་མཆོག་གི་ཏེ་སྐུ་རིམ་འདི་གནངམ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ནཱ་མི་མ་ཧེ་ཟེབ་ཅིག་ཏེ་ནཱ་སྐུ་རིམ་གནང་ས་ལུ་བྱོནམ་སྦེ་འབདཝ་ད་ལུ་ཏེ་བརྒྱ་བཞི་ཟེར་མི་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། བརྒྱ་བཞི་གི་སྐུ་རིམ་གནང་མི་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཁེ་ཕན་འདི་ཚུ་ག་དེ་སྦེ་ཨིན་ན། དེ་ལས་ཅིག་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ཏེ་སྨོན་ལམ་འདི་ཚུ་ག་དེ་སྦེ་བཏབ་ནི་ཨིན་ན། ཏེ་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ལས་རིམ་ཅིག་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1761135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་178057355ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་དམིགས་བསལ་གོལཌ་བོ་ནན་ཛ་བམ་པར་གྱི་སྐོར་ལས་གསལ་བསྒྲགས་འབདཝ་ཨིནམ་ད་ཁ་རྗེ་གྱོན་ཐོ་འདི་ཡང་སྤྱི་ཟླ་11པའི་སྤྱི་ཚེས་11གི་ཕྱི་རུ་ཆུ་ཚོད་7ལས་འབྲུག་རྒན་ཤོས་ཚད་འཛིན་གྱི་མི་སྡེ་བརྡ་བརྒྱུད་དང་ཕེསི་བུཀ་པེཇ་གི་ཐོག་ལས་དངོས་མཐོང་སྦེ་འགོ་འདྲེན་འཐབ་ནི་ཟེར་མས། གྱོན་ཐོ་འདི་ནང་ལུ་ཁ་རྗེ་ཅན་གྱི་མི་ངོམ་ཨང་དང་པ་ལུ་གསེར་ཀེ་ཇི་1དང་ཨང་གཉིས་པ་མི་ངོམ་གཉིས་ལུ་གསེར་གྲམ་80རེ་དེ་ལས་ཨང་གསུམ་པ་མི་ངོམ་10ལུ་གསེར་གྲམ་20རེ་ཡོད་ཟེར་ཨིནམ་མ་ཚད་གཞན་མི་དངུལ་རྐྱང་གི་གསོལ་རས་ཚུ་ཡང་ཡོད་ཟེར་ཨིནམ་ལས་ག་ར་གིས་ད་ལྟོ་ལས་རྒྱན་ཤོག་ཚུ་རྒྱལ་ཁབ་ནང་གནང་བ་ཡོད་པའི་རྒྱན་ཤོག་བཙོང་མི་ཚུ་ལས་ལེན་གནང་ཟེར་མས། ཏེ་རང་སོའི་ཉེ་འདབས་ལུ་གནང་ཡོད་པའི་རྒྱན་ཤོག་བཙོང་མི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་གནང་ཟེར་མས། གཞན་གནད་དོན་ཁ་གསལ་གྱི་དོན་ལུ་ཀླད་ཀོར་5253ཀླད་ཀོར་91དང་ཀླད་ཀོར་5254 993དེ་ལས་179ཀླད་ཀོར་8137དང་ཡང་ན་སྤྱོད་ཁྲལ་དགོངས་ཡངས་ཨང་2ཀླད་ཀོར་25ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་གིས་བཀའ་ཡིག་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་གི་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་ 77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ 17117304དང་ 17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་ M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བི་ཌི་ཌི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་ཏི་རུ་དངུལ་ཀྲམ་20,000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏི་རུ་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ས་རྟགས། དེ་ལས་དུས་རྟགས། དེ་ལས་སྐྱེས་བུ་གི་རྟགས་ཟེར་མི་འདི་གསུམ་སྦེ་ཨ་ནེ་སྦེ་འབྱུངམ་མས་པ་ལགས། ཏེ་ས་རྟགས་ཟེར་མི་འདི་ཏེ་ད་མང་ཤོས་ཅིག་གིས་ཏེ་ཐུགས་ཁ་ལུ་ག་དེ་སྦེ་འོང་ག་ཟེར་ག་ཅི་ཨིན་ན་ཟེར་མནོ་བསམ་བཏང་སྟེ་འོང་། ཏེ་ཕྱི་གླིང་པའི་ནང་འབད་བ་ཅིན་ལེནཌ་མཱརཀ་ཨིན་མས་ལགས། ད་ཏེ་ས་འདི་ག་ཏེ་ཨིན་ན་ཟེརཝ་ཅིག། ཏེ་དུས་རྟགས་ཟེར་བའི་སྒང་ལས་ཏེ་ཊའིམ་ཨིན་པས་ལགས། ཏེ་ཊའིམ་འདི་ག་གི་སྐབས་ལུ་ཨིན་ན་ཟེར། ད་ལྟོ་གི་སྐབས་ལུ་ཨིན་ན་མེན་ན་ཟེར། དེ་ལས་སྐྱེས་བུ་གི་རྟགས་ཟེརཝ་ད་སྐྱེས་བུ་ངོ་མ་མི་འདི་ག་ཨིན་ན། ཏེ་ཁོ་གི་ཀེ་རེག་ཊར་རིསི་ཊིཀསི་ཚུ་ག་དེ་སྦེ་ཡོད་ག་ཟེར་མི་གི་ཏེ་འདི་ལུ་དེ་ལས་སྐྱེས་བུ་གི་རྟགས་ཟེར་རྒྱབ་སྦེ་དགོཔ་མས་ལགས། ཏེ་ད་ལྟོ་ང་གིས་ས་རྟགས་དེ་ལས་དུས་རྟགས་དེ་ལས་སྐྱེས་བུ་གི་རྟགས་ཏེ་ཞུ་དགོ་མི་འདི་ཏེ་ང་གིས་ང་ར་གི་གློ་བུར་ལས་དཔྱད་དེ་སྦེ་ང་གིས་ང་ར་གི་ཏེ་ཤེས་ཤེསཔ་མཐོང་མཐོངམ་ཅིག་ཞུ་ཞུཝ་རྩ་དང་སྤུ་ལས་ར་མེན་ཟེར་ཞུ་ནི། ད་གཞི་བཞག་ས་འདི་ཏེ་ང་བཅས་ར་གི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་དེ་ལས་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་བཀའ་འགྱུར་འདི་ཚུ་གི་ནང་ལས་ཏེ་ད་བཏོན་ཏེ་སྦེ་འབད་འབདཝ་ད་ཏེ་འདི་ནང་ལུ་དེ་སྦེ་མཇལཝ་མས། ཏེ་ལུང་བསྟན་ཟེར་བའི་སྒང་ལས་ང་བཅས་ཀྱི་ལུང་བསྟན་འདི་ཏེ་ལོ་གཅིག་ལོ་ཅོག་འཐདཔ་ཅིག་དང་མི་གི་མིང་ཅོག་འཐདཔ་ཅིག་ལུ་ལུང་བསྟན་སྦེ་དགོཔ་མས། འདི་རྩ་དང་སྤུ་ལས་མེན་པས་ཟེར་ཞུ་ནི་ལགས། ལུང་བསྟན་འདི་གསལ་གསལ་རི་རི་སྦེ་ཧ་གོ་དགོཔ་འདྲཝ་ཅིག་འབད་བ་ཅིན་ཏེ་ས་རྟགས་འདི་དང་པ་ས་ག་ཏེ་ཨིན་ན་ལུང་བསྟན་གནང་ས་གི་ས་འདི་ག་ཏེ་ཨིན་ན་ཟེར་མི་འདི་ཐོན་མི་སྒང་ལས་ཏེ་འདི་ཆུ་མོ་གངྒཱ་གི་བྱང་ཕྱོགས་ཁ་ཐུག་ཟེར་ཐོནམ་ཨིན་པས་ལགས། ཆུ་མོ་གངྒཱ་གི་བྱང་ཁ་ཐུག་ལུ་ཟེར། ཏེ་ཁ་བ་ལྗོངས་ཀྱི་ལྷོ་ཁ་ཐུག་ལུ་ཟེར། ཁ་བ་ལྗོངས་ཟེར་བ་ཅིན་སི་ནོ་ལེནཌ་ཨིན་མས་ལགས། ཨ་ནི་གི་མར་སའུཐ་ལུ་ཨིན་ཟེར་མས་ལགས་ལྷོ་ཁ་ཐུག། དེ་ལས་ལྷོ་ལས་ཡང་ཨ་ཙི་ཅིག་ནུབ་ལུ་གཡོ་སྟེ་ཟེརཝ་ད་ཏེ་ཨ་ནི་བལྟཝ་ད་ཏེ་ང་བཅས་འབྲུག་རྒྱལ་ཁབ་འདི་ཐད་རི་བ་རི་ཏེ་མར་རྒྱ་གར་རྡོ་རྗེ་གདན་ལས་བརྩི་བ་ཅིན་ཏེ་ང་བཅས་བྱང་ཁ་ཐུག་ཕོགཔ་ཨིན་པས། ཏེ་ཡར་ཁ་བ་ལྗོངས་ལས་འབད་བ་ཅིན་ཏེ་ལྷོ་ཁ་ཐུག་ཕོགཔ་ཨིན་པས། ལྷོ་ཁ་ཐུག་ལས་ཨ་ཙི་ཅིག་ནུབ་ལུ་གཡོ་སུ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་ནུབ་ཕྱོགས་ཁ་ཐུག་ཕོགཔ་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་ཏེ་ནུབ་ཕྱོགས་ཀྱི་ནང་ལས་ཏེ་ད་ལྟོ་ང་བཅས་ར་གི་ཏེ་ད་འབྲེལ་བ་ཡོད་པའི་གི་འདི་ཏེ་ཐིམ་ཕུ་བདེ་མཆོག་ཆོས་གླིང་ཕོ་བྲང་ཡོད་ས་གི་ནང་ལུ་ཏེ་ཐད་རི་བ་རི་ས་འདི་ཨ་ནི་སྦེ་སྟོན་ཏེ་འོངམ་མས་ཟེར་ཞུ་ནི་ལགས། ཏེ་འདི་ཙམ་ཅིག་མེན། ཏེ་ད་རིས་ང་གིས་ས་རྟགས་དུས་རྟགས་སྐྱེས་བུ་གི་རྟགས་ཟེརཝ་ད་ཨ་ནི་ཙམ་ཅིག་ཏེ་ད་ཨིནམ་འདྲས་ཟེར་ཐུགས་བཞེད་གནང་སྟེ་འོང་། དེ་སྦེ་ཡང་མེན་པས་ཟེར་ཞུ་ནི་ལགས། ད་ས་རྟགས་ནང་ལུ་འབད་བ་ཅིན་འདི་ཤིང་ག་ཅི་བཟུམ་ཚོགས་འོང་ག། འབྲས་བུ་ག་ཅི་བཟུམ་ཚོགསཔ་ཨིན་ན། ལོ་ཐོག་ག་ཅི་བཟུམ་ཚོགསཔ་ཨིན་ན། མེ་ཏོག་ག་བཟུམ་ཤརཝ་ཨིན་ན། མི་ག་བཟུམ་སྡོདཔ་ཨིན་ན། མི་གི་མནོ་བསམ་བཏང་ཐངས་འདི་ག་དེ་སྦེ་ཡོད་ག། མི་གི་ཁྱིམ་རྐྱབ་ཐངས་འདི་ག་དེ་སྦེ་ཡོད་ག། ང་བཅས་ར་ནཱ་པདྨ་ཆོས་རྩེ་འབོ་ངང་པ་ཟེར་ས་གླང་རྟེན་འབྲེལ་ལས་འགོ་བཙུགས་ཏེ་སྦེ་འབད་ཐངས་ཨ་ནི་ཚུ་ག་ར་ས་རྟགས་ཀྱི་གྲངས་སུ་ཚུདཔ་ཨིན་མས། ཏེ་ཨ་ནི་འབདཝ་ད་ཨ་ནི་འབྲུག་རྒྱལ་ཁབ་ཨིན་པས་ཟེར་མི་འདི་ཏེ་ང་བཅས་མཛུབ་མོ་དཔག་སྟེ་སྦེ་གསུང་གསུངམ་བཟུམ་སྦེ་ར་འདུག་ཟེར་ཞུ་ནི་ལགས་ལུང་བསྟན་ནང་ལུ། ཏེ་ཨ་ནི་འབདཝ་ད་འདི་ང་བཅས་ནཱ་འབྲུག་རྒྱལ་ཁབ་ཨིན་པས། ས་རྟགས་འདི་འདི་གིས་ཐག་ཆོདཔ་མས་ཟེར། ད་དུས་རྟགས་ཟེར་བའི་སྒང་ལས་ད་ས་རྟགས་སྟོན་པ་ཙམ་ཅིག་མི་བཏུབ་པས་ལགས་འབྲུག་རྒྱལ་ཁབ་ནང་ལུ། ད་ཊའི་མིང་དུས་ཚོད་འདི་ནམ་ཨིན་ན་ཟེརཝ་ད་ཏེ་ཕར་ཁྱིམ་ས་ཏེ་རྒྱལ་ཁབ་བལ་ཡུལ་གྱི་རྒྱལ་ཁབ་ཀྱི་རྒྱལཔོ་འདི་ཞིག་འགྱོ་བའི་སྐབས་ལུ་ཟེར་ཐོནམ་ཨིན་མས་ལགས། དེ་ནང་ཚིག་འབད་བ་ཅིན་ཏེ་བལ་ཡུལ་རྩ་པོ་འཇིག་པའི་དུས་ཟེར་མི་འདི་ཏེ་ཨ་ནི་སྦེ་ཐོནམ་ཨིན་མས། ཏེ་ཨ་ནི་འབདཝ་ད་ལོ་སྟོང་ཕྲག་གི་ཧེ་མ་ལས་གསུངས་གསུངས་མི་གི་ཏེ་ཨ་ནི་ཏེ་ང་བཅས་ར་བཀའ་འགྱུར་ནང་ལས་ཕར་གསལ་གསལ་རི་རི་སྦེ་མཇལ་ནི་ཡོདཔ་ད་ཨ་ནི་དུས་འདི་ཡང་ད་རེས་ང་བཅས་ཀྱི་སྐབས་ལུ་ཀྲོང་ཀྲོངམ་ཨིན། ང་བཅས་ཀྱི་སྐབས་ལུ་ཤར་སོ་ཡི། ཏེ་ད་རེས་ཨ་ནི་ལུང་བསྟན་འདི་ད་རེས་ཀྱི་དུས་ལུ་ཨིན་པས་ཟེར་མི་འདི་ཆ་བཞག་སྟེ་འགྱོཝ་མས་ཟེར་ཞུ་ནི་ཨིན་ལགས། དེ་ལས་འདི་གི་ཤུལ་ལས་ད་སྐྱེས་བུ་གི་རྟགས་ཟེར། ད་སྐྱེས་བུ་ཁོ་ར་གི་རྟགས་ཟེར་བའི་སྒང་ལས་ཏེ་ང་བཅས་ར་རྒྱལ་ཁབ་འདི་གི་ཏེ་ད་མགུ་ཏོ་ཟེར་རུང་ཨའི་ཟེར་རུང་སྐྱབས་མགོན་ཟེར་རུང་ཏེ་ང་བཅས་ར་རྒྱལ་པོ་ཨིན་པས་ལགས། ཏེ་ཨ་ནི་རྒྱལཔོ་འདི་ཏེ་ད་རེས་ཀྱི་དུས་ནང་ལུ་ལྷོད་པ་ཅིན་ཏེ་ད་འབྲུག་རྒྱལ་བཞི་པའི་གི་སྐབས་ལུ་སྦེ་ཐོནམ་ཨིན་པས་ལགས། ཏེ་ང་བཅས་སྐབས་ལུ་ཏེ་ཨ་ནི་ཁོ་ར་གི་ཏེ་རྒྱལཔོ་ཨིན་པས། དགུང་ལོ་ཡང་ལོ་ལུག་ཨིན་པས། དེ་སྦེ་ཐོནམ་ཨིན་པས། འདི་ནང་ལུ་འདི་གིས་མི་དོ་བས་ལགས། ཏེ་ལེ་ཤ་འདུག། ཨིན་ཏེ་ར་འབད་རུང་ཏེ་ང་ལུ་ཞུ་ནི་གི་ཏེ་ད་ཨ་ནི་སྦེ་གནང་བ་ཅིག་ཏེ་ང་ལུ་ལོགས་སུ་སྦེ་ཏེ་དེ་སྦེ་མེད་ནི་འདི་གིས་ཏེ་གཡང་ཟཝ་མས། ཏེ་ད་ཞུ་བཏུབ་མི་ཚུ་ང་གི་ཁ་ཐུག་ལས་ཏེ་དཔྱད་རིས་བཏང་མི་ཚུ་ཞུ་གེ་ལགས། ཏེ་ཨ་ནི་ནང་ལུ་འབད་བ་ཅིན་ཏེ་རྒྱལཔོ་ཁོ་གི་ཏེ་ཐུགས་འདི་ག་གིས་ཡང་ཧ་མི་གོ་ཟེར་ཐུགས་སྒམ་ཟེར་ཐོནམ་མས་ལགས། ཨ་ནི་ལུང་བསྟན་ནང་། དེ་ལས་ཨ་ནི་གི་སྐབས་ལུ་ཏེ་ཁོ་ར་གི་འཁོར་དང་འཁོར་མང་ཟེར་སྐུ་འཁོར་མང་ཟེར། དེ་ལས་བློན་པོ་མང་ཟེར་ཨ་ནི་སྦེ་ཐོནམ་ཨིན་པས་ལགས། དེ་ལས་ཁོ་གི་ཕྱག་དང་ཞབས་འདི་ཚུ་གནམ་མེད་ས་མེད་སྒྲིང་སྒྲིང་འོང་ནི་ཨིན་ཟེར། ཁོ་གི་ཞལ་འཛུམ་ཚུ་གནམ་མེད་ས་མེད་ཞལ་འཛུམ་མདངས་གནམ་མེད་ས་མེད་ཞལ་འཛུམ་དཀར་བ་ཟེར། ཞལ་འཛུམ་དཀར་ཏོག་ཏོ་སྦེ་ཏེ་ཨ་ནི་སྦེ་འོང་ནི་ཨིན་ཟེར། ཏེ་ཨ་ནཱ་ལུ་དེ་སྦེ་འདུག། ཏེ་འདི་མ་ཚད་ཏེ་ང་བཅས་ར་གི་ཏེ་བྲང་མཁར་གླིང་གི་དུང་ཧིང་གི་ནང་ལུ་དེ་ལས་ཏེ་ཤ་གི་མཚན་རྟགས་འབད་རུང་ཏེ་སྨེ་བ་བཟུམ་ཅིག་འབད་དེ་འབད་རུང་ཏེ་དེ་སྦེ་འོང་ནི་ཨིན་ཟེར་དེ་སྦེ་ཐོནམ་ཨིན་པས་ལགས། འདི་ནང་དེ་ལས་འདི་གིས་ཡང་མི་དོ་བས། ཏེ་ད་ཁོ་གི་སྐབས་ལུ་ཏེ་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་བར་ཆད་འདི་ཚུ་ག་ར་ཁོ་གིས་སེལ་ནི་ཨིན་ཟེར་མས་ལགས། ཁོ་གི་སྐབས་ལུ་འབྱུང་ནི་ཨིན་ཟེར། རྐྱེན་བར་ཆད་ཚུ་ཨ་ནི་རྐྱེན་བར་ཆད་སེལ་མི་གི་བཟློག་ཐབས་བཟུམ་ཅིག་སྦེ་ཏེ་ང་བཅས་ར་གི་རྒྱལཔོ་འདི་བྱོནམ་ཨིན་ཟེར། ཏེ་ཨ་ནི་འབདཝ་ད་ཁོ་གི་ དམག་གི་ཅ་ལ་སྒྲིག་འོང་ཟེར། དེ་ལས་དམག་གི་ཅ་ལ་འདི་ཚུ་སྒྲིགཔ་མ་ཚད་དེ་ལས་དམག་རྐྱབ་འོང་ཟེར། དེ་ལས་དམག་རྐྱབ་མ་ཚད་རྒྱལ་ཁ་ཐོབ་འོང་ཟེར་ཨ་ནི་སྦེ་ཐོནམ་ཨིན་པས་ལགས། དེ་ལས་འདི་མ་ཚད་ཁོ་ར་དགུང་ལོ་གཞོནམ་སྦེ་བཞུགས་པའི་སྐབས་ལུ་ར་གསེར་ཁྲི་འདི་ཏེ་ད་ཁོ་ར་གི་སྲས་ལུ་གནང་འོང་ཟེར། རྒྱལ་སྲས་ལུ་གནང་འོང་ཟེར། ད་ཨ་ནི་འབདཝ་ད་ཏེ་འདི་ཏེ་རྒྱལ་ཁབ་ག་ཏེ་ར་འབད་དེ་འབད་རུང་ཏེ་ཨ་ནི་ས་ག་ཏེ་ར་ཨིན་ཏེ་འབད་རུང་ནཱ་མེན་པས། ཁྱེད་ཀྱི་འབྲུག་ལུ་མེན་པས། ད་སོ་སོ་གཅིག་ཁར་ཨིན་པས་ཟེར་བ་ཅིན་ཏེ་རྒྱལཔོ་ཡང་ཨ་ནི་སྐྱེས་བུ་གི་རྟགས་འདི་ཚུ་ཚང་དགོ་པས་ལགས་ཕི་ནཱ། ཏེ་ཨ་ནི་སྐྱེས་བུ་གི་རྟགས་ཡང་ནཱ་ཚངམ་མས། དུས་རྟགས་འདི་ཡང་ནཱ་ཚངམ་ཨིན་མས། དེ་ལས་ས་རྟགས་འདི་ཡང་ནཱ་ཚངམ་ཨིན་མས། ཏེ་ཨ་ནི་འདི་ཏེ་ད་མ་མཁྱེན་མི་གི་ཚུ་གི་དོན་ལས་ཏེ་མཁྱེན་ནི་གི་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཅིག་ཨིན་པས། ང་བཅས་ར་འབྲུག་རྒྱལ་ཁབ་འདི་གཞན་དང་མ་འདྲ་བའི་གི་རྒྱལ་ཁབ་ཨིན་པས། རྒྱལཔོ་འབད་དེ་འབད་རུང་ང་བཅས་གཞན་དང་མ་འདྲ་བའི་གི་རྒྱལཔོ་ཨིན་པས། ཏེ་དུས་ཚོད་ཨ་ནེམ་ཅིག་གི་སྐབས་ལུ་ང་བཅས་དགུང་ལོ་70བཞེས་པའི་གི་ཁོ་ལུ་བཀའ་དྲིན་དྲན་གསོ་དང་ཁོ་ལུ་བཀའ་དྲིན་བསམ་ནི་དང་སྐུ་ཚེ་ཞབས་པད་བརྟན་ནི་གི་དོན་ལས་དད་དང་མོས་གུས་བསྐྱེད་དེ་མི་ཚུ་གིས་སྨོན་ལམ་བཏབ་ནི་ལུ་ཕན་འོང་ནི་མས་ཟེར་མནོ་བསམ་བཏང་སྟེ་སྦེ་ཨ་ནི་ཤེས་དགོཔ་འདི་མཁྱེན་དགོཔ་འདི་གལ་ཆེ་ཏོག་ཏོ་ཨིན་པས་ཟེར་ཏེ་ང་ར་གིས་ཏེ་དེ་སྦེ་ཞུཝ་ཨིན་ཟེར་ཞུ་ནི་ལགས། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Gelephu Mindfulness City announces appointment of new co-CEOs as old CEO resigns on medical grounds. Bhutanese and German surgeons reconstruct thumb using toe in historic surgery. And 5-year-old in Samtse dies waiting for medical attention, raises concerns on doctor shortage in the country. A major leadership change at the Gelephu Mindfulness City as two new co-chief executive officers have been appointed to guide the project forward. This follows the stepping down of Liu Man Leong as CEO due to health reasons. According to a news release issued today, the Gelephu Mindfulness City has appointed Lee Seo Hyang and Pang Yi Yen as its new co-chief executive officers. Lee, the founding CEO of Changi Airport Group, is widely credited for transforming Changi into one of the world's most awarded aviation hubs, including the creation of the iconic jewel, Changi Airport. He also served as chairman of Changi Airports International and as principal private secretary to the late Singaporean leader Lee Kuan Yew. Pang, who has been a board member of GMC, has played an important role in shaping the city's development. His previous experience includes leading major infrastructure investments at the Asian Infrastructure Investment Bank and serving as CEO of Surbana Jurong Capital. The leadership change follows the stepping down of Liu Man Leong, who is leaving the position due to an eye condition after several operations this year. His Majesty the King and the board have expressed deep appreciation for Liu's invaluable contributions, including the start of construction of the Gelephu International Airport, which laid a strong foundation for the city's future. The co-CEO said they are deeply honored to continue advancing His Majesty's vision for the Gelephu Mindfulness City, a place where thoughtful design, sustainable development, and community purpose converge, adding that their focus will be to translate this vision into tangible impact and lasting value for Bhutan and beyond. For Pasang Dorji in Gelephu, Sonam Pem for BBS News. In commemoration of the 70th birthday of His Majesty the Fourth Druk Gyalpo, the first ever Lingshi Tshechu was performed at the Lingshi Dzong in Thimphu. The two-day festival was dedicated to honoring His Majesty's unparalleled vision and leadership. On the first day, the monks of Lingshi Dratshang performed a ritual called Pel Yeshe Gyonpui Sungcho, marking the auspicious beginning of the celebration. The Tshechu concluded today with the unfurling of the Zhabdrung Phunsum Tshogpui Thondel for public blessing. The day also featured the mass dance, Shinshi Pemicham, and various cultural performances. A team of Bhutanese and German surgeons has successfully performed the country's first ever toe-to-thumb reconstructive surgery. It restored the hand function of a 24-year-old man who had lost three fingers in a workplace accident. 24-year-old Karma Sonam Wangda, working for a private company, had sustained an amputation of his right thumb, index and middle fingers of his right hand, which is considered the dominant hand. The accident occurred when he was working with a planer machine 2 weeks ago. Yesterday, surgeons removed the patient's left second toe and transplanted it to replace his right thumb. This procedure was done to restore the thumb, the most vital finger for hand movement and daily tasks. Accidentally, the planer machine cut off his three fingers, and all the distal part of the fingers were crushed at multiple levels, and it was beyond replantation. So, in such cases, the best thing that we could offer is the toe transfer. To the other fingers, you will see that the joint architecture in the thumb is completely different to the other fingers. The other fingers just can go in one direction. The thumb can go in this direction, but he can also rotate around himself. And so it is possible to bring the thumb to the little finger, to the ring finger, to the middle finger, and to the index. And that's why the thumb is so important for us. According to doctors, removing the second toe has little effect on the foot and doesn't change a person's ability to walk, run, or jump. To take the second toe for replacement of thumb is because as a second toe, it doesn't have much of a function. The only function is to move, ambulate, walk. But whereas as a thumb, it has a lot of function. Without thumb, even other four fingers are not as functional. The surgery lasted around 7 hours. It involved connecting tiny blood vessels and nerves to restore movement and feeling. The Bhutanese surgical team worked closely with the visiting German specialists to carry out the complex procedure. This guy is 24 years old, and for the rest of his life, it would be very, very bad to have no thumb or have a prosthesis. There are some prostheses, but they are not comparable to what he has now with his own tissue, and hopefully we did suture the nerves also, that he has sensibility in his new thumb. The patient, who is recovering well, expressed gratitude to the medical team. Doctors say it will take around 3 to 6 months for him to fully heal and adjust to the new thumb. Samten Dolkar, BBS News. And now to know more about the story, we have Doctor Sonam Jamtsho in the studio with us. Doctor, thank you for coming today. Now, this is the second day after the surgery. Now, how is the patient responding to the treatment so far? Patient is currently in a stable condition. He's kept under close monitor in our ICU setting. Even though it's just 2 days post-surgery, his already thumb has started moving and is well perfused. Yes. Now, this being the first case of its kind in Bhutan, what were some of the biggest challenge that you or the other members of the team faced during the surgery? So fortunately, this time we had experts from Germany, Doctor Heinz and Doctor Franke. They are from German Interplast. They're here to volunteer with us for a month. So we had their expertise, and also they brought a lot of essential equipments which are very necessary for especially the microsurgical procedures. So because of the resource and the manpower, I would say this case, even though it was a milestone and a major case, a complex case, it was not as hard as we anticipated. Okay. So, and then I learned that there's here just to stay for a month. So now, do you think you will be confident enough in the near future if such cases come, and then do you think that you can perform such surgeries independently? So, one of the advantage of having this program is that we can create some awareness on these kind of injuries and these kind of patients for future. With Interplast Germany, they are here not just to provide surgical services, but also they are very keen on transferring the knowledge and skill, and also they are going to keep quite a lot of essential equipments even if they leave our country. So, I would say that there are a lot of things in plastic and reconstructive surgery that we still need to consult over phone. We still need their expertise. But when it comes to toe transfer to thumb reconstruction, I think our Bhutanese team had enough time and interaction with the experts that in case if we had similar cases in future, we would be competent to perform this procedure successfully. Yes. Now, were there any more cases such as this in the past that now, when you think about it, you think like, "Oh, this should have been done, but then this happened, but we couldn't do it until now"? So in plastic and reconstructive, we always work alongside with other specialists. So for current situation, it was with orthopedic team. So orthopedic team would receive those kind of post-traumatic patients that would require trauma reconstruction. So, there were few patients who had to undergo amputation, and also we have come across orthopedic surgeons who said, had we knew that the toe transfer is possible, we would have provided that service to so and so patients. So obviously we have a lot of patients out there without thumb, and thumb being very essential finger, it is very essential to have the thumb reconstructed. So now that with this success story, I hope we would come across many patients who would benefit from this procedure. Right, doctor. Now, post-surgery, what kind of post-surgery care and rehabilitation will the patient need to regain, you know, full hand function? Or, I mean, is there one in order for them to, like, you know, in order for them to rehabilitate, and then other procedures that they need to go after the surgery? Sure. For this case, fortunately, when the German experts arrived in the country, he had the trauma. And after 2 weeks, now we have reconstructed his thumb. So he would not take long to rehabilitate. But there might be patients who had lost their thumbs years, and then we had to, if we put back toes instead of thumb now, for them, even though the function would be back, for them to accept by their brain, it would take some time. So, the plasticity of the brain training is one thing. And other essential thing, of course, surgery is the major part, but after that, the physiotherapy and the occupational therapy, basically having a thumb back, will need to train them how to use it to his pre-morbid hand function. Yes, sir. Now the last question, will the hospital or you as a doctor, surgeon, do you have any plan to offer more such advanced reconstructive surgeries in the coming years? Absolutely. So it's just been over a year since we have started this plastic and reconstructive services here. Plastic and reconstructive services are not just for trauma reconstruction. We work for post-cancer reconstruction, congenital deformities, hand trauma and hand reconstruction, and burn care and burn reconstruction. So we are looking forward to collaborate and build our local team to develop those services further, firstly in the national hospital, and then provide the services in regional and district hospital. And particularly, even with the current German Interplast, we are in line of discussing how to develop burn care and burn reconstruction. So likewise, we'll pick up other sub cases of the plastic and reconstructive surgery to develop further in the country. Right, Doctor. We would like to congratulate you on the success. Thank you. And thank you once again. We appreciate your time. Now, moving on, the death of a 5-year-old girl at Tashi-Cholung Hospital in Samtse has once again highlighted concerns on the country's persistent shortage of doctors. Her family believes she could have survived if medical help had arrived sooner. Officials say a detailed investigation report is still awaited. The girl was brought to Tashi-Cholung Hospital in the early hours of October 20. According to her family, she had fallen ill the previous night. When her condition worsened the next morning, showing symptoms such as fever and vomiting, she was rushed to the hospital. But with no doctor on duty, they say the girl remained unattended for about 45 minutes. They waited for a doctor from Phuentsholing who was in Samtse at the time. It took around 45 minutes. I cautioned them why they waited instead of calling the doctor on leave and initiating the referral process. In that period of waiting, we lost our child. According to the health minister, Tashi-Cholung Hospital was staffed with the requirements of a 10-bed hospital, including three doctors, to account for the workload and population size. However, in a written response, the health ministry stated that one doctor had left for long-term training in July, while another resigned effective October. This left only one doctor at the hospital, who was on medical leave at the time after sustaining a foot fracture. ད་ལྟོ་གི་སྔོན་འགོ་གི་ཏེ་ང་ལུ་རི་པོརཊ་ཅིག་ལེན་མི་འདི་ནང་ལུ་ག་དེ་སྦེ་བཙུགས་ཏེ་ཡོད་ཟེར་བ་ཅིན་ཏེ་མར་ལུ། The initial report has highlighted that the child already came in a critical condition. Doctor Jigme Y Chophel was there and he put the child under incubation. Because of the condition, they decided to use emergency airlifting and sent the child for referral. However, they could not save the child. But this case is still under investigation. Once the report comes out, we will share it. གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཡང་ལག་ལེན་འཐབ་སྦེ་ཏེ་དེ་ཚུ་འབད་ཚརཝ་ད་ལུ་ཏེ་ཨ་ལུ་འདི་ཁོང་གིས་སྲོག་སྐྱབས་འབད་མ་ཚུགས་ཟེར། The family, however, disagree. They believe timely intervention such as airlifting within those 45 minutes could have saved her life. The interim chief medical officer of the Tashi-Cholung Hospital said clinical findings indicated pneumonia, but the family suspects food poisoning. They also claimed the hospital delayed issuing the death certificate, but the ICMO said it was withheld pending investigation and that the parents were informed of the situation, with the mother given an hour's counseling. The parents told BBS that while they could not save their child, they hope no one else loses their life to such a mishap. The health minister says Tashi-Cholung Hospital has now been prioritized in the upcoming recruitment to meet the human resource standard required for a 20-bed hospital. For Kelezam in Samtse, this is Kinzang Lhaden, BBS News. A community engagement platform is a strategic approach that brings local people together. It helps them to make decisions and solve problems that affect their daily lives. And this can be seen now at Dagor Chiwog in Pema Gatsul, where the initiative was introduced only early this year. A group of locals has gathered here in Dagor Chiwog. They are here to build a kitchen for a community lhakhang. The idea was born during a meeting 2 months ago. Earlier, we used to depend entirely on the government for everything. But after learning about this platform, we realized we could also contribute. So we held a meeting and decided to build the kitchen ourselves. Now we are almost done. Such initiatives not only help improve community facilities, but also build resilience and a stronger sense of ownership among the people. It encourages teamwork, shared responsibility, and better decision-making for the future. His Majesty always says that what matters most is doing, not just saying whether we can or cannot. So we came together and started the work. We did face challenges in getting materials in this remote area. If the government supports us with supplies, we are more than ready to provide the labor. གནམ་མེད་ས་མེད་ལེགས་པ་ར་བྱུང་མས། ཏེ་ང་ཡང་གནམ་མེད་ས་མེད་ཏེ་ལཱ་འཇམ་ཡི་ལགས། I feel very encouraged now. The two chairpersons of this platform meet people from different villages, gather their issues and bring them to me. Together, we discuss and make collective decisions that benefit everyone. Residents are not only contributing their labor but also materials. They plan to take on even more community activities in the near future. According to the Anti-Corruption Commission's annual report 2023 to 2024, corruption reports against Gewog administration were the most numerous among all agencies. The program developed by the Home Ministry is expected to combat corruption and bring transparency in local government offices. It has improved the implementation of activities, and the results of these efforts are visible. For Thinley Dorji in Pemagatshel, this is Singye Dema, BBS News. A reminder of the headlines. Gelephu Mindfulness City announces appointment of new co-CEOs as former CEO resigns on medical grounds. Bhutanese and German surgeons reconstruct thumb using toe in historic surgery. And 5-year-old in Samtse dies waiting for medical attention, raises concerns on doctor shortage in the country. Now, in the weather forecast from the National Centre for Hydrology and Meteorology, the next 3 days will be partly cloudy across the country. Wind gusts are likely over isolated northern places. And that's all we have for today. Thanks for watching. Do not forget to follow us on our social media accounts. Goodbye and stay safe. The Druk Air Corporation Limited announces vacancy for one call center assistant. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with all relevant documents within 19 November 2025 before 5 p.m. For further information on eligibility criteria, required documents and other important details of the position, please visit Druk Air website www.drukair.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Culture as the soul of ཧེ་མ་གི་ལམ་སྲོལ་ཚུ་ད་ག་ར་རྫོང་གཞིས་ལས་རྫོང་གཞིས་ཚུ་ནང་ལས་བདའ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ད་ནངས་པ་ང་བཅས་ར་གིས་ད་སྤྱིར་བཏང་གི་ཏེ་ང་བཅས་ར་ག་ཅི་ཁག་ཆེ་བའི་ནང་ཁག་ཆེ་བའི་གུ་ལུ་ཏེ་ང་བཅས་ར་རྫོང་གཞིས་འདི་ཚུ་ཏེ་གནམ་མེད་ས་མེད་ཁག་ཆེ་དགོ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན། amidst the central mountains of Bhutan, overlooking the deep gorges of the Mangde Chhu River, stands Trongsa Dzong, a fortress of worship and reverence. For centuries, it has watched over the land like a guardian, unyielding, sacred, and majestic. Built in the 17th century by Chogyal Minjur Tenpa under the command of Zhabdrung Ngawang Namgyal in 1644, Trongsa Dzong is more than an architectural marvel. It is the crucible of Bhutanese monarchy, the seat of power from which the unifying force of a nation emerged. Every king has served as the Trongsa Penlop before ascending the throne. It is here that they learned governance, justice, and responsibility. It is here that they became the nation's moral compass. Yet time leaves its trace even on the most enduring walls. By the late 20th century, parts of Trongsa Dzong showed signs of wear. Delicate murals fading, foundations weakening, sacred halls dimming with time. It was His Majesty Jigme Singye Wangchuck who intervened, not just as a monarch, but as the son of Bhutanese heritage. Recognizing Trongsa's irreplaceable role in the nation's spiritual and political fabric, he initiated a full-scale restoration, an effort as meticulous as it was meaningful. དེ་སྒང་ཏེ་མི་དབང་འབྲུག་རྒྱལ་བཞི་པ་མཆོག་ཏེ་ཁྲི་ཐོག་ལུ་བཞུགས་པའི་གནས་སྐབས་ནང་ལུ་ཏེ་ད་ང་བཅས་ར་ཏེ་ད་གཞན་ཁ་ལུ་ཡང་ད་ཕྱག་ལཱ་མང་རབས་ཅིག་གཙོ་བོ་བཏོན་ཏེ་གིས་གཟིགས་གནང་བའི་གི་ནང་ལས་ཏེ་ང་བཅས་ནཱ་ཀྲོང་གསར་བཟུམ་ཅིག་འབད་བ་ཅིན་ཏེ་ད་མར་ཏེ་རྫོང་མཇུག་ཁ་ཐུག་ལུ་ཏེ་ད་ང་བཅས་ཀྱིས་ཤེསཔ་མཐོངམ་ཡོད་མི་ཅིག་ཏེ་མར་རྫོང་མཇུག་ཁ་ཐུག་ལུ་ཏེ་ད་མར་གྱི་ཏེ་ཨ་ཙི་ཅིག་ཉམས་བཅོས་ཤོར་ཏེ་བཟུམ་སྦེ་འབད་བའི་སྒང་ལས་དེ་ཚུ་ལས་ཏེ་ད་མར་གྱི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ད་ཞིབ་དཔྱད་འབད་མི་ག་ར་མར་ཕྱིའི་རྒྱལ་ཁབ་ནང་ལས་ཏེ་མི་མཁས་མཆོག་ཚུ་ཏེ་ནཱ་ལུ་འབོ་ཞིནམ་ལས་དེ་ཚུ་གིས་ཞིབ་དཔྱད་མཛད། དེ་གི་ནང་དོན་ལས་དེ་ལས་ང་བཅས་ནཱ་གི་འབྲུག་རྒྱལ་ཁབ་ནང་གི་ཏེ་ས་གཏེར་ནང་ལུ་ཕྱག་ལཱ་གནང་མི་ཚུ་གིས་ཡང་ཏེ་མར་ལུ་ཞིབ་དཔྱད་མཛད་སྦེ་ཁོང་ནི་ཏེ་མཉམ་འབྲེལ་གྱི་ཐོག་ལས་སྦེ་ར་ཏེ་ད་མར་གྱི་འདི་ཏེ་རྫོང་མཇུག་གི་འདི་ཡང་ཏེ་ཉམས་བཅོས་ལོག་ཅི་སྦེ་སྔར་ག་ཨིནམ་སྦེ་ར་ཏེ་ལོག་སྟེ་གིས་ཏེ་ལེགས་ཤོམ་སྦེ་ར་ཏེ་བཟོ་གནང་ཡི་ཟེར་ཞུ་ནི་ཨིན་ལགས། Under royal guidance, Bhutanese artisans were empowered to lead the restoration, reviving age-old techniques of construction, wood carving, and traditional painting. མི་འགྱུར་ལྷ་ཁང་ཐོག་ཚད་གསུམ་འདི་འཇམ་མེ་ལོང་ཏེ་མར་ས་བརྐོ་ཏེ་ས་མི་ཊར་6་དེ་ཅིག་མར་བརྐོ། ཏེ་ས་གཏེར་གྱི་ཞིབ་དཔྱད་འབདཝ་ད་ལུ་ཏེ་ས་འདི་བརྟན་ཕུ་བརྟན་ཏོག་ཏོ་མེདཔ་ལས་འདི་ནང་ལུ་ང་བཅས་ར་གི་ཏེ་ཨོསི་ཊྲེ་ལི་ཡ་གི་ཨེགསི་པརཊ་ཚུ་དང་ཏེ་ང་བཅས་ར་ས་གཏེར་ལས་ཁུངས་ནང་ལས་དེ་ལས་ང་བཅས་ར་གི་DWH་ནང་ལས་ཨིན་ཇི་ནིར་ཚུ་འོང་སྟེ་ག་ར་གིས་འཛོམས་ཏེ་བལྟ་སྟེ་སྦེ་ཏེ་བྱམ་འདི་ཏེ་རྫོང་གཞི་གཞན་མི་དང་མ་འདྲཝ་སྦེ་ར་ཏེ་འབད་དགོཔ་ཐལ་ཅི། ད་རྩིགཔ་འདི་ཚུ་ཡང་ཨ་ཙི་རེ་བཀག་དམ་ཤོར། དེ་ལས་ཡར་གྱི་ཤིང་ཆ་འདི་ཚུ་ཡང་ང་བཅས་ར་ད་ཨ་ཙི་རེ་ཏེ་ཧེ་མ་ལས་འབད་ནི་འདི་གིས་ཏེ་རྙིངམ་ཐལ་འབདཝ་ལུ་བརྟེན་ཏེ་གིས་སྦེ་དེ་ལས་ཤུལ་ལས་ཏེ་ང་བཅས་ར་མི་དབང་ཏེ་མི་དབང་ཡབ་ཆེན་དམ་པ་འབྲུག་རྒྱལ་བཞི་པ་ཏེ་མར་ལུ་བཀའ་གནང་འབད་ཞིནམ་ལས་ལོག་སྟེ་གིས་དེ་ལས་ཏེ་ད་ལེགས་ཤོམ་སྦེ་ར་ ད་མར་གྱི་ས་བརྐོ་འདི་ཚུ་ཡང་མར་རྩིགཔ་འཇམ་ལས་འགོ་བཙུགས་ཏེ་གི་སྦེ་ར་དེ་ལས་ཏེ་མར་ལས་ཡར་སྦེ་ཏེ་བརྟག་ཞིབ་འདི་ཚུ་ལེགས་ཤོམ་སྦེ་ཨ་ནི་འབད་ཞིནམ་ལས་ཚུར་ཏེ་ད་རེས་ནངས་པ་ཨ་ནི་ཧ་ལས་ད་ལོག་སྟེ་གི་ཨ་རྟག་ཁ་ལུ་སྦེ་ཏེ་མར་ལས་ཡར་རྩིགཔ་འཇམ་ལས་འགོ་བཙུགས་ཏེ་གི་སྦེ་ར་ད་ཧེ་མ་བ་ཏེ་ལེགས་ཤོམ་སྦེ་ཏེ་བཟོ་གནང་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་ཨིན། ད་ས་ཡ་16་འདི་གིས་ཏེ་ང་བཅས་ནཱ་གི་དགེ་སློང་བཞུགས་སའི་གི་གྲྭ་ཤག་ཐོག་གཉིསམ་ཅིག། དེ་ལས་ཕྱི་ཁ་ལུ་དམག་ཐབ་ཐོག་གཉིསམ། གསོལ་ཐབ་མར་ཕྱི་ཁར་བཏོན་དགོ་པས། ཏེ་གསོལ་ཐབ་ཏེ་ཐོག་གཉིསམ་ཅིག། དེ་ལས་ནི་མ་གཏོགས་ཕྱི་ཁ་ལུ་བ་ཟམ། དེ་ལས་ནཱ་རྫོང་གི་ཏེ་བཙན་མདའ་རྐྱབ་སའི་གི་སྟ་རེ། དེ་ལས་ཏེ་ཕྱི་སྐོར་མ་ཎི། ཏེ་ཕྱི་ལས་ཕར་གྱི་གདན་ཁྲི་ཨ་ནི་ཚུ་ཕྱག་ཞུ་ཡི་ཟེར་ཞུ་ནི། Today, Trongsa Dzong stands resplendent, its prayer wheels turning once again, its corridors filled with monastic learning, its legacy secure. But more than stone and wood, it stands as a symbol of His Majesty's unwavering commitment to protect not only Bhutan's sovereignty, but its soul. Every beam, every symbol, every chant during the consecration was an act of continuity, an act of reverence. One of the majestic structures in the heart of Bhutan, where two rivers meet, stands Punakha Dzong, often called the Palace of Great Bliss. It is here that the spiritual and the administrative converge, where the history of a nation unfolds, and where Bhutanese identity finds its reflection in the walls and halls. Punakha Dzong is not only a masterpiece of architecture, it is the living embodiment of Bhutan's unity, as the former seat of the government and the spiritual center for the people of Bhutan. Its significance goes far beyond its commanding presence. It is the very place where the first king of Bhutan, Ugyen Wangchuck, was crowned in 1907. It is here that Bhutanese monarchy was solidified, and it is here that the kingdom's heart beats, even to this day. ད་དང་པ་ར་ང་བཅས་ར་ངག་དབང་རྣམ་རྒྱལ་ཏེ་བོད་ལས་1616ལུ་ཏེ་ང་བཅས་འབྲུག་ལུ་དཔལ་ཡེ་ཤེས་མགོན་པོ་དང་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་དེ་ལས་འབྲུག་ལུ་བྱོན་སྦེ་སྦེ་ཏེ་དང་པ་ར་ཏེ་རྫོང་བཞེངས་དང་བཞེངས་བཞེངས་ཅི། ཏེ་ཨིན་རུང་ཏེ་གནམ་ལོ་འདི་ཏེ་མི་ལང་ཨིན་མས། སྤྱི་ལོ་འབད་བ་ཅིན་1637ལུ་སྤུ་ན་ཁ་གི་རྫོང་འདི་ཏེ་ཕྱག་བཏབ། ཏེ་ཨ་ནཱ་ལས་བྱམས་བཙུགས་སྦེ་སྦེ་ཏེ་སྤུ་ན་ཁ་རྫོང་འདི་བཞེངས། ཏེ་ལོ་གསུམ་དེ་ཅིག་ཏེ་འགོར་སོང་། ཏེ་རྫོང་འདི་བཞེངསམ་ད་ལུ་ཏེ་ཨ་ནི་ཁར་ནཱ་ལུ་ཞལ་གྲངས་50དེ་ཅིག་ར་མས། ཏེ་བཞེངས་སྦེ་སྦེ་ཏེ་ཨ་ནཱ་མར་བཞེངས་ད་ཨ་ནཱ་ད་ལྟོ་ཀུ་རེ་འདི་ནང་ལྷོདཔ་ད་ལུ་ཏེ་ཀུ་རེ་འདི་བཞེངས་ནི་འགོ་བཙུགསཔ་ད་ཏེ་དེ་ལས་ཏེ་ངག་དབང་རྣམ་རྒྱལ་གྱིས་ཕར་སྦོམ་སྦེ་བཞེངས་ཟེར། ཏེ་སྤྲུལ་པའི་བཟོ་བ་ལས་ཀྱིས་ད་མི་ལོ་སྦེ་མིན་ནུག། འགྱུར་ལྡོག་སྦེ་གནམ་མེད་ས་མེད་མིན་ནུག། ཏེ་དེ་ཆུང་ཀུ་སྦེ་བཞེངས་གེ་ཟེར་འབདཝ་ད་མེན་མེན། ཨ་ནི་ཁྱོད་ར་སྦོམ་སྦེ་བཞེངས་ཤིག། མ་འོངས་པ་ནང་ལུ་ང་ཨ་ནི་ངེ་གི་ཀུ་རེ་འདི་ནང་ལུ་དགེ་སློང་ཁྲི་ཕྲག་སྦེ་འཛོམས་ཚུགས་པའི་གི་སྨོན་ལམ་བཏབ་ཨིན་ཟེར། ཏེ་ཨ་ནི་ད་རེས་ནངས་པ་ཁྲི་ཕྲག་སྦེ་ཏེ་འཛོམས་པས་ཟེར། ཏེ་ཨ་ནཱ་ཀུ་རེ་འདི་ནང་སྨོ། ཏེ་ཨ་ནི་ཨ་ནི་ཁར་ཏེ་བཞེངས་བཞེངསམ་ཨིན། However, the Dzong's journey has not always been one of tranquility. Being perched at the meeting point of the Phochu and Mochu rivers made it especially vulnerable during the catastrophic 1994 glacial lake outburst flood sourced from Lugitso in Lunana. October 1994, floodwaters from a breached glacial lake traveled down the Phochu and inundated the Dzong's lower courtyard, almost washing it away and destroying its religious chambers and images. ཏེ་རྫོང་ཆུ་གི་ཁ་ཐུག་ལས་མར་ཏེ་གནོད་པ་གནམ་མེད་ས་མེད་རྐྱབ་ནུག། ཏེ་རྐྱབ་རུང་ཏེ་རྫོང་ཆུ་ནང་གི་ཏེ་ཨ་ནཱ་གི་སྟོན་པ་འདི་ཏེ་ག་ནི་ཡང་རྐྱེན་མ་བྱུང་མ་གནས་པར་བཞུགས་ཏེ་ཡོད། རྫོང་ཆུ་བཞེངས་མི་འདི་གྲུབ་ཐོབ་ནགས་ཀྱི་རིན་ཆེན་གྱིས་བཞེངས་གནང་གནངམ་ཨིན། ཏེ་གྲུབ་ཐོབ་ནགས་ཀྱི་རིན་ཆེན་དུས་རབས་13དང་ཏེ་14བར་ན་བར་བྱོན་བྱོནམ་མས། ཏེ་ཨ་ནི་སྦེ་ནུས་སྦེ་ཏེ་དེ་ལས་ཏེ་ནཱ་མར་ཆུ་བྱ་ཚུ་ཡང་རྐྱབ། ཏེ་ག་ར་ལེགས་ཤོམ་སྦེ་ལོག། ཏེ་འབྲུག་རྒྱལ་བཞི་པའི་སྐབས་ལུ་ར་ཨ་ནི་སྦེ་མཛད་གནང་གནངམ་ཨིན། Historical records indicate prior glacial lake outburst flood damage occurred in 1957, 1960, and again in 1994, prompting river deepening and embankment works since 2010 to protect the Dzong. The 1994 glacial lake outburst flood caused a loss of people's lives, loss of crops, livestock, infrastructure damage, and strikingly, it damaged the sections of the Dzong structure. However, His Majesty King Jigme Singye Wangchuck's vision was clear. No force of nature, no matter how powerful, would erase the legacy of Bhutan's sacred monuments. Determined to restore the Dzong to its former glory, His Majesty initiated a comprehensive restoration effort to rebuild not only the physical structure but also to safeguard the very essence of Bhutan's cultural identity. The restoration work was immense. Bhutanese artisans, architects, and restoration experts came together using traditional techniques to repair the Dzong's damaged murals and wooden structures. Every corner of Punakha Dzong was treated with the utmost care, ensuring that the dzong's spiritual significance would not only be preserved, but that it would emerge even stronger than before, all under the careful supervision of His Majesty. 2023 གྱི་ནང་འཁོད་ནང་ལུ་ཏེ་ནཱ་ལས་ཕར་ཆུ་བྱ་རྐྱབ་ཀ་ར་ཅོ་ཀ་རྐྱབ་ཏེ་མ་པ་ལེ་ཤ་ཏེ་མཛད་ནུག། ཏེ་ད་དབུ་རྩེ་གི་ནང་འཁོད་ནང་ལས་འབད་ས་ཅིག་རུང་ཧེ་མ་སྐུ་རྟེན་དང་འདི་ཚུ་མིན་ནུག། ཏེ་ཨ་ནི་ཚུ་སྐུ་རྟེན་གསར་བཞེངས་མས། ཏེ་ཨ་ཕ་ལས་ཕར་ད་ལྟོ་ཨ་ནི་ད་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་ཐུགས་དམ་བཞུགས་ས་ཡར་མ་ཆེན་འདི་བཟུམ་ཅིག་འབད་རུང་ཏེ་ཕྱི་པ་ལས་མར་བཅོ་ནུག། ཏེ་ནང་འཁོད་ནང་ཨ་ཙི་རེ་བཅོ་ནུག། ཏེ་བཅོ་སྟེ་ག་ར་འབད་རུང་སྤུར་གདུང་གི་མཆོད་རྟེན་འདི་ཚུ་ཡང་བསྟུད་མར་གསར་བཞེངས། ཏེ་ཨ་ནཱ་ཚུ་རྫོང་གི་འདི་ཚུ་གི་བཟོ་བཀོད་ཚུ་ཡང་ལེགས་ཤོམ་སྦེ་བཟོ། ཏེ་ཨ་ཕ་ད་ལྟོ་བཙན་མཆོད་རྟེན་གྱི་ཕར་ལས་ལྷ་ཁང་འདི་ཚུ་ཡང་ཏེ་ལེགས་ཤོམ་སྦེ་ར་བཅོ། ཏེ་ཨ་ནི་ཤིང་ཆ་ཚུ་པུ་ར་ར་གསོ། ཏེ་ཨ་ནི་སྦེ་ལེགས་ཤོམ་སྦེ་མཛད་གནང་ནུག། ཏེ་སྐུ་རྟེན་ཚུ་ཡང་མ་བཏུབ་མི་ཚུ་བཅོ་ཁ་རྐྱབ་སྦེ་གནང་ནུག་པ། ཏེ་དེ་ནང་ལས་ཏེ་དེ་ལས་ནཱ་ཀུན་རིག་ནང་འདི་ཏེ་སྐུ་རྟེན་སྟོན་པ་གུ་རུ་ཏེ་ཞབས་དྲུང་གསུམ་འདི་སྦོམ་སྦེ་ཏེ་ཨ་ནི་སྐབས་ལུ་ཏེ་འབྲུག་རྒྱལ་བཞི་པ་ཁོ་ར་གིས་ཞལ་བཀོད་ལྟར་དུ་སྦེ་ར་བཞེངས་མི་ར་བཞེངས་སོང་འོང་དོ་ཨིན་མས། ཏེ་ཨ་ནི་སྦེ་བཞེངས་སྦེ་སྦེ་ཏེ་སྐུ་རྟེན་གསར་བཞེངས་ཨ་ནི་སྦེ་གནང་ནུག། ཏེ་དབུ་རྩེ་ནང་ལས་ཀྱི་སྐུ་རྟེན་ཚུ་ཡང་མར་འོག་ལས་མར་གྱི་ཉམ་ཆུང་འབད་མི་སྐུ་ར་སྐུ་རྟེན་གསརཔ་མས། ཏེ་ཨ་ནི་ཚུ་འབྲུག་རྒྱལ་བཞི་པ་གིས་ཁོ་ར་གིས་ར་མཛད་གནང་གནངམ་ཨིན། ཁོ་ར་ར་ཏེ་ཁྲལ་ཁྲལ་ར་བྱོན་ཞལ་བཀོད་གནང་། ཏེ་དེ་ལས་ཨ་ནི་སྦེ་ཏེ་ཨ་ནི་སྦེ་ལེགས་ཤོམ་སྦེ་གྲུབ་སྦེ་སྦེ་ཏེ་ག་ར་ཏེ་འབྲུག་རྒྱལ་བཞི་པ་ཁོ་ར་གིས་མཛད་གནང་གནངམ་ཨིན་ཟེར་ཞུ་ནི་སྦེ། Restored by 2003, the Dzong underwent traditional craft restoration and a consecration ceremony was held in May 2004. Today, Punakha Dzong stands as a testament to the resilience of Bhutanese culture. Its grandeur shines once again, and its significance resonates as deeply as it did centuries ago. As the Phochu and Mochu rivers flow beneath its walls, so too does the spirit of Bhutan endure. And Punakha Dzong stands as a lasting legacy of the king who ensured that Bhutan's heart, its culture, and its soul would never be lost. དགའ་ལྡན་ཞིང་ཁམས་བཀྲ་བའི་རྒྱལ་ཁབ་ཨིན། དགའ་སྐྱིད་ཕུན་སུམ་ཚོགས་པའི་རྒྱལ་ཁབ་ཨིན། མི་དབང་རིམ་བྱོན་ཚུ་གི་མངའ་འོག་ལུ། ང་བཅས་འབྲུག་མི་སྐལ་བ་བཟང་ནུག་སྨོ། རྒྱལ་བློན་འབངས་གསུམ་འཛོམས་པའི་དགའ་སྤྲོ་འདི། ནམ་དང་ནམ་ཡང་འགྱུར་བ་མེད་པར་ཤོག། The Druk Air Corporation Limited announces vacancy for one call center assistant. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with all relevant documents within 19 November 2025 before 5 PM. For further information on eligibility criteria, required documents and other important details of the position, please visit Druk Air website www.drukair.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Gelephu Mindfulness City announces appointment of new co-CEOs as old CEO resigns on medical grounds. Bhutanese and German surgeons reconstruct thumb using toe in historic surgery. And 5-year-old in Samtse dies waiting for medical attention, raises concerns on doctor shortage in the country. A major leadership change at the Gelephu Mindfulness City as two new co-chief executive officers have been appointed to guide the project forward. This follows the stepping down of Liu Man Leong as CEO due to health reasons. According to a news release issued today, the Gelephu Mindfulness City has appointed Lee Seo Hyang and Pang Yi Yen as its new co-chief executive officers. Lee, the founding CEO of Changi Airport Group, is widely credited for transforming Changi into one of the world's most awarded aviation hubs, including the creation of the iconic jewel, Changi Airport. He also served as chairman of Changi Airports International and as principal private secretary to the late Singaporean leader Lee Kuan Yew. Pang, who has been a board member of GMC, has played an important role in shaping the city's development. His previous experience includes leading major infrastructure investments at the Asian Infrastructure Investment Bank and serving as CEO of Surbana Jurong Capital. The leadership change follows the stepping down of Liu Man Leong, who is leaving the position due to an eye condition after several operations this year. His Majesty the King and the board have expressed deep appreciation for Liu's invaluable contributions, including the start of construction of the Gelephu International Airport, which laid a strong foundation for the city's future. The co-CEO said they are deeply honored to continue advancing His Majesty's vision for the Gelephu Mindfulness City, a place where thoughtful design, sustainable development, and community purpose converge, adding that their focus will be to translate this vision into tangible impact and lasting value for Bhutan and beyond. For Pasang Dorji in Gelephu, Sonam Pem for BBS News. In commemoration of the 70th birthday of His Majesty the Fourth Druk Gyalpo, the first ever Lingshi Tshechu was performed at the Lingshi Dzong in Thimphu. The two-day festival was dedicated to honoring His Majesty's unparalleled vision and leadership. On the first day, the monks of Lingshi Dratshang performed a ritual called Pel Yeshe Gyembe Sungcho, marking the auspicious beginning of the celebration. The Tshechu concluded today with the unfurling of the Zhabdrung Phunsum Tshogpui Thondel for public blessing. The day also featured the mass dance, Zhinshi Pemicham, and various cultural performances. A team of Bhutanese and German surgeons has successfully performed the country's first ever toe-to-thumb reconstructive surgery. It restored the hand function of a 24-year-old man who had lost three fingers in a workplace accident. 24-year-old Karma Sonam Wangda, working for a private company, had sustained an amputation of his right thumb, index, and middle fingers of his right hand, which is considered the dominant hand. The accident occurred when he was working with a planer machine 2 weeks ago. Yesterday, surgeons removed the patient's left second toe and transplanted it to replace his right thumb. This procedure was done to restore the thumb, the most vital finger for hand movement and daily tasks. Accidentally, the planer machine cut off his three fingers, and all the distal part of the fingers were crushed at multiple levels, and it was beyond replantation. So, in such cases, the best thing that we could offer is the toe transfer. To the other fingers, you will see that the joint architecture in the thumb is completely different to the other fingers. The other fingers just can go in one direction. The thumb can go in this direction, but he can also rotate around himself. And so it is possible to bring the thumb to the little finger, to the ring finger, to the middle finger, and to the index. And that's why the thumb is so important for us. According to doctors, removing the second toe has little effect on the foot and doesn't change a person's ability to walk, run, or jump. To take the second toe for replacement of thumb is because as a second toe, it doesn't have much of a function. The only function is to move, ambulate, walk. But whereas as a thumb, it has a lot of function. Without thumb, even other four fingers are not as functional. The surgery lasted around 7 hours. It involved connecting tiny blood vessels and nerves to restore movement and feeling. The Bhutanese surgical team worked closely with the visiting German specialists to carry out the complex procedure. This guy is 24 years old, and for the rest of his life, it would be very, very bad to have no thumb or have a prosthesis. There are some prostheses, but they are not comparable to what he has now with his own tissue, and hopefully we did suture the nerves also, that he has sensibility in his new thumb. The patient, who is recovering well, expressed gratitude to the medical team. Doctors say it will take around 3 to 6 months for him to fully heal and adjust to the new thumb. Samten Dolkar, BBS News. And now to know more about the story, we have Doctor Sonam Jamtsho in the studio with us. Doctor, thank you for coming today. Now, this is the second day after the surgery. Now, how is the patient responding to the treatment so far? Patient is currently in a stable condition. He's kept under close monitor in our ICU setting. Even though it's just 2 days post-surgery, his already thumb has started moving and is well perfused. Yes. Now, this being the first case of its kind in Bhutan, what were some of the biggest challenge that you or the other members of the team faced during the surgery? So fortunately, this time we had experts from Germany, Doctor Heinz and Doctor Franke. They are from German Interplast. They are here to volunteer with us for a month. So we had their expertise, and also they brought a lot of essential equipments which are very necessary for especially the microsurgical procedures. So because of the resource and the manpower, I would say this case, even though it was a milestone and a major case, a complex case, it was not as hard as we anticipated. Okay. So, and then I learned that they're here just to stay for a month. So now, do you think you will be confident enough in the near future if such cases come, and then do you think that you can perform such surgeries independently? So, one of the advantage of having this program is that we can create some awareness on these kind of injuries and these kind of patients for future. With Interplast Germany, they are here not just to provide surgical services, but also they are very keen on transferring the knowledge and skill, and also they are going to keep quite a lot of essential equipments even if they leave our country. So, I would say that there are a lot of things in plastic and reconstructive surgery that we still need to consult over phone. We still need their expertise. But when it comes to toe transfer to thumb reconstruction, I think our Bhutanese team had enough time and interaction with the experts that in case if we had similar cases in future, we would be competent to perform this procedure successfully. Yes. Now, were there any more cases such as this in the past that now, when you think about it, you think like, "Oh, this should have been done, but then this happened, but we couldn't do it until now"? So in plastic and reconstructive, we always work alongside with other specialists. So for current situation, it was with orthopedic team. So orthopedic team would receive those kind of post-traumatic patients that would require trauma reconstruction. So there were few patients who had to undergo amputation, and also we have come across orthopedic surgeons who said, had we knew that the toe transfer is possible, we would have provided that service to so and so patients. So obviously we have a lot of patients out there without thumb, and thumb being very essential finger, it is very essential to have the thumb reconstructed. So now that with this success story, I hope we would come across many patients who would benefit from this procedure. Right, doctor. Now, post-surgery, what kind of post-surgery care and rehabilitation will the patient need to regain, you know, full hand function? Or, I mean, is there one in order for them to, like, you know, in order for them to rehabilitate, and then other procedures that they need to go after the surgery? Sure. For this case, fortunately, when the German experts arrived in the country, he had the trauma. And after 2 weeks, now we have reconstructed his thumb. So he would not take long to rehabilitate. But there might be patients who had lost their thumbs years, and then we had to, if we put back toes instead of thumb now, for them, even though the function would be back, for them to accept by their brain, it would take some time. So the plasticity of the brain training is one thing. And other essential thing, of course, surgery is the major part, but after that, the physiotherapy and the occupational therapy, basically having thumb back, we'll need to train them how to use it to his pre-morbid hand function. Yes, sir. Now the last question, will the hospital or you as a doctor, surgeon, do you have any plan to offer more such advanced reconstructive surgeries in the coming years? Absolutely. So it's just been over a year since we have started this plastic and reconstructive services here. Plastic and reconstructive services are not just for trauma reconstruction. We work for post-cancer reconstruction, congenital deformities, hand trauma and hand reconstruction, and burn care and burn reconstruction. So we are looking forward to collaborate and build our local team to develop those services further, firstly in the national hospital, and then provide the services in regional and district hospital. And particularly, even with the current German Interplast, we are in line of discussing how to develop burn care and burn reconstruction. So likewise, we'll pick up other sub cases of the plastic and reconstructive surgery to develop further in the country. Right, Doctor. We would like to congratulate you on the success. Thank you. And thank you once again. We appreciate your time. Now, moving on, the death of a 5-year-old girl at Tashi Cholung Hospital in Samtse has once again highlighted concerns on the country's persistent shortage of doctors. Her family believes she could have survived if medical help had arrived sooner. Officials say a detailed investigation report is still awaited. The girl was brought to Tashi Cholung Hospital in the early hours of October 20. According to her family, she had fallen ill the previous night. When her condition worsened the next morning, showing symptoms such as fever and vomiting, she was rushed to the hospital. But with no doctor on duty, they say the girl remained unattended for about 45 minutes. They waited for a doctor from Phuentsholing who was in Samtse at the time. It took around 45 minutes. I cautioned them why they waited instead of calling the doctor on leave and initiating the referral process. In that period of waiting, we lost our child. According to the health minister, Tashi Cholung Hospital was staffed with the requirements of a 10-bed hospital, including three doctors, to account for the workload and population size. However, in a written response, the health ministry stated that one doctor had left for long-term training in July, while another resigned effective October. This left only one doctor at the hospital, who was on medical leave at the time after sustaining a foot fracture. ད་ལྟོ་གི་སྔོན་འགོ་གི་ཏེ་ང་ལུ་རི་པོརཊ་ཅིག་ལེན་མི་འདི་ནང་ལུ་ག་དེ་སྦེ་བཙུགས་ཏེ་ཡོད་ཟེར་བ་ཅིན་ཏེ་མར་ལུ། The initial report has highlighted that the child already came in a critical condition. Dr. Jigme Y Chophel was there and he put the child under incubation. Because of the condition, they decided to use emergency airlifting and sent the child for referral. However, they could not save the child. But this case is still under investigation. Once the report comes out, we will share it. གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཡང་ལག་ལེན་འཐབ་སྦེ་ཏེ་དེ་ཚུ་འབད་ཚརཝ་ད་ལུ་ཏེ་ཨ་ལུ་འདི་ཁོང་གིས་སྲོག་སྐྱབས་འབད་མ་ཚུགས་ཟེར། The family, however, disagree. They believe timely intervention such as airlifting within those 45 minutes could have saved her life. The interim chief medical officer of the Tashi-Cholung Hospital said clinical findings indicated pneumonia, but the family suspects food poisoning. They also claimed the hospital delayed issuing the death certificate, but the ICMO said it was withheld pending investigation and that the parents were informed of the situation, with the mother given an hour's counseling. The parents told BBS that while they could not save their child, they hope no one else loses their life to such a mishap. The health minister says Tashi-Cholung Hospital has now been prioritized in the upcoming recruitment to meet the human resource standard required for a 20-bed hospital. For Kyeledem in Samtse, this is Kinzang Lhaden, BBS News. A community engagement platform is a strategic approach that brings local people together. It helps them to make decisions and solve problems that affect their daily lives. And this can be seen now at Dagor Chiwog in Pema Gatshel, where the initiative was introduced only early this year. A group of locals has gathered here in Dagor Chiwog. They are here to build a kitchen for a community lhakhang. The idea was born during a meeting 2 months ago. Earlier, we used to depend entirely on the government for everything. But after learning about this platform, we realized we could also contribute. So we held a meeting and decided to build the kitchen ourselves. Now we are almost done. Such initiatives not only help improve community facilities but also build resilience and a stronger sense of ownership among the people. It encourages teamwork, shared responsibility, and better decision-making for the future. His Majesty always says that what matters most is doing, not just saying whether we can or cannot. So we came together and started the work. We did face challenges in getting materials in this remote area. If the government supports us with supplies, we are more than ready to provide the labor. I feel very encouraged now. The two chairpersons of this platform meet people from different villages, gather their issues and bring them to me. Together, we discuss and make collective decisions that benefit everyone. Residents are not only contributing their labor but also materials. They plan to take on even more community activities in the near future. According to the Anti-Corruption Commission's annual report 2023 to 2024, corruption reports against Gewog administration were the most numerous among all agencies. The program developed by the Home Ministry is expected to combat corruption and bring transparency in local government offices. It has improved the implementation of activities, and the results of these efforts are visible. For Thinley Dorji in Pemagatshel, this is Singye Dema, BBS News. A reminder of the headlines. Gelephu Mindfulness City announces appointment of new co-CEOs as former CEO resigns on medical grounds. Bhutanese and German surgeons reconstruct thumb using toe in historic surgery. And 5-year-old in Samtse dies waiting for medical attention, raises concerns on doctor shortage in the country. Now, in the weather forecast from the National Center for Hydrology and Meteorology, the next 3 days will be partly cloudy across the country. Wind gusts are likely over isolated northern places. And that's all we have for today. Thanks for watching. Do not forget to follow us on our social media accounts. Goodbye and stay safe. The Druk Care Corporation Limited announces vacancy for one call center assistant. Interested Bhutanese candidates who have the required eligibility criteria may apply to HR and Administration Section, Druk Care Corporation Limited, Paro Town, with duly filled Druk Care employment application form along with all relevant documents within 19 November 2025 before 5 p.m. For further information on eligibility criteria, required documents and other important details of the position, please visit Druk Care website www.drukcare.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Culture as the soul of nation. It is the bedrock ཧེ་མ་གི་ལམ་སྲོལ་ཚུ་ད་ག་ར་རྫོང་གཞིས་ལས་རྫོང་གཞིས་ཚུ་ནང་ལས་བདའ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ད་ནངས་པ་ང་བཅས་ར་གིས་ད་སྤྱིར་བཏང་གི་ཏེ་ང་བཅས་ར་ག་ཅི་ཁག་ཆེ་བའི་ནང་ཁག་ཆེ་བའི་གུ་ལུ་ཏེ་ང་བཅས་ར་རྫོང་གཞིས་འདི་ཚུ་ཏེ་གནམ་མེད་ས་མེད་ཁག་ཆེ་དགོ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན། With the highest reverence and care. These efforts went far beyond architectural preservation. They were profound acts of devotion, powerful declarations that the cultural heart of Bhutan would remain vibrant, unbroken, and eternal. Amidst the central mountains of Bhutan, overlooking the deep gorges of the Mangde Chhu River, stands Trongsa Dzong, a fortress of worship and reverence. For centuries, it has watched over the land like a guardian, unyielding, sacred, and majestic. Built in the 17th century by Chogyal Minjur Tenpa under the command of Zhabdrung Ngawang Namgyal in 1644, Trongsa Dzong is more than an architectural marvel. It is the crucible of Bhutanese monarchy, the seat of power from which the unifying force of a nation emerged. Every king has served as the Trongsa Penlop before ascending the throne. It is here that they learned governance, justice, and responsibility. It is here that they became the nation's moral compass. Yet time leaves its trace even on the most enduring walls. By the late 20th century, parts of Trongsa Dzong showed signs of wear. Delicate murals fading, foundations weakening, sacred halls dimming with time. It was His Majesty Jigme Singye Wangchuck who intervened, not just as a monarch, but as the son of Bhutanese heritage. Recognizing Trongsa's irreplaceable role in the nation's spiritual and political fabric, he initiated a full-scale restoration, an effort as meticulous as it was meaningful. དེ་སྒང་ཏེ་མི་དབང་འབྲུག་རྒྱལ་བཞི་པ་མཆོག་ཏེ་ཁྲི་ཐོག་ལུ་བཞུགས་པའི་གནས་སྐབས་ནང་ལུ་ཏེ་ད་ང་བཅས་ར་ཏེ་ད་གཞན་ཁ་ལུ་ཡང་ད་ཕྱག་ལཱ་མང་རབས་ཅིག་གཙོ་བོ་བཏོན་ཏེ་གིས་གཟིགས་གནང་བའི་གི་ནང་ལས་ཏེ་ང་བཅས་ནཱ་ཀྲོང་གསར་བཟུམ་ཅིག་འབད་བ་ཅིན་ཏེ་ད་མར་ཏེ་རྫོང་མཇུག་ཁ་ཐུག་ལུ་ཏེ་ད་ང་བཅས་ཀྱིས་ཤེསཔ་མཐོངམ་ཡོད་མི་ཅིག་ཏེ་མར་རྫོང་མཇུག་ཁ་ཐུག་ལུ་ཏེ་ད་མར་གྱི་ཏེ་ཨ་ཙི་ཅིག་ཉམས་བཅོས་ཤོར་ཏེ་ཨ་ནི་བཟུམ་འབད་བའི་སྒང་ལས་དེ་ཚུ་ལས་ཏེ་ད་མར་གྱི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ད་ཞིབ་དཔྱད་འབད་མི་ག་ར་མར་ཕྱིའི་རྒྱལ་ཁབ་ནང་ལས་ཏེ་མི་མཁས་མཆོག་ཚུ་ཏེ་ནཱ་ལུ་འབོ་ཞིནམ་ལས་དེ་ཚུ་གིས་ཞིབ་དཔྱད་མཛད། དེ་གི་ནང་དོན་ལས་དེ་ལས་ང་བཅས་ནཱ་གི་འབྲུག་རྒྱལ་ཁབ་ནང་གི་ཏེ་ས་གཏེར་ནང་ལུ་ཕྱག་ལཱ་གནང་མི་ཚུ་གིས་ཡང་ཏེ་མར་ལུ་ཞིབ་དཔྱད་མཛད་སྦེ་ཁོང་ནི་ཏེ་མཉམ་འབྲེལ་གྱི་ཐོག་ལས་སྦེ་ར་ཏེ་ད་མར་གྱི་འདི་ཏེ་རྫོང་མཇུག་གི་འདི་ཡང་ཏེ་ཉམས་བཅོས་ལོག་ཅི་སྦེ་སྔར་ག་ཨིནམ་སྦེ་ར་ཏེ་ལོག་སྟེ་གིས་ཏེ་ལེགས་ཤོམ་སྦེ་ར་ཏེ་བཟོ་གནང་ཡི་ཟེར་ཞུ་ནི་ཨིན་ལགས། Under royal guidance, Bhutanese artisans were empowered to lead the restoration, reviving age-old techniques of construction, wood carving, and traditional painting. མི་འགྱུར་ལྷ་ཁང་ཐོག་ཚད་གསུམ་འདི་འཇམ་མེ་ལོང་ཏེ་མར་ས་བརྐོ་ཏེ་ས་མི་ཊར་6་དེ་ཅིག་མར་བརྐོ། ཏེ་ས་གཏེར་གྱི་ཞིབ་དཔྱད་འབདཝ་ད་ལུ་ཏེ་ས་འདི་བརྟན་ཕུ་བརྟན་ཏོག་ཏོ་མེདཔ་ལས་འདི་ནང་ལུ་ང་བཅས་ར་གི་ཏེ་ཨོསི་ཊྲེ་ལི་ཡ་གི་ཨེགསི་པརཊ་ཚུ་དང་ཏེ་ང་བཅས་ར་ས་གཏེར་ལས་ཁུངས་ནང་ལས་དེ་ལས་ང་བཅས་ར་གི་DWH་ནང་ལས་ཨིན་ཇི་ནིར་ཚུ་འོང་སྟེ་ག་ར་གིས་འཛོམས་ཏེ་བལྟ་སྟེ་སྦེ་ཏེ་བྱམ་འདི་ཏེ་རྫོང་གཞི་གཞན་མི་དང་མ་འདྲཝ་སྦེ་ར་ཏེ་འབད་དགོཔ་ཐལ་ཅི། ད་རྩིགཔ་འདི་ཚུ་ཡང་ཨ་ཙི་རེ་བཀག་དམ་ཤོར། དེ་ལས་ཡར་གྱི་ཤིང་ཆ་འདི་ཚུ་ཡང་ང་བཅས་ར་ད་ཨ་ཙི་རེ་ཏེ་ཧེ་མ་ལས་འབད་ནི་འདི་གིས་ཏེ་རྙིངམ་ཐལ་འབདཝ་ལུ་བརྟེན་ཏེ་གིས་སྦེ་དེ་ལས་ཤུལ་ལས་ཏེ་ང་བཅས་ར་མི་དབང་ཏེ་མི་དབང་ཡབ་ཆེན་དམ་པ་འབྲུག་རྒྱལ་བཞི་པ་ཏེ་མར་ལུ་བཀའ་གནང་འབད་ཞིནམ་ལས་ལོག་སྟེ་གིས་དེ་ལས་ཏེ་ད་ལེགས་ཤོམ་སྦེ་ར་ད་མར་གྱི་ས་བརྐོ་འདི་ཚུ་ཡང་མར་རྩིགཔ་འཇམ་ལས་འགོ་བཙུགས་ཏེ་གིས་སྦེ་ར་དེ་ལས་ཏེ་མར་ལས་ཡར་སྦེ་ཏེ་བརྟག་ཞིབ་འདི་ཚུ་ལེགས་ཤོམ་སྦེ་ཨ་ནི་འབད་ཞིནམ་ལས་ཚུར་ཏེ་ད་ནངས་པ་ཨ་ནི་ཧ་ལས་ད་ལོག་སྟེ་གིས་ཨ་ད་ཁ་ལུ་སྦེ་ཏེ་མར་ལས་ར་རྩིགཔ་འཇམ་ལས་འགོ་བཙུགས་ཏེ་གིས་སྦེ་ར་ད་ཧེ་མ་བ་ཏེ་ལེགས་ཤོམ་སྦེ་ཏེ་བཟོ་གནང་མི་འདི་ཅིག་ཡང་འདི་ཨིན་ཟེར་ཞུ་ནི་ཨིན། ད་ས་ཡ་16་འདི་གིས་ཏེ་ང་བཅས་ནཱ་གི་དགེ་སློང་བཞུགས་སའི་གི་གྲྭ་ཤག་ཐོག་གཉིསམ་ཅིག། དེ་ལས་ཕྱི་ཁ་ལུ་དམག་ཐབ་ཐོག་གཉིསམ། གསོལ་ཐབ་མར་ཕྱི་ཁར་བཏོན་དགོ་པས། ཏེ་གསོལ་ཐབ་ཏེ་ཐོག་གཉིསམ་ཅིག། དེ་ལས་ནི་མ་གཏོགས་ཕྱི་ཁ་ལུ་བ་ཟམ། དེ་ལས་ནཱ་རྫོང་གི་ཏེ་བཙན་མདའ་རྐྱབ་སའི་གི་སྟ་རེ། དེ་ལས་ཏེ་ཕྱི་སྐོར་མ་ཎི། ཏེ་ཕྱི་ལས་ཕར་གྱི་གདན་ཁྲི་ཨ་ནི་ཚུ་ཕྱག་ཞུ་ཡི་ཟེར་ཞུ་ནི། Today, Trongsa Dzong stands resplendent, its prayer wheels turning once again, its corridors filled with monastic learning, its legacy secure. But more than stone and wood, it stands as a symbol of His Majesty's unwavering commitment to protect not only Bhutan's sovereignty, but its soul. Every beam, every symbol, every chant during the consecration was an act of continuity, an act of reverence. One of the majestic structures in the heart of Bhutan, where two rivers meet, stands Punakha Dzong, often called the Palace of Great Bliss. It is here that the spiritual and the administrative converge, where the history of a nation unfolds, and where Bhutanese identity finds its reflection in the walls and halls. Punakha Dzong is not only a masterpiece of architecture, it is the living embodiment of Bhutan's unity. As the former seat of the government and the spiritual center for the people of Bhutan. Its significance goes far beyond its commanding presence. It is the very place where the first king of Bhutan, Ugyen Wangchuck, was crowned in 1907. It is here that Bhutanese monarchy was solidified, and it is here that the kingdom's heart beats, even to this day. ད་དང་པ་ར་ང་བཅས་ར་ངག་དབང་རྣམ་རྒྱལ་ཏེ་བོད་ལས་1616་ལུ་ཏེ་ང་བཅས་འབྲུག་ལུ་དཔལ་ཡེ་ཤེས་མགོན་པོ་དང་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་དེ་ལས་འབྲུག་ལུ་བྱོན་སྦེ་སྦེ་ཏེ་དང་པ་ར་ཏེ་རྫོང་བཞེངས་དང་བཞེངས་བཞེངས་ཅི། ཏེ་ཨིན་རུང་ཏེ་གནམ་ལོ་འདི་ཏེ་མི་ལང་ཨིན་མས། སྤྱི་ལོ་འབད་བ་ཅིན་1637་ལུ་སྤུ་ན་ཁ་གི་རྫོང་འདི་ཏེ་ཕྱག་བཏབ། ཏེ་ཨ་ནཱ་ལས་བྱམས་བཙུགས་སྦེ་སྦེ་ཏེ་སྤུ་ན་ཁ་རྫོང་འདི་བཞེངས། ཏེ་ལོ་གསུམ་དེ་ཅིག་ཏེ་འགོར་སོང་། ཏེ་རྫོང་འདི་བཞེངསམ་ད་ལུ་ཏེ་ཨ་ནི་ང་ནཱ་ལུ་ཞལ་གྲངས་50་དེ་ཅིག་ར་མས། ཏེ་བཞེངས་སྦེ་སྦེ་ཏེ་ཨ་ནཱ་མར་བཞེངས་ད་ཨ་ནཱ་ ད་ལྟོ་སྐུ་རིམ་འདི་ནང་ལྷོདཔ་ད་ལུ་ཏེ་སྐུ་རིམ་འདི་བཞེངས་ནི་འགོ་བཙུགསཔ་ད་ཏེ་དེ་ལས་ཏེ་ངག་དབང་རྣམ་རྒྱལ་གྱིས་ཕར་སྦོམ་སྦེ་བཞེངས་ཟེར། ཏེ་སྤྲུལ་པའི་བཟོ་བ་ལས་ཀྱིས་ད་མི་རློབས་སྦེ་མིན་ནུག། འགྱུར་ལྡོག་སྦེ་གནམ་མེད་ས་མེད་མིན་ནུག། ཏེ་དེ་ཆུང་ཀུ་སྦེ་བཞེངས་གེ་ཟེར་འབདཝ་ད་མེན་མེན། ཨ་ནི་ཁྱོད་ར་སྦོམ་སྦེ་བཞེངས་ཤིག། མ་འོངས་པ་ནང་ལུ་ང་ཨ་ནི་ངེ་གི་སྐུ་རིམ་འདི་ནང་ལུ་དགེ་སློང་ཁྲི་ཕྲག་སྦེ་འཛོམས་ཚུགས་པའི་གི་སྨོན་ལམ་བཏབ་ཡི་ཟེར། ཏེ་ཨ་ནི་ད་རེས་ནངས་པ་ཁྲི་ཕྲག་སྦེ་ཏེ་འཛོམས་པས་ཟེར། ཏེ་ཨ་ནཱ་སྐུ་རིམ་འདི་ནང་སྨོ། ཏེ་ཨ་ནི་ཨ་ནི་ག་ཏེ་བཞེངས་བཞེངསམ་ཨིན། However, the dzong's journey has not always been one of tranquility. Being perched at the meeting point of the Phochu and Mochu rivers made it especially vulnerable during the catastrophic 1994 glacial lake outburst flood sourced from Lugitso in Lunana. October 1994, flood waters from a breached glacial lake traveled down the Phochu and inundated the dzong's lower courtyard, almost washing it away and destroying its religious chambers and images. ཏེ་རྫོང་ཆུ་གི་ཁ་ཐུག་ལས་མར་ཏེ་གནོད་པ་གནམ་མེད་ས་མེད་རྐྱབ་ནུག། ཏེ་རྐྱབ་རུང་ཏེ་རྫོང་ཆུ་ནང་གི་ཏེ་ཨ་ནཱ་གི་སྟོན་པ་འདི་ཏེ་ག་ནི་རྐྱེན་མ་བྱུང་མ་གནས་པར་བཞུགས་ཏེ་ཡོད། རྫོང་ཆུ་བཞེངས་མི་འདི་གྲུབ་ཐོབ་ནགས་ཀྱི་རིན་ཆེན་གྱིས་བཞེངས་གནང་གནངམ་ཨིན། ཏེ་གྲུབ་ཐོབ་ནགས་ཀྱི་རིན་ཆེན་དུས་རབས་13་དང་ཏེ་14་བར་ན་ཕར་བྱོན་བྱོནམ་མས། ཏེ་ཨ་ནི་སྦེ་ནུས་སྦེ་ཏེ་དེ་ལས་ཏེ་ནཱ་མར་ཆུ་བྱ་ཚུ་ཡང་རྐྱབ་སྟེ་ག་ར་ལེགས་ཤོམ་སྦེ་ལོག། ཏེ་འབྲུག་རྒྱལ་བཞི་པའི་སྐབས་ལུ་ར་ཨ་ནི་སྦེ་མཛད་གནང་གནངམ་ཨིན། Historical records indicate prior glacial lake outburst flood damage occurred in 1957, 1960, and again in 1994, prompting river deepening and embankment works since 2010 to protect the dzong. The 1994 glacial lake outburst flood caused a loss of people's lives, loss of crops, livestock, infrastructure damage, and strikingly, it damaged the sections of the dzong structure. However, His Majesty King Jigme Singye Wangchuck's vision was clear. No force of nature, no matter how powerful, would erase the legacy of Bhutan's sacred monuments. Determined to restore the dzong to its former glory, His Majesty initiated a comprehensive restoration effort to rebuild not only the physical structure but also to safeguard the very essence of Bhutan's cultural identity. The restoration work was immense. Bhutanese artisans, architects, and restoration experts came together using traditional techniques to repair the dzong's damaged murals and wooden structures. Every corner of Punakha Dzong was treated with the utmost care, ensuring that the dzong's spiritual significance would not only be preserved, but that it would emerge even stronger than before, all under the careful supervision of His Majesty. 2023གྱི་ནང་འཁོད་ནང་ལུ་ཏེ་ནཱ་ལས་ཕར་ཆུ་བྱ་རྐྱབ་ཀ་ར་ཅོག་ཁ་རྐྱབ་སྟེ་མ་པ་ལེ་ཤ་ཏེ་མཛད་ནུག། ཏེ་ད་དབུ་རྩེ་གི་ནང་འཁོད་ནང་ལས་འབད་ས་ཅིག་རུང་ཧེ་མ་སྐུ་རྟེན་དང་འདི་ཚུ་མིན་ནུག། ཏེ་ཨ་ནི་ཚུ་སྐུ་རྟེན་གསར་བཞེངས་མས། ཏེ་ཨ་ཕ་ལས་ཕར་ད་ལྟོ་ཨ་ནི་ད་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་ཐུགས་དམ་བཞུགས་ས་ཡང་མ་ཆད་དེ་བཟུམ་ཅིག་འབད་རུང་ཏེ་ཕྱི་པ་ལས་མར་བཅོ་ནུག། ཏེ་ནང་འཁོད་ནང་ཨ་ཙི་རེ་བཅོ་ནུག། ཏེ་བཅོ་སྟེ་ག་ར་འབད་རུང་སྤུར་གདུང་གི་མཆོད་རྟེན་འདི་ཚུ་ཡང་དུ་མ་གསར་བཞེངས། ཏེ་ཨ་ནཱ་ཚུ་རྫོང་གི་འདི་ཚུ་གི་བཟོ་བཀོད་ཚུ་ཡང་ལེགས་ཤོམ་སྦེ་བཟོ། ཏེ་ཨ་ཕ་ད་ལྟོ་རྩེ་མཆོད་རྟེན་གྱི་ཕར་ལས་ལྷ་ཁང་འདི་ཚུ་ཡང་ཏེ་ལེགས་ཤོམ་སྦེ་ར་བཅོ། ཏེ་ཨ་ནི་ཤིང་ཆ་ཚུ་པུ་ར་ར་གསོ། ཏེ་ཨ་ནི་སྦེ་ལེགས་ཤོམ་སྦེ་མཛད་གནང་ནུག། ཏེ་སྐུ་རྟེན་ཚུ་ཡང་མ་བཏུབ་མི་ཚུ་བཅོ་ཁ་རྐྱབ་སྦེ་གནང་ནུག་པ། ཏེ་དེ་ནང་ལས་ཏེ་དེ་ལས་ནཱ་ཀུན་ར་ནཱ་འདི་ཏེ་སྐུ་རྟེན་སྟོན་པ་གུ་རུ་ཏེ་ཞབས་དྲུང་གསུམ་འདི་སྦོམ་སྦེ་ཏེ་ཨ་ནི་སྐབས་ལུ་ཏེ་འབྲུག་རྒྱལ་བཞི་པ་ཁོ་ར་གིས་ཞལ་བཀོད་ལྟར་དུ་སྦེ་ར་ བཞེངས་མི་ར་རྒྱན་རྫོང་ཨོམ་རྡོ་ཨིན་མས། ཏེ་ཨ་ནི་སྦེ་བཞེངས་སྦེ་སྦེ་ཏེ་སྐུ་རྟེན་གསར་བཞེངས་ཨ་ནི་སྦེ་གནང་ནུག། ཏེ་དབུ་རྩེ་ནང་ལས་ཀྱི་སྐུ་རྟེན་ཚུ་མར་འོག་ལས་མར་གྱི་ཉམ་ཆུང་འབད་མི་སྐུ་ར་སྐུ་རྟེན་གསརཔ་མས། ཏེ་ཨ་ནི་ཚུ་འབྲུག་རྒྱལ་བཞི་པ་གིས་ཁོ་ར་གིས་ར་གཟིགས་གནང་གནངམ་ཨིན། ཁོ་ར་ར་ཏེ་ཁྲལ་ཁྲལ་ར་བྱོན་ཞལ་བཀོད་གནང་སྟེ་དེ་ལས་ཨ་ནི་སྦེ་ཏེ་ཨ་ནི་སྦེ་ལེགས་ཤོམ་སྦེ་གྲུབ་སྦེ་སྦེ་ཏེ་ག་ར་ཏེ་འབྲུག་རྒྱལ་བཞི་པ་ཁོ་ར་གིས་གཟིགས་གནང་གནངམ་ཨིན་ཟེར་ཞུ་ནི་སྦེ། Restored by 2003, the Dzong underwent traditional craft restoration and a consecration ceremony was held in May 2004. Today, Punakha Dzong stands as a testament to the resilience of Bhutanese culture. Its grandeur shines once again, and its significance resonates as deeply as it did centuries ago. As the Phochu and Mochu rivers flow beneath its walls, so too does the spirit of Bhutan endure. And Punakha Dzong stands as a lasting legacy of the king who ensured that Bhutan's heart, its culture, and its soul would never be lost. དགའ་ལྡན་ཞིང་ཁམས་བཀྲ་བའི་རྒྱལ་ཁབ་ཨིན། དགའ་སྐྱིད་ཕུན་སུམ་ཚོགས་པའི་རྒྱལ་ཁབ་ཨིན། མི་དབང་རིམ་བྱོན་ཚུ་གི་མངའ་འོག་ལུ། ང་བཅས་འབྲུག་མི་སྐལ་བ་བཟང་ནུག་སྨོ། རྒྱལ་བློན་འབངས་གསུམ་འཛོམས་པའི་དགའ་སྤྲོ་འདི། ནམ་དང་ནམ་ཡང་འགྱུར་བ་མེད་པར་ཤོག། The Druk Care Corporation Limited announces vacancy for one call center assistant. Interested Bhutanese candidates who have the required eligibility criteria may apply to HR and Administration Section, Druk Care Corporation Limited, Paro Town, with duly filled Druk Care employment application form along with all relevant documents within 19 November 2025 before 5 p.m. For further information on eligibility criteria, required documents and other important details of the position, please visit Druk Care website www.drukcare.com.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners. Third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote.